རྒྱལ་ཁབ་ནང་། ཏེ་ལུགས་གཉིས་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་དང་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། རྒྱལ་ཁབ་ཕྱི་ནང་མེད་པར་རྒྱང་མཐོང་དང་དེ་བཟུམ་སྦེ་ཏེ་མི་སྡེ་བརྡ་བརྒྱུད་ཀྱི་ཐོག་ལས་རྒྱང་མཐོང་གི་ལས་རིམ་གཟིགས་མི་ཡོངས་ལུ་ལས་རིམ་ཕུལ་མི་ཚུ་གི་ཁ་ཐུག་ལས་བསོད་ནམས་ཚེ་རིང་གིས་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ད་རིས་ཀྱི་རྒྱང་མཐོང་གི་ལས་རིམ་འདི་ཚུ་ཕུལཝ་ད་གཅིག་ཁར་ལུ་དང་པ་ར་གནས་ཚུལ་ཞུ་གེ་ལགས། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། བླམ་ནམ་མཁའ་སྙིང་པོ་རིན་པོ་ཆེ་གིས་དགེ་ལེགས་ཕུག་ལུ་སྦེ་བདུན་ཕྲག་གསུམ་མ་ལངམ་ཅིག་གི་རིང་ཀློང་ཆེན་སྙིང་ཐིག་རྩ་པོད་ཀྱི་དབང་ལུང་གནང་མི་འདི་ད་རིས་གྲོལ་ཡོདཔ་ཨིན། ཏེ་ད་རིས་ཐང་སྟོང་གི་ཚེ་དབང་གནང་ཡོདཔ་ད་དེ་ཁར་ལུ་དད་ཅན་གྱི་མི་ཁྲི་ཕྲག་ལས་བཅད་དེ་སྦེ་འཛོམས་ནུག། དབང་ལུང་འདི་ཡང་དགེ་ལེགས་ཕུག་དྲན་ཤེས་ཁྲོམ་གྱི་ལས་འགུལ་འདི་ལེགས་ཤོམ་སྦེ་འགྱོ་ནི་དང་སྤྱིར་སེམས་ཅན་ཐམས་ཅད་ཀྱི་དོན་དུ་གནང་ནུག། སྤྱི་ལོ་2025ལོའི་ན་གཞོན་གསེར་གྱི་རྟགས་མའི་ལས་རིམ་ཐེངས་17པའི་ནང་ལས་ཐིམ་ཕུག་དབྱངས་ཅན་ཕུག་འབྲིང་རིམ་སློབ་གྲྭ་གོང་མའི་གི་སློབ་ཕྲུག་བསྟན་འཛིན་འོད་ཆེན་མ་རྡོ་རྗེ་གིས་རྒྱལ་ཁ་ཐོབ་ནུག། ཏེ་མོ་གིས་ཤེས་ཡོན་འཕྲོ་མཐུད་ཀྱི་དོན་ལས་ཕྱི་རྒྱལ་གྱི་མཐོ་རིམ་སློབ་གྲྭ་ནང་སློབ་གཉེར་གྲོགས་རམ་གྱི་གོ་སྐབས་ཐོབ་ནི་མས། ཁ་ཙ་ལས་རིམ་མཇུག་བསྡུ་གི་རྟེན་འབྲེལ་ནང་ལུ་མི་དབང་རྒྱལ་ཡུམ་ཚེ་རིང་དཔལ་མོ་དབང་ཕྱུག་མཆོག་དང་སྐུ་འཁོར་རྣམས་ཀྱིས་གྲལ་བཞུགས་གནང་ནུག། ལས་རིམ་མཇུག་བསྡུ་གི་རྟེན་འབྲེལ་ནང་མི་དབང་རྒྱལ་པོའི་སྲསམོ་འཆི་མེད་གཡང་འཛོམས་དབང་ཕྱུག་མཆོག་དང་མི་དབང་རྒྱལ་པོའི་སྲསམོ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་དེ་ལས་མི་དབང་རྒྱལ་པོའི་སྲས་ཨོ་རྒྱན་འཇིགས་མེད་དབང་ཕྱུག་མཆོག་གིས་ཡང་གྲལ་བཞུགས་གནང་ནུག། ཏེ་མི་དབང་རྒྱལ་ཡུམ་ཨ་ཞེ་ཚེ་རིང་དཔལ་མོ་དབང་ཕྱུག་མཆོག་གིས་གྲལ་ཁར་གཏོགས་མི་ཚུ་ལུ་རྒྱལ་ཁབ་ཀྱི་མ་འོངས་པ་ཟེར་རུང་ན་གཞོན་ཚུ་ཨིནམ་ལས་མི་ཚེ་ནང་སྟབས་མ་བདེཝ་ག་ཅི་བཟུམ་ར་ཐོན་རུང་སེམས་དཔའ་མ་ཞུམ་པར་ལཱ་རྩ་འགེངས་ཏེ་འབད་དགོཔ་ཁག་ཆེ་བའི་སྐོར་ལས་བཀའ་སློབ་གནང་ཡི། མི་དབང་རྒྱལ་ཡུམ་མཆོག་གིས་གསུང་བཤད་གནང་ཚར་བའི་ཤུལ་ལུ་ཐིམ་ཕུག་ལས་སྐྱེས་ལོ་15ལང་མི་བསྟན་འཛིན་འོད་ཆེན་མ་རྡོ་རྗེ་གིས་སྤྱི་ལོ་2025ལོའི་ན་གཞོན་གསེར་གྱི་རྟགས་མའི་ལས་རིམ་ཐེངས་17པའི་ནང་ལས་རྒྱལ་ཁ་ཐོབ་ཡོད་པའི་གསལ་བསྒྲགས་གནང་ཡི། The winner is Tenzin Yangchema Dorji from Yangchenphug Higher Secondary School. བསྟན་འཛིན་གྱིས་སླབ་མིའི་ནང་མོ་གིས་ཧེ་མ་ལས་ལས་རིམ་འདི་ནང་གྲལ་ཁར་གཏོགས་པའི་རེ་བ་བསྐྱེད་དེ་ཅིག་ཟེར་ཨིནམ་ད་དུས་ཅི་རེ་བ་འདི་འགྲུབ་ཚུགས་ཏེ་གནམ་མེད་ས་མེད་སེམས་དགའ་ཡི་ཟེར་ཨིན་མས། དེ་བཟུམ་མའི་ལས་རིམ་ནང་བཅའ་མར་གཏོགས་ཏེ་ཕན་ཐོགས་དང་ཉམས་མྱོང་ཡང་ལེ་ཤ་ཐོབ་པས་ལགས། དེ་ཡང་ག་ཅི་སྨོ་ཟེར་བ་ཅིན་ང་བཅས་ར་གི་ན་གཞོན་དེ་བཟུམ་མའི་གོ་སྐབས་གསེར་བཟུམ་མའི་གོ་སྐབས་དེ་ནམ་ཡང་མི་ཐོབ་ཟེར་ཞུ་ནི་ལགས། དེ་ཡང་རྫོང་ཁག་21གི་ཨ་ལུ་དང་གཅིག་ཁར་ཡོན་ཏན་ཚུ་བརྗེ་སོར་འབད་ནི། དེ་ལས་དེ་བཟུམ་མའི་གོ་སྐབས་དེ་རྒྱལ་རུང་མ་རྒྱལ་རུང་ཐོབ་ཚུགས་པའི་གོ་སྐབས་འབད་ནི་དེ་གིས་ང་གི་སེམས་ཀྱི་གཏིང་ལས་ར་བཀའ་དྲིན་དགའ་ཚོར་ཡོད་ལགས། ལས་རིམ་འདི་ལས་ཨང་གཉིས་པ་འདི་ཀྲོང་གསར་ཤེས་རབ་གླིང་འབྲིང་རིམ་སློབ་གྲྭ་གོང་མའི་སློབ་ཕྲུག་མི་ལན་ཚུ་ཝར་གྱིས་ཐོབ་ནུག། དུས་ཅི་ལས་འགོ་བཟུང་ཨང་དང་པ་དང་གཉིས་པ་ཐོན་མི་གཉིས་ཆ་ར་ལུ་ཝེལསི་དང་ཁེ་ན་ཌ་གི་ཡུ་ནའི་ཊེཌ་ཝརལཌ་ཀོ་ལེཇེསི་ཟེར་མི་མཐོ་རིམ་སློབ་གྲྭ་ནང་སློབ་གཉེར་གྲོགས་རམ་གྱི་གོ་སྐབས་ཐོབ་ནི་ཨིན་མས། ཏེ་ཨང་གསུམ་པ་འདི་ཐིམ་ཕུག་འབྲུག་རྐང་རྩེད་ཚོགས་པའི་སློབ་སྡེ་ལས་ཀུན་རྒྱལ་དབང་ཕྱུག་རྡོ་རྗེ་དང་ཨང་བཞི་པ་འདི་དགེ་ལེགས་ཕུག་འབྲིང་རིམ་སློབ་གྲྭ་བར་མ་ལས་ཡུ་ཕེལ་མ་མེན་ཛ་གིས་ཐོབ་ནུག། ལས་རིམ་འདིའི་ནང་ལོ་རིམ་བཅས་ར་རྫོང་ཁག་ག་ར་ལས་སློབ་ཕྲུག་ཡོངས་བསྡོམས་80གིས་ལྕོགས་གྲུབ་དང་ཤེས་ཡོན་དེ་ལས་གསར་གཏོད་ཀྱི་གནས་སྐབས་དང་འབྲེལ་བ་འཐབ་ཐངས་ཚུ་གི་ཐད་ཁར་བསྡུ་སྒྲིལ་འབདཝ་ཨིན་མས། ཏེ་ལས་རིམ་འདི་སྤྱི་ལོ་2008ལས་ན་གཞོན་ཚུ་གི་དོན་ལུ་སྦེ་འགོ་བཙུགས་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་འཇམ་དབྱངས་བློ་གྲོས་ཀྱི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། ཧེ་མའི་ཟླཝ་ནང་འགོ་བཙུགས་ཏེ་ཡོད་མི་ཕར་ཚུར་རྒྱུན་འབྲེལ་འཐབ་སྟེ་སྦེ་བད་ཀན་ནད་གཞི་བརྟག་དཔྱད་འབད་མི་གི་མཐུན་རྐྱེན་TB མོ་བཱའིལ་ཀི་ལི་ནིཀ་ཟེར་མི་འདི་གིས་ཏེ་བད་ཀན་ནད་གཞི་བརྟག་དཔྱད་འབད་ནི་འདི་འཇམ་ཏོང་ཏོ་སྦེ་བཟོ་སྟེ་ཡོདཔ་ཨིན་མས། ད་རེས་ནངས་པའི་གི་འཕྲུལ་རིག་དང་བཅོས་རིག་གི་མཐུན་རྐྱེན་ཚུ་ཡོད་མི་སྣུམ་འཁོར་འདི་གིས་ད་ལྟོ་ཚུན་ཚོད་ཐིམ་ཕུག་དང་བསམ་རྩེ་ལུ་མི་400ལྷགཔ་ཅིག་བརྟག་ཞིབ་འབད་ནུག། ད་རེས་འཛམ་གླིང་བད་ཀན་གྱི་ཉིནམ་དང་འབྲེལ་གསོ་བའི་ལྷན་ཁག་གིས་ཐིམ་ཕུག་རྒྱལ་འཛིན་མཐོ་རིམ་སློབ་གྲྭ་ནང་སྦེ་མཐུན་རྐྱེན་འདི་ལག་ལེན་འཐབ་སྟེ་མི་80ལྷགཔ་ཅིག་བརྟག་ཞིབ་འབད་ཡོདཔ་ཨིན་མས། དུས་ཅི་གི་འཛམ་གླིང་བད་ཀན་གྱི་ཉིནམ་འདི་བད་ཀན་གྱི་ནད་གཞི་སྨན་བཅོས་འབད་ཚུགསཔ་ཅིག་ཨིན་ཟེར་བའི་བརྗོད་དོན་གུ་བརྩི་སྲུང་འབད་ཡི། ཏེ་ཕར་ཚུར་རྒྱུན་འབྲེལ་འཐབ་སྟེ་བད་ཀན་བརྟག་དཔྱད་འབད་མི་སྣུམ་འཁོར་འདི་གིས་མི་ཚུ་གདན་བཀང་ཚུགས་པའི་བད་ཀན་བརྟག་ཞིབ་འབད་བར་འགྱོ་མ་དགོ་པར་འཇམ་ཏོང་ཏོ་བཟོ་ཡོདཔ་མ་ཚད་གསོ་བའི་འགོ་དཔོན་ཚུ་གི་དོན་ལུ་ཡང་བརྟག་ཞིབ་འབད་སྒོ་བདེ་ཏོག་ཏོ་བཟོ་ཡོདཔ་ཨིན་མས། བད་ཀན་འགྲུལ་བསྐྱོད་སྨན་བཅོས་ཁང་འདི་ནང་ལུ་ཏེ་དེང་སང་གི་ཏེ་འཕྲུལ་ཆས་འདི་ཚུ་ཡོད་ཟེར་ཞུ་ནི་ལགས། ཏེ་ནང་དོན་ནི་ལས་ང་བཅས་ར་ད་གློག་པར་འདི་ཚུ་གི་ཐད་ཁར་ལུ་འབད་རུང་ཏེ་ཌི་ཇི་ཊལ་ཨེགསི་རེ་སིས་ཊེམ་ལགས། ནི་ད་ཅི་ཁ་ལུ་ཏེ་ཨིང་སྐད་ནང་སྦེ་འབདཝ་འདྲཝ་ཅིག་འབད་བ་ཅིན་AI ཟེར་སླབ་མས་སྨོ་ལགས། ཨར་ཊི་ཕི་ཤལ་ཨིན་ཊེ་ལི་ཇེནསི་གི་ཏེ་འཕྲུལ་ཆས་འདི་ཚུ་ཡོད་ཟེར་ཞུ་ནི་ལགས། ཨ་ནི་འདི་ཚུ་གིས་ཏེ་ང་བཅས་ར་གི་ད་མཁས་མཆོག་ད་རེ་ཌི་ཡོ་ལོ་ཇིསཊ་སླབ་མས་ལགས། འདི་ཚུ་མ་དགོ་པར་ཏེ་འཕྲུལ་ཆས་ཁོ་ར་གིས་སྦེ་ཏེ་ང་བཅས་ར་གི་གློ་ནང་ལུ་ཏེ་ནད་འབུབ་ཀྱི་ཡོད་ག་མེད་ག་ནི་བཟུམ་སྦེ་དེ་ལས་གློ་ནང་ལུ་སྟབས་བདེཝ་མ་བདེཝ་འདི་ཚུ་འདུག་ག་མིན་འདུག་ག་གྲུབ་འབྲས་འདི་ཚུ་སྟོན་ཚུགས་ཟེར་ཞུ་ནི་ལགས། མཐུན་རྐྱེན་འདི་གིས་བད་ཀན་ནད་གཞི་ཚུ་མགྱོགས་པར་བརྟག་དཔྱད་འབད་ཚུགས་དོ་ཡོདཔ་ཨིན་མས། ཏེ་འདི་ནང་དཔྱད་རིག་ལུ་བརྟེན་པའི་ཨང་ཅན་གྱི་གློག་པར་ལམ་ལུགས་འདི་གིས་བྱང་ཁོག་གི་གློག་པར་ཚུ་བརྟག་དཔྱད་འབད་དོ་ཡོདཔ་ད་དེ་ལས་ཇིན་ཨེགསི་པརཊ་གི་ལམ་ལུགས་འདི་གིས་གློ་ཚད་ཀྱི་དཔེ་ཚད་བསྡུ་མི་འདི་ནང་བད་ཀན་གྱི་ནད་གཞི་ཡོད་མེད་བརྟག་དཔྱད་འབདཝ་ཨིན་མས། ཨར་ཊི་ཕི་ཤལ་ཨིན་ཊེ་ལི་ཇེནསི་གི་རི་ཌིང་འདི་ཏེ་ཀླད་ཀོར་དང་ཚེག་བཞི་ལས་ཏེ་ཡར་ལྟ་ཡོདཔ་འདྲཝ་ཅིག་འབད་བ་ཅིན་འདི་ཏེ་ང་གློ་ལུ་ཏེ་སྟབས་མ་བདེཝ་ཡོདཔ་སྦེ་ཐོན་འོང་ཟེར་ཞུ་ནི་ལགས། ཏེ་མི་ངོམ་འདི་ཚུ་གི་ཏེ་གློ་ཚད་འདི་ཚུ་ང་བཅས་ཀྱིས་དེ་འཕྲལ་ལས་ཏེ་ལེན་ཞིནམ་ལས་ཏེ་ཇིན་ཨེགསི་པརཊ་མེ་ཤིན་གྱི་སིསི་ཊེམ་ནང་ལུ་སྦེ་ཏེ་བད་ཀན་ནད་གཞི་འདི་ཡོད་ག་མེད་ག་གི་དོན་ལས་ཏེ་བརྟག་ཞིབ་འབད་འོང་ཟེར་ཞུ་ནི་ལགས། ཏེ་ནད་འབུབ་འདི་ཡོདཔ་སྦེ་བདའ་ཟུནམ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱིས་མི་ངོམ་འདི་དེ་འཕྲལ་ལས་ཏེ་སྨན་བཅོས་ཀྱི་ཞབས་ཏོག་གི་རིམ་པ་ནང་ཏེ་སོང་འོང་ཟེར་ཞུ་ནི་ལགས། ད་རུང་མཐུན་རྐྱེན་འདི་ནང་དཔེ་ཚད་བསྡུ་ཡོད་མི་ཚུ་ཉེན་སྲུང་དང་ལྡནམ་སྦེ་བཞག་ནིའི་ལམ་ལུགས་དང་ནད་གཞི་ཕྱིར་མ་བཅུག་ནིའི་ལམ་ལུགས་ཚུ་ཡང་ཡོདཔ་ཨིན་མས། ཡུ་ཨེསི་ཌོ་ལར་འབུམ་གསུམ་དེ་ཅིག་གནས་མི་སྣུམ་འཁོར་འདི་ཡང་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་བརྒྱུད་དེ་ཉོ་ཉོཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་སྐལ་བཟང་ཆོས་འཕེལ་གྱི་གནས་ཚུལ་འདི་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། གནས་ཚུལ་དེམ་ཅིག་སྦེ་ཞུ་ཚརཝ་ཨིན། གནམ་བཟང་ངན་སྐོར་ལས་ཞུ་གེ། ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་ས་གནས་ཁག་ཚུ་ནང་ལས་ཕར་རླུང་འཚུབ་སྤུབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འབད་འདུག། འཕྲོ་མཐུད་དེ་གི་སྦེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་གྱི་སྐོར་ལས་ཞུ་གེ། དང་པ་ར་ནངས་པ་རང་ཟླ་དང་པའི་གི་26གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་རབ་གནས་དབང་བསྐུར་འབད་ནི་ལྷ་སྲུང་གསོལ་ནི་དང་བྱ་སྒོ་རྐྱབ་ནི་གོ་གནས་གསརཔ་བཀོད་ནི་དང་ཚོང་ལཱ་གསརཔ་འགོ་བཙུགས་ནི་ལས་འབད་བསྟུན་གྲོས་འབད་ནི་ཞིང་ཁ་ལུ་སོན་བཏབ་ནི་དང་སྐྱེད་ཤིང་མེ་ཏོག་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་ཁྱིམ་ལཱ་གསརཔ་འགོ་བཙུགས་ནི་དང་སྡོད་གནས་སྤོ་ནི་ཁྱིམ་ཐོག་བཀབ་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་དེ་ལས་ཀླུ་མཆོད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས། གནངས་ཚེ་རང་ཟླ་དང་པའི་གི་27གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ཚུ་ངནམ་ལས་བརྟེན་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་ལྷ་བསང་ཁྲུས་གསོལ་འབད་ནི་དང་ལྷ་སྲུང་གསོལ་ནི་གོ་གནས་གསརཔ་བཀོད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་དང་རིག་གནས་རྩིས་ལྷབ་ནི་བང་མཛོད་བཙུགས་ནི་དང་ཚོང་ལཱ་གསརཔ་འགོ་བཙུགས་ནི་ལས་འབད་བསྟུན་གྲོས་འབད་ནི་བང་མ་གཏོང་ལེན་འབད་ནི་དང་ཞིང་ཁ་ལུ་སོན་བཏབ་ནི་སྐྱེད་ཤིང་མེ་ཏོག་བཙུགས་ནི་ཀླུ་མཆོད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་ཞུ་ཁང་ནང་ལས་གནས་ཚུལ་དེམ་ཅིག་སྦེ་ཞུ་ཚརཝ་ཨིན། འཕྲོ་མཐུད་དེ་གི་སྦེ་ལྷན་ཁག་དང་ལས་སྡེ་ལས་ཁུངས་ཁག་སོ་སོ་ལུ་ཡོད་པའི་མི་མང་གི་ཁྱབ་བསྒྲགས་དང་གསལ་བསྒྲགས་འདི་ཚུ་གཟིགས་གནང་ལགས། འབྲུག་མཁའ་འགྲུལ་ལས་འཛིན་ཚད་ཀྱིས་ད་ལྟོ་ཚུན་ཚོད་ཀྱི་རིང་ལུ་འབྲེལ་ཡོད་ཚོང་མགྲོན་པ་ཚུ་ལུ་ཞབས་ཏོག་ཚུ་མ་བཏུབ་བཏུབ་སྦེ་ར་ཕུལ་དོ་ཡོདཔ་ད་ད་རུང་ཡང་འབྲུག་མཁའ་འགྲུལ་གྱི་འཕུར་འགྲུལ་ཞབས་ཏོག་སྤྲོ་སྣང་ཅན་དང་སྟབས་བདེ་ཏོག་ཏོ་སྦེ་ར་ཕུལ་ཐབས་ལུ་ལས་རིམ་གསརཔ་ཚུ་གཞི་བཙུགས་འབད་དེ་ཡོད། ཁྱོད་རའི་ཧེ་མ་ལས་ཡོད་པའི་འཐུས་མིའི་ཨང་རིམ་ཚུ་ཨང་གནས་བདུན་ལུ་བསྒྱུར་བཅོས་འབད་དེ་ཡོདཔ་ད་དཔེར་ན་1600-2713ཅིག་ཨིན། ཁྱོད་རའི་འཐུས་མི་ཡང་གསརཔ་ལེན་ནི་གི་དོན་ལུ་གཤམ་འཁོད་ཀྱི་གོ་རིམ་ལུ་གནས་གནང་། མཁའ་འགྲུལ་གྱི་ཡོངས་འབྲེལ་ནང་ལུ་འགྱོ་ཞིནམ་ལས་དང་པ་ར་ང་བཅས་འབྲུག་མཁའ་འགྲུལ་གྱི་ཡོངས་འབྲེལ་ནང་ལུ་འགྱོ་ཞིནམ་ལས་འཐུས་མི་ཡང་ཡང་ན་ཐོ་བཀོད་འབད་ཡོད་པའི་གློག་འཕྲིན་ཁ་བྱང་ཚུ་བཙུགས་ཏེ་གསང་ཡིག་བཙུགསཔ་ད་ཁྱོད་རའི་འཐུས་མི་ཨང་གསལ་སྟོན་འབད་འོང་། ཨང་འདི་ལག་ལེན་འཐབ་སྟེ་དངུལ་སྤྲོད་ལེན་འབད་ནི་དང་ཡང་ཅིན་Forgot Membership Number གུ་ཨེབ་པ་ཅིན་ཁྱོད་རའི་གློག་འཕྲིན་ནང་ལུ་འཐུས་མི་ཨང་ཚུ་ཐོན་འོང་། ག་དེམ་ཅིག་སྦེ་ཁྱོད་རའི་གསང་ཡིག་འདི་བརྗེད་སོང་པ་ཅིན་Forgot Password ནང་ལུ་འགྱོ་བ་ཅིན་གསང་ཡིག་ལོག་བཟོ་ནིའི་དོན་ལུ་ལམ་སྟོན་ཚུ་བྱིན་འོང་། དེ་མ་ཚད་རང་གི་ནོ་མི་ནི་བཞི་དེ་ཅིག་བཙུགས་ཚུགས་ནི་དང་དེ་བཙུགས་ནི་གི་དོན་ལུ་ཡོངས་འབྲེལ་ནང་ལུ་འཁོད་དེ་ཡོད་པའི་ཨེ་ཀའུནཊ་ནང་ལུ་འགྱོ་ཞིནམ་ལས་My Family ཟེར་མི་འོག་ལུ་ཡོད་མི་ནོ་མི་ནི་ནང་ཚང་དགོ་མི་ཚུ་བཙུགས་ཏེ་དེའི་བྱ་འགུལ་རིམ་པ་ཚུ་ཚར་ཞིནམ་ལས་ནོ་མི་ནི་ཚུ་གསལ་སྟོན་འབད་འོང་། ཁ་གསལ་གྱི་དོན་ལུ་Happiness Smiles Team དང་གཅིག་ཁར་happiness@drukair.com.bt ནང་ལུ་འབྲེལ་བ་མཛད་གནང་། སྐུ་གཟུགས་བཟང་པོ་ལགས། རྒྱལ་སྤྱིའི་ཚོང་འབྲེལ་འགྲེམས་སྟོན་འདི་ཏེ་ཚོང་འབྲེལ་དང་ཚོང་ལས་འགྲེམས་སྟོན་སྦོམ་ཤོས་ཅིག་ཨིནམ་ལས་ལས་རིམ་འདི་སྤྱི་ཟླ་3པའི་སྤྱི་ཚེས་26ལས་ཏེ་30ཚུན་ཉིན་གྲངས་ལྔ་གི་རིང་ལུ་ཏེ་འགོ་འདྲེན་འཐབ་ནི་ཟེར་ཨིན་མས། ཚོང་འབྲེལ་འགྲེམས་སྟོན་འདི་ནང་ལུ་ཏེ་ནེ་པཱལ་དང་འབྲུག་དེ་ལས་རྒྱ་གར་རྒྱལ་ཁབ་ཚུ་ལས་ཐོན་པའི་གི་ནང་འཁོད་ཐོན་ཁུངས་ཚུ་ཏེ་འགྲེམས་སྟོན་འབད་ནི་ཨིནམ་ད་ཏེ་ཚོང་འབྲེལ་འགྲེམས་སྟོན་འདི་ལས་བརྟེན་རང་སོའི་ས་གནས་ཀྱི་ཐོན་ཁུངས་ཚུ་ཚོང་འབྲེལ་འཐབ་སྟེ་ཏེ་རྒྱལ་སྤྱི་གི་གནས་ཚད་ཁར་ཚོང་འབྲེལ་འཐབ་ནི་ལུ་གོ་སྐབས་བཟོ་ཚུགས་ནི་ཨིན་མས། ཏེ་དུས་ཅི་རྒྱལ་སྤྱིའི་ཚོང་འབྲེལ་འགྲེམས་སྟོན་གྱི་ལས་རིམ་འདི་ནང་ལུ་ནེ་པཱལ་རྒྱལ་ཁབ་ལས་ཏེ་ལས་སྡེ་45དང་རྒྱ་གར་རྒྱལ་ཁབ་ལས་ཏེ་ལས་སྡེ་75། དེ་ལས་ང་བཅས་ར་འབྲུག་ལུ་བཟོ་མི་ཐོན་ཁུངས་ཚུ་སྤྱན་འབུལ་འབད་དེ་ཏེ་ཚོང་འབྲེལ་གྱི་དོན་ལུ་འགྲེམས་སྟོན་པ་20གིས་བཅའ་མར་གཏོགས་དོ་ཟེར་ཨིན་མས། དེ་འབདཝ་ལས་ཏེ་དུས་ཅི་རྒྱལ་སྤྱིའི་ཚོང་འབྲེལ་འགྲེམས་སྟོན་འདི་ཏེ་ང་བཅས་ལྕང་གླིང་མའི་ཐང་ལུ་ཡོད་པའི་སྣུམ་འཁོར་བཞག་སའི་གི་ས་གོ་ནང་ལུ་སྦེ་འགོ་འདྲེན་འཐབ་ནི་ཨིནམ་ལས་ཏེ་ག་ར་གིས་འདི་ནང་ལུ་བཅའ་མར་གཏོགས་པར་བྱོན་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྒྱང་བསྒྲགས་རེ་ཌིའོ་ནང་ཚང་ལ་གནས་ཚུལ་ཞུན་དག་པ་གཅིག་གི་ས་སྟོང་ཡོད་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་མི་སྟོབས་སྡེ་ཚན་ནང་ལུ་སྤྱི་ཟླ་4པའི་སྤྱི་ཚེས་30གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་གསེར་གྱི་ལུང་བསྟན་གྱིས་སྤྱི་ཟླ་4པའི་ནང་ལྷ་ས་ལུ་གནམ་གྲུའི་ཐོག་ལས་ཉིན་གྲངས་21གི་རིང་ཏི་རུ་དངུལ་ཀྲམ་150,000སྦེ་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་གནས་སྐོརཔ་ཚུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་སྦེ་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་རྫོགས་ཏོག་ཏོ་སྦེ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་3སི་ཊར་དང་4སི་ཊར་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་17558396གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་རྫས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་མིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་ཆོག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་བཙུགས་ཏེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་ཆོགཔ་ཨིན། གལ་སྲིད་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010དང་སྒྲིག་གཞི་2016དང་འཁྲིལ་ཏེ་ཉེས་བྱ་དངུལ་ཀྲམ་500རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་སྟོང་ཕྲག་རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་ཆོག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་སྟོང་ཕྲག་10རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་སྟོང་ཕྲག་གཅིག་ལས་སྟོང་ཕྲག་36གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། འབྲུག་མཁའ་འགྲུལ་ལས་འཛིན་ཚད་ཀྱིས་ད་ལྟོ་ཚུན་ཚོད་ཀྱི་རིང་ལུ་འབྲུག་ལུ་ཚོང་མགྲོན་པ་ཚུ་ལུ་ཞབས་ཏོག་ཚུ་མ་བཏུབ་བཏུབ་སྦེ་ར་ཕུལ་དོ་ཡོདཔ་ད་ད་རུང་ཡང་འབྲུག་མཁའ་འགྲུལ་གྱི་འཕུར་འགྲུལ་ཞབས་ཏོག་སྤྲོ་སྣང་ཅན་དང་སྟབས་བདེ་ཏོག་ཏོ་སྦེ་ར་ཕུལ་ཐབས་ལུ་ལས་རིམ་གསརཔ་ཚུ་གཞི་བཙུགས་འབད་དེ་ཡོད། ཁྱོད་རའི་ཧེ་མ་ལས་ཡོད་པའི་འཐུས་མིའི་ཨང་རིམ་ཚུ་ཨང་གནས་བདུན་ལུ་བསྒྱུར་བཅོས་འབད་དེ་ཡོདཔ་ད་དཔེར་ན་1600-27130། ཁྱོད་རའི་འཐུས་མི་ཨང་གསརཔ་ལེན་ནི་གི་དོན་ལུ་གཤམ་འཁོད་ཀྱི་གོ་རིམ་ལུ་གནས་གནང་། མཁའ་འགྲུལ་གྱི་ཡོངས་འབྲེལ་ནང་ལུ་འགྱོ་ཞིནམ་ལས་དང་པ་ར་ང་བཅས་འབྲུག་མཁའ་འགྲུལ་གྱི་ཡོངས་འབྲེལ་ནང་ལུ་འགྱོ་ཞིནམ་ལས་འཐུས་མི་ཨང་ཡང་ན་ཐོ་བཀོད་འབད་ཡོད་པའི་གློག་འཕྲིན་ཁ་བྱང་ཚུ་བཙུགས་ཏེ་གསང་ཡིག་བཙུགསཔ་ད་ཁྱོད་རའི་འཐུས་མི་ཨང་གསལ་སྟོན་འབད་འོང་། ཨང་འདི་ལག་ལེན་འཐབ་སྟེ་དངུལ་སྤྲོད་ལེན་འབད་ནི་དང་ཡང་ཅིན་Forgot Membership Number གུ་ཨེབ་པ་ཅིན་ཁྱོད་རའི་གློག་འཕྲིན་ནང་ལུ་འཐུས་མི་ཨང་ཚུ་ཐོན་འོང་། ག་དེམ་ཅིག་སྦེ་ཁྱོད་རའི་གསང་ཡིག་འདི་བརྗེད་སོང་པ་ཅིན་Forgot Password ནང་ལུ་འགྱོ་བ་ཅིན་གསང་ཡིག་ལོག་བཟོ་ནིའི་དོན་ལུ་ལམ་སྟོན་ཚུ་བྱིན་འོང་། དེ་མ་ཚད་རང་གི་ནོ་མི་ནི་བཞི་དེ་ཅིག་བཙུགས་ཚུགས་ནི་དང་དེ་བཙུགས་ནི་གི་དོན་ལུ་ཡོངས་འབྲེལ་ནང་ལུ་འཁོད་དེ་ཡོད་པའི་ཨེ་ཀའུནཊ་ནང་ལུ་འགྱོ་ཞིནམ་ལས་My Family ཟེར་མི་འོག་ལུ་ཡོད་མི་ནོ་མི་ནི་ནང་ཚང་དགོ་མི་ཚུ་བཙུགས་ཏེ་དེའི་བྱ་སྒོའི་རིམ་པ་ཚུ་ཚར་ཞིནམ་ལས་ནོ་མི་ནི་ཚུ་གསལ་སྟོན་འབད་འོང་། ཁ་གསལ་གྱི་དོན་ལུ་Happiness Smiles ཊིམ་དང་གཅིག་ཁར་happiness@drukair.com.bt ནང་ལུ་འབྲེལ་བ་མཛད་གནང་། སྐུ་གཟུགས་བཟང་པོ་ལགས། རྒྱལ་སྤྱིའི་ཚོང་འབྲེལ་འགྲེམས་སྟོན་འདི་ཏེ་ཚོང་འབྲེལ་དང་ཚོང་ལས་འགྲེམས་སྟོན་སྦོམ་ཤོས་ཅིག་ཨིནམ་ལས་ལས་རིམ་འདི་སྤྱི་ཟླ་3པའི་སྤྱི་ཚེས་26ལས་ཏེ་30ཚུན་ཉིན་གྲངས་ལྔ་གི་རིང་ལུ་ཏེ་འགོ་འདྲེན་འཐབ་ནི་ཟེར་ཨིན་མས། ཚོང་འབྲེལ་འགྲེམས་སྟོན་འདི་ནང་ལུ་ཏེ་ནེ་པཱལ་དང་འབྲུག་དེ་ལས་རྒྱ་གར་རྒྱལ་ཁབ་ཚུ་ལས་ཐོན་པའི་གི་ནང་འཁོད་ཐོན་སྐྱེད་ཚུ་ཏེ་འགྲེམས་སྟོན་འབད་ནི་ཨིནམ་ད་ཏེ་ཚོང་འབྲེལ་འགྲེམས་སྟོན་འདི་ལས་བརྟེན་རང་སོའི་ས་གནས་ཀྱི་ཐོན་ཁུངས་ཚུ་ཚོང་འབྲེལ་འཐབ་སྟེ་ཏེ་རྒྱལ་སྤྱི་གི་གནས་ཚད་ཁར་ཚོང་འབྲེལ་འཐབ་ནི་ལུ་གོ་སྐབས་བཟོ་ཚུགས་ནི་ཨིན་མས། ཏེ་དུས་ཅི་རྒྱལ་སྤྱིའི་ཚོང་འབྲེལ་འགྲེམས་སྟོན་གྱི་ལས་རིམ་འདི་ནང་ལུ་ནེ་པཱལ་རྒྱལ་ཁབ་ལས་ཏེ་ལས་སྡེ་45དང་རྒྱ་གར་རྒྱལ་ཁབ་ལས་ཏེ་ལས་སྡེ་75དེ་ལས་ང་བཅས་ར་འབྲུག་ལུ་བཟོ་མི་ཐོན་སྐྱེད་ཚུ་སྤྱན་འབུལ་འབད་དེ་ཏེ་ཚོང་འབྲེལ་གྱི་དོན་ལུ་འགྲེམས་སྟོན་པ་20གིས་བཅའ་མར་གཏོགས་དོ་ཟེར་ཨིན་མས། དེ་འབདཝ་ལས་ཏེ་དུས་ཅི་རྒྱལ་སྤྱིའི་ཚོང་འབྲེལ་འགྲེམས་སྟོན་འདི་ཏེ་ང་བཅས་ལྕང་གླིང་མའི་ཐང་ལུ་ཡོད་པའི་སྣུམ་འཁོར་བཞག་སའི་གི་ས་གོ་ནང་ལུ་སྦེ་འགོ་འདྲེན་འཐབ་ནི་ཨིནམ་ལས་ཏེ་ག་ར་གིས་འདི་ནང་ལུ་བཅའ་མར་གཏོགས་པར་བྱོན་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྒྱང་བསྒྲགས་རེ་ཌིའོ་ནང་ཚོང་ལས་གནས་ཚུལ་ཞུན་དག་པ་གཅིག་གི་ས་སྟོང་ཡོད་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་མི་སྟོབས་སྡེ་ཚན་ནང་ལུ་སྤྱི་ཟླ་4པའི་སྤྱི་ཚེས་30གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་གསེར་གྱི་ལུང་བསྟན་གྱིས་སྤྱི་ཟླ་4པའི་ནང་ལྷ་ས་ལུ་གནམ་གྲུའི་ཐོག་ལས་ཉིན་གྲངས་21གི་རིང་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་50སྦེ་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་གནས་སྐོར་ཚུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་སྦེ་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་རྫོགས་ཏོག་ཏོ་སྦེ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་3སི་ཊར་དང་4སི་ཊར་ནང་ཨིནམ་ལས་བྱོན་འདོད་ཡོད་མི་ཚུ་གིས་17558396གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་རྫས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་མིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་ཆོག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་བཙུགས་ཏེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་ཆོགཔ་ཨིན། གལ་སྲིད་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010དང་སྒྲིག་གཞི་2016དང་འཁྲིལ་ཏེ་ཉེས་བྱ་དངུལ་ཀྲམ་500རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་སྟོང་ཕྲག་རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་ཆོག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་སྟོང་ཕྲག་10རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་སྟོང་ཕྲག་གཅིག་ལས་སྟོང་ཕྲག་36གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། ལགས་སོ། ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་ག་ཅིའི་སྐོར་ལས་ཞུ་ནི་སྨོ་ཟེར་བ་ཅིན་ད་ཕོ་མོ་དབྱེ་བ་གི་ད་ང་བཅས་ར་རྩུབ་སྤྱོད་ཀྱི་སྐོར་ལས་ང་བཅས་ནཱ་ལུ་ལས་རིམ་ཅིག་ད་ཕུལ་ནི་འབད་དོ་ཟེར་ཞུ་ནི་ལགས། ད་དེ་ནང་ལུ་གཙོ་བོ་ར་ད་ང་བཅས་ར་ཕོ་མོ་རྩུབ་སྤྱོད་ལས་བརྟེན་ཏེ་གིས་སྦེ་ད་རིས་མི་སྡེ་ནང་ལུ་དཀའ་ངལ་ག་དེ་སྦེ་བྱུང་དོ་ག། དེ་ཚུ་ང་བཅས་ར་གིས་ཏེ་མར་ཕབ་འབད་ནི་དང་དེ་ལས་སྔོན་འགོག་གི་ཕྱག་ལཱ་དེ་ཚུ་ག་དེ་སྦེ་མཛད་དོ་ག། ཏེ་དོན་ཚན་འདི་གུ་གཞི་བཞག་སྟེ་གིས་སྦེ་ད་དྲི་ལན་གྱི་ལས་རིམ་ཅིག་ནང་ལས་མར་རྒྱང་བསྒྲགས་ཞུ་གེ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ཏེ་བཅའ་མར་གཏོགས་པར་བྱོན་གནང་མི་འདི་ཏེ་ང་བཅས་ར་ཨམ་སྲུ་ཆ་བཞག་དང་ཏེ་ལྕོགས་གྲུབ་ཡར་རྒྱས་ལས་སྡེ་ནང་ལས་ཏེ་བསླབ་སྟོན་པ་ཨ་ནུ་ར་ཨིན་ཟེར་ཞུ་ནི་ལགས། དེ་ལས་ནཱ་འབད་བ་ཅིན་ཏེ་ང་བཅས་ར་རྒྱལ་ཡོངས་ཨམ་སྲུ་དང་ཏེ་ཨ་ལུའི་ལྷན་ཚོགས་ནང་ལས་ཏེ་གཙོ་འཛིན་ནོརམ་ཏེ་ཀུན་ལེགས་རྡོ་རྗེ་ནཱ་ལུ་ཡོད་ཟེར་ཞུ་ནི་ལགས། ལགས་སོ། ད་དྲི་བ་དང་པ་ར་ནཱ་ལུ་ཨ་ནི་ཞུ་དགོ་པས། ད་ང་བཅས་ར་གིས་ད་རྩུབ་སྤྱོད་ཟེར་འབདཝ་ད་ལུ་ང་བཅས་ཀྱིས་མནོ་བསམ་ག་ཅི་བཏངམ་སྨོ་ཟེར་བ་ཅིན་ད་ང་བཅས་ར་གཅིག་གིས་གཅིག་རྡུང་རྫོབ་འབད་མི་ལུ་རྐྱངམ་ཅིག་རྩུབ་སྤྱོད་ཟེར་ང་བཅས་ཀྱིས་དེ་སྦེ་མནོ་བསམ་བཏང་དོ་ལགས། ད་ཨ་ནི་སྦེ་འབདཝ་ད་ལུ་ད་རིས་ད་ང་བཅས་ར་རྩུབ་སྤྱོད་ཀྱི་ཁག་མ་འདྲཝ་དེ་ག་ཅི་ག་ཅི་ར་ཡོདཔ་ཨིན་ན་དང་པ་ར་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། ལགས་སོ་ལགས། བཀའ་དྲིན་ཆེ་ལགས། ང་བཅས་ལུ་གོ་སྐབས་དེ་བཟུམ་གནང་མི་འདི་ལུ་ལགས། ད་ང་བཅས་ཀྱིས་དང་པ་ར་ང་ཨ་ནི་སྨོ་ལགས། ང་བཅས་ཀྱིས་རྩ་ཁྲིམས་ཅིག་བརྩམས་ཏེ་འདུག་ཟེར་ཞུ་དོ་ལགས། ད་ཨ་ནི་རྩ་ཁྲིམས་འདི་ང་བཅས་ཀྱི་ནང་འཁོད་ཀྱི་རྩུབ་སྤྱོད་བཀག་དམ་འབད་ནི་གི་རྩ་ཁྲིམས་ཅིག་བརྩམས་ཏེ་འདུག་ཟེར་ཞུ་དོ་ལགས། ད་ཨ་ནི་ནང་ལུ་འབད་བ་ཅིན་ང་བཅས་ཀྱི་རྩུབ་སྤྱོད་འདི་རྣམ་པ་མ་འདྲཝ་བཞི་སྦེ་བརྩམས་ཏེ་འདུག་ཟེར་ཞུ་དོ་ལགས། ད་ཨ་ནི་ནང་ལུ་དང་པ་འདི་འབད་བ་ཅིན་ནཱ་ལས་སྦེ་གིས་གསུང་དོ་བཟུམ་སྦེ་གཟུགས་ཁམས་ཀྱི་རྩུབ་སྤྱོད་ལགས། དེ་ལས་གཉིས་པ་ཟེར་བ་ཅིན་ང་བཅས་ཀྱི་འཁྲིག་ཆགས་ཀྱི་རྩུབ་སྤྱོད། དེ་ལས་གསུམ་པ་ཟེརཝ་ད་ལུ་ང་བཅས་ཀྱི་དཔལ་འབྱོར་གྱི་རྩུབ་སྤྱོད་ལགས། དེ་ལས་བཞི་པ་ཟེརཝ་ད་ལུ་ང་བཅས་སེམས་ཁམས་ཀྱི་རྩུབ་སྤྱོད་ཟེར་ཞུ་དོ་ལགས། ད་ང་སེམས་ཁམས་ཀྱི་རྩུབ་སྤྱོད་ནང་ལས་འགོ་བཙུགས་པ་ཅིན་ད་སེམས་ཁམས་ཀྱི་རྩུབ་སྤྱོད་འདི་ང་བཅས་ཀྱི་ཡར་ལྟག་ལས་མར་གྱི་རྩུབ་སྤྱོད་སྨོ་ལགས། ད་ང་བཅས་ཀྱི་གཟུགས་ཁམས་དེ་ལས་དཔལ་འབྱོར་དེ་ལས་ང་བཅས་ཀྱི་འཁྲིག་ཆགས་ཀྱི་རྩུབ་སྤྱོད་འདི་བྱུང་པ་ཅིན་སེམས་ཁམས་ཀྱི་འདི་འབྱུང་ར་འབྱུངམ་མས་ཟེར་ཞུ་དོ་ལགས། ཏེ་ཨ་ནི་འདི་ཨ་ནི་རྩུབ་སྤྱོད་གསུམ་ལས་བརྟེན་ཏེ་འདི་ང་བཅས་སེམས་ཁམས་ཀྱི་རྩུབ་སྤྱོད་འདི་ཐོནམ་མས་ཟེར་ཞུ་དོ་ལགས། ཏེ་ཨ་ནི་དང་གཅིག་ཁར་འབད་འབད་ང་བཅས་ཀྱི་གཟུགས་ཁམས་ཀྱི་རྩུབ་སྤྱོད་འདི་ང་བཅས་ཀྱིས་ག་ར་མཐོང་ས་ཨིན་སྨོ་ལགས། ང་བཅས་ཀྱིས་ཨ་ནི་དྲང་སྦེ་འབད་འབདཝ་ད་རྨ་སྐྱེ་ཨ་ནི་བཟུམ་སྦེ་འབད་མི་འདི་ལུ་ང་བཅས་ཀྱིས་གཟུགས་ཁམས་ཀྱི་རྩུབ་སྤྱོད་ཟེར་སླབ་མས་པ་ཏེ་ལགས། ད་ང་བཅས་ཀྱི་འཁྲིག་ཆགས་ཀྱི་རྩུབ་སྤྱོད་ང་བཅས་ཀྱིས་དབང་བཙོང་བང་བཙོང་འབད་ནི་འདི་ཨ་ནི་འདི་ང་བཅས་ཀྱི་འཁྲིག་ཆགས་ཀྱི་རྩུབ་སྤྱོད་ཟེར་བརྩམས་ཏེ་འདུག་སྨོ་ལགས། ཏེ་ཨ་ནི་དང་གཅིག་ཁར་འབད་འབད་དཔལ་འབྱོར་གྱི་རྩུབ་སྤྱོད་ལགས། ང་བཅས་མ་དངུལ་ལས་ཐོན་པའི་གི་རྩུབ་སྤྱོད་འདི་ཚུ་ཡང་ང་བཅས་ཀྱི་བཟའ་ཚང་ནང་ཐོན་ནི་འདུག་པ་ལགས། ཏེ་ཨ་ནི་རྩུབ་སྤྱོད་ཨ་ནེམ་ཅིག་བརྩམས་ཏེ་འདུག་ཟེར་ཞུ་དོ་ལགས། ཏེ་ཨ་ནི་དང་གཅིག་ཁར་འབད་འབད་ང་བཅས་ཀྱི་ཨམ་སྲུའི་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་སྨོ་ལགས། རི་ནིའུ་ནང་ལུ་འབད་བ་ཅིན་ཨ་ནི་འདི་ག་ར་ཚངམ་འབད་འབད་འདི་ང་བཅས་ཀྱི་ཡིག་ཚང་ནང་ལུ་འདི་ཉམས་རྒུད་དེ་སོང་ནི་འདུག་ཟེར་ཞུ་དོ་ལགས། ད་ང་བཅས་ཀྱི་ད་ལྟོ་ང་བཅས་ཀྱི་རྩུབ་སྤྱོད་ཀྱི་དབྱེ་བ་འདི་ཏེ་ད་ནི་མཉམ་རོགས་ཀྱིས་ཞུ་ཡི་ཟེར་ཞུ་ནི་ལགས། ཨིན་ཏེ་འབད་དེ་འབད་ཞུ་རུང་དེ་ནང་ལུ་ང་བཅས་ཀྱིས་ཐེབས་འདི་ད་རེས་ནངས་པ་ལེགས་ཤོམ་སྦེ་ཧ་གོ་དགོ་མི་ཅིག་ག་ཅི་སྨོ་ཟེར་བ་ཅིན་ཏེ་ཡོངས་འབྲེལ་གྱི་རྩུབ་སྤྱོད་འདི་ཨིན་པས་ཟེར་ཞུ་ནི་ལགས། Technological violence. སོ་ཨ་ནི་ནང་ལུ་འབད་འབདཝ་ད་ལུ་དེ་ནང་ལུ་ཡང་ང་བཅས་ར་གི་ཏེ་ཡོངས་འབྲེལ་གྱི་ཁ་ཐུག་ལས་སྦེ་ཏེ་ད་འདི་ཚུ་ང་བཅས་ཀྱི་རྩུབ་སྤྱོད་འདི་ཚུ་མང་ཤོས་ཤོས་ཅིག་ར་བྱུངམ་མས་ཟེར་ཞུ་ནི་ལགས། ད་རེས་ནངས་པ་གནམ་མེད་ས་མེད་འདི་བཟུམ་གྱི་ཡོངས་འབྲེལ་གྱི་ནང་ལུ་ཏེ་གནམ་མེད་ས་མེད་ཁྱབ་ཆེ་སུ་ཅིག་སྦེ་འགྱུར་བའི་སྐབས་ལུ་ཏེ་འདི་ནང་ལུ་ཡང་ང་བཅས་ཀྱི་འདི་ནང་ལུ་ཏེ་རྩུབ་སྤྱོད་མ་འདྲཝ་ར་བྱུངམ་མས་ཟེར་ཞུ་ནི་ལགས། ད་ཅི་ཞུ་བ་ཅིན་ཏེ་ང་བཅས་ར་གི་ཡོངས་འབྲེལ་ནང་ཨིང་སྐད་ནང་ཞུ་བ་ཅིན་འདི་སའི་བར་སི་ཊོ་ཀིང་ལོ་ཨོན་ལའིན་ཧེ་རེ་སི་མེནཊ་ལོ། དེ་ལས་ང་བཅས་ར་གི་ཡུ་ནོ་དོ་རུང་ང་བཅས་ཀྱི་ཏེ་པར་འདྲ་མ་འདྲཝ་འདི་ཚུ་ཏེ་ཕར་དང་ཚུར་གཅིག་གིས་གཅིག་ལུ་ཏེ་ཨ་ནི་བཟུམ་སྦེ་ང་བཅས་ཀྱིས་བརྗེ་སོར་འབད། དེ་ལས་ཨ་ནི་བཟུམ་གྱི་སྐབས་སྐབས་ལ་ལུ་གིས་ཏེ་ཧིང་འགྲམ་གྱི་ཐོག་ལས་སྦེ་འབད་གི་ལུགས་སྲོལ་ཡང་འདུག། ཏེ་ཨ་ནི་སྦེ་འབདཝ་ད་ལུ་འདི་ཚུ་ཡང་ང་བཅས་ཀྱིས་ཏེ་ཅིག་སེམས་ཁར་བཞག་དགོཔ་འདི་འདུག་ཟེར་ཞུ་ནི། ལགས་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་འཕྲོ་མཐུད་དེ་ར་ནཱ་ལུ་ཞུ་དགོ་པས། ཏེ་ད་རིས་མ་པ་ཏེ་ང་བཅས་ར་ནཱ་རྩུབ་སྤྱོད་ཀྱི་རིགས་མ་འདྲཝ་ག་ཅི་ཅིག་ཡོདཔ་ཨིན་ན་འདི་ཚུ་ག་ར་གསུངས་ཚར་ཡི་ལགས། ད་ཨ་ནི་སྦེ་འབདཝ་ད་ལུ་ད་རིས་ཏེ་ནཱ་བུ་གི་ཁ་ཐུག་ལས་ཅིག་ད་ང་བཅས་ར་རྒྱལ་ཁབ་ནང་ལུ་བཟུམ་ཅིག་འབད་བ་ཅིན་ད་རྩུབ་སྤྱོད་འདི་ནང་ལུ་ད་གནད་དོན་ཅིག་ད་སྦེ་འབད་དེ་འབད་ཞུ་རུང་ད་ག་ཅི་བཟུམ་ཅིག་ནང་ལུ་མངམ་ད་ང་བཅས་ར་གི་རྩུབ་སྤྱོད་འདི་ད་ག་ཅི་བཟུམ་ཅིག་ནང་ལུ་ཏེ་མང་སུ་ཅིག་སྦེ་ཐོནམ་མས་ཟེར་སྦེ་ཅིག་ཨིན་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་ང་བཅས་ར་གི་ཏེ་རྒྱལ་ཡོངས་ཨམ་སྲུ་དང་ཨ་ལུའི་ལྷན་ཚོགས་ཀྱི་ཧོངས་ལས་ཞིབ་འཚོལ་ཅིག་2017ལུ་འབད་ཡི་ཟེར་ཞུ་ནི་ལགས། དེ་ལས་དོ་རུང་ང་བཅས་གསོ་བའི་ལྷན་ཁག་གི་ཧོངས་ལས་སྦེ་ཏེ་2023ལུ་ཏེ་ཞིབ་འཚོལ་ཅིག་འབད་ནུག་ཟེར་ཞུ་ནི་ལགས། དེ་ནང་ལུ་ང་བཅས་ཀྱི་ཏེ་ཨམ་སྲུ་དང་ཏེ་བུམོ་གི་འབྲེལ་བ་གི་ཏེ་རྩུབ་སྤྱོད་ཀྱི་ཏེ་ཐད་ཁར་ལུ་ཨིན་པས་ཟེར་ཞུ་ནི་ལགས། ད་དེ་ནང་ལུ་ང་བཅས་ཀྱི་ཞིབ་འཚོལ་ནང་ལུ་བལྟ་སྦེ་འབདཝ་ད་ལུ་ཏེ་ཡོདཔ་ཅིག་ཏེ་ད་ང་བཅས་མི་སེར་ཅིག་ནང་ལུ་སྦེ་འབད་བ་ཅིན་བརྒྱ་ཆ་16ལྷག་ཙམ་དེ་ཅིག་གིས་ཏེ་ད་ང་བཅས་ཀྱི་གཟུགས་ཀྱི་རྩུབ་སྤྱོད་འདི་ལུ་ཏེ་ཁོང་གིས་དེ་བཟུམ་གྱི་བྱུང་ཡི་ཟེར་གྱི་ཏེ་ད་སྙན་ཞུ་འདུག་ཟེར་ཞུ་ནི་ལགས། ད་ང་བཅས་ར་གི་ཡོདཔ་ཅིག་ཟླཝ་12ཀྱི་ནང་འཁོད་ནང་ལུ་དེ་སྦེ་འབདཝ་ད་ལུ་ཏེ་ཡོདཔ་ཅིག་བརྒྱ་ཆ་3མ་ལངམ་ཅིག་ཏེ་ཨ་ནི་སྦེ་འདུག་ཟེར་ཞུ་ནི་ལགས། གཟུགས་ཀྱི་རྩུབ་སྤྱོད་ཐོག་ལུ། ད་ང་བཅས་ར་གི་ཏེ་ད་འདོད་སྤྱོད་ཀྱི་རྩུབ་སྤྱོད་སྦེ་འབད་བ་ཅིན་ཏེ་འདི་ནང་ལུ་ཡང་ང་བཅས་ཀྱིས་ཨ་ནི་སྦེ་བལྟ་སྦེ་འབདཝ་ད་ལུ་ཏེ་ཡོདཔ་ཅིག་ཏེ་ད་བརྒྱ་ཆ་ལས་7མ་ལངམ་དེ་ཅིག་ཏེ་ང་བཅས་ཀྱི་མི་ཚེ་གཅིག་ནང་སྦེ་དེ་ལས་ང་བཅས་ར་གི་ཡོདཔ་ཅིག་བརྒྱ་ཆ་3མ་ལངམ་དེ་ཅིག་ཏེ་ང་བཅས་ར་གི་ཏེ་ད་ཟླཝ་12ཀྱི་ནང་ལུ་ past་12 months ཟེར་མས་པ། ལགས། ང་བཅས་ཨིང་སྐད་ནང་ཞུ་བ་ཅིན་ཏེ་ཨ་ནེམ་ཅིག་ནང་ལས་ཨ་ནི་སྦེ་བྱུང་བྱུངམ་འདུག་ཟེར་ཞུ་ནི་ལགས། ཏེ་ང་བཅས་ཀྱི་སེམས་ཁམས་ཀྱི་རྩུབ་སྤྱོད་འདི་ཚུ་ནང་ལས་ཏེ་ཡོདཔ་ཅིག་ཧ་ལམ་ཅིག་ཏེ་མང་ཤོས་ཅིག་སྦེ་འདུག་ཟེར་ཞུ་ནི་ལགས། ཏེ་འདི་ཚུ་ཡང་ང་བཅས་ཀྱི་བརྒྱ་ཆ་ལས་འབད་བ་ཅིན་ཡོདཔ་ཅིག་17.5དེ་ཅིག་ཏེ་ང་བཅས་ཀྱི་མི་ཚེ་གཅིག་ནང་ལུ་ཏེ་ང་བཅས་ཨམ་སྲུ་དང་ཨ་ལུ་འདི་ཚུ་ལུ་བྱུང་བྱུངམ་གི་ཨ་ནེ་སྦེ་འདུག། འདི་ནང་དེ་ཉིད་ལས་ཡོདཔ་ཅིག་ལོ་གཅིག་གི་ནང་འཁོད་ནང་འབད་བ་ཅིན་ཏེ་ཡོདཔ་ཅིག་བརྒྱ་ཆ་9མ་ལངམ་ཅིག་ཨ་ནེ་སྦེ་འདུག་ཟེར་ཞུ་ནི་ལགས། ད་དེ་ལས་ང་བཅས་ཀྱིས་ལེགས་ཤོམ་སྦེ་ཧ་གོ་དགོ་མི་ཅིག་ག་ཅི་འདུག་ཟེར་བ་ཅིན་ད་ཡོདཔ་ཅིག་བརྒྱ་ཆ་ལས་40མ་ལངམ་དེ་ཅིག་ཨམ་སྲུ་འདི་ཚུ་གིས་འབད་བ་ཅིན་ཏེ་ཁོང་གི་མི་ཚེ་གཅིག་ནང་ལུ་ཏེ་ད་ལྟོ་ནཱ་ངེའི་ཆ་རོགས་མཉམ་རོགས་ཀྱིས་ཞུ་ཡི་ལགས། ཏེ་རྩུབ་སྤྱོད་ཀྱི་དབྱེ་བ་འདི་ཚུ་ཏེ་ག་ར་ཚར་གཅིག་ཁོང་ལུ་ཏེ་མི་ཚེ་གཅིག་ནང་ཚར་གཅིག་བྱུང་སྟེ་བྱུང་བྱུང་མི་གི་ཏེ་སྙན་ཞུ་འདུག་ཟེར་ཞུ་ནི་ལགས། དེ་ལས་ང་བཅས་ར་གི་ད་over the past་12 months ཟེར་མས་ལགས། ཟླཝ་12ཀྱི་ནང་འཁོད་ནང་འབད་བ་ཅིན་ཏེ་ཡོདཔ་ཅིག་བརྒྱ་ཆ་24མ་ལངམ་དེ་ཅིག་ཨ་ནེ་སྦེ་བྱུང་བྱུང་མི་གི་གནས་ཚུལ་འདུག་ཟེར་ཞུ་ནི་ལགས། ཏེ་འདི་ཚུ་ཡང་ང་བཅས་ར་གི་ཏེ་2017དང་དེ་ལས་2013ནང་ལུ་འབདཝ་ད་ལུ་ཏེ་ང་བཅས་ཀྱི་ཡོདཔ་ཅིག་ད་རྩུབ་སྤྱོད་ལས་འབྲེལ་བའི་གི་སྙན་ཞུ་འདི་ཏེ་ཨ་ཙི་ཅིག་མར་བབས་ཏེ་འགྱོ་ནུག་ཟེར་ཞུ་ནི་ལགས། ཨིན་ཏེ་འབད་དེ་འབད་ཟེར་ཞུ་རུང་ང་བཅས་ཀྱི་དམིགས་ཡུལ་འདི་ཅིག་ག་ཅི་སྨོ་ཟེར་བ་ཅིན་ཏེ་ང་བཅས་ཀྱིས་ག་དེ་དྲག་དྲག་ཏེ་ད་རྩ་མེད་བཏང་ནི་གི་དམིགས་ཡུལ་ར་ཨིན། ཏེ་འདི་ནང་ལུ་ང་བཅས་ཀྱིས་ལཱ་འབད་དགོཔ་དང་དེ་ལས་ལས་རིམ་བརྩམ་དགོཔ་སྲིད་བྱུས་བཟོ་དགོཔ་ང་བཅས་ཀྱི་ཁྲིམས་འདི་ཚུ་ཡང་ཏེ་ལེགས་ཤོམ་སྦེ་ཏེ་ད་མི་སེར་ལུ་གོ་བརྡ་སྤེལ་ཏེ་གིས་སྦེ་ཏེ་ང་བཅས་ཀྱིས་ལག་ལེན་འཐབ་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི། ལགས། ད་གནམ་མེད་ས་མེད་བཀའ་དྲིན་ཆེ་ལགས། ད་ནཱ་ལུ་ལོག་སྟེ་ར་ད་བསླབ་སྟོན་པ་ལུ་ཞུ་དགོ་པས་ལགས། ད་ད་རིས་ང་བཅས་ར་ད་རྩུབ་སྤྱོད་འདི་ཏེ་ག་ཅི་ལས་བརྟེན་ཏེ་གིས་སྦེ་ད་མི་སྡེ་ནང་ལུ་ད་ང་བཅས་ར་གི་རྩུབ་སྤྱོད་ཐོན་པའི་སྒང་ལས་ད་རིས་འབྲེལ་བ་ཡོད་པའི་གི་ཏེ་ལྷན་ཚོགས་འབད་རུང་ཏེ་ལཱ་འབད་ས་གི་ས་གོ་འདི་ནཱ་བུ་ཁ་ཐུག་ཨིན་མས། འབྲེལ་བ་རེ་འཐབ་སྦེ་བལྟཝ་ད་ལུ་དཀའ་ངལ་ཅིག་ག་ཅི་ལས་བརྟེན་ཏེ་གིས་སྦེ་ད་རྩུབ་སྤྱོད་འདི་ག་ཅི་ལས་བརྟེན་ཏེ་གིས་བྱུང་བྱུངམ་བཟུམ་ཅིག་འདུག་ལགས། ལགས། བཀའ་དྲིན་ཆེ་ལགས། ད་ཨ་ནི་དྲི་བ་འདི་ང་བཅས་མི་སྡེ་ནང་ལུ་ཡང་ཧ་གོ་དགོཔ་འདི་གནམ་མེད་ས་མེད་ཁག་ཆེ་ལགས། ད་ཨ་ནི་འདི་ང་གིས་ཁག་གཉིས་སྦེ་ཕུལ་གེ་ཟེར་ཞུ་དོ། ད་ཁག་དང་པ་འདི་ང་བཅས་ཀྱི་གཙོ་བོ་སྦེ་ད་འདི་གི་སྨོ་ལགས་ག་ཏེ་ལས་ཐོནམ་ཨིན་ན་ཟེར་བའི་གི་ཨ་ནི་འདི་འབད་བ་ཅིན་ད་ད་རིས་ཀྱི་ལས་རིམ་འདི་ཨིན་ལགས། ད་ང་བཅས་ཀྱིས་ནཱ་ཨ་ནི་མཐོང་ཚུགསཔ་སྦེ་སྨོ་ལགས་ཕོ་མོའི་དབྱེ་བ་ཡི་རྩུབ་སྤྱོད་ཟེར། ད་དང་པ་འདི་ར་འདི་ང་བཅས་ཀྱིས་འགོ་འདི་ག་ཏེ་ལས་བཙུགསཔ་ཨིན་ན་ཟེར་བ་ཅིན་ཕོ་མོ་གི་བར་ན་དབྱེ་བ་ཡོད་ནི་འདི་གིས་ཨིན་པས་ལགས། ཨ་ནི་gender based violence ཟེར་སླབ་མས་པ་འདི་སྨོ་ལགས། ད་དབྱེ་བ་ཡོདཔ་ད་ལུ་ད་ང་བཅས་ཀྱི་ཨ་ནི་ཕོ་མོ་གི་བར་ན་དབྱེ་བ་ཡོད་ནི་འདི་གིས་ང་བཅས་ཀྱིས་ད་མནོ་བསམ་བཏང་ཐངས་ར་ག་ཅི་བཟུམ་ཅིག་འགྱོཝ་མས་གོ་ཟེར་བ་ཅིན་ད་མོ་ལས་འདི་ཕོ་དྲག་ཡང་ན་ཕོ་ལས་འདི་མོ་དྲག་ཟེར་བའི་གི་ཨ་ནི་མནོ་བསམ་ཡོད་པའི་སྒང་ལས་ད་ང་བཅས་འདི་ཨ་ནི་ཅིག་འདི་ད་ང་བཅས་ར་གི་མནོ་བསམ་བཏང་ཐངས་དང་དེ་ལས་ང་བཅས་ར་གི་ས་གོ་སྡོད་ས་ཨིན་པས་པ་ལགས། ང་བཅས་ཀྱི་ཨ་ནི་འདི་ང་བཅས་སྐྱེཝ་ཅིག་འདི་ཨ་ནི་མི་འོང་པས་པ། དེ་འབདཝ་ད་ང་བཅས་ཆུང་ཀུ་སྒང་ལས་སྦོམ་པའི་སྐབས་སུ་ང་བཅས་ལྷབ་མས་པ་དེ་ལགས་ཨ་ནི་སྨོ་ལགས། སོ་ཨ་ནི་སྦེ་འབདཝ་ད་ལུ་ཏེ་ཅིག་འདི་དོན་དག་ངོ་མ་འདི་ར་འདི་ཨ་ནི་ལགས། ང་བཅས་ཀྱི་ཕོ་མོ་གི་བར་ན་ཡོད་པའི་དབྱེ་བ་གིས་འབད་ནི་འདི་གིས་ང་བཅས་རྩུབ་སྤྱོད་འདི་དེ་སྦེ་ཐོནམ་ཨིན་ཟེར་ཞུ་དོ། ད་ཨ་ནི་དང་གཅིག་ཁར་འབད་འབད་ད་འདི་དབྱེ་བ་ཡོད་པའི་ནང་ལུ་ད་ང་བཅས་ཀྱིས་ག་ཅི་གིས་འབདཝ་ད་ལུ་འདི་ཨ་ནི་ད་སྤང་ན་ཐོནམ་སྨོ་ཟེར་བ་ཅིན་འདི་ཆང་གིས་འབདཝ་ད་ལགས། ང་བཅས་སྔོན་མ་ལས་ར་ད་དབྱེ་བ་འདི་སྔོན་མ་ལས་ར་འདུག་པ་ཏེ་སྨོ་ལགས། དེ་འབདཝ་ད་ང་བཅས་ཆང་གིས་འབདཝ་ད་འདི་ཤུགས་འདི་ཨ་ནི་གིས་ཐོནམ་མས་ཟེར་ཞུ་དོ་ལགས། ད་ཨ་ནི་དང་གཅིག་ཁར་འབད་འབད་ད་ང་བཅས་ཀྱི་རི་ནིའུ་ནང་ལུ་སྨོ་ལགས། ང་བཅས་ཀྱི་ཨམ་སྲུ་ཕྱག་རྒྱ་དང་ལྕོགས་གྲུབ་ཡར་རྒྱས་ལས་སྡེ་ཟེར་སླབ་སྦེ་ང་བཅས་ཀྱི་ཡིག་ཚང་འདི་ནང་ལུ་ང་བཅས་ཀྱི་ཨམ་སྲུ་འབད་རུང་རྨགཔ་འབད་རུང་ང་བཅས་ཀྱི་ཨ་ནི་ཉམས་རྒུདཔ་འདི་ཚུ་འདི་འདྲཝ་མ་འདྲཝ་ཨ་ནི་འོང་ནི་འདུག་ཟེར་ཞུ་དོ་ལགས། སོ་ཨ་ནི་ནང་ལུ་ཁོང་ཚུ་འོངམ་ད་ལུ་ད་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ད་ལྟོ་གི་ཨ་ནི་གནས་སྟངས་འདི་ནང་ལུ་ད་ལྟོ་ག་དེ་སྦེ་འདུག་ཟེར་ང་གིས་ཞུ་དགོ་པ་ཅིན་ང་བཅས་ཀྱི་ཨ་ནི་དམ་ཚིག་མེད་པའི་གི་ཨ་ནི་གནས་སྟངས་འདི་ཨ་ཙི་གནམ་མེད་ས་མེད་འདུག་ཟེར་ཞུ་དོ་ལགས། ད་མང་ཤོས་ར་ང་བཅས་ཀྱི་ཡིག་ཚང་ནང་འོང་མི་འདི་ར་ད་ཨམ་ཅུམ་ལོ་དེ་ལས་ཕར་ཨ་ཁུ་ལོ་ཟེར་བའི་གི་དཀའ་ངལ་འདི་ར་འབག་སྦེ་འོང་ནི་འདུག་ཟེར་ཞུ་དོ། ད་དམ་ཚིག་མེད་པའི་གི་ཨ་ནི་ད་ཨ་ནི་ནང་ལུ་ད་མཇུག་ར་འདི་ཅིག་འདི་ག་ཅི་གི་ཨ་ནི་སྦེ་ཨིན་ན་ཟེར་བ་ཅིན་ང་བཅས་ཀྱི་ཨ་ནི་མི་སྡེ་གི་ཡིག་ཚང་ཡང་ཡོད་པ་ལགས། སོ་ཨ་ནི་མི་སྡེ་གི་ཡིག་ཚང་ཅིག་ནང་ལུ་ང་ཡང་ཕྱག་ཞུ་ནི་གི་གོ་སྐབས་ཅིག་ཐོབ་ཅི། སོ་ཨ་ནི་ནང་ལུ་ང་གིས་ ད་ཀེ་སེས་ཟེར་སླབ་འོང་པ་ཏེ་སྨོ་ལགས། ད་རྩིས་ཨ་ནི་རྩིས་གཞི་ཆེ་མི་འདི་ཚུ་ང་གིས་ཨ་ནི་ཉམས་ཞིབ་འདི་ཚུ་ང་གིས་བལྟ་སྦེ་འབདཝ་ད་ལུ་གཅིག་འདི་ག་ཏེ་ལས་འདུག་ཟེར་བ་ཅིན་ང་བཅས་ཕམ་གྱི་སྐབས་སུ་ལས་ར་སྦེ་ར་འོང་ནི་འདུག་པ་ལགས། ལགས། ད་ག་དེམ་ཅིག་སྦེ་ང་དེ་ལས་ངེ་གི་ཕམ་སྨོ་ལགས། ད་ངེ་གི་ཕམ་འདི་རྩིགཔ་ཅིག་ནང་ལུ་འཐོན་སྡོད་ནུག་ཟེར་བ་ཅིན་ང་ཆུང་ཀུ་སྒང་ལས་ར་ང་གིས་ཨ་ནི་རྩིགཔ་ཅིག་འདི་མཐོང་ནི་འདི་གིས་ལགས། ང་ཡང་མ་འོངས་པ་ནང་ལུ་རྩིགཔ་ཅིག་ནང་ལུ་ཚུད་ནི་གི་གོ་སྐབས་འདུག་ཟེར་ཞུ་དོ་ལགས། ལགས། ད་ང་ཨ་ནི་ཉམས་ཞིབ་འདི་དང་གཅིག་ཁར་བློ་སླབ་ད་ལུ་ཁྱོད་ཀྱི་ཕམ་འདི་ཚུ་ག་དེ་སྦེ་ཡོད་ཟེར། ཁྱོད་ཕམ་འདི་ཚུ་ཨ་ནི་ངེའི་ཕམ་འདི་མང་ཤོས་ར་ཁ་རྗེ་རྗེཝ་ཨིན་ཟེར། ལགས། ངེའི་ཕམ་འདི་ཚུ་ཧེ་མ་ཨ་ནི་སྦེ་ར་འབད་འབདཝ་མེ་ཌམ་ཟེར་བའི་གི་ཨ་ནི་བཟུམ་གསུང་འདི་ཚུ་འདུག་པ་ལགས། ད་ཨ་ནི་ནང་ལུ་ང་བཅས་ཀྱིས་ག་ཅི་ཧ་གོ་དགོཔ་འདུག་ཟེར་བ་ཅིན་ང་བཅས་ཀྱི་ཨ་ལུ་འདི་ཚུ་གིས་ཡང་ང་བཅས་ཀྱི་ཕམ་དེ་ལས་ང་བཅས་ཀྱི་སྨོ་ལགས། ལགས། ཐོནམ་མས་པ་ཏེ་རིགས་རྒྱུད་ནང་ལས་ར། ལགས། ཨ་ནི་བཟུམ་ཡང་ང་བཅས་ཀྱིས་ཧ་གོ་དགོཔ་འདི་ཁག་ཆེ་བས་ཟེར། ད་ང་བཅས་ཀྱིས་སླབ་མ་ད་ཨ་ལུ་གི་ལག་པར་ཨིན། ཁོང་ར་ག་དེ་སྦེ་འབད་འབད་ས་དེ་འབད་དེ་ར་འབད་རུང་ཟེར་སླབ་མས་པ་ལགས། དེ་འབདཝ་ད་ང་བཅས་ཀྱིས་འཐོན་ས་འདི་ཏེ་གཅིག་ནང་ལས་སྦེ་བལྟ་བ་ཅིན་འདི་ང་བཅས་ཀྱི་ཕམ་གྱི་ཨ་ནི་ནང་ལས་ཡང་ང་བཅས་ཀྱིས་མཐོངམ་མས་ཟེར་ཞུ་དོ་ལགས། ད་ཅི་ཨ་ནི་ཞུ་དགོ་པས། ད་ལྟོ་ནཱ་གིས་གསུངས་པའི་འབདཝ་ད་ལུ་འཕྲོ་མཐུད་དེ་ར་ད་ང་བཅས་ར་ཨམ་སྲུ་ཚུ་གི་ཁ་ཐུག་ལས་འབད་རུང་ད་རྩུབ་སྤྱོད་འདི་ངོས་ལེན་ཅིག་ག་དེ་སྦེ་འབད་དོ་ག་ཟེར་མི་ཅིག་ལགས། ལགས། ད་འདི་ང་བཅས་ཀྱིས་དེ་སྦེ་བལྟ་སྦེ་འབདཝ་ད་ལུ་ད་རིས་ང་བཅས་ར་འདི་དང་འདི་དང་ཕུ་ལས་སྨོ་ལགས། ལམ་སྲོལ་འདི་ཚུ་ལུ་བརྟེན་ཏེ་གིས་འབད་དེ་འབད་ཞུ་རུང་ད་ཨ་ཙི་རེ་ད་ཕོ་སྐྱེས་ཀྱིས་ད་ཨམ་སྲུ་ལུ་དེ་སྦེ་འབད་ནི་འདི་རང་བཞིན་ཅིག་ཨིན་ཟེར་མི་མནོ་བསམ་ཅིག་ཡང་བཏང་། ད་ཨ་ནི་བཟུམ་སྦེ་མནོ་བསམ་ཅིག་བཏང་སྟེ་གིས་སྦེ་སྡོད་མི་ཅིག་ཡང་འདུག་པ་ལགས། ད་ཨ་ནི་འབདཝ་ད་ལུ་ད་ཨ་ཙི་རེ་འདི་འབད་མི་འདི་རྩུབ་སྤྱོད་འབད་མི་འདི་བཏུབ་པས་ཟེར་ཏེ་དེ་སྦེ་མནོ་བསམ་བཏང་སྦེ་འབད་མི་ཡང་འདུག་ཟེར་ཞུ་ནི་ལགས། མི་སྡེ་ནང་ལུ་ཨ་ནི་འབདཝ་ད་ལུ་འདི་ཚུ་ལུ་བརྟེན་ཏེ་ཡང་དཀའ་ངལ་ཅིག་མི་འབྱུང་ག་ཟེར་མི་ཅིག་ལགས། ད་ནཱ་གི་ཨ་ནི་དྲི་བ་གི་ལན་འདི་ད་ཅི་གི་སྨོ་ལགས། དྲི་བ་དང་གཅིག་ཁར་སྦེ་ར་འཕྲོ་མཐུད་སྦེ་ང་གིས་ཕུལ་གེ་ཟེར་ཞུ་དོ་ལགས། ད་ད་ཅི་ང་གིས་ཞུ་དོ་བཟུམ་སྦེ་ར་ཨིན་ལགས་སྨོ་ལགས། ད་ང་བཅས་ཀྱི་གཙོ་བོ་འདི་ར་འབད་བ་ཅིན་འདི་ང་བཅས་ཀྱི་དབྱེ་བ་འདི་ཕྱེ་ནི་འདི་གིས་ཨིན་པས་པ་ལགས། ཕོ་མོ་གི་བར་ན་དབྱེ་བ་ཟེར་བའི་གི་ད་ཨ་ནི་དང་གཅིག་ཁར་སྦེ་སྦེ་ད་འདི་ལུ་ཡ་མཚན་སྦེ་སྦེ་སྦེ་ད་སྟབས་མ་བདེཝ་སྟོན་མི་འདི་ཆང་འདི་ར་ཨིན་པས་ཟེར་ཞུ་དོ་སྨོ་ལགས། སོ་ཨ་ནི་དང་གཅིག་ཁར་སྦེ་སྦེ་སྦེ་ད་ཨམ་སྲུ་འདི་ཚུ་གི་ངོས་ལེན་འདི་ད་ག་དེ་སྦེ་འབདཝ་མས་སྨོ་ལགས། ཨ་ནི་བཟུམ་རྩུབ་སྤྱོད་ནང་ལུ་ཚུད་སྦེ་སྡོདཔ་ད་ལུ་ད་ང་བཅས་ཀྱིས་ད་ཅི་ཨ་ནི་སློབ་དཔོན་གྱིས་ད་དྲི་བ་བཀོདཔ་ད་ལུ་ད་ག་ཅི་ལས་བརྟེན་ཏེ་ཁོང་རྩུབ་སྤྱོད་ནང་སྡོདཔ་ཨིན་ན་ཟེར་ད་རུང་སོ་སོ་དོན་དག་ཅིག་ཨ་ནི་ཨིན་པས་པ་ལགས། མ་དངུལ་སྨོ་ལགས། ཁོང་ར་ཏི་རུ་བཟོ་མ་ཚུགས། དེ་ལས་རྨགཔ་དང་གཅིག་ཁར་རེ་སྦེ་སྡོད་དགོ་པས། དེ་ལས་ཨ་ལུ་གསོ་ནི་གི་དཀའ་ངལ་ཡོད་པས། གཡུས་ཁར་ལཱ་འབད་དགོ་པས། འབདཝ་ད་ལུ་དེ་ལས་བརྟེན་ཏེ་ཡང་ཁོང་གིས་རྩུབ་སྤྱོད་འདི་ལུ་ངོས་ལེན་འབད་མི་བཏུབ་པས་ཟེར་ཞུ་དོ་ལགས། ད་ག་དེམ་ཅིག་སྦེ་ང་གིས་ད་ཕར་འགྱོ་སྦེ་ང་གིས་སླབ་ད་པ་ཅིན་ཡང་ན་རི་ནིའུ་ལུ་སླབ་ད་པ་ཅིན་ཡང་ན་ད་པེ་མ་ལུ་སླབ་ད་པ་ཅིན་NCWC ལུ་སླབ་ད་པ་ཅིན་ད་མ་ངེའི་རྨགཔ་འདི་འོག་ཁང་ནང་འབག་ད་པ་ཅིན་སྨོ་ད་ང་ག་ལས་བརྟེན་སྦེ་ཟ་ནི་སྨོ་ཟེར་བའི་གི་ཡང་ང་གིས་རི་པོརཊ་ཅིག་སྨོ་ལགས། ད་ང་གིས་སྙན་ཞུ་ཅིག་འབད་ད་པ་ཅིན་ད་ང་ལུ་ད་ལྟོ་ར་མི་དྲང་ག་ད་ལྟོ་ར་ང་འཚོལ་སྦེ་ང་བསད་མི་བཞག་ག་ཟེར་བའི་གི་ཨ་ནི་བཟུམ་ཅིག་གི་ཚ་གྱང་འབག་མས་པ་ལགས་ཁོང་ཚུ། སོ་ཨ་ནི་སྦེ་འབདཝ་ད་ལུ་ཡང་ཁོང་གདོང་ཁར་ཐོན་མི་ཚུགས་པས། དེ་ལས་གཅིག་འདི་ང་བཅས་ཀྱི་ཨམ་སྲུ་འདི་ཚུ་འདི་ག་ཅི་བཟུམ་ཅིག་འདུག་ཟེར་བ་ཅིན་གནམ་མེད་ས་མེད་ཨ་ནི་བཟོད་ནི་གི་ཤུགས་འདི་གནམ་མེད་ས་མེད་འདུག་ཟེར་ཞུ་དོ་ལགས། ང་བཅས་འབྲུག་པའི་ཨམ་སྲུ་ལུ་ག་དེམ་ཅིག་ཨ་ནི་འབད་དེ་འབད་དེ་ར་འབད་རུང་ངེ་གི་ཨ་ལུ་གི་དོན་ལུ་ཨིན་ཟེར། ད་ང་ཨ་ནི་སྦེ་མ་སྡོད་པ་ཅིན་ངེའི་ཨ་ལུ་འདི་དཀའཝ་སྤྱད་འོང་། ང་གིས་བརྟེན་ས་མེད། ང་ཟ་ས་མེད་ཟེར་བའི་སྒང་ལས་འདི་ཏེ་ཨ་ནི་རྩུབ་སྤྱོད་འདི་བཟོད་སྦེ་སྡོད་ནི་གི་སྟོབས་ཤུགས་ཡང་ཨ་ནི་ནང་ལས་ཁོང་གིས་ཐོབ་མས་ཟེར་ཞུ་དོ་ལགས། ད་ནཱ་ལུ་འཕྲོ་མཐུད་དེ་ཨ་ནི་ཞུ་དགོ་ལགས། ད་ནཱ་ད་ང་བཅས་ར་བསླབ་སྟོན་པ་གིས་གསུངས་དོ་བཟུམ་སྦེ་ར་ད་འདི་ང་བཅས་ར་གི་ཨམ་སྲུ་ཚུ་ད་ཕོ་སྐྱེས་ཀྱི་ཁ་ཐུག་ལས་འབད་རུང་འདྲ་ཡང་མ་པ་ཨམ་སྲུ་ཚུ་གི་ཁ་ཐུག་ལས་འབད་རུང་འདྲ་ཡང་ཨ་ནི་བཟུམ་མའི་གི་རྩུབ་སྤྱོད་ཐོན་མི་གི་ནམ་དུས་ལུ་ལགས། ད་རང་གིས་མནོ་བསམ་ཅིག་བཏང་དོ་པ་ལགས། ད་ད་ལྟོ་ང་གིས་སྙན་ཞུ་ཅིག་འབད་བ་ཅིན་ཏེ་ད་མ་ཝའི་ད་རྒྱགས་སྐལ་བཀྱེ་མི་ཁྱིམ་ནང་ལུ་སྨོ་ལགས་མ་དངུལ་རེ་མ་བྱིན་པ་ཅིན་ཟེར་ཨ་ནི་བཟུམ་མའི་གི་གནས་སྟངས་ནང་ལུ་ལྷོད་པའི་གི་སྐབས་ལུ་ག་ཅི་བཟུམ་ཅིག་རང་གིས་ག་ཅི་བཟུམ་ཅིག་འབད་དགོ་ལགས། ཨ་ནི་བཟུམ་ཅིག་ད་ཐད་རི་བ་རི་ར་འོང་ཕར་ཏེ་ང་བཅས་ར་གི་ཏེ་ཨམ་སྲུའི་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་ནང་ལུ་འོང་སྦེ་ཏེ་སྙན་ཞུ་འབད་ནི་ཨིན་ན། དེ་ནི་ཡང་ཅིན་སྙན་ཞུ་མ་འབད་བར་བཞག་ནི་ཨིན་ན། ག་དེ་སྦེ་མཛད་དགོ་ལགས་ཨ་ནི་ཅིག་ལགས། མ་གཞི་ང་བཅས་འབྲུག་རྒྱལ་ཁབ་ནང་ལུ་ཏེ་ད་རྩུབ་སྤྱོད་ཀྱི་ཐད་ཁར་ལུ་ལྷོད་སྦེ་འབདཝ་ད་ལུ་ཏེ་ང་བཅས་ཀྱི་ཞིབ་འཚོལ་ནང་ལས་ཐོན་ཏེ་འདུག་ཟེར་ཞུ་ནི་ལགས། ད་ཡོདཔ་ཅིག་བརྒྱ་ཆ་ལས་44མ་ལངམ་དེ་ཅིག་ཏེ་ང་བཅས་ཀྱི་ཨམ་སྲུ་འདི་ཚུ་གི་ཏེ་ཨེག་སེཔ་ཊེནསི་ལགས། ཨ་ནི་བཟུམ་སྦེ་ཏེ་ཨིང་སྐད་ནང་འབད་བ་ཅིན་ཨེག་སེཔ་ཊེནསི་ཨིན་པས་ལགས། ལགས། ཏེ་ཨ་ནེམ་ཅིག་གིས་ཏེ་ད་ཁོང་ར་གི་ཆ་རོགས་འདི་གིས་ཏེ་ཁོང་ལུ་ཨ་ནི་བཟུམ་གྱི་རྩུབ་སྤྱོད་འབད་ཐོན་ཚུགས་པ་ཅིན་ བཏུབ་པས་ཟེར་མནོ་བསམ་བཏང་སྟེ་ངོས་ལེན་བཏུབ་པས་ཟེར་ངོས་ལེན་འབད་མི་ཏེ་ཨ་ནེ་སྦེ་འདུག་ཟེར་ཞུ་ནི་ལགས། ད་ང་བཅས་ཀྱི་འདི་ནང་ལུ་ཐད་ཁར་ལུ་ལྷོདཔ་ད་ལུ་ཡང་ཏེ་ང་བཅས་ཀྱིས་ལེགས་ཤོམ་སྦེ་ཏེ་གོ་བ་བརྡ་སྤྲོད་འདི་ཚུ་ཡང་འབད་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ད་ད་ཅི་ང་བཅས་ར་གི་ནི་མཉམ་རོགས་ཀྱིས་ཞུ་དེ་ལགས་ནཱ་ལུ། ད་ང་བཅས་ར་གི་ཨ་ནི་བཟུམ་གྱི་ཏེ་རྩུབ་སྤྱོད་ཀྱི་དཀའ་ངལ་འདི་བྱུང་དགོ་མི་འདི་ག་ཅི་སྨོ་ཟེར། ཏེ་བྱུང་ས་མི་གི་ཏེ་གནད་དོན་འདི་ག་ཅི་ལས་བརྟེན་ཏེ་ཨིན་ན་ཟེར་ཞུ་འབདཝ་ད་ལུ་དག་པ་ཅིག་ནཱ་ལུ་ཞུ་དེ་ལགས། ཏེ་འདི་ཚུ་ཡང་ང་བཅས་ཀྱིས་ཏེ་ད་ག་ར་ནཱ་སྦེ་ནེམ་འབད་མི་འདི་ཏེ་རང་ཐོན་ས་མེད། ད་ཨིང་སྐད་ནང་འབད་བ་ཅིན་ཨི་ཀོ་ནོ་མིཀ་ཌི་པེན་ཌེནསི། ལགས། ཏེ་ཨ་ནི་བཟུམ་གྱི་ནེམ་འདི་ཚུ་ཡང་མིན་ནུག། དེ་ལས་ང་བཅས་རའི་ཐོབ་ཆ་ཐོབ་ནི་གི་ཐོབ་ཁུངས་ཀྱི་ས་གོ་ཅིག་གནམ་མེད་ས་མེད་ཅིག་མེད། འབད་འབདཝ་ད་ལུ་ཏེ་འདི་ནང་ལུ་ང་བཅས་ཀྱི་ཏེ་ཕོ་མོ་འདྲ་མཉམ་གྱི་རྩུབ་སྤྱོད་འདི་ཏེ་འོང་རུང་མས་ཟེར་ཞུ་ནི་ལགས། ཏེ་ཨ་ནི་འབད་འབདཝ་ད་ལུ་འདི་ནང་ལུ་ང་བཅས་ར་གི་ཏེ་དེ་བཟུམ་གྱི་དཀའ་ངལ་རེ་ཐོན་འབད་འབད་བ་ཅིན་ཏེ་ང་བཅས་ཀྱིས་གསང་སྟེ་འདི་བཞག་ནི་མི་འོང་ཟེར་ཞུ་ནི་ལགས། ག་ཅི་ཟེར་བ་ཅིན་ང་བཅས་ར་ག་ར་འགྲོ་བ་མིའི་དབང་ཆ་ཨིན། ཏེ་འདི་ནང་ལུ་ཨ་ནི་བཟུམ་གྱི་ཐོ་རེ་ཕོག་བཅུག་དོ་ཅིག་འབད་འབད་བ་ཅིན་ཏེ་སྙན་ཞུ་འབད་དགོ། རྒྱབ་སྐྱོར་ལེན་དགོ། གསང་སྟེ་མ་བཞག་པར་དེ་ལས་རང་གི་རྒྱབ་སྐྱོར་ལེན་ནི་འདི་ཚུ་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ཨ་ནི་འབད་འབད་ནི་འདི་གིས་ཏེ་ཨ་ནི་བཟུམ་སྦེ་གསང་སྟེ་མ་བཞག་པར་ཏེ་ང་བཅས་ཀྱིས་ག་དེ་དྲག་དྲག་ཏེ་རྒྱབ་སྐྱོར་ལེན། དེ་ལས་སྙན་ཞུ་བཀོད་དགོཔ་རེ་འབད་འབད་བ་ཅིན་སྙན་ཞུ་རེ་བཀོད། ཏེ་ག་ཏེ་གུ་ཏེ་ལས་ཆ་རོགས་ལེན་དགོཔ་འདྲཝ་ཅིག་འབད་བ་ཅིན་དེ་ཚུ་ག་ར་ལེན་དགོ་ཟེར་ཞུ་ནི། ལགས། ད་འཕྲོ་མཐུད་དེ་ཨ་ནི་ཞུ་དགོ་པས་ནཱ་ལུ་ར་ལགས། ད་ཨ་ནི་བཟུམ་མའི་གི་ད་ང་བཅས་ར་རྩུབ་སྤྱོད་ཀྱི་ད་ལས་བརྟེན་ཏེ་གིས་སྦེ་མི་སྡེ་ནང་ལུ་ཏེ་དཀའ་ངལ་འདི་ད་བྱུང་བྱུངམ་ས་ར་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ད་རིས་ཏེ་ནཱ་བུ་གི་ཁ་ཐུག་ལས་ཏེ་ནཱ་ལུ་ཏེ་ང་བཅས་ར་བར་འཛུལ་འབད་དེ་གིས་སྦེ་ཨིན་ཊར་བེན་ཤཱན་ཟེར་མས་པ་ལགས། གནམ་མེད་ས་མེད་ཁག་ཆེ་བས་ལགས། དེ་བཟུམ་གྱི་ཏེ་ད་ཅི་ནཱ་ལས་རིམ་འདྲཝ་ཨ་ནི་ཚུ་ལེ་ཤ་གསུངས་ཏེ་ལགས། ད་ཨ་ནི་འབདཝ་ད་དེ་ཚུ་ག་ཅི་ག་ཅི་བཟུམ་ཅིག་ར་མཛད་དོ་ག་ཟེར་མི་ཅིག་ལགས། ལགས། ད་དང་པ་ར་ང་བཅས་ར་གི་ཏེ་དེ་བཟུམ་གྱི་ཏེ་རྩུབ་སྤྱོད་ཀྱི་དཀའ་ངལ་རེ་ཐོན་འབད་འབདཝ་ད་ལུ་ཏེ་སྙན་ཞུ་འབད་ནི་འདི་ཡོདཔ་ཅིག་གསང་བ་གི་ཐོག་ལས་དེ་ལས་ང་བཅས་ཀྱི་ཉམས་རྒུད་འདི་ཚུ་ལུ་ཏེ་ཁོང་ལུ་ག་དེ་དྲག་དྲག་ཉེན་སྲུང་གི་ཏེ་ལས་སྣ་དང་ལས་རིམ་འདི་ཚུ་དགོ་པས་ཟེར་ཞུ་ནི་ལགས། ཏེ་འདི་ནང་ལུ་ང་བཅས་ཀྱི་སྤྱི་མཐུན་དགོངས་ཡངས་ཨང་འདི་ཚུ་གི་ཏེ་ཞབས་ཏོག་འདི་ཚུ་ཏེ་ག་དེ་དྲག་དྲག་སྦེ་འདུག་ཟེར་ཞུ་ནི་ལགས། ཏེ་ང་བཅས་པདྨ་ལྟེ་བ་གི་ཧོངས་ལས་ཏེ་ཐད་ཀར་ལས་སྦེ་དེ་ལས་ང་བཅས་འགག་སྡེ་གི་ཧོངས་ལས་དེ་ལས་ང་བཅས་གཞུང་མིན་ཚོགས་པ་འདི་ཚུ་གི་ཧོངས་ལས་ཏེ་དེ་བཟུམ་གྱི་ཏེ་ཞབས་ཏོག་ཅིག་ནི་འདུག་ཟེར་ཞུ་ནི་ལགས། ད་ང་བཅས་ཀྱིས་ད་དེ་བཟུམ་གྱི་དཀའ་ངལ་རེ་ཐོན་དོ་ཅིག་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་འདི་ནང་ལུ་ང་བཅས་ཀྱིས་གདོང་ལེན་འདི་ག་དེ་སྦེ་འབད་དགོཔ་སྨོ། ད་ང་བཅས་ཀྱིས་ཐད་ཀར་ལས་འབད་འབད་བ་ཅིན་རྒྱལ་ཡོངས་ཨམ་སྲུ་དང་ཨ་ལུའི་ལྷན་ཚོགས་ཀྱི་ཧོངས་ལས་ཏེ་ང་བཅས་ཀྱིས་ཏེ་དེ་བཟུམ་གྱི་ཏེ་ཨིང་སྐད་ནང་འབད་བ་ཅིན་ཀེསི་མེ་ནེཇ་མེནཊ་ཏེ་ལམ་སྟོན་དང་དེ་ལས་ང་བཅས་ཀྱིས་སྒྲིག་གཞི་འདི་ཚུ་ཡང་བརྩམས་ཏེ་ཡོད་ཟེར་ཞུ་ནི་ལགས། འདི་ནང་ལུ་ང་བཅས་ཀྱིས་གཙོ་བོ་ར་ཏེ་ང་བཅས་ར་གི་ཉམས་རྒུད་འདི་ཚུ་ལུ་ལྟ་དྲངས་ཏེ་གིས་སྦེ་ཁོང་ལུ་རྒྱབ་སྐྱོར་འདི་ཚུ་ག་དེ་སྦེ་བྱིན་ན། ཁོང་ལུ་ག་དེ་སྦེ་གདོང་ལེན་འདི་ཚུ་དེ་བཟུམ་གྱི་དཀའ་ངལ་རེ་ཐོན་འབདཝ་ད་འདི་ནང་ལུ་གདོང་ལེན་ག་དེ་སྦེ་འབད་ཚུགས་ག་འདི་ཚུ་གི་ག་ར་ང་བཅས་ཀྱིས་ལམ་སྟོན་དང་འཁྲིལ་ཏེ་ཡོད་ཟེར་ཞུ་ནི་ལགས། འདི་ནང་དེ་ཉིད་ལས་དོ་རུང་ང་བཅས་ར་གི་ཏེ་སེམས་ཁམས་དང་འབྲེལ་བའི་གི་ཞབས་ཏོག་འདི་ཚུ་ཏེ་འདི་ཚུ་ཡང་ང་བཅས་ར་ད་ལྟོ་གནམ་གནང་ས་ར་འདུག་ཟེར་ཞུ་ནི་ལགས། ཏེ་ང་པདྨ་ལྟེ་བ་གི་ཧོངས་ལས་ཏེ་ང་བཅས་ཀྱི་ཏེ་སའི་ཀོ་སོ་ཤལ་སར་བི་སེས་ཨིང་སྐད་ནང་འབད་བ་ཅིན་ཨ་ནི་ཚུ་གི་དེ་ལས་ང་བཅས་ཀྱི་རིག་ནུས་ཀྱི་ཧོངས་ལས་དེ་ལས་ང་བཅས་ན་གཞོན་ལམ་སྟོན་གྱི་ཧོངས་ལས་འདི་ནང་དེ་ཉིད་ལས་དོ་རུང་ང་བཅས་ར་གི་ཏེ་བསླབ་སྟོན་པ་ཏེ་རུ་སར་ཊི་ཕའིཌ་ཚུ་ཡོད་པའི་འབད་བ་ཅིན་སློབ་གྲྭ་གི་ཁ་ལུ་རྫོང་ཁག་གི་ཁ་ལུ་ཏེ་ཁྲོམ་སྡེ་གི་ཁ་ལུ་ཕར་ཡོད་མི་ཚུ་གིས་ཏེ་འདི་ནང་ལུ་ཞབས་ཏོག་བྱིན་ནི་འདུག་ཟེར་ཞུ་ནི་ལགས། ད་འདི་ནང་ལས་དོ་རུང་ང་བཅས་ར་གི་ཏེ་ཉམས་རྒུད་འདི་ཚུ་དཀའ་ངལ་འདི་ཚུ་ཐོན་འབད་འབདཝ་ད་ལུ་ཏེ་འདི་ནང་ལས་ང་བཅས་ཀྱི་ནང་འཁོད་ནང་འགྲིག་གི་ཨིན་པས་འདུག་ཟེར་ཞུ་ནི་ལགས། ནང་འཁོད་ནང་འགྲིག་གི་ཐད་ཁར་ལྷོད་འབདཝ་ད་ལུ་ད་ང་བཅས་ཀྱིས་འབད་བ་ཅིན་ཏེ་ཨིང་སྐད་ནང་སྦེ་ཞུ་བ་ཅིན་ནོན་ཕེ་ལོ་ནིས་ཕེ་ལོ་ནིས་སྦེ་ཨ་ནི་སྦེ་འདུག་ཟེར་ཞུ་ནི་ལགས། ཏེ་འདི་ཚུ་ནང་ཡང་ང་བཅས་ཀྱིས་གོ་སྐབས་དུམ་གྲ་ཅིག་སྤྲོད་དེ་གིས་སྦེ་ཏེ་འདི་ནང་ལུ་ང་བཅས་ཀྱིས་ལམ་སྟོན་ནང་ལུ་འཁྱིད་དེ་འདུག་ཟེར་ཞུ་ནི་ལགས། དེ་ལས་ང་བཅས་ར་གི་ད་ཉམས་རྒུད་གནམ་མེད་ས་མེད་ཏེ་ཚབས་ཆེ་དྲགས་སྦེ་ཏེ་དེམ་ཏེ་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་གནས་སྟངས་གནས་སྐབས་ཀྱི་ཁྱིམ་ཡོད་ཟེར་ཞུ་ནི། ད་ང་བཅས་ཀྱི་རིག་ནུས་ཀྱི་ཧོངས་ལས་ཏེ་དགའ་བ་གླིང་ཤེལ་ཊར་འདུག། དེ་ལས་ང་བཅས་ར་གི་ན་གཞོན་ལམ་སྟོན་གྱི་ཧོངས་ལས་ཡོད། ད་མཇུག་པ་ར་ང་བཅས་ར་གི་པདྨ་ལྟེ་བ་གི་ཧོངས་ལས་ཏེ་ང་བཅས་སེམས་ཁམས་དང་འབྲེལ་བའི་གི་དེ་ཚུ་ལུ་ཏེ་གནས་སྐབས་ཀྱི་ཨ་ནི་འཕྲོ་མཐུད་དེ་ཞུ་དགོ་པས་འོང་ལགས། ད་ཨ་ནི་བཟུམ་མའི་གི་རྩུབ་སྤྱོད་ལས་བརྟེན་ཏེ་གིས་སྦེ་ད་ང་བཅས་ར་ད་རེས་ཉམས་རྒུད་པ་འདི་ཚུ་ལགས། ད་ང་བཅས་ར་གི་གནོད་པ་ཕོག་མི་རྐྱེན་ངན་ཕོག་མི་འདི་ཚུ་མས་པ་ལགས། འདི་ཚུ་དེ་འཕྲོ་ལས་ང་བཅས་ཀྱིས་ཏེ་ཆ་རོགས་མཛད་དགོཔ་འདི་ཁག་ཆེ་བས་ལགས། ད་ཨ་ནི་འབདཝ་ད་ལུ་ད་རེས་ནཱ་ལྷན་ཚོགས་འབད་རུང་འདྲ་ལས་སྡེ་འབད་རུང་འདྲ་འདི་ཚུ་ག་དེ་སྦེ་མཛད་དོ་ག་ཟེར་མི་ཅིག་ལགས། ད་འདི་གི་ཐད་ཁར་ལུ་ལྷོད་འབདཝ་ད་ལུ་འདི་ནང་ལུ་ང་བཅས་ཀྱིས་ནཱ་ལུ་ཞུ་དོ་བཟུམ་སྦེ་ཨིན་ལགས། ད་ང་བཅས་ཀྱི་ཏེ་རྒྱལ་ཡོངས་ཨམ་སྲུ་དང་ཨ་ལུའི་ལྷན་ཚོགས་ཀྱི་ཧོངས་ལས་ཏེ་བརྩམས་ཏེ་བཞག་མི་གི་ལམ་སྟོན་དང་དེ་ལས་ང་བཅས་ཀྱི་སྒྲིག་གཞི་འདི་ཚུ་ཏེ་འཁྲིལ་ཏེ་གིས་སྦེ་ཏེ་ག་ར་གིས་ཏེ་ད་ལྟོ་ཞབས་ཏོག་ཕུལ་མི་འདི་ཚུ་གིས་ག་ར་ཏེ་ང་བཅས་ཀྱི་ལམ་སྟོན་དང་འཁྲིལ་ཏེ་གིས་སྦེ་ཏེ་ནཱ་འབད་དོ་ཟེར་ཞུ་ནི་ལགས། ཏེ་འདི་ཚུ་ནང་ལུ་ང་བཅས་ཀྱིས་ད་འདི་གི་ཐད་ཁར་ལུ་ལྷོད་འབདཝ་ད་ལུ་ཏེ་ད་ཉམས་རྒུད་འདི་ཚུ་གི་ཏེ་ གནས་སྟངས་འདི་ཚབས་ཆེ་ཏོག་ཏོ་ཨིན་ན་མེན་ན་འདི་ཚུ་ཡང་ང་བཅས་ཀྱིས་ལེགས་ཤོམ་སྦེ་བརྟག་ཞིབ་འབད་འབད་ཞིནམ་ད་ལུ་འདི་ནང་ལུ་ང་བཅས་ཀྱིས་གདོང་ལེན་འདི་ཏེ་ཚ་ཡང་བཏོན་སུ་ཅིག་སྦེ་འབད་དགོ་པ་མི་དགོ་ག་འདི་ཚུ་ཡང་ག་ར་ང་བཅས་ཀྱིས་ཏེ་ལམ་སྟོན་དང་འཁྲིལ་ཏེ་གིས་སྦེ་ཏེ་འདི་ཚུ་ཞབས་ཏོག་ག་དེ་དྲག་དྲག་ཏེ་འདི་ནང་ལུ་ཕུལ་ཏེ་ར་འདུག་ཟེར་ཞུ་ནི་ལགས། ཏེ་ད་རིས་ང་བཅས་ར་ད་རྩུབ་སྤྱོད་ལས་བརྟེན་ཏེ་གིས་སྦེ་ཏེ་དཀའ་ངལ་བྱུང་དོ་ཨིནམ་འདི་ག་གིས་ཤེས་པས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རྩུབ་སྤྱོད་འདི་ང་བཅས་ཀྱིས་མར་ཕབ་འབད་དགོ་པས། ཏེ་ནཱ་ལུ་ང་བཅས་ཀྱིས་རྩ་མེད་བཏང་དགོ་པས། ཏེ་ང་བཅས་ར་གིས་སྔོན་འགོག་འབད་དགོ་པས་ལགས། ད་ཨ་ནི་འབདཝ་ད་ལུ་ད་རིས་ནཱ་བུ་གི་ཁ་ཐུག་ལས་ད་ད་རིས་ང་བཅས་ར་ཏེ་ཨམ་སྲུའི་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་གི་ཁ་ཐུག་ལས་འབད་བ་ཅིན་ད་འདི་ནང་ལུ་ཏེ་འཆར་གཞི་ལས་རིམ་རེ་བཟོ་སྟེ་གིས་སྦེ་ད་ཐབས་བྱུས་དང་སྲིད་བྱུས་འབད་རུང་འདི་ཚུ་ག་དེ་སྦེ་ཅིག་མཛད་དོ་ག་ཟེར་མི་ཅིག་ལགས། དྲི་བ་ཅིག་ལགས། ལགས་ལགས། བཀའ་དྲིན་ཆེ་ལགས། ལགས་སོ། ང་བཅས་ཀྱིས་ད་ཅི་ནཱ་སྨོ་ལགས་ནཱ་སར་གྱིས་གསུངས་དོ་བཟུམ་སྦེ་བར་ཟི་སྨོ་ལགས་བར་ཟི་གི་ལས་རིམ་དང་དེ་ལས་ང་བཅས་ཀྱིས་ད་ཨིང་སྐད་ནང་འབད་བ་ཅིན་ཨིན་ཊར་ཝེན་ཊིབ་དང་པི་རི་ཝེན་ཊིབ་པོ་རོ་གརམསི་ཟེར་སླབ་སྦེ་ང་བཅས་ཀྱིས་འབད་ནི་ཡོད་པ་ལགས། བཀག་ཐབས་ཀྱི་དོན་ལུ་ང་བཅས་ཀྱིས་ལས་རིམ་ག་ཅི་བཟུམ་ཅིག་རེ་འབད་དོ་ཟེར་བ་ཅིན་ད་ང་བཅས་ཀྱིས་ད་ང་བཅས་ག་ཏེ་ལས་འགོ་བཙུགས་ཡི་ཟེར་བ་ཅིན་སྨོ་ལགས་དང་པ་འབད་བ་ཅིན་ང་བཅས་ཀྱིས་ཁས་བླངས་པ་འདི་ཚུ་ལགས་ང་བཅས་ཀྱི་ལུ་20་ཌིསི་ཊིཀསི་ནང་ལུ་ང་བཅས་ཀྱི་ཁས་བླངས་པ་འདི་ཚུ་ཡོད་ཟེར་ཞུ་དོ་ལགས། སོ་MSDF་དང་CBSS་བོ་ལན་ཊི་ཡརསི་ཟེར་སླབ་ཨིན་ཁོང་ལུ། སོ་ཁོང་གིས་ང་བཅས་ལུ་ཨ་ནི་སྦེ་ཆ་རོགས་འབད་དོ་ཟེར་ཞུ་དོ་ལགས། ད་ཨ་ནི་དང་གཅིག་ཁར་འབད་འབད་ང་བཅས་ཀྱི་ས་གནས་ཀྱི་འགོ་ཁྲིདཔ་དང་གཅིག་ཁར་འབད་འབད་ང་བཅས་ཀྱིས་མཐུན་ལམ་ཁོང་དང་གཅིག་ཁར་མཐུན་ལམ་བཟོ་སྟེ་དེ་ལས་ང་བཅས་གོ་བ་བརྡ་སྤྲོད་ང་བཅས་མཐའ་ཟུར་གྱི་ས་གོ་ནང་ལས་ཕར་འདི་ང་བཅས་ཀྱིས་ལྷོད་མི་ཚུགས་པས་པ་ལགས། ཏེ་ཨ་ནི་དང་གཅིག་ཁར་འབད་འབད་ང་བཅས་ས་གནས་ཀྱི་འགོ་ཁྲིདཔ་དང་གཅིག་ཁར་འབད་འབད་ང་བཅས་ཀྱིས་གོ་བ་བརྡ་སྤྲོད་ཀྱི་ལས་རིམ་འདི་སྤེལ་ནི་གི་ཨ་ནི་འབད་དོ། ཏེ་ང་བཅས་ཀྱིས་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་འདི་ད་ལྟོ་ང་བཅས་ག་ཅི་བཟུམ་ཅིག་འབད་དེ་ཡོད་གོ་ཟེར་བ་ཅིན་ཨ་ནི་ང་བཅས་ཀྱི་རྫོང་ཁག་ནང་ལུ་ང་བཅས་ར་གི་ཡིག་ཚང་ཆུང་ཀུ་འབད་འབད་ང་བཅས་ར་གི་ཡིག་ཚང་འདི་སྒོ་ཕྱེ་ནི་གི་ཨ་ནི་ཅིག་ཨིན་ཟེར་ཞུ་དོ་ལགས། སོ་ཨ་ནི་ནང་ལུ་ད་ང་བཅས་ག་ཅི་ཡོད་གོ་ཟེར་བ་ཅིན་ང་བཅས་ཀྱི་རྫོང་ཁག་10ནང་ལུ་ང་བཅས་ཀྱི་རི་ནིའུ་གི་ཡིག་ཚང་འདི་ཡོད་ཟེར་ཞུ་དོ། ཏེ་ཡིག་ཚང་མེད་པའི་གི་ས་གོ་ནང་ལུ་འབད་བ་ཅིན་ང་བཅས་ར་གི་ཁས་བླངས་པ་དང་དེ་ལས་ང་བཅས་ར་གི་ས་གནས་ཀྱི་འགོ་ཁྲིདཔ་དེ་ལས་ཁོང་ཚུ་གིས་འབད་འབད་ང་བཅས་ལུ་ཆ་རོགས་འབད་དོ་ཟེར་ཞུ་དོ་ལགས། ལགས། སོ་ཨ་ནི་སྦེ་ང་བཅས་ཀྱི་གོ་བ་བརྡ་སྤྲོད་ཀྱི་ལས་རིམ་འདི་ཚུ་མཐའ་ཟུར་གྱི་ས་གོ་ནང་ལས་ཕར་ཡང་དེ་སྦེ་འབད་དོ་ཟེར་ཞུ་དོ་ལགས། ལགས། གནམ་མེད་ས་མེད་བཀའ་དྲིན་ཆེ། ད་ནཱ་ལུ་འདི་གོ་བས་ལགས། ནཱ་ལུ་འབད་རུང་ད་ང་བཅས་ར་ད་རིས་ཏེ་ང་བཅས་ར་རྒྱལ་ཡོངས་ཨམ་སྲུ་དང་ཨ་ལུའི་ལྷན་ཚོགས་ཀྱི་ཁ་ཐུག་ལས་འབད་རུང་ཏེ་ནཱ་ལུ་གཙོ་ཁག་ཆེ་ཤོས་འདི་ང་བཅས་ར་ཏེ་རྩུབ་སྤྱོད་ལས་བརྟེན་ཏེ་གིས་སྦེ་ཏེ་ནཱ་ལུ་ཏེ་དཀའ་ངལ་ཐོན་སྦེ་འབདཝ་ད་ལུ་ད་ང་བཅས་ར་གི་སྲིད་བྱུས་འདི་ཚུ་མ་བཏུབ་འདི་ཚུ་བཏུབ་སྦེ་བཟོ། ཏེ་ནཱ་ལུ་མ་འགྲིགཔ་འདི་ཚུ་འགྲིགཔ་སྦེ་བཟོ། ཏེ་འདི་ཚུ་འབད་ནི་གི་ཏེ་འགན་ཁུར་ཅིག་ཕོག་སྦེ་འབདཝ་ད་ལུ་ད་མཇུག་ར་ནཱ་གི་ཁ་ཐུག་ལས་ཏེ་ད་ཨ་ནི་བཟུམ་སྦེ་གི་སྲིད་བྱུས་ཀྱི་ཐད་ཁར་ལུ་ཏེ་ཐབས་ཤེས་དང་སྲིད་བྱུས་འདི་ཚུ་ག་དེ་སྦེ་ར་ཏེ་མཛད་དོ་ག་ཟེར་མི་ཅིག་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་གནང་། ད་ང་བཅས་ད་ཕོ་མོ་འདྲ་མཉམ་གྱི་ཏེ་ད་སྲིད་བྱུས་འདི་ད་2021ལ་ཆ་འཇོག་གྲུབ་ཅི་ཟེར་ཞུ་ནི་ལགས། འདི་ནང་དེ་ཉིད་ལས་ང་བཅས་ར་གི་ཏེ་ནང་འཁོད་རྩུབ་སྤྱོད་བཀག་སྡོམ་བཅའ་ཁྲིམས་2013པ་འདི་ང་བཅས་ཀྱིས་ད་ལག་ལེན་འཐབ་སྟེ་ར་ད་ཡོདཔ་ཅིག་ལོ་བཅུ་ཕྲག་གཅིག་ལྷག་སོ་ཡི་ཟེར་ཞུ་ནི་ལགས། ཏེ་འདི་ནང་ལུ་ང་བཅས་ར་གི་ཏེ་ད་དེང་སང་དང་འཁྲིལ་ཏེ་གིས་སྦེ་འདི་ནང་ལུ་ང་བཅས་ཀྱིས་ཏེ་ད་ཁྲིམས་ཨ་ཙི་རེ་ཏེ་ཡར་དང་མར་ཏེ་བཟོ་དགོཔ་འདྲཝ་ཅིག་སྦེ་ཏེ་འདི་ནང་ལུ་ང་བཅས་ཀྱིས་བསྒྱུར་བཅོས་དུམ་གྲ་རེ་འབད་དགོཔ་འདྲཝ་ཅིག་ཡོད་པས་འབད་བ་ཅིན་ཏེ་འདི་ནང་ལུ་ང་བཅས་ཀྱིས་བལྟ་དགོ་པས་ཟེར་ཞུ་ནི་ལགས། ཏེ་འདི་ནང་ལུ་ང་བཅས་ཀྱིས་ཏེ་ཕོ་མོ་འདྲ་མཉམ་གྱི་ཐད་ཁར་ལུ་ཏེ་འདི་བཟུམ་གྱི་ནང་ལུ་བཀག་སྡོམ་རྩ་མེད་རེ་བཏང་སྟེ་འདི་ནང་ལུ་ང་བཅས་ཀྱིས་ཏེ་གདོང་ལེན་རེ་འབད་དགོཔ་འདྲཝ་ཅིག་འབད་བ་ཅིན་ཁག་ཆེ་ཤོས་ཅིག་ཏེ་ང་བཅས་ཀྱིས་ག་ཅི་འདུག་ཟེར་བ་ཅིན་ཏེ་ང་བཅས་ཀྱིས་ཉམས་རྒུདཔ་དང་དེ་ལས་ཉམས་རྒུདཔ་ཚུ་ལུ་འབད་དེ་འབད་ཟེར་ཞུ་རུང་འདི་ནང་ལུ་ང་བཅས་ཀྱིས་ཏེ་ད་ག་དེ་དྲག་དྲག་སྦྱོང་བརྡར་གྱི་ལས་རིམ་དེ་ལས་ཁོང་ལུ་རང་མགོ་རང་འདྲོངས་བཟོ་ཚུགས་ནི་གི་དོན་ལས་ཏེ་ད་ལས་རིམ་འདི་ཚུ་ཡང་ཏེ་ག་དེ་དྲག་དྲག་བརྩམ་དགོཔ་འདུག་ཟེར་ཞུ་ནི་ལགས། ཏེ་འདི་ཚུ་ཡང་ང་བཅས་ག་ར་གིས་ཏེ་ད་ལེགས་ཤོམ་སྦེ་ད་དེ་ནང་དེ་ཉིད་ལས་ང་བཅས་ཀྱིས་སེམས་ཀྱི་འགྱུར་བ་ཅིག་ཏེ་འདི་ནང་ལུ་ང་བཅས་ཀྱིས་social and behavioral change ཟེར་ཞུཝ་མས་ལགས། འདི་ནང་ལུ་ཡང་ང་བཅས་ཀྱིས་ཏེ་ལགས་གོ་བ་བརྡ་སྤྲོད་འདི་ཚུ་ག་དེ་དྲག་དྲག་དེ་ལས་ང་བཅས་ཀྱི་མི་སྡེ་ནང་ལུ་ཏེ་ད་འདི་ནང་ལུ་འབྲེལ་བ་འཐབ་སྟེ་གིས་སྦེ་ཏེ་ང་བཅས་ཀྱིས་ལཱ་འདི་ཚུ་འབད་ནི། འདི་ནང་དེ་ཉིད་ལས་ང་བཅས་ཀྱིས་ཏེ་ད་ཕོ་མོ་འདྲ་མཉམ་ལས་བརྟེན་མི་གི་རྩུབ་སྤྱོད་ལས་འབད་འབདཝ་ད་ལུ་ཏེ་ང་བཅས་ཀྱིས་ད་ཨམ་སྲུ་ལུ་རྐྱངམ་ཅིག་ནེམ་འབད་ནི་ཟེར་མེན་པར་ཏེ་ང་བཅས་ཀྱིས་ཕོ་སྐྱེས་འདི་ཚུ་དང་གཅིག་ཁར་ལུ་ཡང་ཏེ་མཉམ་འབྲེལ་གྱི་ཐོག་ལས་སྦེ་ཏེ་ལཱ་འདི་ཚུ་འབད་དགོཔ་འདི་འདུག་ཟེར་ཞུ་ནི་ལགས། ད་མཇུག་ར་ང་བཅས་ར་གི་ཏེ་ད་ཁག་ཆེ་ཤོས་འདི་ར་ཏེ་ང་བཅས་ར་ཏེ་འདི་བཟུམ་གྱི་ཏེ་ཕོ་མོ་འདྲ་མཉམ་གྱི་རྩུབ་སྤྱོད་འདི་ཚུ་ང་བཅས་ཀྱིས་ཏེ་གདོང་ལེན་འབད་དགོཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱིས་ག་ར་གིས་མཉམ་རུབ་ཀྱི་ཐོག་ལས་ཀྱིས་སྦེ་ཏེ་འདི་ངེ་གི་མེན་འདི་ཕ་གི་ཨིན་ལོ་ཟེར་མེན་པར་ག་ར་མཉམ་རུབ་ཀྱི་ཐོག་ལས་སྦེ་ ཏེ་ད་ལཱ་འདི་གཅིག་སྦེ་ལགཔ་མཐུད་དེ་གིས་སྦེ་ལཱ་འབད་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ལགས་སོ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་གཙོ་བོ་ར་ཏེ་ད་རིས་ང་བཅས་ར་ད་Gender Based Violence ཟེར་ཏེ་ང་བཅས་ར་གི་ཕོ་མོ་དབྱེ་བའི་གི་ད་རྩུབ་སྤྱོད་འདི་ཏེ་ད་རིས་ང་བཅས་ར་མི་སྡེ་ནང་ལུ་ཏེ་འདི་ཚུ་བྱུང་མི་ལས་བརྟེན་ཏེ་གིས་སྦེ་ད་ང་བཅས་ར་གིས་ད་ནཱ་ལས་ཕར་འདི་ཚུ་སྔོན་འགོག་འབད་ནི་དེ་ལས་གོ་བ་བརྡ་སྤྲོད་ཀྱི་ལས་རིམ་འབད་ནི་འདི་ཚུ་དཀའ་ངལ་འདི་ཚུ་ཏེ་མར་ཕབ་འབད་ནི་གི་ཏེ་ལས་རིམ་འདི་ཚུ་ཏེ་ཁོང་གི་ཁ་ཐུག་ལས་ག་དེ་སྦེ་ར་མཛད་དོ་ག་ཏེ་དོན་ཚན་འདི་གུ་གཞི་བཞག་སྟེ་གིས་སྦེ་ཏེ་དྲི་ལན་གྱི་ལས་རིམ་འདི་ཏེ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི་ཟེར་ཞུ་ནི་ལགས། ཏེ་ད་རིས་ལོག་སྟེ་ར་ཚར་གཅིག་ཞུ་གེ་སྦེ་ད་རིས་གཙོ་བོ་ར་ཏེ་ག་རེ་ང་བཅས་ར་རྒྱལ་སྤྱི་གི་གནས་ཚད་ནང་ལུ་ད་སྤྱི་ཟླ་11པའི་གི་སྤྱི་ཚེས་25ལས་ཏེ་སྤྱི་ཟླ་12པ་གི་ཏེ་སྤྱི་ཚེས་10ཚུན་ཚོད་ཀྱི་བར་ན་ལུ་ཏེ་ང་བཅས་ར་ཏེ་རྩུབ་སྤྱོད་འདི་རྩ་མེད་བཏང་ནི་གི་ཏེ་དུས་སྟོན་སྦེ་ཁོང་གི་ཁ་ཐུག་ལས་དེ་སྦེ་བརྩི་སྲུང་འབད་བ་ལས་བརྟེན་ཏེ་གིས་སྦེ་ཏེ་ད་རིས་ང་བཅས་ཀྱི་ལས་རིམ་འདི་ཏེ་གཞི་འདི་གུ་བཟུང་སྟེ་གིས་སྦེ་ཏེ་ནཱ་ལས་མར་ཕུལ་ཡི་ཟེར་ཞུ་ནི། ལས་རིམ་གཟིགས་གནང་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། འབྲུག་མཁའ་འགྲུལ་ལས་འཛིན་ཚད་ཀྱིས་ད་ལྟོ་ཚུན་ཚོད་ཀྱི་རིང་ལུ་འགྲུལ་པའི་ཚོང་མགྲོན་པ་ཚུ་ལུ་ཞབས་ཏོག་ཚུ་མ་བཏུབ་བཏུབ་སྦེ་ར་ཕུལ་དོ་ཡོདཔ་ད་ད་རུང་ཡང་འབྲུག་མཁའ་འགྲུལ་གྱི་འཕུར་འགྲུལ་ཞབས་ཏོག་སྤྲོ་སྣང་ཅན་དང་སྟབས་བདེ་ཏོག་ཏོ་སྦེ་ར་ཕུལ་ཐབས་ལུ་ལས་རིམ་གསརཔ་ཚུ་གཞི་བཙུགས་འབད་དེ་ཡོད། ཁྱོད་རའི་ཧེ་མ་ལས་ཡོད་པའི་འཐུས་མིའི་ཨང་རིམ་ཚུ་ཨང་གནས་བདུན་ལུ་བསྒྱུར་བཅོས་འབད་དེ་ཡོདཔ་ད་དཔེར་ན་169027131་ཨིན། ཁྱོད་རའི་འཐུས་མི་ཨང་གསརཔ་ལེན་ནི་གི་དོན་ལུ་གཤམ་འཁོད་ཀྱི་གོ་རིམ་ལུ་གནས་གནང་། མཁའ་འགྲུལ་གྱི་ཡོངས་འབྲེལ་ནང་ལུ་འགྱོ་ཞིནམ་ལས་དང་པ་ར་ང་བཅས་འབྲུག་མཁའ་འགྲུལ་གྱི་ཡོངས་འབྲེལ་ནང་ལུ་འགྱོ་ཞིནམ་ལས་འཐུས་མི་ཨང་ཡང་ན་ཐོ་བཀོད་འབད་ཡོད་པའི་གློག་འཕྲིན་ཁ་བྱང་ཚུ་བཙུགས་ཏེ་གསང་ཡིག་བཙུགསཔ་ད་ཁྱོད་རའི་འཐུས་མི་ཨང་གསལ་སྟོན་འབད་འོང་། ཨང་འདི་ལག་ལེན་འཐབ་སྟེ་དངུལ་སྤྲོད་ལེན་འབད་ནི་དང་ཡང་ཅིན་Forgot Membership Number གུ་ཨེབ་པ་ཅིན་ཁྱོད་རའི་གློག་འཕྲིན་ནང་ལུ་འཐུས་མི་ཨང་ཚུ་ཐོན་འོང་། ག་དེམ་ཅིག་སྦེ་ཁྱོད་རའི་གསང་ཡིག་འདི་བརྗེད་སོང་པ་ཅིན་Forgot Password ནང་ལུ་འགྱོ་བ་ཅིན་གསང་ཡིག་ལོག་བཟོ་ནིའི་དོན་ལུ་ལམ་སྟོན་ཚུ་བྱིན་འོང་། དེ་མ་ཚད་རང་གི་ནོ་མི་ནི་བཞི་དེ་ཅིག་བཙུགས་ཚུགས་ནི་དང་དེ་བཙུགས་ནི་གི་དོན་ལུ་ཡོངས་འབྲེལ་ནང་ལུ་འཁོད་དེ་ཡོད་པའི་ཨེ་ཀའུནཊ་ནང་ལུ་འགྱོ་ཞིནམ་ལས་My Family ཟེར་མི་འོག་ལུ་ཡོད་མི་ནོ་མི་ནི་ནང་ཚང་དགོ་མི་ཚུ་བཙུགས་ཏེ་དེའི་བྱ་འགུལ་རིམ་པ་ཚུ་ཚར་ཞིནམ་ལས་ནོ་མི་ནི་ཚུ་གསལ་སྟོན་འབད་འོང་། ཁ་གསལ་གྱི་དོན་ལུ་Happiness Smiles ཊིམ་དང་གཅིག་ཁར་happiness@drukair.com.bt ནང་ལུ་འབྲེལ་བ་མཛད་གནང་། སྐུ་གཟུགས་བཟང་པོ་ལགས། རྒྱལ་སྤྱིའི་ཚོང་འབྲེལ་འགྲེམས་སྟོན་འདི་ཏེ་ཚོང་འབྲེལ་དང་ཚོང་ལས་འགྲེམས་སྟོན་སྦོམ་ཤོས་ཅིག་ཨིནམ་ལས་ལས་རིམ་འདི་སྤྱི་ཟླ་3པའི་སྤྱི་ཚེས་26ལས་ཏེ་30ཚུན་ཉིན་གྲངས་ལྔ་གི་རིང་ལུ་ཏེ་འགོ་འདྲེན་འཐབ་ནི་ཟེར་ཨིན་མས། ཚོང་འབྲེལ་འགྲེམས་སྟོན་འདི་ནང་ལུ་ཏེ་ནེ་པཱལ་དང་འབྲུག་དེ་ལས་རྒྱ་གར་རྒྱལ་ཁབ་ཚུ་ལས་ཐོན་པའི་གི་ནང་འཁོད་ཐོན་སྐྱེད་ཚུ་ཏེ་འགྲེམས་སྟོན་འབད་ནི་ཨིནམ་ད་ཏེ་ཚོང་འབྲེལ་འགྲེམས་སྟོན་འདི་ལས་བརྟེན་རང་སོའི་ས་གནས་ཀྱི་ཐོན་ཁུངས་ཚུ་ཚོང་འབྲེལ་འཐབ་སྟེ་ཏེ་རྒྱལ་སྤྱི་གི་གནས་ཚད་ཁར་ཚོང་འབྲེལ་འཐབ་ནི་ལུ་གོ་སྐབས་ཚུ་ཚུད་ནི་ཨིན་མས། ཏེ་དུས་ཅི་རྒྱལ་སྤྱིའི་ཚོང་འབྲེལ་འགྲེམས་སྟོན་གྱི་ལས་རིམ་འདི་ནང་ལུ་ནེ་པཱལ་རྒྱལ་ཁབ་ལས་ཏེ་ལས་སྡེ་45དང་རྒྱ་གར་རྒྱལ་ཁབ་ལས་ཏེ་ལས་སྡེ་75། དེ་ལས་ང་བཅས་ར་འབྲུག་ལུ་བཟོ་མི་ཐོན་སྐྱེད་ཚུ་སྤྱན་འབུལ་འབད་དེ་ཏེ་ཚོང་འབྲེལ་གྱི་དོན་ལུ་འགྲེམས་སྟོན་པ་20གིས་བཅའ་མར་གཏོགས་དོ་ཟེར་ཨིན་མས། དེ་འབདཝ་ལས་ཏེ་དུས་ཅི་རྒྱལ་སྤྱིའི་ཚོང་འབྲེལ་འགྲེམས་སྟོན་འདི་ཏེ་ང་བཅས་ལྕང་གླིང་མའི་ཐང་ལུ་ཡོད་པའི་སྣུམ་འཁོར་བཞག་སའི་གི་ས་གོ་ནང་ལུ་སྦེ་འགོ་འདྲེན་འཐབ་ནི་ཨིནམ་ལས་ཏེ་ག་ར་གིས་འདི་ནང་ལུ་བཅའ་མར་གཏོགས་པར་བྱོན་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྒྱང་བསྒྲགས་རེ་ཌིའོ་ནང་ཚོང་ལས་གནས་ཚུལ་ཞུན་དག་པ་གཅིག་གི་ས་སྟོང་ཡོད་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་མི་སྟོབས་སྡེ་ཚན་ནང་ལུ་སྤྱི་ཟླ་4པའི་སྤྱི་ཚེས་30གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་322600 ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་གསེར་གྱི་ལུང་བསྟན་གྱིས་སྤྱི་ཟླ་4པའི་ནང་ལྷ་ས་ལུ་གནམ་གྲུའི་ཐོག་ལས་ཉིན་གྲངས་21གི་རིང་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་50སྦེ་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་གནས་སྐོར་ཚུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་སྦེ་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་རྫོགས་ཏོག་ཏོ་སྦེ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་3་སི་ཊར་དང་4་སི་ཊར་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་17558396གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་ཟས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་མིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་བཅུག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་བཙུགས་ཏེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་ཆོགཔ་ཨིན། གལ་སྲིད་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་ 2010དང་འབྲེལ་གཞི་2016ནང་འཁྲིལ་ཏེ་ཉེས་བྱ་དངུལ་ཀྲམ་500རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་སྟོང་ཕྲག་རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་ཆོག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་སྟོང་ཕྲག་10རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་སྟོང་ཕྲག་གཅིག་ལས་སྟོང་ཕྲག་36གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། འབྲུག་མཁའ་འགྲུལ་ལས་འཛིན་ཚད་ཀྱིས་ད་ལྟོ་ཚུན་ཚོད་ཀྱི་རིང་ལུ་འབྲུག་ལུ་ཚོང་མགྲོན་པ་ཚུ་ལུ་ཞབས་ཏོག་ཚུ་མ་བཏུབ་བཏུབ་སྦེ་ར་ཕུལ་དོ་ཡོདཔ་ད་ད་རུང་ཡང་འབྲུག་མཁའ་འགྲུལ་གྱི་འཕུར་འགྲུལ་ཞབས་ཏོག་སྤྲོ་སྣང་ཅན་དང་སྟབས་བདེ་ཏོག་ཏོ་སྦེ་ར་ཕུལ་ཐབས་ལུ་ལས་རིམ་གསརཔ་ཚུ་གཞི་བཙུགས་འབད་དེ་ཡོད། ཁྱོད་རའི་ཧེ་མ་ལས་ཡོད་པའི་འཐུས་མིའི་ཨང་རིམ་ཚུ་ཨང་གནས་བདུན་ལུ་བསྒྱུར་བཅོས་འབད་དེ་ཡོདཔ་ད་དཔེར་ན་169027131། ཁྱོད་རའི་འཐུས་མི་ཨང་གསརཔ་ལེན་ནི་གི་དོན་ལུ་གཤམ་འཁོད་ཀྱི་གོ་རིམ་ལུ་གནས་གནང་། མཁའ་འགྲུལ་གྱི་ཡོངས་འབྲེལ་ནང་ལུ་འགྱོ་ཞིནམ་ལས་དང་པ་ར་ང་བཅས་འབྲུག་མཁའ་འགྲུལ་གྱི་ཡོངས་འབྲེལ་ནང་ལུ་འགྱོ་ཞིནམ་ལས་འཐུས་མི་ཨང་ཡང་ན་ཐོ་བཀོད་འབད་ཡོད་པའི་གློག་འཕྲིན་ཁ་བྱང་ཚུ་བཙུགས་ཏེ་གསང་ཡིག་བཙུགསཔ་ད་ཁྱོད་རའི་འཐུས་མི་ཨང་གསལ་སྟོན་འབད་འོང་། ཨང་འདི་ལག་ལེན་འཐབ་སྟེ་དངུལ་སྤྲོད་ལེན་འབད་ནི་དང་ཡང་ཅིན་Forgot Membership Number གུ་ཨེབ་པ་ཅིན་ཁྱོད་རའི་གློག་འཕྲིན་ནང་ལུ་འཐུས་མི་ཨང་ཚུ་ཐོན་འོང་། ག་དེམ་ཅིག་སྦེ་ཁྱོད་རའི་གསང་ཡིག་འདི་བརྗེད་སོང་པ་ཅིན་Forgot Password ནང་ལུ་འགྱོ་བ་ཅིན་གསང་ཡིག་ལོག་བཟོ་ནིའི་དོན་ལུ་ལམ་སྟོན་ཚུ་བྱིན་འོང་། དེ་མ་ཚད་རང་གི་ནོ་མི་ནི་བཞི་དེ་ཅིག་བཙུགས་ཚུགས་ནི་དང་དེ་བཙུགས་ནི་གི་དོན་ལུ་ཡོངས་འབྲེལ་ནང་ལུ་འཁོད་དེ་ཡོད་པའི་ཨེ་ཀའུནཊ་ནང་ལུ་འགྱོ་ཞིནམ་ལས་My Family ཟེར་མི་འོག་ལུ་ཡོད་མི་ནོ་མི་ནི་ནང་ཚང་དགོ་མི་ཚུ་བཙུགས་ཏེ་དེའི་བྱ་འགུལ་རིམ་པ་ཚུ་ཚར་ཞིནམ་ལས་ནོ་མི་ནི་ཚུ་གསལ་སྟོན་འབད་འོང་། ཁ་གསལ་གྱི་དོན་ལུ་Happiness Smiles ཊིམ་དང་གཅིག་ཁར་happiness@drukair.com.bt ནང་ལུ་འབྲེལ་བ་མཛད་གནང་། སྐུ་གཟུགས་བཟང་པོ་ལགས། རྒྱལ་སྤྱིའི་ཚོང་འབྲེལ་འགྲེམས་སྟོན་འདི་ཏེ་ཚོང་འབྲེལ་དང་ཚོང་ལས་འགྲེམས་སྟོན་སྦོམ་ཤོས་ཅིག་ཨིནམ་ལས་ལས་རིམ་འདི་སྤྱི་ཟླ་3པའི་སྤྱི་ཚེས་26ལས་ཏེ་30ཚུན་ཉིན་གྲངས་ལྔ་གི་རིང་ལུ་ཏེ་འགོ་འདྲེན་འཐབ་ནི་ཟེར་ཨིན་མས། ཚོང་འབྲེལ་འགྲེམས་སྟོན་འདི་ནང་ལུ་ཏེ་ནེ་པཱལ་དང་འབྲུག་དེ་ལས་རྒྱ་གར་རྒྱལ་ཁབ་ཚུ་ལས་ཐོན་པའི་གི་ནང་འཁོད་ཐོན་སྐྱེད་ཚུ་ཏེ་འགྲེམས་སྟོན་འབད་ནི་ཨིནམ་ད་ཏེ་ཚོང་འབྲེལ་འགྲེམས་སྟོན་འདི་ལས་བརྟེན་རང་སོའི་ས་གནས་ཀྱི་ཐོན་ཁུངས་ཚུ་ཚོང་འབྲེལ་འཐབ་སྟེ་ཏེ་རྒྱལ་སྤྱི་གི་གནས་ཚད་ཁར་ཚོང་འབྲེལ་འཐབ་ནི་ལུ་གོ་སྐབས་བཟོ་ཚུགས་ནི་ཨིན་མས། ཏེ་དུས་ཅི་རྒྱལ་སྤྱིའི་ཚོང་འབྲེལ་འགྲེམས་སྟོན་གྱི་ལས་རིམ་འདི་ནང་ལུ་ནེ་པཱལ་རྒྱལ་ཁབ་ལས་ཏེ་ལས་སྡེ་45དང་རྒྱ་གར་རྒྱལ་ཁབ་ལས་ཏེ་ལས་སྡེ་75དེ་ལས་ང་བཅས་ར་འབྲུག་ལུ་བཟོ་མི་ཐོན་སྐྱེད་ཚུ་སྤྱན་འབུལ་འབད་དེ་ཏེ་ཚོང་འབྲེལ་གྱི་དོན་ལུ་འགྲེམས་སྟོན་པ་20གིས་བཅའ་མར་གཏོགས་དོ་ཟེར་ཨིན་མས། དེ་འབདཝ་ལས་ཏེ་དུས་ཅི་རྒྱལ་སྤྱིའི་ཚོང་འབྲེལ་འགྲེམས་སྟོན་འདི་ཏེ་ང་བཅས་ལྕང་གླིང་མའི་ཐང་ལུ་ཡོད་པའི་སྣུམ་འཁོར་བཞག་སའི་གི་ས་གོ་ནང་ལུ་སྦེ་འགོ་འདྲེན་འཐབ་ནི་ཨིནམ་ལས་ཏེ་ག་ར་གིས་འདི་ནང་ལུ་བཅའ་མར་གཏོགས་པར་བྱོན་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྒྱང་བསྒྲགས་རེ་ཌིའོ་ནང་ཚང་ལ་གནས་ཚུལ་ཞུན་དག་པ་ཅིག་གི་ས་སྟོང་ཡོད་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་མི་སྟོབས་སྡེ་ཚན་ནང་ལུ་སྤྱི་ཟླ་4པའི་སྤྱི་ཚེས་30གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་322600 ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་གསེར་གྱི་ལུང་བསྟན་གྱིས་སྤྱི་ཟླ་4པའི་ནང་ལྷ་ས་ལུ་གནམ་གྲུའི་ཐོག་ལས་ཉིན་གྲངས་21གི་རིང་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་50སྦེ་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་གནས་སྐོརཔ་ཚུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་སྦེ་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་རྫོགས་ཏོག་ཏོ་སྦེ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་3་སི་ཊར་དང་4་སི་ཊར་ནང་ཨིནམ་ལས་བྱོན་འདོད་ཡོད་མི་ཚུ་གིས་17558396གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་རྫས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་དོན་མིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་ཆོག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་བཙུགས་ཏེ་མི་མང་སྐྱེལ་འདྲེན་ གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་ཆོགཔ་ཨིན། གལ་སྲིད་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010དང་སྒྲིག་གཞི་2016དང་འཁྲིལ་ཏེ་ཉེས་བྱ་དངུལ་ཀྲམ་500རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་སྟོང་ཕྲག་རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་ཆོག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་སྟོང་ཕྲག་10རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་སྟོང་ཕྲག་གཅིག་ལས་སྟོང་ཕྲག་36གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔའི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་གནས་ཚུལ་གཙོ་དོན། སྤྱི་ལོ་2025ལོའི་ན་གཞོན་གསེར་གྱི་རྟགས་མའི་ལས་རིམ་ཐེངས་17པའི་མཇུག་བསྡུ་གི་རྟེན་འབྲེལ་ནང་ལུ་མི་དབང་རྒྱལ་ཡུམ་ཚེ་རིང་དཔལ་མོ་དབང་ཕྱུག་མཆོག་དང་སྐུ་འཁོར་རྣམས་ཀྱིས་གྲལ་བཞུགས་གནང་ནུག། བད་ཀན་ནད་གཞི་བརྟག་དཔྱད་འབད་ནི་གི་མཐུན་རྐྱེན་ཊི་བི་མོ་བཱའིལ་ཀི་ལི་ནིག་ཟེར་མི་འདི་གིས་བད་ཀན་ནད་གཞི་བརྟག་ཞིབ་འབད་ནི་འདི་འཇམ་ཏོང་ཏོ་བཟོ་སྟེ་ཡོདཔ་ཨིན་མས། སྤྱི་ལོ་2027ལོའི་ཨེ་ཨེཕ་སི་ཨེ་ཤི་ཡན་ཀབ་འགྲན་བསྡུར་གྱི་དོན་ལུ་གོ་སྐབས་རྩེད་འགྲན་གྱི་སྐོར་ཐེངས་མཇུག་འདི་ནངས་པ་ལས་འགོ་བཙུགས་ནི་ཨིན་མས། གནས་ཚུལ་ཁ་གསལ་སྦེ་ཞུ་གེ། སྤྱི་ལོ་2025ལོའི་ན་གཞོན་གསེར་གྱི་རྟགས་མའི་ལས་རིམ་ཐེངས་17པའི་ནང་ལས་ཐིམ་ཕུག་དབྱངས་ཅན་ཕུག་འབྲིང་རིམ་སློབ་གྲྭ་གོང་མའི་གི་སློབ་ཕྲུག་བསྟན་འཛིན་འོད་ཆེན་མ་རྡོ་རྗེ་གིས་རྒྱལ་ཁ་ཐོབ་ནུག། མོ་གིས་ཤེས་ཡོན་འཕྲོ་མཐུད་ཀྱི་དོན་ལས་ཕྱི་རྒྱལ་གྱི་མཐོ་རིམ་སློབ་གྲྭ་ནང་ལུ་སློབ་གཉེར་གྲོགས་རམ་གྱི་གོ་སྐབས་ཐོབ་ནི་ཨིན་མས། ཁ་ཙ་ལས་རིམ་མཇུག་བསྡུ་གི་རྟེན་འབྲེལ་ནང་ལུ་མི་དབང་རྒྱལ་ཡུམ་ཚེ་རིང་དཔལམོ་དབང་ཕྱུག་མཆོག་དང་སྐུ་འཁོར་རྣམས་ཀྱིས་གྲལ་བཞུགས་གནང་ནུག། ལས་རིམ་མཇུག་བསྡུ་གི་རྟེན་འབྲེལ་ནང་མི་དབང་རྒྱལ་པོའི་སྲསམོ་འཆི་མེད་གཡང་འཛོམས་དབང་ཕྱུག་མཆོག་དང་མི་དབང་རྒྱལ་པོའི་སྲསམོ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་དེ་ལས་མི་དབང་རྒྱལ་པོའི་སྲས་ཨོ་རྒྱན་འཇིགས་མེད་དབང་ཕྱུག་མཆོག་གིས་ཡང་གྲལ་བཞུགས་གནང་ནུག། ཏེ་མི་དབང་རྒྱལ་ཡུམ་ཚེ་རིང་དཔལམོ་དབང་ཕྱུག་མཆོག་གིས་གྲལ་ཁར་གཏོགས་མི་ཚུ་ལུ་རྒྱལ་ཁབ་ཀྱི་མ་འོངས་པ་ཟེར་རུང་ན་གཞོན་ཚུ་ཨིནམ་ལས་མི་ཚེ་ནང་སྟབས་མ་བདེཝ་ག་ཅི་བཟུམ་ར་ཐོན་རུང་སེམས་དཔའ་མ་ཞུམ་པར་ལག་རྩ་འགེངས་ཏེ་འབད་དགོཔ་ཁག་ཆེ་བའི་སྐོར་ལས་བཀའ་སློབ་གནང་ཡི། མི་དབང་རྒྱལ་ཡུམ་མཆོག་གིས་གསུང་བཤད་གནང་ཚར་བའི་ཤུལ་ལུ་ཐིམ་ཕུག་ལས་སྐྱེས་ལོ་15ལང་མི་བསྟན་འཛིན་འོད་ཆེན་མ་རྡོ་རྗེ་གིས་སྤྱི་ལོ་2025ལོའི་ན་གཞོན་གསེར་གྱི་རྟགས་མའི་ལས་རིམ་ཐེངས་17པའི་ནང་ལས་རྒྱལ་ཁ་ཐོབ་ཡོད་པའི་གསལ་བསྒྲགས་གནང་ཡི། The winner is Tenzin Yangchema Dorji from Yangchenphug Higher Secondary School. བསྟན་འཛིན་གྱིས་སླབ་མིའི་ནང་མོ་གིས་ཧེ་མ་ལས་ལས་རིམ་འདི་ནང་གྲལ་ཁར་གཏོགས་པའི་རེ་བ་བསྐྱེད་དོ་ཅི་ཟེར་ཨིནམ་ད་དུས་ཅི་རེ་བ་འདི་འགྲུབ་ཚུགས་ཏེ་གནམ་མེད་ས་མེད་སེམས་དགའ་ཡི་ཟེར་ཨིན་མས། དེ་བཟུམ་མའི་ལས་རིམ་ནང་བཅའ་མར་གཏོགས་ཏེ་ཕན་ཐོགས་དང་ཉམས་མྱོང་ཡང་ལེ་ཤ་ཐོབ་པས་ལགས། དེ་ཡང་ག་ཅི་སྨོ་ཟེར་བ་ཅིན་ང་བཅས་ར་གི་ན་གཞོན་དེ་བཟུམ་མའི་གོ་སྐབས་གསེར་བཟུམ་མའི་གོ་སྐབས་འདི་ནམ་ཡང་མི་ཐོབ་ཟེར་ཞུ་ནི་ལགས། དེ་ཡང་རྫོང་ཁག་21གི་ཨ་ལུ་དང་གཅིག་ཁར་ཡོན་ཏན་ཚུ་བརྗེ་སོར་འབད་ནི། དེ་ལས་དེ་བཟུམ་མའི་གོ་སྐབས་འདི་རྒྱལ་རུང་མ་རྒྱལ་རུང་ཐོབ་ཚུགས་པའི་གོ་སྐབས་འབད་ནི་དེ་གིས་ང་གི་སེམས་ཀྱི་གཏིང་ལས་ར་བཀའ་དྲིན་དགའ་ཚོར་ཡོད་ལགས། ལས་རིམ་འདི་ལས་ཨང་གཉིས་པ་འདི་ཀྲོང་གསར་ཤེས་རབ་གླིང་འབྲིང་རིམ་སློབ་གྲྭ་གོང་མའི་སློབ་ཕྲུག་མི་ལན་ཚུ་ཝར་གྱིས་ཐོབ་ནུག། དུས་ཅི་ལས་འགོ་བཟུང་ཨང་དང་པ་དང་གཉིས་པ་ཐོན་མི་གཉིས་ཆ་ར་ལུ་ཝེལསི་དང་ཁེ་ན་ཌ་གི་ཡུ་ནའི་ཊེཌ་ཝརལཌ་ཀོ་ལེ་ཇེས་ཟེར་མི་མཐོ་རིམ་སློབ་གྲྭ་ནང་སློབ་གཉེར་གྲོགས་རམ་གྱི་གོ་སྐབས་ཐོབ་ནི་ཨིན་མས། ཏེ་ཨང་གསུམ་པ་འདི་ཐིམ་ཕུག་འབྲུག་རྐང་རྩེད་ཚོགས་པའི་སློབ་སྡེ་ལས་ཀུན་རྒྱལ་དབང་ཕྱུག་རྡོ་རྗེ་དང་ཨང་བཞི་པ་འདི་དགེ་ལེགས་ཕུག་འབྲིང་རིམ་སློབ་གྲྭ་བར་མ་ལས་ཡུ་ཕེལ་མ་མེན་ཛ་གིས་ཐོབ་ནུག། ལས་རིམ་འདིའི་ནང་ལོ་རིམ་བཅས་ར་རྫོང་ཁག་ག་ར་ལས་སློབ་ཕྲུག་ཡོངས་བསྡོམས་80གིས་ལྕོགས་གྲུབ་དང་ཤེས་ཡོན་དེ་ལས་གསར་གཏོད་ཀྱི་གནས་སྐབས་དང་འབྲེལ་བ་འཐབ་ཐངས་ཚུ་གི་ཐད་ཁར་བསྡུ་སྒྲིལ་འབདཝ་ཨིན་མས། ཏེ་ལས་རིམ་འདི་སྤྱི་ལོ་2008ལས་ན་གཞོན་ཚུ་གི་དོན་ལུ་སྦེ་འགོ་བཙུགས་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་འཇམ་དབྱངས་བློ་གྲོས་ཀྱི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། བླམ་ནམ་མཁའི་སྙིང་པོ་རིན་པོ་ཆེ་གིས་དགེ་ལེགས་ཕུག་ལུ་སྦེ་བདུན་ཕྲག་གསུམ་མ་ལངམ་ཅིག་གི་རིང་ཀློང་ཆེན་སྙིང་ཐིག་རྩ་པོད་ཀྱི་དབང་ལུང་གནང་མི་འདི་ད་རེས་གྲོལ་ཡོདཔ་ཨིན། ཏེ་ད་རེས་ཐང་སྟོང་གི་ཚེ་དབང་གནང་ཡོདཔ་ད་དེ་ཁར་ལུ་དད་ཅན་གྱི་མི་ཁྲི་ཕྲག་ལས་བཅད་དེ་སྦེ་འཛོམས་ནུག། ཏེ་དབང་ལུང་འདི་ཡང་དགེ་ལེགས་ཕུག་དྲན་ཤེས་ཁྲོམ་ལས་འགུལ་འདི་ལེགས་ཤོམ་སྦེ་འགྱོ་ནི་དང་སྤྱིར་སེམས་ཅན་ཐམས་ཅད་ཀྱི་དོན་ལུ་གནང་ནུག། ཧེ་མའི་ཟླཝ་ནང་ལུ་འགོ་བཙུགས་ཏེ་ཡོད་མི་ཕར་ཚུར་རྒྱུན་འབྲེལ་འཐབ་སྟེ་སྦེ་བད་ཀན་ནད་གཞི་བརྟག་དཔྱད་འབད་ནི་གི་མཐུན་རྐྱེན་ཊི་བི་མོ་བཱའིལ་ཀི་ལི་ནིག་ཟེར་མི་འདི་གིས་བད་ཀན་ནད་གཞི་བརྟག་དཔྱད་འབད་ནི་འདི་འཇམ་ཏོང་ཏོ་སྦེ་བཟོ་སྟེ་ཡོདཔ་ཨིན་མས། ད་རེས་ནངས་པའི་གི་འཕྲུལ་རིག་དང་བཅོས་རིག་གི་མཐུན་རྐྱེན་ཚུ་ཡོད་མི་སྣུམ་འཁོར་འདི་གིས་ད་ལྟོ་ཚུན་ཚོད་ཐིམ་ཕུག་དང་བསམ་རྩེ་ལུ་མི་400ལྷགཔ་ཅིག་བརྟག་ཞིབ་འབད་ནུག། ད་རེས་འཛམ་གླིང་བད་ཀན་གྱི་ཉིནམ་དང་འབྲེལ་གསོ་བའི་ལྷན་ཁག་གིས་ཐིམ་ཕུག་རྒྱལ་འཛིན་མཐོ་རིམ་སློབ་གྲྭ་ནང་སྦེ་མཐུན་རྐྱེན་འདི་ལག་ལེན་འཐབ་སྟེ་སྦེ་མི་80ལྷགཔ་ཅིག་བརྟག་ཞིབ་འབད་ཡོདཔ་ཨིན་མས། དུས་ཅི་གི་འཛམ་གླིང་བད་ཀན་གྱི་ཉིནམ་འདི་བད་ཀན་གྱི་ནད་གཞི་སྨན་བཅོས་འབད་ཚུགསཔ་ཅིག་ཨིན་ཟེར་བའི་བརྗོད་དོན་གུ་བརྩི་སྲུང་འབད་ཡི། ཏེ་ཕར་ཚུར་རྒྱུན་འབྲེལ་འཐབ་སྟེ་བད་ཀན་བརྟག་དཔྱད་འབད་མི་སྣུམ་འཁོར་འདི་གིས་མི་ཚུ་གདན་བཀང་ཚུགསཔ་སྦེ་བད་ཀན་བརྟག་ཞིབ་འབད་བར་འགྱོ་མ་དགོ་པར་འཇམ་ཏོང་ཏོ་བཟོ་ཡོདཔ་མ་ཚད་གསོ་བའི་འགོ་དཔོན་ཚུ་གི་དོན་ལུ་ཡང་བརྟག་ཞིབ་འབད་སྒོ་བདེ་ཏོག་ཏོ་བཟོ་ཡོདཔ་ཨིན་མས། བད་ཀན་འགྲུལ་བསྐྱོད་སྨན་བཅོས་ཁང་འདི་ནང་ལུ་ཏེ་དེང་སང་གི་ཏེ་འཕྲུལ་ཆས་འདི་ཚུ་ཡོད་ཟེར་ཞུ་ནི་ལགས། དེ་ནང་དོན་ནི་ལས་ང་བཅས་ར་ད་གློག་པར་འདི་ཚུ་གི་ཐད་ཁར་ལུ་འབད་རུང་ཏེ་ཌི་ཇི་ཊལ་ཨེགསི་རེ་སིས་ཊེམ་ལགས། ནི་ད་ཅིག་ཁར་ལུ་ཏེ་ཨིང་སྐད་ནང་སྦེ་འབདཝ་འདྲཝ་ཅིག་འབད་བ་ཅིན་ཨེ་ཨའི་ཟེར་སླབ་མས་སྨོ་ལགས། ཨར་ཊི་ཕི་ཤལ་ཨིན་ཊེ་ལི་ཇེནསི་གི་ཏེ་འཕྲུལ་ཆས་འདི་ཚུ་ཡོད་ཟེར་ཞུ་ནི་ལགས། ཨ་ནི་འདི་ཚུ་གིས་ཏེ་ང་བཅས་ར་གི་ད་ ད་མཁས་མཆོག་ད་རེ་ཌི་ཡོ་ལོ་ཇིསཊ་སླབ་མས་ལགས། འདི་ཚུ་མ་དགོ་པར་ཏེ་འཕྲུལ་ཆས་ཁོ་ར་གིས་སྦེ་ཏེ་ང་བཅས་ར་གི་གློཝ་ནང་ལུ་ཏེ་ནད་འབུཔ་ཀྱི་ཡོད་ག་མེད་ག་ནི་བཟུམ་སྦེ་དེ་ལས་གློཝ་ནང་ལུ་སྟབས་བདེཝ་མ་བདེཝ་འདི་ཚུ་འདུག་ག་མིན་འདུག་ག་གྲུབ་འབྲས་འདི་ཚུ་སྟོན་ཚུགས་ཟེར་ཞུ་ནི་ལགས། མཐུན་རྐྱེན་དེ་གིས་བད་ཀན་ནད་གཞི་ཚུ་མགྱོགས་པར་བརྟག་དཔྱད་འབད་ཚུགས་དོ་ཡོདཔ་ཨིན་མས། ཏེ་དེ་ནང་དཔྱད་རིག་ལུ་བརྟེན་པའི་ཨང་ཅན་གྱི་གློག་པར་ལམ་ལུགས་དེ་གིས་གྱང་ཁོག་གི་གློག་པར་ཚུ་བརྟག་དཔྱད་འབད་དོ་ཡོདཔ་ད་དེ་ལས་ཇིན་ཨེགསི་པརཊ་གི་ལམ་ལུགས་དེ་གིས་གློ་ཚད་ཀྱི་དཔེ་ཚད་བསྡུ་མི་དེ་ནང་བད་ཀན་གྱི་ནད་གཞི་ཡོད་མེད་བརྟག་དཔྱད་འབདཝ་ཨིན་མས། ཨར་ཊི་ཕི་ཤལ་ཨིན་ཊེ་ལི་ཇེནསི་གི་རི་ཌིང་འདི་ཏེ་ཀླད་ཀོར་དང་ཚག་བཞི་ལས་ཏེ་ཡར་ལྟ་ཡོདཔ་འདྲཝ་ཅིག་འབད་བ་ཅིན་འདི་ཏེ་ང་གློཝ་ལུ་ཏེ་སྟབས་མ་བདེཝ་ཡོདཔ་སྦེ་ཐོན་འོང་ཟེར་ཞུ་ནི་ལགས། ཏེ་མི་ངོམ་འདི་ཚུ་གི་ཏེ་གློ་ཚད་འདི་ཚུ་ང་བཅས་ཀྱིས་དེ་འཕྲལ་ལས་ཏེ་ལེན་ཞིནམ་ལས་ཏེ་ཇིན་ཨེགསི་པརཊ་མེ་ཤིན་གྱི་སིསི་ཊེམ་ནང་ལུ་སྦེ་ཏེ་བད་ཀན་ནད་གཞི་འདི་ཡོད་ག་མེད་ག་གི་དོན་ལས་ཏེ་བརྟག་ཞིབ་འབད་འོང་ཟེར་ཞུ་ནི་ལགས། ཏེ་ནད་འབུཔ་འདི་ཡོདཔ་སྦེ་བདའ་ཟུནམ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱིས་མི་ངོམ་འདི་དེ་འཕྲལ་ལས་ཏེ་སྨན་བཅོས་ཀྱི་ཞབས་ཏོག་གི་རིམ་པ་ནང་ཏེ་སོང་འོང་ཟེར་ཞུ་ནི་ལགས། ད་རུང་མཐུན་རྐྱེན་འདི་ནང་དཔེ་ཚད་བསྡུ་ཡོད་མི་ཚུ་ཉེན་སྲུང་དང་ལྡནམ་སྦེ་བཞག་ནིའི་ལམ་ལུགས་དང་ནད་གཞི་ཕྱིར་མ་བཅུག་ནིའི་ལམ་ལུགས་ཚུ་ཡང་ཡོདཔ་ཨིན་མས། ཡུ་ཨེསི་ཌོ་ལར་འབུམ་གསུམ་དེ་ཅིག་གནས་མི་སྣུམ་འཁོར་འདི་ཡང་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་བརྒྱུད་དེ་ཉོ་ཉོཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་སྐལ་བཟང་ཆོས་འཕེལ་གྱི་གནས་ཚུལ་འདི་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། འབྲུག་པའི་རྒྱལ་ཡོངས་རྐང་རྩེད་སྡེ་ཚན་གྱིས་སྤྱི་ལོ་2027ལོའི་ཨེ་ཨེཕ་སི་ཨེ་ཤི་ཡན་ཀབ་འགྲན་བསྡུར་གྱི་དོན་ལུ་གོ་སྐབས་རྩེད་འགྲན་གྱི་སྐོར་ཐེངས་མཇུག་འདི་ནངས་པ་ལས་འགོ་བཙུགས་ནི་ཨིན་མས། ཏེ་ནངས་པ་ཕྱི་རུ་ཆུ་ཚོད་6ལུ་ལྕང་གླིང་མའི་ཐང་ནང་སྦེ་འབྲུག་པའི་གི་སྡེ་ཚན་འདི་ཡེ་མེན་གྱི་སྡེ་ཚན་དང་གཅིག་ཁར་ཕྱད་ནི་ཨིན་མས། གོ་སྐབས་རྩེད་འགྲན་འདི་ནང་ལུ་འབྲུག་པའི་སྡེ་ཚན་འདི་བྷུ་རུ་ནའི་དང་ལེ་བྷ་ནོན་ཚུ་དང་གཅིག་ཁར་ལུ་སྡེ་ཚན་དབྱེ་ཁག་ཁ་པའི་ནང་ལུ་ཚུད་ནུག། འབྲུག་དང་ཡེ་མེན་གྱི་སྡེ་ཚན་གཉིས་ཆ་ར་གི་སྦྱོང་བརྡར་མཇུག་འདི་ད་རེས་ལྕང་གླིང་མའི་ཐང་ལུ་འབད་ཡོདཔ་ཨིན། འགྲན་བསྡུར་འདི་ཡང་ཧོམ་ཨེནཌ་ཨ་ཝེ་ཕིགསི་ཅར་ཟེར་སྡེ་ཚན་བཞི་ཆ་ར་གི་རྒྱལ་ཁབ་ནང་ཚར་རེ་རྩེད་དགོཔ་ཨིན་མས། འཛམ་གླིང་རྐང་རྩེད་ཚོགས་པ་ཕི་ཕ་གི་གནས་རིམ་ནང་འབྲུག་པའི་སྡེ་ཚན་འདི་ཨང་182པ་དང་ཡེ་མེན་འདི་ཨང་158པ་སྦེ་ཡོདཔ་ཨིན། ཏེ་ད་རེས་གནས་ཚུལ་གཞན་འཛོམས་ཚོགས་ས་ལུ་སྡེ་ཚན་གཉིས་ཆ་རའི་སློབ་སྟོན་པ་དང་འགོ་ཁྲིདཔ་ཚུ་གིས་རྩེད་འགྲན་གྱི་དོན་ལུ་ཐབས་ལམ་ཚུ་ག་དེ་སྦེ་ར་བཏོན་ཡོད་ག་དང་གྲུབ་འབྲས་ག་ཅི་བཟུམ་ཅིག་ཐོན་པའི་རེ་བ་ཡོད་ག་གི་བསམ་འཆར་བཤད་ཅི། Opponent is individually. ངོ་རྐྱང་སྦེ་བལྟ་བ་ཅིན་ང་བཅས་ཀྱི་རྐང་རྩེདཔ་ཚུ་དང་ཕྱདཔ་ད་བྱམས་ཆེ་ཚུ་གནས་རིམ་མཐོ་སུ་སྦེ་ཡོད་རུང་རྐང་རྩེད་འདི་སྡེ་ཚན་མཉམ་རུབ་སྦེ་རྩེད་དགོ་པའི་རྩེདམོ་ཅིག་ཨིན། དེ་འབདཝ་ལས་ང་བཅས་ཀྱི་སྦྱང་བ་ཚུ་ཡང་སྡེ་ཚན་སྦེ་འབད་དོ། ཕར་ལོགས་མ་ལུ་གོལ་ཅིག་བཙུགས་ད་རུང་རང་གི་ཧོངས་ཐོག་སྡེ་ཚན་མཉམ་རུབ་སྦེ་རྒྱལ་སྲུང་འབད་ནི་འདི་ཁག་ཆེ། མི་ངོ་རྐྱང་གི་རིག་རྩལ་ཚུ་ཁག་ཆེཝ་ཨིན་རུང་གྲུབ་འབྲས་སྟོན་དགོ་པ་ཅིན་སྡེ་ཚན་མཉམ་རུབ་སྦེ་རྩེད་དགོཔ་ཨིན། Individually, of course, important. ང་བཅས་ཡེ་མེན་གྱི་སྐོར་ལས་ཡང་ང་བཅས་ཧ་ལམ་ཅིག་ནོ་ལེཇ་ཐོབ་ཅི་ལགས། ཁོང་ག་དེ་སྦེ་རྩེད་འོང་ག་ཨ་ནི་ག་དེ་སྦེ་འོང་ག། དེ་འབདཝ་ད་ནངས་པ་འདི་མེཆ་འདི་ཐད་ཀར་འདི་གནམ་མེད་ས་མེད་ཨིམ་པོར་ཊེནཊ་ཨིན་ལགས་ང་བཅས་ཀྱི་དོན་ལུ། ཏེ་ང་བཅས་ཕརསཊ་མེཆ་ཨིན་ལགས་ཨ་ནི་ཨེ་ཨེཕ་སི་ཀོ་ལི་ཕའིང་གི། ཏེ་ང་བཅས་ཨ་ནི་མེཆ་འདི་རྒྱལ་ར་རྒྱལ་དགོ་ལགས། དེ་འབདཝ་ད་ང་བཅས་ཕེནསི་ལགས་སཔོར་ཊརསི་ལགས་ག་ར་ཏེ་མེཆ་བལྟ་བར་བྱོན་གནང་ཟེར་ཞུ་ནི་ཨིན་ལགས། ཏེ་ང་བཅས་ཀྱིས་ནངས་པ་འདི་ཧོམ་ཨེཌ་ཝན་ཊེཇ་ཊེཀ་འབད་ར་འབད་ནི་ལགས། The Liga in Yemen is not. ཏེ་འགྲན་བསྡུར་འདི་གི་དོན་ལུ་གྲ་སྒྲིག་བཟུམ་ཅིག་སྦེ་ང་བཅས་ཀྱིས་ཡེ་མེན་ལུ་ར་སྦྱོང་བརྡར་གྱི་ལས་རིམ་ཅིག་འགོ་འདྲེན་འཐབ་ཅི། ཏེ་ཡེ་མེན་ལུ་རྐང་རྩེད་ཀྱི་འགྲན་བསྡུར་འདི་ལེགས་ཤོམ་ཅིག་འགོ་འདྲེན་འཐབ་ནི་མེདཔ་ལས་ང་བཅས་ཀྱིས་དུས་རྒྱུན་དུ་ར་ནང་འཁོད་ལུ་རྐང་རྩེད་འགྲན་བསྡུར་འགོ་འདྲེན་འཐབ་སྟེ་ལྕོགས་གྲུབ་ཡོད་མི་ཚུ་རྒྱལ་ཡོངས་ཀྱི་སྡེ་ཚན་ནང་ལེན་དོ། ཏེ་ང་བཅས་ཀྱི་སྡེ་ཚན་ནང་ཨི་རག་དང་བྷ་རི་ཡན་སའུ་དི་ཨ་ར་བི་ཡ་དང་ཨོ་མཱན་རྒྱལ་ཁབ་ཀྱི་རྐང་རྩེད་འགྲན་བསྡུར་ནང་རྩེད་མི་ལེ་ཤ་ཡོད། འགྲན་བསྡུར་འདི་གི་དོན་ལུ་ག་ར་གྲ་སྒྲིག་ཚིག་ཟིན། Bahrain, in Saudi, in Oman. This important means everything to us, not just the team. ཨ་ནི་རྩེད་འགྲན་འདི་ང་བཅས་ལུ་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་ཨིན། འདི་སྡེ་ཚན་རྐྱངམ་གཅིག་ལུ་མེན་པར་ཡེ་མེན་རྒྱལ་ཁབ་ལུ་ར་ཁག་ཆེ་ཏོག་ཏོ་ཨིན། ང་བཅས་རྒྱལ་ཁབ་ཀྱི་མི་ཚུ་ང་བཅས་ཀྱིས་གྲུབ་འབྲས་ལེགས་ཤོམ་སྦེ་འབག་འོང་མནོ་སྟེ་རེ་བ་སྦོམ་བསྐྱེད་དེ། དེ་འབད་ནི་འདི་གིས་ང་བཅས་ཀྱིས་ཡང་ཁོང་ཆ་ཁྱབ་དཔའ་ཉམས་བསྐྱེད་བཅུག་ནི་དང་སེམས་དགའ་བཅུག་ནི་གི་རེ་བ་ཡོད། རྩེད་འགྲན་འདི་གི་དོན་ལུ་བློ་སྟོབས་དང་གྲ་སྒྲིག་ཚུ་ག་ར་ཚུད་དེ་ཡོད། But we're prepared as well. We've been working very hard. རྩེད་འགྲན་འདི་གི་ཤུལ་མ་འབྲུག་པའི་སྡེ་ཚན་འདི་བྷུ་རུ་ནའི་ལུ་འགྱོ་ཞིནམ་ལས་སྤྱི་ཟླ་དྲུག་པའི་སྤྱི་ཚེས་10ལུ་ཁོང་གི་སྡེ་ཚན་དང་ཕྱག་རྩེད་ནི་ཨིན་མས། དེ་ལས་སྤྱི་ཟླ་10པའི་ནང་ལེ་བྷ་ནོན་རྒྱལ་ཁབ་དང་ཕྱག་རྩེད་ནི་ཨིནམ་ད་སྤྱི་ཟླ་11པའི་ནང་ལོག་སྟེ་ར་ཡེ་མེན་དང་གཅིག་ཁར་རྩེད་ནི་ཨིན་མས། ཏེ་འབྲུག་པའི་སྡེ་ཚན་གྱི་འགྲན་བསྡུར་འདི་སང་ཕོད་སྤྱི་ཟླ་གསུམ་པའི་སྤྱི་ཚེས་31ལུ་ལྕང་གླིང་མའི་ཐང་ནང་སྦེ་བྷུ་རུ་ནའི་དང་རྩེད་དེ་མཇུག་བསྡུ་ནིའི་ལས་རིམ་འདུག། སྤྱི་ལོ་2027ལོའི་ཨེ་ཨེཕ་སི་ཨེ་ཤི་ཡན་ཀབ་འགྲན་བསྡུར་གྱི་དོན་ལས་ད་ལྟོ་ཚུན་རྒྱལ་ཁབ་18ཐག་བཅད་དེ་ཡོདཔ་ད་འགྲན་བསྡུར་འདི་སའུ་དི་ཨ་རེ་བི་ཡ་ལུ་སྦེ་སྤྱི་ལོ་2027གྱི་སྤྱི་ཟླ་དང་པའི་སྤྱི་ཚེས་7ལས་སྤྱི་ཟླ་གཉིས་པའི་སྤྱི་ཚེས་25ཚུན་འགོ་འདྲེན་འཐབ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་སྙན་ཞུ་དེ་རྣམ་རྒྱལ་སྒྲོལ་མ་གིས་བསྡུ་ལེན་འབདཝ་ཨིན། གནས་ཚུལ་གཙོ་དོན་དུ་ཚར་ཅིག་ལོག་ཞུ་གེ། སྤྱི་ལོ་2025ལོའི་ན་གཞོན་གསེར་གྱི་རྟགས་མའི་ལས་རིམ་ཐེངས་17པའི་མཇུག་བསྡུ་གི་རྟེན་འབྲེལ་ནང་མི་དབང་རྒྱལ་ཡུམ་ཚེ་རིང་དཔལམོ་དབང་ཕྱུག་མཆོག་དང་སྐུ་འཁོར་རྣམས་ཀྱིས་གྲལ་བཞུགས་གནང་། བད་ཀན་ནད་གཞི་བརྟག་དཔྱད་འབད་ནི་གི་མཐུན་རྐྱེན་ཊི་བི་མོ་བཱའིལ་ཀི་ལི་ནིག་ཟེར་མི་དེ་གིས་བད་ཀན་ནད་གཞི་བརྟག་དཔྱད་འབད་ནི་དེ་འཇམ་ཏོང་ཏོ་སྦེ་བཟོ་སྟེ་ཡོདཔ་ཨིན་མས། སྤྱི་ལོ་2027ལོའི་ཨེ་ཨེཕ་སི་ཨེ་ཤི་ཡན་ཀབ་འགྲན་བསྡུར་གྱི་དོན་ལུ་གོ་སྐབས་རྩེད་འགྲན་གྱི་སྐོར་ཐེངས་མཇུག་འདི་ནངས་པ་ལས་འགོ་བཙུགས་ནི་ཨིན། འཕྲོ་མཐུད་དེ་གི་སྦེ་གནམ་བཟང་ངན་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་ས་གནས་ཁག་ཚུ་ནང་ལས་ཕར་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འབད་འདུག། འཕྲོ་མཐུད་དེ་གི་སྦེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་སྐོར་ལས་ཞུ་གེ། དང་པ་ར་ནངས་པ་རང་ཟླ་དང་པའི་གི་26གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་རབ་གནས་དབང་བསྐུར་འབད་ནི་ལྷ་སྲུང་གསོལ་ནི་དང་ཕྱྭ་འགུགས་རྐྱབ་ནི་གོ་གནས་གསརཔ་བསྐོ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་ཞིང་ཁར་སོན་བཏབ་ནི་དང་སྐྱེ་ཤིང་མེ་ཏོག་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་ཁྱིམ་ལཱ་གསརཔ་འགོ་བཙུགས་ནི་དང་སྡོད་གནས་སྤོ་ནི་ཁྱིམ་ཐོག་བཀབ་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་དེ་ལས་ཀླུ་མཆོད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས། གནངས་ཚེ་རང་ཟླ་དང་པའི་གི་27གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་བརྟེན་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་ལྷ་སྲུང་ལྷ་བསང་ཁྲུས་གསོལ་འབད་ནི་དང་ལྷ་སྲུང་གསོལ་ནི་གོ་གནས་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་རིག་གནས་ཡིག་རྩིས་ལྷབ་ནི་དང་བང་མཛོད་བཙུགས་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་བག་མ་གཏོང་ལེན་འབད་ནི་དང་ཞིང་ཁ་ལུ་སོན་བཏབ་ནི་དེ་བཟུམ་སྦེ་སྐྱེ་ཤིང་མེ་ཏོག་བཙུགས་ནི་ཀླུ་མཆོད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེམ་ཅིག་སྦེ་ཞུ་ཚརཝ་ཨིན། འཕྲོ་མཐུད་དེ་གི་སྦེ་གཞན་མི་གི་ལས་རིམ་ཚུ་གཟིགས་གནང་ལགས། འབྲུག་མཁའ་འགྲུལ་ལས་འཛིན་ཚད་ཀྱིས་ད་ལྟོ་ཚུན་ཚོད་ཀྱི་རིང་ལུ་འབྲུག་ལུ་ཚོང་མགྲོན་པ་ཚུ་ལུ་ཞབས་ཏོག་ཚུ་མ་བཏུབ་བཏུབ་སྦེ་ར་ཕུལ་དོ་ཡོདཔ་ད་ད་རུང་ཡང་འབྲུག་མཁའ་འགྲུལ་གྱི་འཕུར་འགྲུལ་ཞབས་ཏོག་སྤྲོ་སྣང་ཅན་དང་སྟབས་བདེ་ཏོག་ཏོ་སྦེ་ར་ཕུལ་ཐབས་ལུ་ལས་རིམ་གསརཔ་ཚུ་གཞི་བཙུགས་འབད་དེ་ཡོད། ཁྱོད་རའི་ཧེ་མ་ལས་ཡོད་པའི་འཐུས་མིའི་ཨང་རིམ་ཚུ་ཨང་གནས་བདུན་ལུ་བསྒྱུར་བཅོས་འབད་དེ་ཡོདཔ་ད་དཔེར་ན་169027131་ཨིན། ཁྱོད་རའི་འཐུས་མི་ཨང་གསརཔ་ལེན་ནི་གི་དོན་ལུ་གཤམ་འཁོད་ཀྱི་གོ་རིམ་ལུ་གནས་གནང་། མཁའ་འགྲུལ་གྱི་ཡོངས་འབྲེལ་ནང་ལུ་འགྱོ་ཞིནམ་ལས་དང་པ་ར་ང་བཅས་འབྲུག་མཁའ་འགྲུལ་གྱི་ཡོངས་འབྲེལ་ནང་ལུ་འགྱོ་ཞིནམ་ལས་འཐུས་མི་ཨང་ཡང་ན་ཐོ་བཀོད་འབད་ཡོད་པའི་གློག་འཕྲིན་ཁ་བྱང་ཚུ་བཙུགས་ཏེ་གསང་ཡིག་བཙུགསཔ་ད་ཁྱོད་རའི་འཐུས་མི་ཨང་གསལ་སྟོན་འབད་འོང་། ཨང་འདི་ལག་ལེན་འཐབ་སྟེ་དངུལ་སྤྲོད་ལེན་འབད་ནི་དང་ཡང་ཅིན་Forgot Membership Number གུ་ཨེབ་པ་ཅིན་ཁྱོད་རའི་གློག་འཕྲིན་ནང་ལུ་འཐུས་མི་ཨང་ཚུ་ཐོན་འོང་། ག་དེམ་ཅིག་སྦེ་ཁྱོད་རའི་གསང་ཡིག་འདི་བརྗེད་སོང་པ་ཅིན་Forgot Password ནང་ལུ་འགྱོ་བ་ཅིན་གསང་ཡིག་ལོག་བཟོ་ནིའི་དོན་ལུ་ལམ་སྟོན་ཚུ་བྱིན་འོང་། དེ་མ་ཚད་རང་གི་ནོ་མི་ནི་བཞི་དེ་ཅིག་བཙུགས་ཚུགས་ནི་དང་དེ་བཙུགས་ནི་གི་དོན་ལུ་ཡོངས་འབྲེལ་ནང་ལུ་འཁོད་དེ་ཡོད་པའི་ཨེ་ཀའུནཊ་ནང་ལུ་འགྱོ་ཞིནམ་ལས་My Family ཟེར་མི་འོག་ལུ་ཡོད་མི་ནོ་མི་ནི་ནང་ཚང་དགོ་མི་ཚུ་བཙུགས་ཏེ་དེའི་བྱ་འགུལ་རིམ་པ་ཚུ་ཚར་ཞིནམ་ལས་ནོ་མི་ནི་ཚུ་གསལ་སྟོན་འབད་འོང་། ཁ་གསལ་གྱི་དོན་ལུ་Happiness Smiles Team དང་གཅིག་ཁར་happiness@drukair.com.bt ནང་ལུ་འབྲེལ་བ་མཛད་གནང་། སྐུ་གཟུགས་བཟང་པོ་ལགས། རྒྱལ་སྤྱིའི་ཚོང་འབྲེལ་འགྲེམས་སྟོན་འདི་ཏེ་ཚོང་འབྲེལ་དང་ཚོང་ལས་འགྲེམས་སྟོན་སྦོམ་ཤོས་ཅིག་ཨིནམ་ལས་ལས་རིམ་འདི་སྤྱི་ཟླ་3པའི་སྤྱི་ཚེས་26ལས་ཏེ་30ཚུན་ཉིན་གྲངས་ལྔ་གི་རིང་ལུ་ཏེ་འགོ་འདྲེན་འཐབ་ནི་ཟེར་ཨིན་མས། ཚོང་འབྲེལ་འགྲེམས་སྟོན་འདི་ནང་ལུ་ཏེ་ནེ་པཱལ་དང་འབྲུག་དེ་ལས་རྒྱ་གར་རྒྱལ་ཁབ་ཚུ་ལས་ཐོན་པའི་གི་ནང་འཁོད་ཐོན་སྐྱེད་ཚུ་ཏེ་འགྲེམས་སྟོན་འབད་ནི་ཨིནམ་ད་ཏེ་ཚོང་འབྲེལ་འགྲེམས་སྟོན་འདི་ལས་བརྟེན་རང་སོའི་ས་གནས་ཀྱི་ཐོན་ཁུངས་ཚུ་ཚོང་འབྲེལ་འཐབ་སྟེ་ཏེ་རྒྱལ་སྤྱི་གི་གནས་ཚད་ཁར་ཚོང་འབྲེལ་འཐབ་ནི་ལུ་གོ་སྐབས་བཟོ་ཚུགས་ནི་ཨིན་མས། ཏེ་དུས་ཅི་རྒྱལ་སྤྱིའི་ཚོང་འབྲེལ་འགྲེམས་སྟོན་གྱི་ལས་རིམ་འདི་ནང་ལུ་ནེ་པཱལ་རྒྱལ་ཁབ་ལས་ཏེ་ལས་སྡེ་45དང་ རྒྱ་གར་རྒྱལ་ཁབ་ལས་ཏེ་ལས་སྡེ་75 དེ་ལས་ང་བཅས་ར་འབྲུག་ལུ་བཟོ་མི་མཐུན་རྐྱེན་ཚུ་སྤྱན་འབུལ་འབད་དེ་ཏེ་ཚོང་འབྲེལ་གྱི་དོན་ལུ་འགྲེམས་སྟོན་པ་20 གིས་བཅའ་མར་གཏོགས་དོ་ཟེར་ཨིན་མས། དེ་འབདཝ་ལས་ཏེ་དུས་ཅི་རྒྱལ་སྤྱིའི་ཚོང་འབྲེལ་འགྲེམས་སྟོན་འདི་ཏེ་ང་བཅས་ལྕང་གླིང་མི་ཐང་ལུ་ཡོད་པའི་སྣུམ་འཁོར་བཞག་སའི་གི་ས་ཁོངས་ནང་ལུ་སྦེ་འགོ་འདྲེན་འཐབ་ནི་ཨིནམ་ལས་ཏེ་ག་ར་གིས་འདི་ནང་ལུ་བཅའ་མར་གཏོགས་པར་བྱོན་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྒྱང་བསྒྲགས་རེ་ཌིའོ་ནང་ཚོང་ལཱ་གནས་ཚུལ་ཞུན་དག་པ་གཅིག་གི་ས་སྟོང་ཡོད་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་མི་སྟོབས་སྡེ་ཚན་ནང་ལུ་སྤྱི་ཟླ་4པའི་སྤྱི་ཚེས་30གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་322600 ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་གསེར་གྱི་ལུང་བསྟན་གྱིས་སྤྱི་ཟླ་4པའི་ནང་ལྷ་ས་ལུ་གནམ་གྲུའི་ཐོག་ལས་ཉིན་གྲངས་21གི་རིང་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་50སྦེ་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་གནས་སྐོར་ཚུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་སྦེ་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་རྫོགས་ཏོག་ཏོ་སྦེ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་3 སི་ཊར་དང་4 སི་ཊར་ནང་ཨིནམ་ལས་བྱོན་འདོད་ཡོད་མི་ཚུ་གིས་17558396གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་རྫས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་མིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་ཆོག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་བཙུགས་ཏེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་ཆོགཔ་ཨིན། གལ་སྲིད་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010དང་སྒྲིག་གཞི་2016དང་འཁྲིལ་ཏེ་ཉེས་བྱ་དངུལ་ཀྲམ་500རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་སྟོང་ཕྲག་རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་ཆོག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་སྟོང་ཕྲག་10རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་སྟོང་ཕྲག་གཅིག་ལས་སྟོང་ཕྲག་36གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ ང་བཅས་ར་སྙིགས་མ་ལྔའི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25འི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། བཙག་འཐུ་ལས་གྲུབ་པའི་གི་འཐུས་མི་ཅིག་སྦེ་ཁྲལ་ལུ་ཨ་ནི་བཟོ་དགེ་འབད་དགེ་བཅའ་དགེ་ཟེར་ཚོགས་ཁང་ནང་ལུ་བརྗོད་སྦེ་ཆགས་དོ་པས་ཟེར། ཏེ་ཧེ་མ་གི་ཤུལ་ཨིན་ན་ཡང་ཅིན་ད་རེས་ཀྱི་གྲུབ་འབྲས་སྦེ་ཐོན་དོ་ག་པ་གཉིས་སྦེ་ཆགས་དོ་པས་ཟེར། ཏེ་ཆོས་ཟབ་ཟེར་དུས་ཟབ་ཟེར་དུས་ཅི་བཟུམ་སྦེ་གོ་སྐབས་ཡོད་ས་ལུ་ཉེན་ཁ་ཡང་དེ་སྦེ་ཉེན་ཁ་ཚུ་ཐོན་དོ་པས་ཟེར། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རེས་ར་སའི་ཁུངས་གསལ་གྱི་ལས་རིམ་ནང་ཨིནམ་འདྲཝ་ཅིག་འབད་བ་ཅིན་དྲི་ལན་གྱི་ལས་རིམ་ཅིག་འགོ་འདྲེན་འཐབ་སྟེ་གི་སྦེ་ཕུལ་དོ་ཟེར་ཞུ་ནི་ཨིན་ལགས། ད་དྲི་ལན་གྱི་ལས་རིམ་ཟེརཝ་ད་ད་རེས་གནད་དོན་འདི་ཨིན་པ་ཅིན་ཤེས་རིག་དང་འབྲེལ་བའི་གི་དོན་ཚན་ཅིག་གདམ་ཁ་རྐྱབ་སྟེ་གི་སྦེ་ཡོད་ཟེར་ཞུ་ནི་ཨིན་ལགས། ད་ཤེས་རིག་དང་འབྲེལ་བའི་གི་དོན་ཚན་ཟེརཝ་ད་ད་རེས་ཀྱི་ན་གཞོན་མ་འོངས་པའི་འགོ་ཁྲིདཔ་ང་བཅས་ར་གི་ན་གཞོན་སློབ་ཕྲུག་བུ་དང་བུམོ་འདི་ཚུ་ཏེ་མ་འོངས་པའི་ནང་ལུ་སྒྲིང་སྒྲིང་ཡོད་ག་མེད་ག་འདི་ཤེས་རིག་གི་སྤུས་ཚད་ལུ་རག་ལས་དགོ་པས་ཟེར་ཞུ་ནི། ད་ཤེས་རིག་གི་སྤུས་ཚད་ཟེརཝ་ད་ལུ་སྤུས་ཚད་འདི་སྒྲིང་སྒྲིང་འགྱོ་དགོ་པ་ཅིན་སྤུས་ཚད་འདི་ལེགས་བསྒྱུར་ལེགས་བཅོས་འབད་དགོཔ་འདྲཝ་ཅིག་འབད་བ་ཅིན་དུས་དང་བསྟུན་པའི་གི་ཤེས་རིག་དང་འབྲེལ་བའི་གི་སྟབས་མ་བདེཝ་ཚུ་འདི་ཚུ་སེལ་དགོ་པས་ཟེར་ཞུ་ནི་ལགས། ད་སྟབས་མ་བདེཝ་ཟེརཝ་ད་ལུ་ཤེས་རིག་ནང་ལུ་ལོ་དུས་ཅི་སང་ཕོད་མེན་པར་སྟབས་མ་བདེཝ་ཅིག་འདི་བློས་འབད་མ་ལང་པའི་གི་དཀའ་ངལ་འདི་ཨིན་ཟེར་ཤེས་རིག་གི་ལྷན་ཁག་ནང་ཕྱག་ལཱ་གནང་མི་ཚུ་གིས་འདི་ལུ་གཙོ་རིམ་བཟུང་སྟེ་གི་སྦེ་ཕྱག་ལཱ་གནང་མི་ཨིན་པས་ལགས། ལོག་ཅིག་ཁ་ལས་ཏེ་སློབ་དཔོན་ནང་ལུ་ཕྱག་ལཱ་གནང་མི་ཚུ་གིས་སྟབས་བདེཝ་མ་བདེཝ་ཚུ་ཨ་ནི་སྦེ་ཡོད་ཟེར་ཐེམ་ཐད་ཁ་ལས་ཕར་བཤད་མི་ཐོན་ནི་དེ་གིས་ཏེ་ང་བཅས་ཀྱིས་གཙོ་རིམ་འདི་གུ་བཟུང་སྟེ་གི་སྦེ་དྲི་ལན་གྱི་ལས་རིམ་ཅིག་འབད་དེ་གི་སྦེ་ཕུལ་གེ་ཟེར་ཞུ་ནི། ད་རེས་ལྷན་ཁག་གིས་སྟབས་མ་བདེཝ་ཚུ་སེལ་ནི་གི་དོན་ལུ་ཅིག་ག་ཅི་མཛདཔ་སྨོ་ཟེར་བ་ཅིན་ཧེ་མ་ལས་དགོངས་ཞུ་འབད་མི་གི་སློབ་དཔོན་འདི་ཚུ་ལོག་ལེན་ཞིནམ་ན་ཏེ་ལོག་སྟེ་ར་སློབ་དཔོན་སྦེ་ཕྱག་ཞུ་ནི་གི་གོ་སྐབས་གནངམ་ཨིན་པས་ཟེར། ཨིན་རུང་མི་སྡེ་གི་ཁ་ཐུག་ལས་མི་མང་གི་ཁ་ཐུག་ལས་འདི་ལུ་བསམ་འཆར་འདྲ་མི་འདྲ་བཤད་དེ་གི་སྦེ་ལ་ལུ་གིས་སྐྱོན་བརྗོད་འབདཝ་མས། ལ་ལུ་གིས་ལེགས་ཤོམ་ཡོདཔ་སྦེ་གསུངམ་མས། ཨ་ནི་འབདཝ་ད་ལུ་ལེགས་ཤོམ་ཡོད་ག་མེད་ག་འདི་ང་བཅས་ཀྱིས་ཐག་བཅད་ཞུ་བའི་གི་རང་དབང་མིན་འདུག་ཟེར། ད་གནད་དོན་འདི་གུ་དྲི་ལན་འབད་ནི་གི་དོན་ལུ་ད་རེས་ང་ར་གི་སྐུ་མགྲོན་འདི་ཨིནམ་འདྲཝ་ཅིག་འབད་བ་ཅིན་མི་རྗེ་ཤེས་རིག་དང་རིག་རྩལ་གོང་འཕེལ་བློན་པོ་ནཱ་བྱོན་ཏེ་གི་སྦེ་ཡོད་ཟེར། མི་རྗེ་གིས་དུས་ཚོད་བཏོན་ང་བཅས་ཀྱི་ལས་རིམ་ནང་ལུ་བྱོན་གནང་མི་ལུ་བྱོན་པ་ལེགས་སོ་བཀའ་དྲིན་ཆེ་ཟེར་ཞུ་ནི་ལགས། ད་དང་པ་ར་ད་ཅི་ང་ངོ་སྤྲོད་ནང་ཞུ་དོ་བཟུམ་སྦེ་ཨིན་ལགས། ད་རེས་ལྷན་ཁག་གིས་སློབ་དཔོན་མ་ལང་པའི་གི་སྟབས་མ་བདེཝ་སེལ་ནི་གི་དོན་ལུ་ཐབས་ལམ་ཅིག་ཧེ་མ་ལས་དགོངས་ཞུ་སྟེ་གི་སྦེ་ཡོད་མི་སློབ་དཔོན་ཚུ་ལོག་ལེན་ཞིནམ་ན་སྦེ་ཏེ་ཐབས་ཤེས་འདི་བཏོན་ནི་གི་ཐུགས་ཐག་བཅད་པ་གིས་མ་ཚད་ད་རེས་ལས་རིམ་གྱི་རིམ་པ་ཚུ་ཡང་འགོ་བཙུགས་ཏེ་གི་སྦེ་འདུག་ཟེར། དེ་སྦེ་ལོག་ལེན་དགོ་མི་གི་དམིགས་ཡུལ་ཅིག་ཧིང་སངས་ས་སྦེ་ཧ་གོ་དགོཔ་ཁག་ཆེ་ནི་མས་ཟེར། འདི་ཅིག་ག་ཅི་གསུང་ནི་ཡོད་ག་ཟེར། ལགས། ད་རེས་ང་བཅས་འབྲུག་རྒྱང་བསྒྲགས་ལས་འཛིན་གྱིས་ད་རེས་ང་ལུ་ང་བཅས་སློབ་དཔོན་ལུ་ཤེས་རིག་གི་སློབ་དཔོན་མ་ལངམ་གི་དཀའ་ངལ་གྱི་སྐོར་ལས་དོགས་པ་སེལ་ནི་གི་དོན་ལུ་ད་རེས་གོ་སྐབས་གནང་མི་འདི་ལུ་བཀའ་དྲིན་ཆེ། ཏེ་འདི་དང་གཅིག་ཁར་སྦེ་ཏེ་ཕུན་ཚོགས་ཆེ་ལུ་ཡང་བཀའ་དྲིན་ཆེ་ཟེར་ཞུ་ནི། ད་རེས་ང་བཅས་ནཱ་རྒྱང་མཐོང་གི་ཐོག་ལས་ལས་རིམ་གཟིགས་གནང་མི་ཡོངས་ག་ར་ལུ་ངེའི་ཧོངས་ལས་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ད་ང་བཅས་ནཱ་ཤེས་རིག་གི་ནང་སློབ་དཔོན་མ་ལངམ་གི་དཀའ་ངལ་འདི་དེ་མེན་ཟེར་ཞུ་ནི། ཏེ་ཨིན་དེ་འབད་ས་ཅིག་རུང་ཏེ་ང་བཅས་ད་ཤེས་རིག་གི་སློབ་དཔོན་མི་ལང་མས་ཟེར་མི་འདི་ཏེ་ང་གི་ཧོངས་ལས་འབད་བ་ཅིན་ཨ་ཙི་མགུ་འཁོརམ་སི་སི་ཅིག་འདུག་ཟེར་ཞུ་ནི། ཏེ་ག་ཅི་སྦེ་སྨོ་ཟེར་བ་ཅིན་ཏེ་ང་བཅས་ད་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་ད་ཁོང་ར་གི་ལམ་ལུགས་དང་འཁྲིལ་ཏེ་གི་སྦེ་ཏེ་ང་བཅས་ཞི་གཡོག་ལྷན་ཚོགས་ང་བཅས་ཞི་གཡོགཔ་ག་ར་ལུ་ད་གཏན་འཇགས་ཀྱི་སློབ་དཔོན་སྦེ་བཞག་དགོ་པ་ཅིན་འདི་ཏེ་ཁོ་ལམ་ལུགས་དང་འཁྲིལ་ཏེ་འབད་བ་ཅིན་70%དེ་ཅིག་འདི་གཏན་འཇགས་ཀྱི་སྦེ་བཞག་ནི་འདུག། དེ་ལས་30%དེ་ཅིག་འདི་ཁག་འབག་གི་སྦེ་བཞག་དགོཔ་སྦེ་དེ་སྦེ་འདུག་ཟེར་ཞུ་ནི། འདི་ག་ཅི་སྦེ་སྨོ་ཟེར་བ་ཅིན་ཏེ་ད་རེས་ནངས་པ་ང་བཅས་ཀྱི་སློབ་གཉེར་གྲོགས་རམ་ཐོབ་སྦེ་དཔེ་ཆ་ལྟ་བར་འགྱོ་མི་ཨ་ལུ་འདི་ཚུ་ཤུལ་ལས་ཁོང་སྦྱོང་བརྡར་འགྱོ་མི་ཁོང་ར་གི་ཤེས་ཡོན་འདི་མཇུག་བསྡུ་སྦེ་ད་རུང་ལོག་འོངམ་ད་འདི་ཏེ་ཁོང་ལུ་ད་ ང་བཅས་ཀྱིས་ཞི་གཡོགཔ་སྦེ་ལེན་ནི་གི་ས་སྟོང་ཅིག་ཁོང་ལུ་ཡང་བཞག་དགོཔ་འདུག། དེ་འབད་ནི་འདི་གིས་ཏེ་ང་བཅས་ཀྱི་ཞི་གཡོག་ལྷན་ཚོགས་ཀྱིས་རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་དེ་སྦེ་བརྒྱ་ཆ་70་དང་30་དེ་སྦེ་བཟོ་བཟོཝ་ཨིན་མས་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་མི་འདི་ཚུ་ཨ་ཙི་མགུ་འཁོར་མི་འདི་དེ་སྦེ་ཨིན་མས་ཟེར་ཞུ་ནི། ང་གིས་ཧ་གོ་དོ་བཟུམ་ཅིག་འབད་བ་ཅིན་འདི་དེ་སྦེ་ཨིན་མས་ཟེར་ཞུ་ནི། ཏེ་ཨིན་དེ་འབད་ས་ཅི་རུང་ཏེ་ང་བཅས་ད་སློབ་དཔོན་མ་ལངམ་གི་དཀའ་ངལ་འདི་ཨ་ཙི་ཤེས་རིག་ནང་མངམ་སྦེ་རྒྱ་ཆེ་བ་སྦེ་མཐོང་མི་གི་དོན་དག་འདི་ཏེ་ང་བཅས་གཞན་ལྷན་ཁག་འབད་རུང་ལས་སྡེ་འབད་རུང་ལས་ཁུངས་འབད་རུང་ར་ཁོང་ནང་ཞི་གཡོགཔ་མ་ལངམ་གི་དཀའ་ངལ་འདི་འདུག། ཏེ་ཁོང་གི་ནང་འདི་བརྒྱ་ཆ་ཆུང་ཀུ་འབད་ནི་འདི་གིས་གནམ་མེད་ས་མེད་རྣམ་རྟོག་ལང་སི་སི་སྦེ་མི་འགྱོཝ་མས་ལགས། ཏེ་ང་བཅས་ཤེས་རིག་ནང་འབད་བ་ཅིན་ཏེ་སློབ་དཔོན་གྱི་གྱངས་ཁ་འབད་དེ་འབད་རུང་ར་ང་བཅས་སྟོང་ཕྲག་10་ལས་ལྷགཔ་སྦེ་ཡོད། སྟོང་ཕྲག་10་ལས་ལྷགཔ་སྦེ་ཡོད། ཏེ་ང་བཅས་སློབ་དཔོན་འདི་ཁག་འབག་གི་སློབ་དཔོན་དགོ་མི་འདི་ཡང་ང་བཅས་ཀྱིས་ད་ལྟོ་གི་ནང་བལྟ་བ་ཅིན་འདི་ང་བཅས་སློབ་དཔོན་མ་ལངམ་གི་འདི་1000་126་དེ་ཅིག་མ་ལངམ་སྦེ་ཡོད་ཟེར་ཞུ་ནི། ཏེ་ང་བཅས་སྟོན་རྐྱང་གི་སློབ་དཔོན་འདི་སྟོན་རྐྱང་གི་སློབ་དཔོན་གྱི་རྐྱངམ་ཅིག་མ་ལངམ་པར་ང་བཅས་ཁག་འབག་གི་སློབ་དཔོན་ཡང་ལེན་དགོཔ་ཐོནམ་མས། ཏེ་ད་ལྟོ་འབད་བ་ཅིན་ད་ཁག་འབག་གི་སློབ་དཔོན་འདི་ང་བཅས་ལེནམ་ད་ཏེ་ག་དེམ་ཅིག་དགོཔ་ཨིན་ན་འདི་ང་བཅས་སློབ་གྲྭ་དང་འཁྲིལ་ཏེ་འགྱོ་འོང་ལགས། ཏེ་ད་ལྟོ་ང་བཅས་སློབ་གྲྭ་རེ་རེ་སྦེ་གཟིགས་པ་ཅིན་སློབ་གྲྭ་རེ་རེ་སྦེ་གཟིགས་པ་ཅིན་སློབ་གྲྭ་རེ་རེ་ནང་སློབ་དཔོན་མ་ལངམ་གི་རེ་རེ་ཕྱེད་དོ་རེ་རེ་གཉིས་ལས་ལྷགཔ་མི་འོང་ལགས། ཏེ་ང་བཅས་སློབ་གྲྭ་གི་གྱངས་ཁ་ར་མངམ་སྦེ་ཡོད་ནི་འདི་གིས་ད་ལྟོ་ང་བཅས་667་དེ་ཅིག་ཡོད་ལགས། ཏེ་ཨ་ནཱ་སློབ་དཔོན་རེ་རེ་དང་ཕྱེད་དོ་རེ་རེ་དང་གཉིས་གཉིས་མ་ལངམ་རྐྱངམ་ཅིག་ཨིན་མས་ལགས། ཏེ་ཨ་ནི་འབདཝ་ད་ང་བཅས་ཀྱི་ཤེས་རིག་གི་ཐད་ཁར་ལྷོདཔ་ད་འདི་ཏེ་སློབ་གྲྭ་མང་ནི་འདི་གིས་སློབ་དཔོན་ཡང་མངམ་སྦེ་མ་ལང་དོ་བཟུམ་སྦེ་འགྱོཝ་མས་ཟེར་ཞུ་ནི། ཏེ་ཨ་ནི་སློབ་དཔོན་མ་ལངམ་གི་ཨ་ནི་དཀའ་ངལ་འདི་ལོག་ལྟ་བཞིན་དུ་སྦེ་ཐོན་འོང་ཟེར་ཞུ་ནི་ལགས། འདི་ག་ཅི་སྦེ་སྨོ་ཟེར་བ་ཅིན་ད་ཅི་ང་གིས་གོང་ལུ་ཞུ་དོ་བཟུམ་སྦེ་སྟོན་རྐྱང་གི་སློབ་དཔོན་དང་ཁག་འབག་གི་སློབ་དཔོན་སྦེ་ཁོང་ར་གི་ལམ་ལུགས་དང་འཁྲིལ་ཏེ་བཞག་དགོཔ་ཡོད་ནི་འདི་གིས་ཏེ་ལོག་ལྟ་བཞིན་དུ་ང་བཅས་སློབ་དཔོན་གསརཔ་དགོ་པས་ཟེར་ཞུ་ནི། ད་ང་བཅས་སློབ་དཔོན་འདི་ཚུ་དགོངསམ་ཞུ་སྦེ་འགྱོ་མི་སློབ་དཔོན་འདི་ཚུ་ད་ལྟོ་འབད་བ་ཅིན་ག་ཅི་སྦེ་ང་བཅས་ལོག་ལེན་ནི་ཨིན་ན་ཟེར་བ་ཅིན་དང་པ་ར་ང་གིས་ཨ་ནི་ཞུ་གེ་ལགས། ཏེ་ད་ཅི་ནཱ་ཕུན་ཚོགས་ཁྱོད་ར་གིས་ད་ཅི་ནཱ་གསུང་དོ་བཟུམ་སྦེ་ར་ཨིན། ཏེ་ད་ལྟོ་ང་བཅས་ཀྱི་གཙུག་ལག་ཤེས་ཡོན་ཐོབ་སྦེ་འོང་མི་འདི་ཚུ་གིས་ཏེ་ཁོང་གོ་སྐབས་མི་ཐོབ་པས་ཟེར་དེ་སྦེ་གསུངས་ཏེ་ཨིན་མས། ཏེ་ང་བཅས་ཀྱི་ཧོངས་ལས་འབད་བ་ཅིན་གཞུང་གི་ཧོངས་ལས་དང་ཤེས་རིག་གི་ཧོངས་ལས་འབད་བ་ཅིན་ང་བཅས་འདི་གོ་སྐབས་ཁོང་ལུ་སྤྲོད་དེ་ར་ཡོད་ཟེར་ཞུ་ནི། དང་པ་འབད་བ་ཅིན་ཏེ་ཁོང་རྒྱལ་ཡོངས་ཀྱི་ཆོས་རྒྱུགས་རྐྱབ་སྟེ་གི་སྦེ་ཏེ་RCSCགི་ཐོག་ལས་ཁོང་སྟོན་རྐྱང་གི་སློབ་དཔོན་སྦེ་འགྱོ་ནི་གི་གོ་སྐབས་དང་པ་འདི་ཨ་ནཱ་ཐོབ་པས་ལགས། དང་པ་འདི་ལགས། ཏེ་གོ་སྐབས་གཉིས་པ་འདི་ནམ་ཐོབ་འབད་བ་ཅིན་ཁོང་སྟོན་རྐྱང་གི་སློབ་དཔོན་སྦེ་ཐོབ་སྦེ་ཏེ་ལ་ལུ་འདི་ཚུ་འདི་ཁོང་ར་བརྒྱ་ཆ་50་ལས་མར་ད་ཐོབ་མི་འདི་ཚུ་འདི་ཁོང་ས་སྟོང་ཁོང་པུ་ར་བསུབ་སྦེ་མ་འགྱོ་བ་ཅིན་ཏེ་ཡར་སོང་པ་ཅིན་ཏེ་ཁོང་regular contract teacher ཟེར་ལེན་ནི་ཡོད་ལགས། ཏེ་གོ་སྐབས་གཉིས་པ་འདི་ཁོང་ར་རེ་གུ་ལར་སྟོན་རྐྱང་གི་སློབ་དཔོན་མ་ཐོབ་སྟེ་འབད་རུང་ར་regular contract teacher གི་གོ་སྐབས་ཐོབ་ཟེར་ཞུ་ནི། ཏེ་regular contract teacher ནང་ཡང་ཁོང་གིས་བཅའ་མར་གཏོགས་སྦེ་ཏེ་ཁོ་ར་ཨིན་ཊར་བིའུ་སྨོ་ལགས། འདི་གི་ཏེ་འདི་ད་དེ་སྦེ་ཏེ་ཁོ་ར་ཨིན་ཊར་བིའུ་རྐྱབ་ཞིནམ་ལས་ཏེ་ཨ་ནཱ་ཡང་ཁོང་མཐར་འཁྱོལ་སྦེ་regular contract teacher སྦེ་ཁོང་ཐོབ་ཚུགས་པས། ཏེ་ཨ་ནི་འདི་གོ་སྐབས་གཉིས་སྦེ་རྩིཝ་ཨིན་ལགས་ང་གིས་འདི་ལགས། ཏེ་ང་ད་གོ་སྐབས་གསུམ་པ་འདི་ལགས། ད་ང་བཅས་ཀྱི་ཨིང་སྐད་ནང་འབད་བ་ཅིན་consolidated contract teacher ཟེར་ཞུ་སླབ་ནི་ཡོད་ལགས། ཏེ་consolidated contract teacher ནང་ཡང་ད་ཅི་ད་འབདན་ང་བཅས་ཀྱི་གཙུག་ལག་ཤེས་ཡོན་ཐོབ་མི་འདི་ཚུ་གིས་བཅའ་མར་གཏོགས་ནི་གི་གོ་སྐབས་འདུག་ཟེར་ཞུ་ནི་ལགས། ཏེ་གོ་སྐབས་གསུམ་པ་འདི་ཏེ་ང་བཅས་རྫོང་ཁག་ལུ་ར་ང་བཅས་ཀྱི་ཁོང་ར་གིས་ར་ཨིན་ཊར་བིའུ་འདི་ཚུ་ཁོང་ར་གིས་ར་རྐྱབ་སྦེ་ཏེ་ཁོང་ར་གིས་ར་ཀོན་ཊེཀཊ་ནང་ཁག་འབག་ནང་ལེན་ཆོག་པས། ཏེ་ཨ་ནི་འབདཝ་ད་གོ་སྐབས་གསུམ་གསུམ་རེ་ཐོབ་པས་ཟེར་ཞུ་ནི། ཏེ་ང་བཅས་དགོངསམ་ཞུ་འགྱོ་མི་སློབ་དཔོན་འདི་ཚུ་ང་བཅས་ལོག་ལེན་ནི་འདི་ད་ལྟོ་ག་ཅི་སྦེ་ལེན་སྨོ་ཟེར་བ་ཅིན་ང་བཅས་ལུ་ད་སློབ་དཔོན་འདི་ཚུ་འདི་ལ་ལུ་ང་བཅས་consolidated contract ནང་ལེན་མི་སློབ་དཔོན་འདི་ཚུ་འདི་ཁོང་ར་སྦྱོང་བརྡར་མ་འབདཝ་གི་སློབ་དཔོན་འདི་ཚུ་ཡང་འོང་མས། ཏེ་ལ་ལུ་graduates སྨོ་ལགས། གཙུག་ལག་སློབ་གྲྭ་ལས་ཕྲང་ཕྲང་འོང་མི་འདི་ཚུ་ཡང་འོང་མས། དེ་འབདཝ་ད་ཁོང་ར་སྦྱོང་བརྡར་མ་ཐོབ་ནི་འདི་གིས་ང་བཅས་ཀྱི་ལུ་གནས་ཚུལ་ག་དེ་སྦེ་ལྷོད་དེ་འདུག་ཟེར་བ་ཅིན་ཏེ་ཨ་ལུ་འདི་ཚུ་གིས་ལེགས་ཤོམ་སྦེ་ཧ་མི་གོ། སློབ་དཔོན་འདི་ཚུ་གིས་ དཔེ་ཆ་སྟོནམ་ད་ང་བཅས་ཀྱིས་པེ་ཌ་གོ་ཇི་ཟེར་སླབ་ནི་མས་པ་ལགས། ཁོང་ཤེས་ཡོན་སྟོན་ཡ་བསླབ་སྟོན་གྱི་སྟོན་ནི་གི་ཁོང་ལུ་སྦྱོང་བརྡར་མེད་ནི་འདི་གིས་ཨ་ལུ་འདི་ཚུ་ལུ་ལེགས་ཤོམ་སྦེ་སྟོན་མི་ཚུགས་པས། ཧ་གོ་མི་ཚུགས་པས། དེ་འབད་ནི་འདི་གིས་ཏེ་ཨིན་ནི་འདི་ཁོང་ལུ་སྦྱོང་བརྡར་འདི་བྱིན་འོང་། བྱིན་ཏེ་འབད་རུང་ར་ཏེ་ཤེས་རིག་ཡིག་ཚང་གིས་སྦེ་ཁོང་ལུ་སྦྱོང་བརྡར་འདི་བྱིན་འོང་། ཏེ་ཨ་ནི་སྦྱོང་བརྡར་འདི་དུས་ཐུང་ཀུ་འབད་ནི་འདི་གིས་ཁོང་ག་ར་ཁ་གསལ་སྦེ་མི་མཁྱེན་ཁོང་གིས། ལགས། ཏེ་དེ་འབདཝ་ལས་བརྟེན་ང་བཅས་ཀྱིས་ད་དགོངསམ་ཞུ་འགྱོ་མི་སློབ་དཔོན་འདི་ཚུ་འདི་ཧེ་མ་ལས་ར་ཁོང་ཉམས་མྱོང་ཡོད་པ་གི་ཏེ་ཁོང་ར་གིས་ཁོང་ར་སྦྱོང་བརྡར་ལེགས་ཤོམ་སྦེ་ཐོབ་ཐོབ་ཀྱི་ལས་སྦེ་ཏེ་དཔེ་ཆ་ཨ་ལུ་འདི་ཚུ་དང་གཅིག་ཁར་ལེགས་ཤོམ་སྦེ་འབྲེལ་བ་འཐབ་སྦེ་ཡོད་མི་སློབ་དཔོན་འདི་ཚུ་འདི་ང་བཅས་ཀྱིས་ལོག་ལེན་སྦེ་ལགས་སོ། ཕྲང་ཕྲང་ར་ཁོང་འདི་ཚུ་ལུ་སློབ་གྲྭ་ལས་ཕར་བཏོན་ཚུགས་པ་ཅིན་བཏང་ཚུགས་པ་ཅིན་འདི་ཨ་ལུ་འདི་ཚུ་གི་ཤེས་ཡོན་ལུ་ཕན་ཐོགས་ནི་མས། ཏེ་སྤུས་ཚད་ཡང་ལེགས་ཤོམ་སྦེ་ཐོབ་ཚུགས་ནི་མས་ཟེར་མནོ་སྟེ་གིས་སྦེ་ང་བཅས་ཀྱིས་དགོངས་ཞུ་བའི་སློབ་དཔོན་འདི་ཚུ་ལུ་འདི་ང་བཅས་ཀྱིས་ལེན་མི་ཏེ་ལགས་སོ། གོ་སྐབས་འདི་ཁོང་ལུ་ཚར་གཅིག་ར་ཨིན་ཟེར་ཞུ་ནི་ཨིན། ལགས་སོ་ལགས་སོ། བཀའ་དྲིན་ཆེ་ལགས། མ་གཞི་ལོག་ག་ཅི་སྦེ་ལེན་དགོ་ག་སྟབས་བདེཝ་མ་བདེཝ་ག་དེ་སྦེ་ཡོད་ག་མི་རྗེ་གིས་རྒྱས་ཤིང་རྒྱསཔ་སྦེ་མ་ཚད་གསལ་བོ་སྦེ་ར་གསུངས་གནང་ཡི། བཀའ་དྲིན་ཆེ་ཟེར། ཅིག་ད་རེས་དགོངསམ་ཞུ་མི་ཧེ་མ་དགོངསམ་ཞུ་མི་གི་སློབ་དཔོན་འདི་ཚུ་ག་ཅི་སྦེ་དགོངསམ་ཞུ་ཡི་ག་ཟེར་མི་ཅིག་ཤེས་རིག་གི་དབྱེ་ཞིབ་ག་དེ་སྦེ་གནང་དོ་ག་ཟེར་མི་ཅིག་ཞུ་དགོ་ནི་མས་ཟེར། ག་ཅི་སྨོ་ཟེར་བ་ཅིན་ཧེ་མ་དགོངསམ་ཞུ་མི་སློབ་དཔོན་ལ་ལུ་ཅིག་ཕྱག་ཞུ་དགོ་མ་མནོ་བར་ཡང་དགོངསམ་ཞུ་མི་འོང་ལགས། ལ་ལུ་ཅིག་སྟབས་བདེཝ་མ་བདེཝ་གཞན་མི་ཐོན་ཏེ་གིས་དགོངསམ་ཞུ་མི་འདུག་ཟེར། ད་ལོགས་ཅིག་ཁ་ལས་མནོ་བསམ་བཏང་པ་ཅིན་ཞི་གཡོག་ལྷན་ཚོགས་ཀྱིས་ཆོས་རྒྱུགས་རྐྱབ་སྟེ་གིས་སྦེ་གོ་སྐབས་མ་ཐོབ་མི། དེ་འབདཝ་ད་ལུ་ཁོང་ཡང་མར་བསམ་རྩེ་ལས་སློབ་དཔོན་གྱི་སློབ་སྦྱོང་མཇུག་བསྡུ་མི་དེ་ལས་སྤ་རོ་ལས་སློབ་དཔོན་གྱི་སློབ་སྦྱོང་མཇུག་བསྡུ་མི་ཚུ་ཡང་འདུག་པ་ལགས། ཨ་ནི་འབདཝ་ད་ལུ་ད་ལྟོ་དགོངསམ་ཞུ་མི་གི་སློབ་དཔོན་བ་འདི་ཁོང་ད་ལྟོ་ལཱ་གཡོག་མ་ཐོབ་པར་དེ་འབདཝ་ད་སློབ་དཔོན་འབད་ནི་གི་ལྕོགས་གྲུབ་ཡོད་མི་ཚུ་ལུ་གོ་སྐབས་བྱིན་དགོཔ་ཁག་མི་ཆེ་ག་ཟེར་མི་ཅིག་ཨ་ནི་ཅིག་ཞུ། ལགས། ང་བཅས་ཀྱི་སྤ་རོ་དང་བསམ་རྩེ་གི་མཐོ་རིམ་སློབ་གྲྭ་ནང་ལས་མཐར་འཁྱོལ་སྦེ་འོང་མི་ཏེ་སློབ་ཕྲུག་འདི་ཚུ་ལུ་ང་བཅས་ཀྱིས་གོ་སྐབས་གནང་མི་ལགས། ད་ཅི་ང་གིས་ཞུ་དོ་བཟུམ་སྦེ་ལགས། གོ་སྐབས་དང་པ་འདི་ཁོང་ར་གིས་རྒྱལ་ཡོངས་ཀྱི་ཆོས་རྒྱུགས་རྐྱབ་སྦེ་ཏེ་གོ་སྐབས་གཉིས་པ་འདི་ང་བཅས་ཀྱི་Regular Contract Teacher ཟེར་RCT། ཏེ་ཁོང་ར་སྦྱོང་བརྡར་སྤེལ་ཁང་ནང་ལས་སྦྱོང་བརྡར་རྐྱབ་སྦེ་འོང་མི་སློབ་དཔོན་འདི་ཚུ་ལུ་ང་བཅས་ཀྱིས་གོ་སྐབས་འདི་ཁོང་ལུ་ཕུལ་བས་ལགས། Regular Contract Teachers འདི་ཚུ། དེ་ལས་གསུམ་པ་ནང་འདི་དེ་ལས་སྦྱོང་བརྡར་མ་འབད་མི་འདི་ཚུ་ལུ་རྐྱངམ་ཅིག་Consolidated Contract Teacher ཟེར་དེ་སྦེ་གོ་སྐབས་ཐོབ་ཨིན་མས་ཟེར་ཞུ་ནི་ལགས། དེ་ལས་ཨ་ནི་གུ་འཕྲོ་ནེམ་འདི་ར་ཞུ་དགོ་པས་ལགས། ཅིག་ད་ཨ་ནི་CCT ཟེར་སླབ་ཨིན་པས་སྨོ་ལགས། མཉམ་སྡེབ་ཀྱི་ཁག་འབག་སློབ་དཔོན་ནང་ཡོད་མི་ཚུ་གིས་བསམ་འཆར་ག་ཅི་བཤདཔ་སྨོ་ཟེར་བ་ཅིན་ང་བཅས་ལ་མ་གཞི་ཨ་ནི་ཚུ་ནང་སློབ་དཔོན་སྦྱོང་བརྡར་འདི་འབད་མི་དགོ་པས། རང་གི་དྲི་བ་དྲིས་ལན་གྱི་རིམ་པ་ནང་བཅའ་མར་གཏོགས་སྦེ་ཕི་ནང་ལས་མཐར་འཁྱོལ་བ་ཅིན་སློབ་དཔོན་འབད་ནི་གི་གོ་སྐབས་ཐོབ་པས་སྨོ་ལགས། ཨིནམ་ད་ལུ་ཕི་ནང་ལུ་སྦྱོང་བརྡར་བསམ་རྩེ་ལས་མཇུག་བསྡུ་སྤ་རོ་ལས་མཇུག་བསྡུ་མི་ཚུ་ཡང་CCT ནང་མཉམ་སྡེབ་ཀྱི་ཁག་འབག་ནང་ལཱ་འབད་དེ་གིས་འབད་འདུག་ཟེར། ཏེ་ཁོང་གིས་ལོག་ཅི་ར་བརྗོད་ཀྱི་ཞུ་ཡི་པ་ལགས། ཤེས་རིག་ལྷན་ཁག་ལུ་ང་བཅས་གཏན་འཇགས་ཀྱི་སློབ་དཔོན་གྲལ་ཁར་བཙུགས་གནང་ཟེར། ད་ཁོང་འདི་སྤྲོ་བ་ཡོད་དེ་གིས་འབད་རུང་ཤེས་རིག་གི་གཏན་འཇགས་ཀྱི་གྲལ་ཁར་བཙུགས་མི་བཏུབ་པས་ཟེར། ཨིན་རུང་གིས་མ་པ་ཞི་གཡོག་ལྷན་ཚོགས་ཀྱི་ལམ་ལུགས་དང་འཁྲིལ་དགོ་པས། ཨིན་རུང་ཞི་གཡོག་ལྷན་ཚོགས་དང་ཤེས་རིག་བློ་སླབ་སྟེ་གིས་སྦེ་ཁོང་ལེན་བཏུབ་པས་ཟེར། ཁོང་གིས་ཨ་ནི་ཉམས་མྱོང་སོང་པས་ཟེར། དེ་ལས་དགོངསམ་ཞུ་མི་སློབ་དཔོན་ཚུ་འདི་ཡང་བཏོན་དགོ་ར་མ་མནོ་བར་དགོངསམ་ཞུ་ཞུཝ་ཨིན། ཡང་ཅིན་ད་ང་བཅས་སློབ་དཔོན་སྦེ་བཏུབ་ར་བཏུབ་ཅི་ཟེར་དགོངསམ་ཞུ་ཞུཝ་ཨིན་ཟེར། ལགས། ཁོང་ལུ་བ་འདི་གོ་སྐབས་ང་བཅས་ལུ་བྱིན་པ་ཅིན་མི་དྲག་པས་ག་ཟེར་སླབ་མས། ལགས། དགོངས་ཞུ་སྦེ་འགྱོ་མི་སློབ་དཔོན་འདི་ཚུ་གི་དོན་དག་ལེ་ཤ་ཡོད། ལ་ལུ་འདི་ཁོང་དཔེ་ཆ་ལྟ་བར་འགྱོ་ནི་གི་ཡང་འདུག། ལ་ལུ་འདི་ཁྱིམ་ནང་ར་སྟབས་མ་བདེཝ་ཐོན་སྦེ་དགོངས་ཞུ་མི་འདི་ཡང་འདུག། ཏེ་ལེ་ཤ་འདྲཝ་མ་འདྲཝ་ཡོད་ཟེར་ཞུ་ནི། ཏེ་ད་ལྟོ་ཁོང་གིས་སྤ་རོ་དང་བསམ་རྩེ་མཐོ་རིམ་སློབ་གྲྭ་ནང་ལས་མཐར་འཁྱོལ་སྦེ་འོང་མི་གི་ཁོང་གཏན་འཇགས་ཀྱི་སློབ་དཔོན་སྦེ་མི་ཐོབ་པས་ཟེར་མི་འདི་ཁོང་ར་གཅིག་འདི་ཨ་ནི། ཏེ་གཉིས་པ་འདི་ཏེ་ཁོང་ར་regular contract teacher གི་གྲལ་ཁར་ཡང་མི་ཐོབ་པས་ཟེར་མི་འདི་ང་བཅས་ད་འདི་ག་ཅི་སྦེ་སྨོ་ཟེར་བ་ཅིན་ང་བཅས་ཀྱི་ཨ་ནི་གྱངས་ཁ་སློབ་དཔོན་གྱི་གྱངས་ཁ་ང་བཅས་ག་དེམ་ཅིག་དགོཔ་འདུག་ག། ཨ་ནི་ང་བཅས་ཀྱིས་དབྱེ་ཞིབ་འབད་དེ་གིས་སྦེ་ཏེ་regular contract teacher གི་དོན་ལུ་ཡང་ང་བཅས་ཀྱིས་ཞི་གཡོག་ལྷན་ཚོགས་ལས་གནང་བ་ཞུ་དགོ་ལགས། ཏེ་regular contract teacher འདི་ཨ་ནེམ་ཅིག་དགོ་པས་ཟེར་ཏེ་ཁོང་གི་གནང་བ་ཐོབ་ཞིནམ་ལས་རྐྱངམ་ཅིག་ང་བཅས་ཀྱིས་དེ་ལས་ཁོང་ལུ་དྲི་བ་དྲིས་ལན་འབད་ཨིན་ཊར་བིའུ་འབད་སྦེ་ཁོང་ལུ་ཐོབ་གི་ཐོབ་པས་ལགས། ཏེ་གཅིག་འདི་ང་གསལ་ཞུ་དགོ་མི་འདི་ཏེ་ང་བཅས་ནཱ་སློབ་དཔོན་གྱི་གྱངས་ཁ་འདི་ད་རིས་འབད་བ་ཅིན་100ཡོད་པ་ཅིན་ནངས་པ་ད་ལྟོ་ཅིག་དགོཔ་སློབ་དཔོན་གྱི་དགོཔ་གི་ས་སྟོང་100ཡོད་པ་ཅིན་ནངས་པ་ལས་འབད་བ་ཅིན་ཨ་ནི་100ལས་105འགྱོ་ནི་གི་ཉེན་ཁ་ཡང་འདུག། ཏེ་ང་བཅས་ཀྱིས་ཞུ་མི་ཚུགས་པས་ལགས། ལ་ལུ་སློབ་དཔོན་གྱིས་ད་རིས་དགོངསམ་ཞུ་འགྱོ་མི་དཔེ་ཆ་ལྟ་བར་འགྱོ་མི། ལ་ལུ་གིས་ཁོང་ར་སྟབས་མ་བདེཝ་ཐོན་སྦེ་དགོངསམ་ཞུ་མི། ལ་ལུ་EOL འདི་ཚུ་ནང་འགྱོ་མི། ཨ་ནི་འབདཝ་ད་སློབ་དཔོན་གྱི་གྱངས་ཁ་འདི་ཏན་ཏན་སྦེ་ཨ་རྟག་ར་མི་སྡོད་ལགས། ཡར་དང་མར་འགྱོ་སྟེ་ར་སྡོད་འོང་། ཨ་ནི་འབདཝ་ད་ད་ཁོང་གི་RTC གི་ ང་བཅས་ཀྱི་རེ་གུ་ལར་ཀོན་ཊེཀཊ་ཊི་ཅར་གྱིས་ང་བཅས་རྒྱལ་གཞུང་ཤེས་ཡོན་ལྷན་ཚོགས་ནང་ལས་གནང་བ་ཞུཝ་ད་འདི་ཨ་ནི་གྱངས་ཁ་འདི་ཨ་ཙི་ཡར་དང་མར་ཕབ་འགྱོ་ནི་འདི་གིས་ཏེ་ཁོང་གིས་ང་བཅས་ལུ་གནང་བ་ཕུལ་མི་འདི་ང་བཅས་ཀྱིས་ཧེ་མ་སྤྲོད་མི་གི་གྱངས་ཁ་དང་གཅིག་ཁར་འཁྲིལཝ་མས་ལགས། ཏེ་ཤུལ་ལས་ང་བཅས་དགོཔ་འདི་མངམ་སྦེ་ཐོནམ་ད་ཏེ་ཨ་ནི་ཨ་ཙི་ཅིག་ཡར་མར་འགྲིབ་འགྱོ་མི་གི་འདི་དོན་དག་འདི་འདི་ཨིན་མས་ལགས། ཏེ་ཨིན་རུང་ད་རེ་གུ་ལར་ཀོན་ཊེཀཊ་ཊི་ཅར་གྱི་གྲལ་ཁར་ཁོང་གིས་མ་ཐོབ་མི་འདི་ད་ཅི་ང་ཞུ་དོ་བཟུམ་སྦེ་ཁོང་ར་ཨ་ནི་སྒྲིག་བཀོད་ཀྱི་ནང་ཆོས་རྒྱུགས་བཟུམ་སྦེ་ར་རྐྱབ་སྦེ་ཁོང་ཨིན་ཊར་བིའུ་རྐྱབ་སྦེ་ཁོང་ར་མེ་རིཊ་བེ་སིས་ནང་ཐོབ་དགོ་ལགས། ཏེ་ས་སྟོང་ག་དེམ་ཅིག་ཡོད་ག་ཨ་ནི་རྐྱངམ་ཅིག་ལུས་འོང་། ཏེ་ལྷག་མཇུག་ལུས་མི་འདི་ཚུ་འདི་ཁོང་ར་ཀོན་སོ་ལི་ཌེ་ཊེཌ་ཀོན་ཊེཀཊ་ཊི་ཅར་ནང་བཅའ་མར་གཏོགས་ནི་གི་ད་རུང་གོ་སྐབས་འདུག་ཟེར་ཞུ་ནི་ལགས། ལགས་སོ། ཅིག་ད་ཅི་མི་རྗེ་གིས་ད་ཡིག་ཚང་གཞན་ཁ་གི་གནས་སྟངས་བལྟ་བ་ཅིན་མི་མ་ལངམ་འདི་ག་ཏེ་འདུག་ཟེར། དེ་འབདཝ་ད་སློབ་གྲྭ་གི་ཁ་ཐུག་སློབ་དཔོན་མ་ལངམ་པའི་གི་ལོ་རྒྱུས་འདི་སྦོམ་སྦེ་ཐོན་མི་འདི་སློབ་གྲྭ་གི་གྱངས་ཁ་ར་མར་ནཱ་ཐད་སྦེ་བལྟ་བ་ཅིན་སློབ་དཔོན་རེ་རེ་གཉིས་གཉིས་རྐྱངམ་ཅིག་གིས་བདག་མ་འཛིན་པར་ཡོད་ཟེར་གསུངས་དེས་པ་ལགས། ཨ་ནི་འབདཝ་ད་རེ་ཤ་ནཱ་ལའིཛ་འབད་དགོ་པས་ཟེར། ཨ་ནི་ཁུངས་ལྡན་བཟོ་དགོ་པས། ང་བཅས་ལེགས་བཅོས་འབད་དགོ་པས། ལེགས་བཅོས་འབད་དེ་གིས་སྦེ་འདི་ནང་བཅོ་ཁ་རྐྱབ་ས་གི་ས་གོ་ཡོདཔ་བཟུམ་སྦེ་མཇལ་ཡི་ལགས། དེ་ཚུ་ནང་ཡང་ཤེས་རིག་གི་ཕྱག་ལཱ་ཅིག་གནང་དོ་ག་ཟེར། ལགས། ཅིག་ཨ་ནི་གསལ་ཞུ་དགོ་པས། ང་བཅས་སློབ་དཔོན་འདི་ཚུ་དགོངསམ་ཞུ་སྦེ་ད་རུང་ང་བཅས་ལོག་སྟེ་སླེབ་མི་སློབ་དཔོན་འདི་ཚུ་འདི་ཏེ་ཁོང་ལུ་ང་བཅས་ཀྱིས་ཨ་ནི་ས་སྟོང་འདི་ལགས་ང་བཅས་ཀྱིས་ཁྲོམ་གྱི་སློབ་གྲྭ་ལས་ཕར་མེད་ཟེར་ཞུ་ནི། ཨ་ནི་འདི་གསལ་ཞུ་དགོཔ་འདི་ཁག་ཆེ་ཟེར་ཞུ་མི་ལགས། ཏེ་ང་བཅས་ད་ལྟོ་ས་སྟོང་ཡོད་མི་འདི་མཐའ་འབྱོར་གྱི་སློབ་གྲྭ་ལས་ཕར་ཨིན་ལགས། ཏེ་ང་བཅས་ད་ལྟོ་སློབ་དཔོན་འདི་ཚུ་དགོངསམ་ཞུ་འབད་མི་སློབ་དཔོན་འདི་ཚུ་འོང་སྟེ་འབད་རུང་ར་ཁོང་ར་གི་ད་ས་སྟོང་འདི་མཐའ་འབྱོར་གྱི་སློབ་གྲྭ་ལས་ཕར་ཨིན་ཟེར་ཞུ་ནི་ལགས། ཨ་ནི་འདི་ང་གསལ་ཞུ་དགོཔ་འདི་ཁག་ཆེ་ཟེར་ཞུ་ནི་ལགས། ཏེ་ད་ནཱ་གི་དྲི་བ་འདི་ ག་དེ་སྦེ་ལེགས་བཅོས་འབད་དོ་ག་ཟེར། ལེགས་བཅོས་འབད་ནི་འདི་གིས་ལེགས་བཅོས་འདི་ཏེ་ང་བཅས་ཀྱི་ཤེས་རིག་ལྷན་ཁག་གིས་སྦེ་ང་བཅས་ཀྱིས་དབྱེ་ཞིབ་ཅིག་འབད་བལྟ་ཡི་ལགས། ཏེ་ག་དེ་འབད་རུང་སློབ་དཔོན་མ་ལངམ་གྱི་དཀའ་ངལ་ཅིག་འདུག། ཏེ་ང་ར་ར་ཚ་གྱང་ལགས་ལོ་ལྟར་བཞིན་དུ་ང་བཅས་སློབ་དཔོན་མ་ལངམ་གྱི་དཀའ་ངལ་ཨ་ནི་སྦེ་ཐོནམ་ད་ང་ར་ཚ་གྱང་ཅིག་ལང་སྟེ་གིས་ང་བཅས་མི་སྟོབས་གཙོ་འཛིན་འགོ་དཔོན་ལུ་ང་གིས་ར་ད་སློབ་དཔོན་ག་དེམ་ཅིག་མི་ལང་མས་ག། གྱངས་ཁ་ག་དེམ་ཅིག་མི་ལང་ག། ག་ཏེ་ག་ཏེ་མི་ལང་མས་ག། རྫོང་ཁག་དང་ང་གིས་སློབ་གྲྭ་དང་འཁྲིལ་ཏེ་གིས་སྦེ་གྱངས་ཁ་ཁོ་ལས་ལེན་ཡི་ལགས། ཏེ་ང་ར་གིས་ར་ཚར་གཅིག་ད་ལེགས་ཤོམ་སྦེ་དབྱེ་ཞིབ་འབད། ཏེ་ང་བཅས་ཀྱི་ལྷན་ཁག་གིས་སྦེ་ད་ལྟོ་དབྱེ་ཞིབ་འབདཝ་ད་ནཱ་ལུ་དཔེ་ཅིག་ཞུ་བ་ཅིན་ད་ལྟོ་ང་བཅས་132དེ་ཅིག་ལགས་ང་བཅས་སློབ་གྲྭ་ཆུང་བ་ཏེ་ང་བཅས་རྒྱ་སྐྱེད་སློབ་གྲྭ་ཅིག་ད་ལགས། ཏེ་ཨ་ནེམ་ཅིག་132ནང་ང་བཅས་སློབ་ཕྲུག་འབད་བ་ཅིན་3044རྐྱངམ་ཅིག་འདུག་ལགས། ཏེ་སློབ་དཔོན་འདི་སློབ་དཔོན་གྱི་གྱངས་ཁ་འདི་443དེ་ཅིག་ཡོད་ལགས། ཏེ་ང་བཅས་ཀྱི་ད་སློབ་དཔོན་གྱི་གྱངས་ཁ་དང་སློབ་ཕྲུག་གི་གྱངས་ཁ་གི་ང་བཅས་ཀྱི་ཆ་ཚད་བསྟུན་འབད་བ་ཅིན་སློབ་དཔོན་གཅིག་ལུ་སློབ་ཕྲུག་བདུན་བདུན་རེ་རྐྱངམ་ཅིག་ཚུད་མས་ལགས། ལགས། མ་ལངམ་འདི། ཨ་ནི་སྦེ་མེན་རེ་ཤིའོ་ཟེར་སླབ་མས་པ་ལགས། ལགས། ཊི་ཅར་སི་ཊུ་ཌེནཊ་རེ་ཤིའོ་འབད་བ་ཅིན་1:7། སློབ་དཔོན་གཅིག་ལུ་སློབ་ཕྲུག་བདུན་རྐྱངམ་ཅིག་བཏོན་དགོ་པས། ཏེ་ང་བཅས་ཀྱི་སི་ཊེན་ཌརཌ་གི་གནས་ཚད་ཀྱི་འབད་བ་ཅིན་འདི་ང་བཅས་སློབ་རིམ་ཆུང་བ་སློབ་གྲྭ་ཆུང་བ་ནང་འབད་བ་ཅིན་སློབ་དཔོན་གཅིག་ལུ་སློབ་ཕྲུག་གི་གྱངས་ཁ་24འོང་དགོ་ལགས། ཏེ་སློབ་གྲྭ་ཆེ་བ་ནང་འབད་བ་ཅིན་སློབ་དཔོན་རེ་རེ་ལུ་སློབ་ཕྲུག་གི་གྱངས་ཁ་32འོང་དགོ་ལགས། ཏེ་ད་ལྟོ་འབད་བ་ཅིན་སློབ་དཔོན་གཅིག་ལུ་སློབ་ཕྲུག་བདུན་འབདཝ་ད་ང་བཅས་སློབ་དཔོན་འདི་ཚུ་ལུ་ཁོང་ལུ་ཁོང་ར་གི་ལྕོགས་གྲུབ་དང་འཁྲིལ་ཏེ་ང་བཅས་ཁོང་ལུ་ལཱ་བཀོལ་མི་ཚུགས་པས་པ་ལགས། ང་བཅས་འབདཝ་ད་underutilization of human resource འདི་ཨ་ནཱ་འགྱོ་སྟེ་འདུག་ཟེར་སླབ་སྦེ་ང་བཅས་ལྷན་ཁག་གིས་སྦེ་ད་འབདན་ལེགས་བཅོས་འབད་དགོ་པས། སློབ་དཔོན་དང་སློབ་གྲྭ་འདི་ཚུ་ག་ར་རྒྱ་སྐྱེད་སློབ་གྲྭ་དང་སློབ་གྲྭ་ཆུང་བ་འདི་ཚུ་ག་ར་ཆེ་བ་ཆུང་བ་འདི་ཚུ་ག་ར་ང་བཅས་རྒྱ་སྐྱེད་འབད་དེ་གིས་སྦེ་འབད་བ་ཅིན་འདི་ད་ལྟོ་ཡོད་མི་གི་སློབ་དཔོན་གྱི་གྱངས་ཁ་ད་ལྟོ་10500དེ་ཅིག་ཡོད་མི་ནང་ལས་ང་བཅས་ཀྱི་ད་ལྟོ་ཡོད་མི་གི་སློབ་གྲྭ་ལུ་སློབ་གྲྭ་ནང་སློབ་དཔོན་ལངམ་སྦེ་འོང་ཚུགས་ནི་མས་ཟེར་ཨིན་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། འདི་ཚུ་མཛད་ར་མཛད་ནི་མས་སྨོ་ལགས། ལེགས་བཅོས་འབད་ནི་མས། ལགས་སོ། བཀའ་དྲིན་ཆེ། གཅིག་འདི་ད་སློབ་དཔོན་མ་ལངམ་པའི་གི་གྱངས་ཁ་མི་རྗེ་གིས་ད་ཅི་1126དེ་ཅིག་ཡོདཔ་སྦེ་གསུངས་ཏེ། དེ་ནང་ལས་ཏེ་ང་ར་གིས་ཐོབ་མི་གི་གནས་སྡུད་ཅིག་དང་འཁྲིལ་འབད་བ་ཅིན་400ཡོདཔ་ཅིག་སི་ཊེམ་གྱི་སློབ་དཔོན་མ་ལངམ་མི་འདི་ལགས། ཚན་རིག་གི་དོན་ལུ་འཕྲུལ་རིག་གི་དོན་ལུ་བཟོ་རིག་གི་དོན་ལུ་དེ་ལས་རྩིས་ཀྱི་དོན་ལུ་མ་ལངམ་མི་འདི་ཨིན་པ་ཅིན་252དེ་ཅིག་འདུག་པ་ལགས། དེ་ལས་ཨ་ནི་གི་ལོ་རྒྱུས་འདི་དུས་ཅི་མེན་ལགས། ན་ཧིང་ཤུལ་ཧིང་ཅིག་ཁ་ལས་ཐོན་སྦེ་སྦེ་ཕྱི་ཁ་ལས་མི་ལེན་ཏེ་གིས་སྦེ་འདི་ཚུ་ལཱ་འབད་བཅུག་ནི་ཨིན་ཟེར། ལཱ་འབད་བཅུག་དོ་ཟེར་གོ་ཡི་ལགས། འདི་ཚུ་ལཱ་འབད་མི་ག་དེམ་ཅིག་ཐོབ་ཅི་ག་ཕྱི་ཁ་ལས་100ལྷགཔ་སྦེ་བཙུགས་ནི་གི་རེ་འདུན་ཨིན་རུང་ང་བཅས་ཀྱིས་གོ་དོ་བཟུམ་འབད་བ་ཅིན་ ཅིག་ཅར་ར་འདི་མེད། དག་པ་ཅིག་འདི་བཙུགས་ཡོད་དེ་སྦེ་ལོ་རྒྱུས་མས། ཁོང་གི་ཕན་ཐོགས་ཅིག་ག་དེ་སྦེ་ཡོད་ག་ཟེར། ཡང་ཅིན་བཙུགས་ཏེ་ཡོད་མི་འདི་ཏན་ཏན་སྦེ་ཨིན་ན་ཟེར་མི་ཅིག་ཞུ་དགོ་ནི་མས་ཟེར། ལགས་ལགས། ན་ཧིང་ལས་ར་ང་བཅས་ད་སི་ཊེམ་གྱི་སྨོ་ལགས། ད་ཚན་རིག་འཕྲུལ་རིག་བཟོ་རིག་དང་ཨང་རྩིས་ཀྱི་སློབ་དཔོན་མ་ལངམ་གི་དཀའ་ངལ་འདི་འདུག་ཨིན། ཏེ་ད་ལྟོ་ཡང་མ་ལངམ་གི་དཀའ་ངལ་འདི་འདུག་ལགས། ད་ལྟོ་ང་བཅས་ཀྱིས་ག་དེ་སྦེ་གནས་སྐབས་ག་དེ་སྦེ་བསྟུན་ཏེ་ཡོད་པ་ཅིན་ང་བཅས་ནཱ་འབྲུག་རྒྱལ་ཁབ་ནང་ར་ད་སི་ཊེམ་གྱི་སྨོ་ལགས། ཏེ་བཟོ་རིག་འཕྲུལ་རིག་ཏེ་ག་ར་གི་ཨ་ནི་སི་ཊེམ་གྱི་སློབ་དཔོན་ནཱ་ར་ཡོད་པ་ཅིན་ང་བཅས་ནཱ་ལས་ར་ང་བཅས་ཀྱིས་གསར་བཏོན་གསར་བཙུགས་བཙུགས་དོ་ལགས། སློབ་དཔོན་འདི་ཚུ་རི་ཀྲུཊ་འབད་དོ་ལགས། ཏེ་ནཱ་མ་ཐོབ་འབད་བ་ཅིན་ཙམ་ཅིག་ང་བཅས་ཀྱིས་ནཱ་ནང་ར་མེད་པ་ཅིན་ཙམ་ཅིག་ང་བཅས་ཁྱིམ་ཚང་རྒྱལ་ཁབ་ལས་ང་བཅས་ལེན་ནི་སྦེ་ན་ཧིང་ར་ང་བཅས་ཀྱིས་ཚར་གཉིས་ལེན་ཡི་ཟེར་ཞུ་ནི། ཏེ་ན་ཧིང་ཚར་གཉིས་འབདཝ་ད་ཏེ་དུས་ཅི་འབདཝ་ད་ད་རུང་ང་བཅས་ཀྱིས་ཚར་གསུམ་ལེན་ཡི་ལགས། ཏེ་ཁོང་དང་གཅིག་ཁར་རྒྱ་གར་གཞུང་དང་གཅིག་ཁར་མཉམ་འབྲེལ་འབད་དེ་གིས་སྦེ་ང་བཅས་ཀྱིས་ཚར་གསུམ་ནང་འབདཝ་ད་སློབ་དཔོན་སི་ཊེམ་གྱི་སློབ་དཔོན་100་དེ་ཅིག་ལེན་ནི་སྦེ་འཆར་གཞི་འབད་དེ་ཡོད་ལགས། ཏེ་ད་ལྟོ་ཚུན་ཚོད་ཅིག་ང་བཅས་ཀྱིས་སློབ་དཔོན་55་དེ་ཅིག་འདི་ང་བཅས་ཀྱིས་ལེན་ཚར་ཡི་ཟེར་ཞུ་ནི་ལགས། ཏེ་ད་ལྟོ་གི་ང་བཅས་ཀྱིས་ད་ཅི་ང་ནཱ་ལུ་ཞུ་དོ་བཟུམ་སྦེ་ལེགས་བསྒྱུར་གྱི་ལས་རིམ་ད་ལྟོ་ང་བཅས་འབད་དེ་ར་ཡོད། ཏེ་འདི་དང་འཁྲིལ་ཏེ་གིས་སྦེ་ད་ལྟོ་ང་བཅས་སློབ་དཔོན་མངམ་མི་དགོ་ནི་གི་མི་དགོ་ནི་གི་ཡང་མི་འོང་ནི་བཟུམ་ཅིག་འདུག་ཟེར་ཞུ་ནི། ཏེ་ད་ལྟོ་གི་ཡོད་མི་སློབ་དཔོན་གྱིས་ར་ལང་པ་ཅིན་འདི་ཏེ་ང་བཅས་ཨིན་ཌི་ཡ་ནང་ལས་ར་ད་རྒྱ་གར་རྒྱལ་ཁབ་ནང་ལས་ར་སི་ཊེམ་གྱི་སློབ་དཔོན་མི་ལེན་ནི་གི་གོ་སྐབས་ཡང་འགྱོཝ་མས་ཟེར་ཞུ་ནི། མི་རྗེ་ལུ་ཅིག་ཨ་ནི་ཞུ་དགོ་ནི་མས་ཟེར། ད་ལྟོ་ཨ་ནི་སློབ་དཔོན་མི་རྗེ་ལྟ་མ་འཕྲོ་མཐུད་དེ་གསུངས་ལགས་ཟེར། ཨ་ནི་སློབ་དཔོན་རྙིངམ་ལེན་མི་ཚུ་ད་ལྟོ་མི་རྗེ་གིས་གསུངས་དེ་སྦེ་ལགས། ནཱ་ཐེབས་སྦེ་ད་ང་བཅས་ར་གི་འཛིན་སྐྱོང་ལེགས་ཤོམ་སྦེ་འཐབ་པ་ཅིན་ད་ལྟོ་ཡོད་མི་སློབ་དཔོན་ཚུ་གིས་ར་ཧ་ལམ་ལང་ཚུགས་ནི་མས་ཟེར། མི་རྗེ་གིས་ཨ་ནི་གསུང་ཐངས་ལྟཝ་ད་ལུ་ད་ལྟོ་སློབ་དཔོན་ཨ་ནི་དགོངསམ་ཞུ་མི་ཚུ་ལོག་ལེན་མི་འདི་ཁོང་གནས་སྐབས་ཅིག་གི་དོན་ལུ་རྐྱངམ་ཅིག་ཨིན་ན་ཟེར། ཁོང་ ཨིན་ལགས། ད་ཅི་ནཱ་གི་དྲི་བ་གི་ང་ལན་ཁ་གསལ་སྦེ་ཞུ་མ་ཚུགས། ཏེ་ང་སི་ཊེམ་གྱི་སློབ་དཔོན་ང་བཅས་ཕར་ལས་རྒྱ་གར་རྒྱལ་ཁབ་ནང་ལས་ལེན་མི་འདི་ཚུ་གིས་གནམ་མེད་ས་མེད་ཕན་ཐོགས་སྦེ་ཏེ་ཁོང་སྦྱོང་བརྡར་དང་ཁོང་ར་ཉམས་མྱོང་གནམ་མེད་ས་མེད་ཡོད་མི་འདི་ཚུ་འདུག་ལགས། ཏེ་དཔེ་སྦེ་ཞུ་བ་ཅིན་དུས་ཅི་གི་ནང་ང་བཅས་ཞུ་ཡིག་བཙུགས་མི་ར་735་དེ་ཅིག་འདུག་ལགས། རྒྱ་གར་གྱི་སློབ་དཔོན་འདི་ཚུ་གིས་ཨམ་ཅིག། ཏེ་ང་བཅས་ཀྱིས་ལེགས་ཤོམ་སྦེ་དབྱེ་ཞིབ་ལེགས་ཤོམ་སྦེ་འབད་སྦེ་ང་བཅས་ཀྱིས་22་དེ་ཅིག་ཙམ་ཅིག་ལེན་ཡི་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ང་བཅས་དཔེ་རྩ་སྦེ་ཁོང་ར་ལེགས་ཤོམ་སྦེ་དབྱེ་ཞིབ་འབད་སྦེ་ཅིག་ལྕོགས་གྲུབ་ཡོད་མི་སློབ་དཔོན་འདི་ཚུ་ཙམ་ཅིག་ང་བཅས་ཀྱིས་ནཱ་འབག་འོང་ཡི་ཟེར་ཞུ་ནི། ཏེ་ཅིག་ཨ་ནི་སློབ་དཔོན་ལོག་ལེན་མི་འདི་ད་རེས་སློབ་དཔོན་དགོངསམ་ཞུ་མི་ལོག་ལེན་མི་འདི་ཁོང་གི་དུས་ཚོད་ཅིག་ལགས། ཁོང་གི་ཨ་ནི་ཚད་གཞི་ང་བཅས་སློབ་དཔོན་དགོངསམ་ཞུ་འགྱོ་མི་གི་ཚད་གཞི་དག་པ་ཅིག་ཡོད་ལགས། ཏེ་ཚད་གཞི་ནང་འབདཝ་ད་འདི་ཁོང་ར་ཧེ་མ་ལཱ་འབད་འབདཝ་གི་སློབ་གྲྭ་ལས་ཕར་ཏེ་ཁོང་གི་འཁྲབ་སྟོན་འདི་ག་དེ་སྦེ་ཡོད་ག། ཁོང་གི་ཐོ་དེབ་འདི་ག་དེ་སྦེ་ཡོད་ག། ཨ་ནི་ལེགས་ཤོམ་ཡོད་པ་ཅིན་ཙམ་ཅིག་ང་བཅས་ཀྱིས་ལེན་འོང་ལགས། ཏེ་ད་རུང་ཅིག་འདི་ད་ཁོང་གི་དུས་ཚོད་ད་ལོ་གཉིས་ཀྱི་དོན་ལུ་ཙམ་ཅིག་ལེན་མི་ལགས་ང་བཅས་ཀྱིས། ཏེ་ལོ་གཉིས་ཀྱི་རྒྱབ་ལས་ཏེ་དགོངས་ཞུ་སྦེ་འགྱོ་མི་འདི་ཁོང་ར་གི་ཀོན་ཊེཀཊ་ནང་བཞག་འོང་པ་ལགས། ང་བཅས་ཁོང་ཁག་འབག་གི་སློབ་དཔོན་བཟུམ་སྦེ་བཞག་འོང་ལགས། ཨ་ནི་འབདཝ་ད་ལོ་གཉིས་ཀྱི་འགྱོ་དུས་ད་ཏེ་ཁོང་ར་གི་ཀོན་ཊེཀཊ་ཡང་ད་ཆ་མེད་སྦེ་འགྱོ་འོང་ཟེར་ཞུ་ནི། ཏེ་དེ་བཟུམ་སྦེ་ཏེ་ལ་ལུ་འདི་དགོངསམ་ཞུ་འགྱོ་སྦེ་ཨ་ཙི་རྒན་རྒས་སྦེ་འགྱོ་མི་འདི་ཚུ་ཡང་འོང་དོ། ཁོང་ར་ཡང་ད་རུང་དཔེ་ཆ་སྟོན་ནི་གི་ཁོང་སེམས་ཡང་ཡོད་དོ། དཔེ་ཆ་ཡང་སྟོན་ཚུགསཔ་སྦེ་ཡོད་དོ་ལགས། ཏེ་ཨ་ནི་འབདཝ་ད་ཏེ་ང་བཅས་ཀྱི་དགུང་ལོ་འདི་60་དེ་ཅིག་ཁོང་མ་ལངམ་སྦེ་ཡོད་པ་ཅིན་འདི་ཁོང་གིས་ད་རུང་བཅའ་མར་གཏོགས་ནི་གི་གོ་སྐབས་ཐོབ་པས་ཟེར་ཞུ་ནི། ལོ་གི་ཚད་གཞི་60། ཨིན་ལགས། ཏེ་60་རེ་ཡར་བརྒལ་ཏེ་ཡོད་པ་ཅིན་འདི་ཁོང་གོ་སྐབས་མི་ཐོབ་པས་ཟེར་ཞུ་ནི་ལགས། ལགས་སོ། འོད་ཟེར་ཅིག་འདི་མེན་ལན་འདི་མེན་པ་སྨོ་ལགས། ཧེ་མ་ལཱ་ག་དེ་སྦེ་འབད་ཡི་ག། ཧེ་མ་གྲུབ་འབྲས་སྟོན་ཏེ་འབད་བ་ཅིན་ད་རེས་ལེན་ནི་ཨིན་པས། དེ་ཚུ་གནམ་མེད་ས་མེད་ཕྱི་གསལ་ནང་གསལ་རྐྱབ་ནི་འདི་ལེགས་ཤོམ་ཨིན་པས་ཟེར། ཅིག་ཧེ་མ་དགོངསམ་ཞུ་འབད་མི་ཚུ་གིས་ད་རེས་ལྷན་ཁག་གི་ལས་རིམ་ནང་ལུ་ལོག་བཅའ་མར་གཏོགས་མི་མེད་པ་ཅིན་ཨ་ནི་འདི་གུ་ཡངས་སུ་ཅིག་སྦེ་ཨོ་པཱན་ཟེར་སླབ་མི་སྨོ་ལགས། བཅའ་མར་གཏོགས་མི་གི་དང་འདོད་ཡོད་མི་དཔེ་འབད་བ་ཅིན་སློབ་རིམ་15་པ་མཇུག་བསྡུ་སློབ་དཔོན་འབད་དགོ་མནོ་མི་ཚུ། དེ་ལས་དེ་བཟུམ་སྦེ་སྤ་རོ་དང་བསམ་རྩེ་ལས་མཐར་འཁྱོལ་ཏེ་འབད་རུང་ཞི་གཡོག་གི་ཆོས་རྒྱུགས་ནང་ལུ་གོ་སྐབས་མ་ཐོབ་མི་ཚུ་གི་དོན་ལུ་ཡང་ཨ་ནི་ལེན་ཚུགས་པའི་གི་ས་གོ་ཅིག་གཟིགས་དོ་ག་ཟེར། ཡོད་ལགས། ད་ལྟོ་ང་བཅས་དགོངས་ཞུ་སྦེ་འགྱོ་མི་སློབ་དཔོན་འདི་ཚུ་ལེན་མི་འདི་ད་ལྟོ་ང་བཅས་ལུ་ཞུ་ཡིག་བཙུགས་མི་ག་ར་ང་བཅས་ཀྱིས་ལེན་འོང་ཟེར་མེན་ལགས། ད་ཅི་ང་གིས་ཁོང་གི་ཁྱད་གཞི་ཡོད་སྨོ་ལགས། ཁྱད་གཞི། ཏེ་ཁོང་ད་ཅི་གོང་ལུ་ཡང་ང་གིས་ཞུ་ཡི། ཏེ་ང་བཅས་ཀྱི་ས་སྟོང་ཡོད་མི་མང་ཤོས་ར་མཐའ་སྦྱོར་གྱི་སློབ་གྲྭ་ལས་ཕར་ཨིན། ཏེ་མི་འདི་ཚུ་འདི་ཏེ་ད་ཁྲོམ་གྱི་སློབ་གྲྭ་ལས་ཕར་ལཱ་འབད་ནི་གི་རེ་བ་བསྐྱེད་སྡོདཔ་མས། ཏེ་ཨ་ནི་འབདཝ་ད་ད་དགོངས་ཞུ་ནང་ལས་ཡང་ཏེ་ལ་ལུ་དག་པ་ཅིག་གིས་འགྱོ་བཏུབ་དོ་སྨོ་ལགས། མཐའ་སྦྱོར་ལས་ཕར་འགྱོ་བཏུབ་འབད་བ་ཅིན་ད་ས་སྟོང་དང་འཁྲིལ་ཏེ་ང་བཅས་ཀྱིས་ལེན་འོང་། ཏེ་ཨ་ནི་ས་སྟོང་འདི་ང་བཅས་སློབ་དཔོན་དགོ་མི་གི་ས་སྟོང་འདི་ད་ལྟེམ་ལྟེ་མ་འགྱོ་བ་ཅིན་ད་ལྟོ་ང་བཅས་ཀྱི་ད་གི་རེ་ཇུ་ཨེཊསི་འདི་ཚུ་སྨོ་ལགས། ཁོང་ར་ད་རུང་སློབ་དཔོན་འབད་ནི་གི་མནོ་བསམ་བཏང་སྦེ་ཡོད་མི་འདི་ཚུ་ལུ་སྦྱོང་བརྡར་ཨ་མིན་ཁོང་ལུ་གོ་སྐབས་འདི་ཁོང་ལུ་ཕུལ་འོང་ཟེར་ཞུ་ནི། ལགས་སོ། བཀའ་དྲིན་ཆེ། མི་རྗེ་དྲི་བ་མཇུག་ཅིག་ཨ་ནི་ཞུ་དགོ་པས་ལགས། ད་མི་རྗེ་གིས་ད་ཅི་འགོ་བཙུགསཔ་ད་ར་གསུངས་ཏེ་ལགས། ཞི་གཡོག་གི་ལམ་ལུགས་དང་འཁྲིལ་འབདཝ་ད་གཏན་འཇགས་ཀྱི་སློབ་དཔོན་འདི་70%། ཁག་འབག་གི་སློབ་དཔོན་འདི་30%སྦེ་བཞག་དགོ་པའི་གི་རིམ་པ་ཡོད་ཟེར། ད་ཨ་ནི་འདི་ན་ཧིང་གཞེས་ཧིང་ལས་ཡོད་པ་ལགས། ད་ཨ་ནི་ལམ་ལུགས་ཨ་ནི་ལས་བརྟེན་ཏེ་གིས་སྦེ་སློབ་དཔོན་མ་ལང་པའི་གི་དཀའ་ངལ་སེལ་ནི་ནང་དུམ་གྲ་རེ་སྟབས་མ་བདེཝ་ཐོནམ་མས་ཟེར། ང་བཅས་ར་གིས་མནོ་བསམ་ཨ་ནི་སྦེ་བཏངམ་མས་ལགས། ཨ་ནི་འབདཝ་ད་ཞི་གཡོག་ལྷན་ཚོགས་དང་ཤེས་རིག་གི་བར་ན་གསུང་གྲོས་རེ་གནང་སྟེ་གིས་སྦེ་སྟབས་མ་བདེཝ་སེལ་ནི་གི་འཆར་གཞི་རེ་ག་དེ་སྦེ་བསྒྲིགས་དོ་ག་ཟེར། ལགས། ད་རྒྱལ་གཞུང་ཞི་གཡོག་ལྷན་ཚོགས་དང་ཤེས་རིག་ལྷན་ཁག་གི་མཉམ་འབྲེལ་གྱི་ཐོག་ལས་ང་བཅས་ལཱ་ལེ་ཤ་ར་མཛད་ཚར་ཡི་ཟེར་ཞུ་ནི། ཏེ་དང་པ་ར་ང་བཅས་ཀྱི་རྒྱལ་ཡོངས་སློབ་སྟོན་གྱི་ཞབས་ཏོག་ལགས། National Teaching Service ང་བཅས་འགོ་བཙུགས་ནི་སྦེ་ཨིན་ལགས། ཏེ་National Teaching Service ནང་འདི་ཏེ་ག་དེ་སྦེ་ཡོད་འབད་བ་ཅིན་ང་བཅས་ཀྱི་ཤེས་རིག་ལྷན་ཁག་ལུ་ར་ང་བཅས་ཀྱི་ཤེས་རིག་ལྷན་ཁག་ལུ་ར་རང་སྐྱོང་གི་གནང་བ་འདི་ཐོབ་ཚུགས་པ་ཅིན། ཏེ་རང་སྐྱོང་གི་གནང་བ་ཐོབ་ཚུགས་པ་ཅིན་ཏེ་ང་བཅས་ཀྱི་ལྷན་ཁག་གིས་སྦེ་ར་འགོ་འདྲེན་འཐབ་སྟེ་གིས་སྦེ་ཏེ་སློབ་དཔོན་འདི་ཚུ་ང་བཅས་ཀྱིས་གསརཔ་བཙུགས་དགོཔ་འབད་དེ་འབད་རུང་ར་ཏེ་དུས་ཚོད་འདི་ང་བཅས་ཀྱིས་འཕྲོ་བརླག་མ་བཏང་པར་མགྱོགས་པ་མགྱོགས་པ་སློབ་དཔོན་འདི་ཚུ་བཏང་ཚུགས་པས་ལགས། ད་ལྟོ་འབད་བ་ཅིན་RCSC ནང་ལས་སྨོ་ལགས། ཞི་གཡོག་ལྷན་ཚོགས་ནང་ལས་ང་བཅས་གནང་བ་ཞུ་དགོ། ཏེ་ལྷན་ཁག་གིས་གནང་བ་ཞུ་འབདཝ་ད་དུས་ཚོད་ཨ་ཙི་འགོར་བས། ཏེ་ནེ་ལྷན་ཁག་ནང་ལས་ད་རུང་ང་བཅས་མར་རྫོང་ཁག་ནང་བཏང་དགོ་པས། ཨ་ནི་འབདཝ་ད་དུས་ཚོད་ལེ་ཤ་ར་འཕྲོ་བརླག་འགྱོ་ནི་འདི་གིས་ང་བཅས་དུས་ཚོད་ཀྱི་སློབ་དཔོན་འདི་ཚུ་སློབ་གྲྭ་ལས་ཕར་བཏང་མི་ཚུགས་པས། ཏེ་ཨ་ནི་ཨོ་ཊོ་ནོ་མི་ཟེར་ང་བཅས་ཀྱིས་ལེན་ནི་གི་ཟེར་ང་བཅས་ཀྱི་རྒྱལ་གཞུང་སློབ་སྟོན་གྱི་ཞབས་ཏོག་ནང་ཚུད་དེ་ཡོད་ཟེར་ཞུ་ནི། ཏེ་གཉིས་པ་འདི་ག་དེ་སྦེ་ཡོད་པ་ཅིན་ང་བཅས་ད་ལྟོ་ཀོན་ཊེཀཊ་ནང་ཁག་འབག་ནང་ཡོད་མི་སློབ་དཔོན་འདི་ཚུ་ཡང་གཏན་འཇགས་ཀྱི་སློབ་དཔོན་བཟོ་ནི་གི་ཡང་ཨ་ནཱ་ཚུད་དེ་ཡོད་ཟེར་ཞུ་ནི། ཏེ་གཏན་འཇགས་ཀྱི་སློབ་དཔོན་ཁོང་ག་དེ་སྦེ་འཛུལ་ཚུགས་པ་ཅིན་ཁོང་ར་ཧེ་མ་འདི་ཁོང་གཏན་འཇགས་ཀྱི་སློབ་དཔོན་སྦེ་ར་འཛུལ་དགོ་པས་ལགས། ལོ་གཉིས་ཀྱི་དོན་ལུ་འོང་མས་ལགས། ཏེ་གཏན་འཇགས་ཀྱི་སློབ་དཔོན་སྦེ་འཛུལ་ཚརཝ་ད་ཁོང་ར་ལུ་གོ་སྐབས་ཡོད་ལགས། ཏེ་ཁོང་ད་སློབ་དཔོན་ར་འབད་ནི་ཨིན་ཟེར་འབད་བ་ཅིན་ང་བཅས་ཁོང་ལུ་གོ་སྐབས་ཕུལ་ཏེ་མིགསི་མོཌ་ཟེར་ལགས། ཁོང་སློབ་དཔོན་ཡང་དཔེ་ཆ་ཡང་སྟོན་ཏེ་གཅིག་ཁར་སྦེ་ཁོང་མིགསི་མོཌ་ནང་ཁོང་སྤ་རོ་འབད་རུང་བསམ་སྐྱིད་འབད་རུང་མཐོ་རིམ་སློབ་གྲྭ་ཁོ་ར་དཔེ་ཆ་ཡང་ལྟ་ཚུགས་པས། ཏེ་ཨ་ནི་ལྟ་ཚར་སྦེ་ཏེ་ང་བཅས་ཀྱི་BPST ཟེར་ཡོད་ལགས། Bhutan Professional Standards for Teachers ཟེར་ཡོད་ལགས། ཏེ་ཨ་ནི་དང་འཁྲིལ་ཏེ་ཏེ་ཁོང་ཆོས་རྒྱུགས་ཅིག་རྐྱབ་དགོ་ལགས། ཏེ་ཆོས་རྒྱུགས་ཁོང་ར་གི་མིགསི་མོཌ་གི་དཔེ་ཆ་འདི་ཁོང་གིས་མཇུག་བསྡུ་ཞིནམ་ལས་ཨ་ནི་BPST གི་ཐོག་ལས་ཁོང་གིས་ཆོས་རྒྱུགས་ཅིག་རྐྱབ་དགོ། ཨ་ནི་ཆོས་རྒྱུགས་ཁོང་གིས་མཐར་འཁྱོལ་སྦེ་འགྱོ་བ་ཅིན་ཁོང་གཏན་འཇགས་ཀྱི་སློབ་དཔོན་སྦེ་ཐོབ་ཟེར་ཞུ་ནི། ཏེ་BPST གི་ཆོས་རྒྱུགས་ཁོང་གིས་རྐྱབ་པ་ཅིན་འདི་ཁོང་རྒྱལ་ཡོངས་ཀྱི་ཆོས་རྒྱུགས་འདི་རྐྱབ་མ་དགོཔ་སྦེ་ཨིན་ཟེར་དེ་སྦེ་ང་བཅས་ཀྱིས་བཟོ་སྟེ་ཡོད་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ཞི་གཡོག་ལྷན་ཚོགས་དང་ཡང་གསུང་གྲོས་གནང་སྟེ་གིས་སྦེ་མི་སྟོབས་འཛིན་སྐྱོང་ནང་ལུ་མི་སྟོབས་བཙུགས་ནི་དང་ལེན་ནི་གི་ནང་ལུ་རང་སྐྱོང་གི་དབང་ཚད་ཅིག་ཐོབ་ཚུགས་པ་ཅིན་དེ་གིས་དཀའ་ངལ་སེལ་འོང་ཟེར་གསུངས་པ་གིས་མ་ཚད་གཞན་མི་ལེ་ཤ་ར་མཛད་དོ་ཟེར་མི་ཅིག་གིས་འདི་གསུངས་མས་ལགས། ཨིན་རུང་གསུངས་མི་དང་འཁྲིལ་ཏེ་གིས་སྦེ་ར་ཕྱག་ལཱ་གནང་ཚུགས་ཟེར་གནང་ཚུགས་པ་ཅིན་ང་བཅས་ལུ་ཡང་བཀའ་དྲིན་ཆེ། སློབ་དཔོན་ལུ་བཀའ་དྲིན་ཆེ། སློབ་ཕྲུག་ལུ་ཕན་ཐོགས་པས། རྒྱལ་ཁབ་ཀྱི་སྟབས་མ་བདེཝ་ཡང་སྦོམ་ཅིག་དེ་གིས་སེལ་ཚུགས་པའི་གི་གོ་སྐབས་འདུག་ཟེར་ཞུ་ནི་ལགས། མི་རྗེ་གིས་གསུངས་མི་ཚུ་ག་ར་འཕྲོ་བརླག་མ་འགྱོ་བར་ལེགས་ཤོམ་སྦེ་འགྱོ་ཚུགས་པའི་གི་རེ་བ་དང་སྨོན་ལམ་ཡོད་ལགས། མི་རྗེ་ད་རེས་དུས་ཚོད་བཏོན་ལས་རིམ་ནང་ལུ་བཅའ་མར་གཏོགས་གནང་མི་ལུ་བཀའ་དྲིན་ཆེ། ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། འབྲུག་མཁའ་འགྲུལ་ལས་འཛིན་ཚད་ཀྱིས་ད་ལྟོ་ཚུན་ཚོད་ཀྱི་རིང་ལུ་འབྲེལ་ཡོད་ཚོང་མགྲོན་པ་ཚུ་ལུ་ཞབས་ཏོག་ཚུ་མ་བཏུབ་བཏུབ་སྦེ་ར་ཕུལ་དོ་ཡོདཔ་ད་ད་རུང་ཡང་འབྲུག་མཁའ་འགྲུལ་གྱི་འཕུར་འགྲུལ་ཞབས་ཏོག་སྤྲོ་སྣང་ཅན་དང་སྟབས་བདེ་ཏོག་ཏོ་སྦེ་ར་ཕུལ་ཐབས་ལུ་ལས་རིམ་གསརཔ་ཚུ་གཞི་བཙུགས་འབད་དེ་ཡོད། ཁྱོད་རའི་ཧེ་མ་ལས་ཡོད་པའི་འཐུས་མིའི་ཨང་རིམ་ཚུ་ཨང་གནས་བདུན་ལུ་བསྒྱུར་བཅོས་འབད་དེ་ཡོདཔ་ད་དཔེར་ན་G690-27131་ཨིན། ཁྱོད་རའི་འཐུས་མི་ཨང་གསརཔ་ལེན་ནི་གི་དོན་ལུ་གཤམ་འཁོད་ཀྱི་གོ་རིམ་ལུ་གནས་གནང་། མཁའ་འགྲུལ་གྱི་ཡོངས་འབྲེལ་ནང་ལུ་འགྱོ་ཞིནམ་ལས་དང་པ་ར་ང་བཅས་འབྲུག་མཁའ་འགྲུལ་གྱི་ཡོངས་འབྲེལ་ནང་ལུ་འགྱོ་ཞིནམ་ལས་ འཐུས་མིའམ་ཡང་ན་ཐོ་བཀོད་འབད་ཡོད་པའི་གློག་འཕྲིན་ཁ་བྱང་ཚུ་བཙུགས་ཏེ་གསང་ཡིག་བཙུགསཔ་ད་ཁྱོད་རའི་འཐུས་མི་ཨང་གསལ་སྟོན་འབད་འོང་། ཨང་འདི་ལག་ལེན་འཐབ་སྟེ་དངུལ་སྤྲོད་ལེན་འབད་ནི་དང་ཡང་ཅིན་Forgot Membership Number གུ་ཨེབ་པ་ཅིན་ཁྱོད་རའི་གློག་འཕྲིན་ནང་ལུ་འཐུས་མི་ཨང་ཚུ་ཐོན་འོང་། ག་དེམ་ཅིག་སྦེ་ཁྱོད་རའི་གསང་ཡིག་འདི་བརྗེད་སོང་པ་ཅིན་Forgot Password ནང་ལུ་འགྱོ་བ་ཅིན་གསང་ཡིག་ལོག་བཟོ་ནིའི་དོན་ལུ་ལམ་སྟོན་ཚུ་བྱིན་འོང་། དེ་མ་ཚད་རང་གི་ནོ་མི་ནི་བཞི་དེ་ཅིག་བཙུགས་ཚུགས་ནི་དང་དེ་བཙུགས་ནི་གི་དོན་ལུ་ཡོངས་འབྲེལ་ནང་ལུ་བཀོད་དེ་ཡོད་པའི་Account ནང་ལུ་འགྱོ་ཞིནམ་ལས་My Family ཟེར་མི་འོག་ལུ་ཡོད་མི་ནོ་མི་ནི་ནང་ཚང་དགོ་མི་ཚུ་བཙུགས་ཏེ་དེའི་བྱ་འགུལ་རིམ་པ་ཚུ་ཚར་ཞིནམ་ལས་ནོ་མི་ནི་ཚུ་གསལ་སྟོན་འབད་འོང་། ཁ་གསལ་གྱི་དོན་ལུ་Happiness Smiles Team དང་གཅིག་ཁར་happiness@drukair.com.bt ནང་ལུ་འབྲེལ་བ་མཛད་གནང་། སྐུ་གཟུགས་བཟང་པོ་ལགས། རྒྱལ་སྤྱིའི་ཚོང་འབྲེལ་འགྲེམས་སྟོན་འདི་ཏེ་ཚོང་འབྲེལ་དང་ཚོང་ལས་འགྲེམས་སྟོན་སྦོམ་ཤོས་ཅིག་ཨིནམ་ལས་ལས་རིམ་འདི་སྤྱི་ཟླ་3པའི་སྤྱི་ཚེས་26ལས་ཏེ་30ཚུན་ཉིན་གྲངས་ལྔ་གི་རིང་ལུ་ཏེ་འགོ་འདྲེན་འཐབ་ནི་ཟེར་ཨིན་མས། ཚོང་འབྲེལ་འགྲེམས་སྟོན་འདི་ནང་ལུ་ཏེ་ནེ་པཱལ་དང་འབྲུག་དེ་ལས་རྒྱ་གར་རྒྱལ་ཁབ་ཚུ་ལས་ཐོན་པའི་གི་ནང་འཁོད་ཐོན་སྐྱེད་ཚུ་ཏེ་འགྲེམས་སྟོན་འབད་ནི་ཨིནམ་ད་ཏེ་ཚོང་འབྲེལ་འགྲེམས་སྟོན་འདི་ལས་བརྟེན་རང་སོའི་ས་གནས་ཀྱི་ཐོན་ཁུངས་ཚུ་ཚོང་འབྲེལ་འཐབ་སྟེ་ཏེ་རྒྱལ་སྤྱི་གི་གནས་ཚད་ཁར་ཚོང་འབྲེལ་འཐབ་ནི་ལུ་གོ་སྐབས་བཟོ་ཚུགས་ནི་ཨིན་མས། ཏེ་དུས་ཅི་རྒྱལ་སྤྱིའི་ཚོང་འབྲེལ་འགྲེམས་སྟོན་གྱི་ལས་རིམ་འདི་ནང་ལུ་ནེ་པཱལ་རྒྱལ་ཁབ་ལས་ཏེ་ལས་སྡེ་45དང་རྒྱ་གར་རྒྱལ་ཁབ་ལས་ཏེ་ལས་སྡེ་75དེ་ལས་ང་བཅས་ར་འབྲུག་ལུ་བཟོ་མི་ཐོན་སྐྱེད་ཚུ་སྤྱན་འབུལ་འབད་དེ་ཏེ་ཚོང་འབྲེལ་གྱི་དོན་ལུ་འགྲེམས་སྟོན་པ་20གིས་བཅའ་མར་གཏོགས་དོ་ཟེར་ཨིན་མས། དེ་འབདཝ་ལས་ཏེ་དུས་ཅི་རྒྱལ་སྤྱིའི་ཚོང་འབྲེལ་འགྲེམས་སྟོན་འདི་ཏེ་ང་བཅས་ལྕང་གླིང་མའི་ཐང་ལུ་ཡོད་པའི་སྣུམ་འཁོར་བཞག་སའི་གི་ས་གོ་ནང་ལུ་སྦེ་འགོ་འདྲེན་འཐབ་ནི་ཨིནམ་ལས་ཏེ་ག་ར་གིས་འདི་ནང་ལུ་བཅའ་མར་གཏོགས་པར་བྱོན་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྒྱང་བསྒྲགས་རེ་ཌིའོ་ནང་ཚང་ལ་གནས་ཚུལ་ཞུན་དག་པ་གཅིག་གི་ས་སྟོང་ཡོད་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་མི་སྟོབས་སྡེ་ཚན་ནང་ལུ་སྤྱི་ཟླ་4པའི་སྤྱི་ཚེས་30གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་གསེར་གྱི་ལུང་བསྟན་གྱིས་སྤྱི་ཟླ་4པའི་ནང་ལྷ་ས་ལུ་གནམ་གྲུའི་ཐོག་ལས་ཉིན་གྲངས་21གི་རིང་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་50སྦེ་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་གནས་སྐོར་ཚུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་སྦེ་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་རྫོགས་ཏོག་ཏོ་སྦེ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་3 སི་ཊར་དང་4 སི་ཊར་ནང་ཨིནམ་ལས་བྱོན་འདོད་ཡོད་མི་ཚུ་གིས་17558396གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་རྫས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་མིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་ཆོག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་བཙུགས་ཏེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་ཆོགཔ་ཨིན། གལ་སྲིད་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010དང་སྒྲིག་གཞི་2016དང་འཁྲིལ་ཏེ་ཉེས་བྱ་དངུལ་ཀྲམ་500རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་སྟོང་ཕྲག་རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་ཆོག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་སྟོང་ཕྲག་10རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་སྟོང་ཕྲག་གཅིག་ལས་སྟོང་ཕྲག་36གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། འབྲུག་མཁའ་འགྲུལ་ལས་འཛིན་ཚད་ཀྱིས་ད་ལྟོ་ཚུན་ཚོད་ཀྱི་རིང་ལུ་འབྲུག་ལུ་ཚོང་མགྲོན་པ་ཚུ་ལུ་ཞབས་ཏོག་ཚུ་མ་བཏུབ་བཏུབ་སྦེ་ར་ཕུལ་དོ་ཡོདཔ་ད་ད་རུང་ཡང་འབྲུག་མཁའ་འགྲུལ་གྱི་འཕུར་འགྲུལ་ཞབས་ཏོག་སྤྲོ་སྣང་ཅན་དང་སྟབས་བདེ་ཏོག་ཏོ་སྦེ་ར་ཕུལ་ཐབས་ལུ་ལས་རིམ་གསརཔ་ཚུ་གཞི་བཙུགས་འབད་དེ་ཡོད། ཁྱོད་རའི་ཧེ་མ་ལས་ཡོད་པའི་འཐུས་མིའི་ཨང་རིམ་ཚུ་ཨང་གནས་བདུན་ལུ་བསྒྱུར་བཅོས་འབད་དེ་ཡོདཔ་ད་དཔེར་ན་1600217130། ཁྱོད་རའི་འཐུས་མི་ཨང་གསརཔ་ལེན་ནི་གི་དོན་ལུ་ གཤམ་འཁོད་ཀྱི་གོ་རིམ་ལུ་གནས་གནང་། མཁའ་འགྲུལ་གྱི་ཡོངས་འབྲེལ་ནང་ལུ་འགྱོ་ཞིནམ་ལས་དང་པ་ར་ང་བཅས་འབྲུག་མཁའ་འགྲུལ་གྱི་ཡོངས་འབྲེལ་ནང་ལུ་འགྱོ་ཞིནམ་ལས་འཐུས་མིའམ་ཡང་ན་ཐོ་བཀོད་འབད་ཡོད་པའི་གློག་འཕྲིན་ཁ་བྱང་ཚུ་བཙུགས་ཏེ་གསང་ཡིག་བཙུགསཔ་ད་ཁྱོད་རའི་འཐུས་མི་ཨང་གསལ་སྟོན་འབད་འོང་། ཨང་འདི་ལག་ལེན་འཐབ་སྟེ་དངུལ་སྤྲོད་ལེན་འབད་ནི་དང་ཡང་ཅིན་Forgot Membership Number གུ་ཨེབ་པ་ཅིན་ཁྱོད་རའི་གློག་འཕྲིན་ནང་ལུ་འཐུས་མི་ཨང་ཚུ་ཐོན་འོང་། ག་དེམ་ཅིག་སྦེ་ཁྱོད་རའི་གསང་ཡིག་འདི་བརྗེད་སོང་པ་ཅིན་Forgot Password ནང་ལུ་འགྱོ་བ་ཅིན་གསང་ཡིག་ལོག་བཟོ་ནིའི་དོན་ལུ་ལམ་སྟོན་ཚུ་བྱིན་འོང་། དེ་མ་ཚད་རང་གི་ནོ་མི་ནི་བཞི་དེ་ཅིག་བཙུགས་ཚུགས་ནི་དང་དེ་བཙུགས་ནི་གི་དོན་ལུ་ཡོངས་འབྲེལ་ནང་ལུ་འཁོད་དེ་ཡོད་པའི་ཨེ་ཀའུནཊ་ནང་ལུ་འགྱོ་ཞིནམ་ལས་My Family ཟེར་མི་འོག་ལུ་ཡོད་མི་ནོ་མི་ནི་ནང་ཚང་དགོ་མི་ཚུ་བཙུགས་ཏེ་དེའི་བྱ་འགུལ་རིམ་པ་ཚུ་ཚར་ཞིནམ་ལས་ནོ་མི་ནི་ཚུ་གསལ་སྟོན་འབད་འོང་། ཁ་གསལ་གྱི་དོན་ལུ་Happiness Smiles ཊིམ་དང་གཅིག་ཁར་happiness@drukair.com.bt ནང་ལུ་འབྲེལ་བ་མཛད་གནང་། སྐུ་གཟུགས་བཟང་པོ་ལགས། རྒྱལ་སྤྱིའི་ཚོང་འབྲེལ་འགྲེམས་སྟོན་འདི་ཏེ་ཚོང་འབྲེལ་དང་ཚོང་ལས་འགྲེམས་སྟོན་སྦོམ་ཤོས་ཅིག་ཨིནམ་ལས་ལས་རིམ་འདི་སྤྱི་ཟླ་3པའི་སྤྱི་ཚེས་26ལས་ཏེ་30ཚུན་ཉིན་གྲངས་ལྔ་གི་རིང་ལུ་ཏེ་འགོ་འདྲེན་འཐབ་ནི་ཟེར་ཨིན་མས། ཚོང་འབྲེལ་འགྲེམས་སྟོན་འདི་ནང་ལུ་ཏེ་ནེ་པཱལ་དང་འབྲུག་དེ་ལས་རྒྱ་གར་རྒྱལ་ཁབ་ཚུ་ལས་ཐོན་པའི་གི་ནང་འཁོད་ཐོན་སྐྱེད་ཚུ་ཏེ་འགྲེམས་སྟོན་འབད་ནི་ཨིནམ་ད་ཏེ་ཚོང་འབྲེལ་འགྲེམས་སྟོན་འདི་ལས་བརྟེན་རང་སོའི་ས་གནས་ཀྱི་ཐོན་ཁུངས་ཚུ་ཚོང་འབྲེལ་འཐབ་སྟེ་ཏེ་རྒྱལ་སྤྱི་གི་གནས་ཚད་ཁར་ཚོང་འབྲེལ་འཐབ་ནི་ལུ་གོ་སྐབས་བཟོ་ཚུགས་ནི་ཨིན་མས། ཏེ་དུས་ཅི་རྒྱལ་སྤྱིའི་ཚོང་འབྲེལ་འགྲེམས་སྟོན་གྱི་ལས་རིམ་འདི་ནང་ལུ་ནེ་པཱལ་རྒྱལ་ཁབ་ལས་ཏེ་ལས་སྡེ་45དང་རྒྱ་གར་རྒྱལ་ཁབ་ལས་ཏེ་ལས་སྡེ་75། དེ་ལས་ང་བཅས་ར་འབྲུག་ལུ་བཟོ་མི་ཐོན་སྐྱེད་ཚུ་སྤྱན་འབུལ་འབད་དེ་ཏེ་ཚོང་འབྲེལ་གྱི་དོན་ལུ་འགྲེམས་སྟོན་པ་20གིས་བཅའ་མར་གཏོགས་དོ་ཟེར་ཨིན་མས། དེ་འབདཝ་ལས་ཏེ་དུས་ཅི་རྒྱལ་སྤྱིའི་ཚོང་འབྲེལ་འགྲེམས་སྟོན་འདི་ཏེ་ང་བཅས་ལྕང་གླིང་མའི་ཐང་ལུ་ཡོད་པའི་སྣུམ་འཁོར་བཞག་སའི་གི་ས་གོ་ནང་ལུ་སྦེ་འགོ་འདྲེན་འཐབ་ནི་ཨིནམ་ལས་ཏེ་ག་ར་གིས་འདི་ནང་ལུ་བཅའ་མར་གཏོགས་པར་བྱོན་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྒྱང་བསྒྲགས་རེ་ཌིའོ་ནང་ཚང་ལ་གནས་ཚུལ་ཞུན་དག་པ་གཅིག་གི་ས་སྟོང་ཡོད་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་མི་སྟོབས་སྡེ་ཚན་ནང་ལུ་སྤྱི་ཟླ་4པའི་སྤྱི་ཚེས་30གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་32260000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་གསེར་གྱི་ལུང་བསྟན་གྱིས་སྤྱི་ཟླ་4པའི་ནང་ལྷ་ས་ལུ་གནམ་གྲུའི་ཐོག་ལས་ཉིན་གྲངས་21གི་རིང་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་50སྦེ་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་གནས་སྐབས་སུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་སྦེ་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་རྫོགས་ཏོག་ཏོ་སྦེ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་3་སི་ཊར་དང་4་སི་ཊར་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་17558396གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་ཟས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་མིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་བཅུག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་བཙུགས་ཏེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་བཅུགཔ་ཨིན། གལ་སྲིད་ཏམ་ཁུ་འཐུང་མ་བཅུག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010དང་སྒྲིག་གཞི་2016དང་འཁྲིལ་ཏེ་ཉེས་བྱ་དངུལ་ཀྲམ་500རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་སྟོང་ཕྲག་རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་བཅུག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་སྟོང་ཕྲག་10རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་སྟོང་ཕྲག་གཅིག་ལས་སྟོང་ཕྲག་36གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། གནས་ཚུལ་རྒྱས་ཤིང་རྒྱསཔ་ཞུ་གེ། དང་པ་ར་གནས་ཚུལ་གཙོ་དོན། སྤྱི་ལོ་2025ལོའི་ན་གཞོན་གསེར་གྱི་རྟགས་མའི་ལས་རིམ་ཐེངས་17པའི་མཇུག་བསྡུ་གི་རྟེན་འབྲེལ་ནང་ལུ་མི་དབང་རྒྱལ་ཡུམ་ཚེ་རིང་དཔལམོ་དབང་ཕྱུག་མཆོག་དང་སྐུ་འཁོར་རྣམས་ཀྱིས་གྲལ་བཞུགས་གནང་ནུག། བད་ཀན་ནད་གཞི་བརྟག་དཔྱད་འབད་ནིའི་མཐུན་རྐྱེན་ཊི་བི་མོ་བཱའིལ་ཀི་ལི་ནིཀ་ཟེར་མི་འདི་གིས་བད་ཀན་ནད་གཞི་བརྟག་དཔྱད་འབད་ནི་འཇམ་ཏོང་ཏོ་བཟོ་སྟེ་ཡོདཔ་ཨིན་མས། སྤྱི་ལོ་2027ལོའི་ཨེ་ཨེཕ་སི་ཨེ་ཤི་ཡན་ཀབ་འགྲན་བསྡུར་གྱི་དོན་ལུ་གོ་སྐབས་རྩེད་འགྲན་གྱི་སྐོར་ཐེངས་མཇུག་འདི་ནངས་པ་ལས་འགོ་བཙུགས་ནི་ཨིན་མས། གནས་ཚུལ་ཁ་གསལ་སྦེ་ཞུ་གེ། སྤྱི་ལོ་2025ལོའི་ན་གཞོན་གསེར་གྱི་རྟགས་མའི་ལས་རིམ་ཐེངས་17པའི་ནང་ལས་ཐིམ་ཕུག་དབྱངས་ཅན་ཕུག་འབྲིང་རིམ་སློབ་གྲྭ་གོང་མའི་སློབ་ཕྲུག་བསྟན་འཛིན་འོད་ཆེན་མ་རྡོ་རྗེ་གིས་རྒྱལ་ཁ་ཐོབ་ནུག། ཏེ་མོ་གི་ཤེས་ཡོན་འཕྲོ་མཐུད་ཀྱི་དོན་ལས་ཕྱི་རྒྱལ་གྱི་མཐོ་རིམ་སློབ་གྲྭ་ནང་སློབ་གཉེར་གྲོགས་རམ་གྱི་གོ་སྐབས་ཐོབ་ནི་ཨིན་མས། ཁ་ཙ་ལས་རིམ་མཇུག་བསྡུ་གི་རྟེན་འབྲེལ་ནང་ལུ་མི་དབང་རྒྱལ་ཡུམ་ཚེ་རིང་དཔལམོ་དབང་ཕྱུག་མཆོག་དང་སྐུ་འཁོར་རྣམས་ཀྱིས་གྲལ་བཞུགས་གནང་ནུག། ལས་རིམ་མཇུག་བསྡུ་གི་རྟེན་འབྲེལ་ནང་མི་དབང་རྒྱལ་པོའི་སྲསམོ་འཆི་མེད་གཡང་འཛོམས་དབང་ཕྱུག་མཆོག་དང་མི་དབང་རྒྱལ་པོའི་སྲསམོ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་དེ་ལས་མི་དབང་རྒྱལ་པོའི་སྲས་ཨོ་རྒྱན་འཇིགས་མེད་དབང་ཕྱུག་མཆོག་གིས་ཡང་གྲལ་བཞུགས་གནང་ནུག། ཏེ་མི་དབང་རྒྱལ་ཡུམ་ཚེ་རིང་དཔལམོ་དབང་ཕྱུག་མཆོག་གིས་གྲལ་ཁར་གཏོགས་མི་ཚུ་ལུ་རྒྱལ་ཁབ་ཀྱི་མ་འོངས་པ་ཟེར་རུང་ན་གཞོན་ཚུ་ཨིནམ་ལས་མི་ཚེ་ནང་སྟབས་མ་བདེཝ་ག་ཅི་བཟུམ་ར་ཐོན་རུང་སེམས་དཔའ་མ་ཞུམ་པར་ལག་རྩལ་རྒྱུན་འདི་འབད་དགོཔ་ཁག་ཆེ་བའི་སྐོར་ལས་བཀའ་སློབ་གནང་ཡི། མི་དབང་རྒྱལ་ཡུམ་མཆོག་གིས་གསུང་བཤད་གནང་ཚར་བའི་ཤུལ་ལུ་ཐིམ་ཕུག་ལས་སྐྱེས་ལོ་15ལང་མི་བསྟན་འཛིན་འོད་ཆེན་མ་རྡོ་རྗེ་གིས་སྤྱི་ལོ་2025ལོའི་ན་གཞོན་གསེར་གྱི་རྟགས་མའི་ལས་རིམ་ཐེངས་17པའི་ནང་ལས་རྒྱལ་ཁ་ཐོབ་ཡོད་པའི་གསལ་བསྒྲགས་གནང་ཡི། The winner is Tenzin Yangchema Dorji from Yangchenphug Higher Secondary School. བསྟན་འཛིན་གྱིས་སླབ་མིའི་ནང་མོ་གིས་ཧེ་མ་ལས་ལས་རིམ་འདི་ནང་གྲལ་ཁར་གཏོགས་པའི་རེ་བ་བསྐྱེད་དེ་ཅི་ཟེར་ཨིནམ་ད་དུས་ཅི་རེ་བ་འདི་འགྲུབ་ཚུགས་ཏེ་གནམ་མེད་ས་མེད་སེམས་དགའ་ཡི་ཟེར་ཨིན་མས། དེ་བཟུམ་མའི་ལས་རིམ་ནང་བཅའ་མར་གཏོགས་ཏེ་ཕན་ཐོགས་དང་ཉམས་མྱོང་ཡང་ལེ་ཤ་ཐོབ་པས་ལགས། དེ་ཡང་ག་ཅི་སྨོ་ཟེར་བ་ཅིན་ང་བཅས་ར་གི་ན་གཞོན་དེ་བཟུམ་མའི་གོ་སྐབས་གསེར་བཟུམ་མའི་གོ་སྐབས་འདི་ནམ་ཡང་མི་ཐོབ་ཟེར་ཞུ་ནི་ལགས། དེ་ཡང་རྫོང་ཁག་20གི་ཨ་ལུ་དང་གཅིག་ཁར་ཡོན་ཏན་ཚུ་བརྗེ་སོར་འབད་ནི། དེ་ལས་དེ་བཟུམ་མའི་གོ་སྐབས་འདི་རྒྱལ་རུང་མ་རྒྱལ་རུང་ཐོབ་ཚུགས་པའི་གོ་སྐབས་འབད་ནི་དེ་གིས་ངེའི་སེམས་ཀྱི་གཏིང་ལས་ར་བཀའ་དྲིན་དགའ་ཚོར་ཡོད་ལགས། ལས་རིམ་འདི་ལས་ཨང་གཉིས་པ་འདི་ཀྲོང་གསར་ཤེས་རབ་གླིང་འབྲིང་རིམ་སློབ་གྲྭ་གོང་མའི་སློབ་ཕྲུག་མི་ལན་ཚུ་ཝར་གྱིས་ཐོབ་ནུག། དུས་ཅི་ལས་འགོ་བཟུང་ཨང་དང་པ་དང་གཉིས་པ་ཐོན་མི་གཉིས་ཆ་ར་ལུ་ཝེལསི་དང་ཁེ་ན་ཌ་གི་ཡུ་ནའི་ཊེཌ་ཝརལཌ་ཀོ་ལེ་ཇེས་ཟེར་མི་མཐོ་རིམ་སློབ་གྲྭ་ནང་སློབ་གཉེར་གྲོགས་རམ་གྱི་གོ་སྐབས་ཐོབ་ནི་ཨིན་མས། ཏེ་ཨང་གསུམ་པ་འདི་ཐིམ་ཕུག་འབྲུག་རྐང་རྩེད་ཚོགས་པའི་སློབ་སྡེ་ལས་ཀུན་རྒྱལ་དབང་ཕྱུག་རྡོ་རྗེ་དང་ཨང་བཞི་པ་འདི་དགེ་ལེགས་ཕུག་འབྲིང་རིམ་སློབ་གྲྭ་བར་མ་ལས་ཡུ་ཕེལ་མ་མེན་ཛ་གིས་ཐོབ་ནུག། ལས་རིམ་འདིའི་ནང་ལོ་རེ་ཅིག་ར་རྫོང་ཁག་ག་ར་ལས་སློབ་ཕྲུག་ཡོངས་བསྡོམས་80གིས་ལྕོགས་གྲུབ་དང་ཤེས་ཡོན་དེ་ལས་གསར་གཏོད་ཀྱི་གནས་སྐབས་དང་འབྲེལ་བ་འཐབ་ཐངས་ཚུ་གི་ཐད་ཁར་བསྡུ་སྒྲིལ་འབདཝ་ཨིན་མས། ཏེ་ལས་རིམ་འདི་སྤྱི་ལོ་2008ལས་ན་གཞོན་ཚུ་གི་དོན་ལུ་སྦེ་འགོ་བཙུགས་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་འཇམ་དབྱངས་བློ་གྲོས་ཀྱི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། བླམ་ནམ་མཁའི་སྙིང་པོ་རིན་པོ་ཆེ་གིས་དགེ་ལེགས་ཕུག་ལུ་སྦེ་བདུན་ཕྲག་གསུམ་མ་ལངམ་ཅིག་གི་རིང་ཀློང་ཆེན་སྙིང་ཐིག་རྩ་པོད་ཀྱི་དབང་ལུང་གནང་མི་འདི་ད་རིས་གྲོལ་ཡོདཔ་ཨིན། ད་རེས་ཐང་སྟོང་གི་ཚེ་དབང་གནང་ཡོདཔ་ད་འདི་ཁར་ལུ་དད་ཅན་གྱི་མི་ཁྲི་ཕྲག་ལས་བཅད་དེ་སྦེ་འཛོམས་ནུག། དབང་ལུང་འདི་ཡང་དགེ་ལེགས་ཕུག་དྲན་ཤེས་ཁྲོམ་གྱི་ལས་འགུལ་འདི་ལེགས་ཤོམ་སྦེ་འགྱོ་ནི་དང་སྤྱིར་སེམས་ཅན་ཐམས་ཅད་ཀྱི་དོན་ལུ་གནང་ནུག། ཡུ་ཨེན་ཝོ་ཊར་ཟེར་མི་འཛམ་གླིང་སྤྱི་ཚོགས་ཀྱི་ལས་སྡེ་དང་འཁྲིལཝ་ད་དཔལ་འབྱོར་གོང་འཕེལ་དང་ཁྲོམ་ཚོགས་ཚུ་མགྱོགས་སུ་སྦེ་ཡར་དྲག་འགྱོ་མི་དང་བསྟུན་གཙང་ཆུ་དང་རོང་ཆུ་ཚུ་ནང་ལུ་ཏེ་ཕྱགས་སྙིགས་ཀྱི་དཀའ་ངལ་འདི་འཛམ་གླིང་ནང་ར་སྟབས་མ་བདེ་བའི་གནས་སྟངས་ཅིག་སྦེ་ཐོན་དོ་ཟེར་ཨིན་མས། འབྲུག་ལུ་ཡང་བཙོག་ཆུ་ཚུ་ལས་བརྟེན་ཏེ་སྦེ་ཆུ་ཚུ་ཁམས་ལོག་སི་སི་བཟོཝ་མ་ཚད་མིའི་འཕྲོད་བསྟེན་དང་སྐྱེ་ལྡན་གནས་སྟངས་གཉིས་ཆ་ར་ལུ་གནོད་དོ་ཡོདཔ་ཨིན་མས། ཏེ་དེ་འབདཝ་ལས་ད་རེས་ཐིམ་ཕུག་ལུ་སྦེ་པི་ལིསི་པྲོ་ཇེཀཊ་ཟེར་ལྷོ་ཨེ་ཤི་ཡ་ལུང་ཕྱོགས་ཀྱི་ཆུ་ནང་ལུ་ཕྱགས་སྙིགས་འཛིན་སྐྱོང་ལས་འགུལ་གྱི་གྲོས་འཛོམས་འགོ་འདྲེན་འཐབ་ས་ལུ་ཞིབ་འཚོལ་འབད་མི་དང་མཁས་མཆོག་ཚུ་གིས་སྟབས་མ་བདེཝ་འདི་སེལ་ནི་གི་དོན་ལས་གསར་གཏོད་ཀྱི་ཐབས་ལམ་ཚུ་གསལ་ཞུ་འབད་ཡི། ཁྱིམ་དང་བཟོ་གྲྭ་ཁྲི་ཁང་དེ་ལས་ཚོང་ལཱ་ཚུ་ནང་ལས་ཐོན་པའི་བཙོག་ཆུ་དང་ཆུ་ཤོག་ཚུ་ཆུ་ནང་བཀོ་མི་འདི་གིས་ད་རེས་རྒྱལ་ཁབ་ནང་རོང་ཆུ་དང་གཙང་ཆུ་ཚུ་མང་ཤོས་ཅིག་ར་བཙོག་པ་བཞུ་སྟེ་ཡོདཔ་ཨིན་མས། ཏེ་ཞིབ་འཚོལ་འབད་མི་ཚུ་དང་འཁྲིལཝ་ད་རོང་ཆུ་དང་གཙང་ཆུ་ཚུ་བཙོག་པ་བཞུ་མི་གི་རྒྱུ་རྐྱེན་གཙོ་བོ་ཅིག་སྣུམ་འཁོར་འཁྱུ་ས་ལས་ཐོན་མི་བཙོག་ཆུ་འདི་ཨིན་ཟེར་བཤད་ཅི། དེ་ཡང་སྣུམ་འཁོར་འཁྱུ་ས་ཚུ་མང་ཤོས་ཅིག་ར་ཆུ་གིས་མཐའམ་བདའ་སྟེ་རྐྱབ་ཨིནམ་ལས་གཡུར་བ་དང་གཙང་སྦྲ་གི་ལམ་ལུགས་ཚུ་ལེགས་ཤོམ་མེདཔ་སྦེ་ཨིན་མས། བསམ་རྩེ་ཤེས་རིག་མཐོ་རིམ་སློབ་གྲྭ་ལས་ལེགས་སྦྱར་བ་རི་ཏཱ་རའི་གིས་སླབ་མི་ནང་འབྲུག་ལུ་བཙོག་ཆུ་གི་སྟབས་མ་བདེཝ་འདི་སྦོམ་སྦེ་ར་ཐོན་དོ་ཡོདཔ་ལས་སྲིད་བྱུས་དང་ལམ་ལུགས་ཚུ་བརྩམས་ཏེ་སེལ་ཚུགས་ཟེར་ཨིན་མས། ད་རུང་ཁོང་གིས་སླབ་མི་ནང་བཙོག་ཆུ་ཚུ་གཙང་སྦྲ་ལྡན་པའི་སླར་འབྱུང་ནུས་ཤུགས་བཟོ་ནི་གི་དོན་ལུ་ལག་ལེན་འཐབ་ཚུགས་ཟེར་ཨིན་མས། ཏེ་སྤྱི་ལོ་2019ལོའི་རྒྱལ་ཡོངས་ཕྱགས་སྙིགས་ཀྱི་ཞིབ་འཇུག་དང་འཁྲིལཝ་ད་འབྲུག་ལས་བཙོག་ཆུ་མ་བརྩི་བར་ཉིན་ལྟར་བཞིན་དུ་ཕྱགས་སྙིགས་སྣུམ་འཁོར་170ལྷགཔ་ཅིག་ཐོན་དོ་ཡོདཔ་སྦེ་བཀོད་ནུག། ཕྱགས་སྙིགས་ཀྱི་སྟབས་མ་བདེཝ་ཚུ་སེལ་ནིའི་དོན་ལས་ད་རེས་འགོ་འདྲེན་འཐབ་ཡོད་མི་གྲོས་འཛོམས་ནང་གསལ་ཞུ་འབད་མི་ཞིབ་འཚོལ་ཚུ་ལས་ཐབས་ལམ་ཚུ་བཏོན་ཚུགས་པའི་རེ་བ་འདུག། ཞིབ་འཚོལ་འབད་འབདཝ་མིན་ནུག་ཟེར་སླབ་སྦེ་སྦེ་འཚོལ་སྦེ་སྦེ་འགྱོ་སྦེ་སྦེ་ད་སོ་པ་ཏེ་ལྟ་བའི་སྒང་ལས་འདི་བཟོ་ནི་མེདཔ་ཅིག་འབད་འབདཝ་འདུག་ལགས། དེ་ལས་འབདན་ད་ཨ་ནི་མ་བཏུབ་འདི་ཞིབ་འཚོལ་མ་འབད་ནི་མི་འདི་མེན་པར་ཞིབ་འཚོལ་འབད་འབདཝ་ཡོད་མི་འདི་ང་བཅས་མར་ག་ཅི་ལོ་ཨ་ནི་ལཱ་འབད་མི་འདི་ཚུ་ཝེསཊ་ཝར་ཀརསི་འདི་ཚུ་སྨོ་ལགས། ཝེསཊ་ཨོན་ཊར་པི་རི་ནརསི་ཕྱགས་སྙིགས་དང་གཅིག་ཁར་ལཱ་འབད་མི་འདི་ཚུ་ཁོང་འདི་ཚུ་མ་ཤེསཔ་འདི་ཨིན་མས་ཟེར་སླབ་སྦེ་སྦེ་ཏེ་ད་ང་བཅས་ད་རེས་ཀྱི་སིམ་པོ་ཟི་ཡམ་འདི་ཚོགས་དགོ་མི་འདི་ར་ཨ་ནི་ལགས། གྲོས་འཛོམས་འདི་ཡང་འབྲུག་སྐྱེ་ལྡན་གནས་སྟངས་ཚོགས་སྡེ་དང་པི་ལིསི་ཟེར་མི་ལས་འགུལ་གྱིས་འགོ་འདྲེན་འཐབ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། ཧེ་མའི་ཟླཝ་ནང་ལུ་འགོ་བཙུགས་ཏེ་ཡོད་མི་ཕར་ཚུར་རྒྱུན་འབྲེལ་འཐབ་སྟེ་སྦེ་བད་ཀན་ནད་གཞི་བརྟག་དཔྱད་འབད་ནིའི་མཐུན་རྐྱེན་TB མོ་བཱའིལ་ཀི་ལི་ནིཀ་ཟེར་མི་འདི་གིས་བད་ཀན་ནད་གཞི་བརྟག་དཔྱད་འབད་ནི་འདི་འཇམ་ཏོང་ཏོ་བཟོ་སྟེ་ཡོདཔ་ཨིན་མས། ད་རེས་ནངས་པའི་གི་འཕྲུལ་རིག་དང་བཅོས་རིག་གི་མཐུན་རྐྱེན་ཚུ་ཡོད་མི་སྣུམ་འཁོར་འདི་གིས་ད་ལྟོ་ཚུན་ཚོད་ཐིམ་ཕུག་དང་བསམ་རྩེ་ལུ་མི་400ལྷགཔ་ཅིག་བརྟག་དཔྱད་འབད་ནུག། ད་རེས་འཛམ་གླིང་བད་ཀན་གྱི་ཏེ་ཉིནམ་དང་འབྲེལ་གསོ་བའི་ལྷན་ཁག་གིས་ཐིམ་ཕུག་རྒྱལ་འཛིན་མཐོ་རིམ་སློབ་གྲྭ་ནང་སྦེ་མཐུན་རྐྱེན་འདི་ལག་ལེན་འཐབ་སྟེ་སྦེ་མི་80ལྷགཔ་ཅིག་བརྟག་ཞིབ་འབད་ཡོདཔ་ཨིན་མས། དུས་ཅི་གི་འཛམ་གླིང་བད་ཀན་གྱི་ཉིནམ་འདི་བད་ཀན་གྱི་ནད་གཞི་སྨན་བཅོས་འབད་ཚུགསཔ་ཅིག་ཨིན་ཟེར་བའི་བརྗོད་དོན་གུ་བརྩི་སྲུང་འབད་ཡི། ཏེ་ཕར་ཚུར་རྒྱུན་འབྲེལ་འཐབ་སྟེ་བད་ཀན་བརྟག་དཔྱད་འབད་མི་སྣུམ་འཁོར་འདི་གིས་མི་ཚུ་གདན་བཀང་ཚུགས་པའི་བད་ཀན་བརྟག་ཞིབ་འབད་བར་འགྱོ་མ་དགོ་པར་འཇམ་ཏོང་ཏོ་བཟོ་ཡོདཔ་མ་ཚད་གསོ་བའི་འགོ་དཔོན་ཚུ་གི་དོན་ལུ་ཡང་བརྟག་ཞིབ་འབད་སྒོ་བདེ་ཏོག་ཏོ་བཟོ་ཡོདཔ་ཨིན་མས། བད་ཀན་འགྲུལ་བསྐྱོད་སྨན་བཅོས་ཁང་འདི་ནང་ལུ་ཏེ་དེང་སང་གི་ཏེ་འཕྲུལ་ཆས་འདི་ཚུ་ཡོད་ཟེར་ཞུ་ནི་ལགས། དེ་ནང་དོན་ནི་ལས་ང་བཅས་ར་ད་གློག་པར་འདི་ཚུ་གི་ཐད་ཁར་ལུ་འབད་རུང་ཏེ་ཌི་ཇི་ཊལ་ཨེགསི་རེ་སིས་ཊེམ་ལགས། ཨ་ནི་དང་གཅིག་ཁར་ལུ་ཏེ་ཨིང་སྐད་ནང་སྦེ་འབད་དོ་ཅིག་འབད་བ་ཅིན་AI ཟེར་སླབ་མས་སྨོ་ལགས། ཨར་ཊི་ཕི་ཤལ་ཨིན་ཊེ་ལི་ཇེནསི་གི་ཏེ་འཕྲུལ་ཆས་འདི་ཚུ་ཡོད་ཟེར་ཞུ་ནི་ལགས། ཨ་ནི་འདི་ཚུ་གིས་ཏེ་ང་བཅས་ར་གི་ད་མཁས་མཆོག་ཏེ་རེ་ཌི་ཡོ་ལོ་ཇིསཊ་སླབ་མས་ལགས། འདི་ཚུ་མ་དགོ་པར་ཏེ་འཕྲུལ་ཆས་ཁོ་ར་གིས་སྦེ་ཏེ་ང་བཅས་ར་གི་གློ་ནང་ལུ་ཏེ་ནད་འབུབ་ཀྱི་ཡོད་ག་མེད་ག་ཨ་ནི་བཟུམ་སྦེ་དེ་ལས་གློ་ནང་ལུ་སྟབས་བདེཝ་མ་བདེཝ་འདི་ཚུ་འདུག་ག་མིན་འདུག་ག་གྲུབ་འབྲས་འདི་ཚུ་སྟོན་ཚུགས་ཟེར་ཞུ་ནི་ལགས། མཐུན་རྐྱེན་འདི་གིས་བད་ཀན་ནད་གཞི་ཚུ་མགྱོགས་པར་བརྟག་དཔྱད་འབད་ཚུགས་དོ་ཡོདཔ་ཨིན་མས། ཏེ་འདི་ནང་དཔྱད་རིག་ལུ་བརྟེན་པའི་ཨང་ཅན་གྱི་གློག་པར་ལམ་ལུགས་འདི་གིས་གྱང་ཁོག་གི་གློག་པར་ཚུ་བརྟག་དཔྱད་འབད་དོ་ཡོདཔ་ད་དེ་ལས་ཇིན་ཨེགསི་པརཊ་གི་ལམ་ལུགས་འདི་གིས་གློ་ཚད་ཀྱི་དཔེ་ཚད་བསྡུ་མི་འདི་ནང་བད་ཀན་གྱི་ནད་གཞི་ཡོད་མེད་བརྟག་དཔྱད་འབདཝ་ཨིན་མས། ཨར་ཊི་ཕི་ཤལ་ཨིན་ཊེ་ལི་ཇེནསི་གི་རི་ཌིང་འདི་ཏེ་ཀླད་ཀོར་དང་ཚེག་བཞི་ལས་ཏེ་ཡར་ལྟ་ཡོདཔ་འདྲཝ་ཅིག་འབད་བ་ཅིན་འདི་ཏེ་ང་གློ་ལུ་ཏེ་སྟབས་མ་བདེཝ་ཡོདཔ་སྦེ་ཐོན་འོང་ཟེར་ཞུ་ནི་ལགས། ཏེ་མི་ངོམ་འདི་ཚུ་གི་ཏེ་གློ་ཚད་འདི་ཚུ་ང་བཅས་ཀྱིས་དེ་འཕྲལ་ལས་ཏེ་ལེན་ཞིནམ་ལས་ཏེ་ཇིན་ཨེགསི་པརཊ་མེ་ཤིན་གྱི་སིསི་ཊེམ་ནང་ལུ་སྦེ་ཏེ་བད་ཀན་ནད་གཞི་འདི་ཡོད་ག་མེད་ག་གི་དོན་ལས་ཏེ་བརྟག་ཞིབ་འབད་འོང་ཟེར་ཞུ་ནི་ལགས། ཏེ་ནད་འབུབ་འདི་ཡོདཔ་སྦེ་བདའ་ཟུནམ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱིས་མི་ངོམ་འདི་དེ་འཕྲལ་ལས་ཏེ་སྨན་བཅོས་ཀྱི་ཞབས་ཏོག་གི་རིམ་པ་ནང་ཏེ་སོང་འོང་ཟེར་ཞུ་ནི་ལགས། ད་རུང་མཐུན་རྐྱེན་འདི་ནང་དཔེ་ཚད་བསྡུ་ཡོད་མི་ཚུ་ཉེན་སྲུང་དང་ལྡན་པའི་བཞག་ནིའི་ལམ་ལུགས་དང་ནད་གཞི་ཕྱིར་མ་བཅུག་ནིའི་ལམ་ལུགས་ཚུ་ཡང་ཡོདཔ་ཨིན་མས། ཡུ་ཨེསི་ཌོ་ལར་འབུམ་གསུམ་དེ་ཅིག་གནས་མི་སྣུམ་འཁོར་འདི་ཡང་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་བརྒྱུད་དེ་ཉོ་ཉོཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་སྐལ་བཟང་ཆོས་འཕེལ་གྱི་གནས་ཚུལ་འདི་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། དབང་འདུས་ཕོ་བྲང་བསམ་ཐང་ལུ་ཡོད་པའི་གི་འཕྲུལ་རིག་སྦྱོང་བརྡར་སྤེལ་ཁང་ལས་མཐར་འཁྱོལ་མི་ན་གཞོན་ཚུ་ལཱ་གཡོག་ཐོབ་འཇམ་ནི་དང་རྒྱལ་ཁབ་ནང་ལུ་འཕྲུལ་རིག་དང་ལག་རྩལ་ཤེས་ཡོན་དང་སྦྱོང་བརྡར་གྱི་ལམ་ལུགས་གཞི་བསྒྱུར་བཏང་ནི་གི་དོན་ལུ་ཤེས་རིག་དང་ཏེ་རིག་རྩལ་གོང་འཕེལ་ལྷན་ཁག་གིས་བསམ་ཐང་འཕྲུལ་རིག་སྦྱོང་བརྡར་སྤེལ་ཁང་འདི་རྒྱ་སྐྱེད་བཏང་ནི་འཆར་གཞི་འདུག། སྤེལ་ཁང་འདི་རྒྱ་སྐྱེད་ཀྱི་ཏེ་འཆར་གཞི་ནང་ལུ་གཞི་རྟེན་མཁོ་ཆས་ཐེབས་རྐྱབ་ནི་ཚུ་ཚུད་ཡོདཔ་ལས་འདི་གིས་མཐུན་རྐྱེན་མ་ལང་པའི་དཀའ་ངལ་ཚུ་སེལ་ནི་དང་ཤུལ་ལས་སློབ་ཚན་གསརཔ་འགོ་བཙུགས་པའི་གི་སྐབས་སྦྱོང་བརྡར་འབད་མི་མང་སུ་སྦེ་ལེན་ཚུགས་པའི་གི་རྩིས་རྐྱབ་ཨིན་མས། གཞི་རྟེན་མཁོ་ཆས་གསརཔ་རྐྱབ་ནིའི་དོན་ལུ་ས་གླང་རྟེན་འབྲེལ་འདི་ད་རིས་བརྩིས་ནུག། མཐུན་རྐྱེན་གསརཔ་རྐྱབ་ནི་སྦེ་ཡོད་མི་ཚུ་ཡང་གསར་གཏོད་ཀྱི་ཁང་མིག་དང་བཟའ་སྤྱོད་ཁང་རྐྱབ་ནི། དེ་ལས་ནང་འཁོད་ལམ་དང་ཆུ་གཡུར་དང་བཙོག་གཡུར་ཚུ་སེལ་ནི། བུཚ་དང་བུམོ་བདག་འཛིན་འཐབ་མི་ཚུ་གི་སྡོད་ཁྱིམ་བཅོ་ཁ་རྐྱབ་ནི་ཚུ་ཨིན་མས། ཏེ་གསར་གཏོད་ཀྱི་རིག་རྩལ་སྡེ་ཚན་གྱི་འོག་ལུ་སློབ་ཚན་ལྔ་འོང་ནི་ཨིནམ་ད་དེ་ཚུ་ཡང་ལྕགས་དང་བཟོ་བཟོ་མི་སྒྲ་གཟུངས་ཀྱི་འཕྲུལ་རིགཔ་གློག་བརྙན་བཟོ་ནི་དང་མེ་བཏོན་ནིའི་འཕྲུལ་རིགཔ་དེ་ལས་གློག་ཤུགས་སྣུམ་འཁོར་གྱི་འཕྲུལ་རིགཔ་ཚུ་ཨིན་མས། སློབ་ཚན་གསརཔ་དེ་ཚུ་ལས་བརྟེན་སྦྱོང་བརྡར་མཐར་འཁྱོལ་མི་ན་གཞོན་ཚུ་ཡང་ལཱ་གཡོག་ཚུ་འཇམ་ཏོང་ཏོ་སྦེ་ཐོབ་ཚུགསཔ་བཟོ་ནིའི་རེ་བ་ཡོདཔ་ཨིན་མས། སྤེལ་ཁང་གི་འཛིན་སྐྱོང་དང་འཁྲིལཝ་ད་ལྕགས་དང་བཟོ་བཟོ་ནིའི་སློབ་ཚན་འདི་ན་ཧིང་ལས་འགོ་བཙུགས་ཏེ་ཡོད་རུང་སྦྱོང་བརྡར་འབད་མི་ཚུ་ལུ་སྡོད་ས་མ་ལང་པའི་དཀའ་ངལ་ཐོན་ཡི་ཟེར་ཨིན་མས། དེ་འབདཝ་ལས་གཞི་རྟེན་མཁོ་ཆས་གསརཔ་ཚུ་གྲུབ་པའི་སྒང་ལས་དཀའ་ངལ་འདི་སེལ་ཚུགས་པའི་རེ་བ་འདུག། ཨ་ནི་ང་བཅས་ཀྱི་ཀྲི་ཨེ་ཊིབ་ཨརཊ་འདི་ད་ཀོར་སི་གསརཔ་འབད་ཞིནམ་ལས་ཏེ་རུང་ཁོ་ར་གི་ཁྱིམ་འདི་ཚུ་དེ་ལས་ནཱ་གི་ཨ་ནི་དང་འཁྲིལ་འཁྲིལ་བའི་གི་ཅ་ཆས་འདི་ཚུ་ཡང་རུང་སོ་སོ་སྦེ་ར་དགོ་པས་ལགས། ད་ཨ་ནི་འབད་ནི་འདི་ང་བཅས་ཀྱིས་ནཱ་ད་ཀྲི་ཨེ་ཊིབ་ཨརཊ་འདི་ལེགས་ཤོམ་སྦེ་བཙུགས། ཨ་ནི་འབད་ནི་རུང་ཁོ་ར་གི་ཁྱིམ་ར་ཏེ་ཅ་ཆས་འདི་ཚུ་ཡང་སོ་སོ་སྦེ་དགོ་འབད་ནི་འདི་གིས་ཏེ་དང་པ་ང་བཅས་ནཱ་ད་ལྟོ་ནཱ་ཡོད་མི་ཚུ་ནཱ་ཨ་ཙི་ཅིག་སྟབས་ཡང་མི་བདེ། སྤེལ་ཁང་རྒྱ་སྐྱེད་འབད་མི་དང་བསྟུན་དམིགས་བསལ་སློབ་གྲྭ་ཚུ་ལས་དབང་པོ་སྐྱོན་ཅན་འབད་མི་ན་གཞོན་ཚུ་ཡང་བཙུགས་ཏེ་གྲལ་བཙུགས་ཀྱི་སྤེལ་ཁང་ཅིག་སྦེ་བཟོ་ནི་གི་རྩིས་ཨིན་མས། སྤེལ་ཁང་རྒྱ་སྐྱེད་ཀྱི་ལས་འགུལ་འདི་ཡང་འཕྲུལ་རིག་དང་ལག་རྩལ་ཤེས་ཡོན་དང་སྦྱོང་བརྡར་གྱི་ལམ་ལུགས་གཞི་བསྒྱུར་བཏང་ནིའི་ལས་རིམ་དང་འབྲེལ་ཨིན་མས། ད་རེས་བསམ་ཐང་འཕྲུལ་རིག་སྦྱོང་བརྡར་སྤེལ་ཁང་ནང་སློབ་ཚན་ཁག་13་སྟོན་དོ་ཡོདཔ་ད་དེ་ཚུ་ནང་སྦྱོང་བརྡར་འབད་མི་སློབ་ཕྲུག་300་དེ་ཅིག་འདུག། དེ་ཤུལ་ལས་སྤེལ་ཁང་རྒྱ་སྐྱེད་ཀྱི་ལས་འགུལ་མཇུག་བསྡུ་བའི་སྒང་ལས་སློབ་ཕྲུག་2000་ལྷགཔ་ཅིག་ལེན་ཚུགས་པའི་རྩིས་ཨིན་མས། ཡུ་ཨེསི་ཌོ་ལར་ས་ཡ་32་གནས་པའི་ལས་འགུལ་འདི་ཨེ་ཤི་ཡ་གོང་འཕེལ་དངུལ་ཁང་གིས་མ་དངུལ་རྒྱབ་སྐྱོར་འབད་དོ་ཡོདཔ་ད་ལས་འགུལ་འདི་སྤྱི་ལོ་2027ལུ་མཇུག་བསྡུ་ནི་སྦེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་དབང་འདུས་ཕོ་བྲང་ལས་སྤྱན་སྔ་རྡོ་རྗེ་གིས་སྙན་ཞུ་དེ་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། འབྲུག་རྒྱལ་ཁབ་ཀྱིས་ལོ་10་གྱི་རིང་གཅན་གཟན་སྟག་ཉམས་སྲུང་གི་ལས་རིམ་ཚུ་གི་དོན་ལུ་དངུལ་ཀྲམ་ས་ཡ་750་ཁས་ལེན་འབད་དེ་ཡོདཔ་ད་སྤྱི་ལོ་2024ལས་2033ཚུན་ཚོད་འབདཝ་ད་ཏེ་ལས་རིམ་འདི་ན་ཧིང་ལས་འགོ་བཙུགས་ཡོདཔ་ཨིན། ལས་རིམ་འདི་གི་འོག་ལུ་ཤ་བདའ་མི་ཚུ་བཀག་ནི་གི་དོན་ལུ་ཉེན་སྲུང་ལྟ་སྐོར་དང་གཅན་གཟན་སྟག་ཚུ་འཁྱམ་ས་གི་ས་གོ་ཉམས་སྲུང་འབད་ནི་དེ་ལས་མི་སྡེ་ནང་ལུ་གོ་བརྡ་སྤེལ་ནི་གི་ལས་རིམ་ཚུ་འགོ་བཙུགས་ནུག། ན་ཧིང་ཏེ་ལས་རིམ་འདི་ཚུ་གི་དོན་ལུ་དངུལ་ཀྲམ་ས་ཡ་46་ལྷགཔ་ཅིག་བཞག་ཡོདཔ་ཨིན་མས། སྤྱི་ལོ་2018ལས་2023ཚུན་གྱི་ལས་རིམ་འདི་མཇུག་བསྡུ་མི་དང་བསྟུན་ཤ་བདའ་མི་ཚུ་བཀག་ནིའི་དོན་ལུ་ཉེན་སྲུང་ལྟ་སྐོར་དང་གཅན་གཟན་སྟག་ཚུ་འཁྱམ་སའི་ས་གོ་ཉམས་སྲུང་འབད་ནི་དེ་ལས་མི་སྡེའི་ནང་གོ་བརྡ་སྤེལ་ནིའི་ལས་རིམ་ཚུ་ལུ་གཙོ་བོ་བཏོན་མི་ལས་རིམ་གསརཔ་འདི་འགོ་བཙུགས་ནུག། རང་བཞིན་ཉམས་སྲུང་ལས་ཚན་ནང་ལས་འགོ་དཔོན་ཚུ་གིས་སླབ་མི་ནང་ལས་རིམ་འདི་འབྲུག་གི་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ལྟ་བ་ནང་སྐྱེ་ལྡན་ཉམས་སྲུང་གི་ཁས་ལེན་ཡོད་མི་དང་མཐུནམ་སྦེ་ཡོད་ཟེར་ཨིན་མས། ཏེ་ན་ཧིང་དངུལ་ཀྲམ་ས་ཡ་46་བཞག་ས་ལས་གོ་བརྡའི་ལས་རིམ་དང་སྦྱོང་བརྡར་དེ་ལས་སི་མཱརཊ་ཟེར་མི་ཉེན་སྲུང་ལྟ་སྐོར་ལམ་ལུགས་ཚུ་ལག་ལེན་འཐབ་ནི་འགོ་བཙུགས་ནུག། ད་རུང་ནགས་ཚལ་འགོ་དཔོན་240་ལྷགཔ་ཅིག་ལུ་རི་དྭགས་དང་འབྲེལ་བའི་ཉེས་ལཱ་དབྱེ་ཞིབ་འབད་ནི་གི་སྦྱོང་བརྡར་བྱིན་ཡོདཔ་མ་ཚད་འགོ་དཔོན་24ལུ་ཤ་བདའ་མི་ཚུ་བཀག་ནིའི་ལྕོགས་གྲུབ་ཡར་དྲག་བཏང་སྟེ་ཡོདཔ་ཨིན་མས། ཏེ་ཉམས་སྲུང་གི་ལཱ་ཚུ་ལུ་བརྩོན་ཤུགས་བསྐྱེད་དེ་ཡོད་རུང་འགོ་དཔོན་ཚུ་གིས་སླབ་མི་ནང་གཅན་གཟན་སྟག་དང་མི་གི་བར་ན་སྟབས་མ་བདེཝ་ཚུ་ཐོན་ཐོན་ས་ཡོད་ཟེར་ཨིན་མས། ན་ཧིང་ར་གཅན་གཟན་སྟག་ཚུ་གིས་སྒོ་ནོར་སེམས་ཅན་70་མ་ལམ་ཅིག་བསད་ཡོདཔ་ཨིན་མས། མ་གཞི་ལས་ཁུངས་ཀྱི་ཁ་ཐུག་ལས་རྒུད་འཐུས་བྱིན་ནི་དང་གློག་མེའི་ར་བ་བསྒོར་ནི་བཟུམ་མའི་ཐབས་ལམ་ཚུ་བཏོན་ཏེ་ཡོད་རུང་འགོ་དཔོན་ཚུ་གིས་སླབ་མི་ནང་རི་དྭགས་ཉམས་སྲུང་འབད་ནི་དང་མི་སྡེའི་འཚོ་བ་གི་བར་ན་ལྗིད་སྙོམས་ནི་འདི་ཚ་གྱང་ཆེ་ཤོས་ཅིག་སྦེ་ར་ཡོད་ཟེར་བཤད་ཅི། དུས་ཅི་གཅན་གཟན་སྟག་ཉམས་སྲུང་གི་ལཱ་འགོ་ནང་སི་མཱརཊ་ཟེར་མི་ཉེན་སྲུང་ལྟ་སྐོར་གྱི་ལཱ་ཚུ་རྒྱ་སྐྱེད་བཏང་ནི་དང་ཤ་བདའ་མི་ཚུ་བཀག་ནིའི་ལས་རིམ་ལུ་མཁོ་ཆས་ཀྱི་རྒྱབ་སྐྱོར་ཡར་སེང་འབད་ནི་དེ་ལས་གཅན་གཟན་སྟག་གི་ས་གོ་མང་སུ་སྦེ་གྲལ་མཐུན་བཟོ་ནི་ཚུ་ཚུད་དེ་འདུག། འབྲུག་ལུ་སྟག་གི་གྱངས་ཁ་འདི་སྤྱི་ལོ་2015ལུ་103་འབད་ས་ལས་སྤྱི་ལོ་2022ལུ་131ལུ་ཡར་སེང་སོང་ནུག། གཅན་གཟན་འདི་ལས་བརྟེན་སྐྱེ་ལྡན་གྱི་རིམ་ལུགས་ཚུ་ཚད་སྙོམས་སྦེ་བཞག་ཚུགས་པའི་ཁེ་ཕན་ཡོདཔ་མ་ཚད་ང་བཅས་རའི་ཆོས་དང་ལམ་སྲོལ་ནང་ཡང་བརྩི་མཐོང་སྦོམ་སྦེ་ཡོདཔ་ལས་གཅན་གཟན་སྟག་ཉམས་སྲུང་འབད་དགོཔ་འདི་ཁག་ཆེཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀི་ལི་པི་ཏ་གི་སྙན་ཞུ་འདི་ཕུརབ་རྡོ་རྗེ་གིས་བསྡུ་ལེན་འབདཝ་ཨིན། འབྲུག་པའི་རྒྱལ་ཡོངས་རྐང་རྩེད་སྡེ་ཚན་གྱིས་སྤྱི་ལོ་2027ལོའི་AFC Asian Cup འགྲན་བསྡུར་གྱི་དོན་ལུ་གོ་སྐབས་རྩེད་འགྲན་གྱི་སྐོར་ཐེངས་མཇུག་འདི་ནངས་པ་ལས་འགོ་བཙུགས་ནི་ཨིན་མས། ནངས་པ་ཕྱི་རུ་ཆུ་ཚོད་6ལུ་ལྕང་གླིང་མའི་ཐང་ནང་ལུ་སྦེ་འབྲུག་པའི་སྡེ་ཚན་འདི་ཡེ་མེན་གྱི་སྡེ་ཚན་དང་གཅིག་ཁར་ལུ་ཕྱད་ནི་ཨིན་མས། ཏེ་གོ་སྐབས་རྩེད་འགྲན་འདི་ནང་ལུ་འབྲུག་པའི་སྡེ་ཚན་འདི་བྷུ་རུ་ནའི་དང་ལེ་བྷ་ནོན་ཚུ་དང་གཅིག་ཁར་ལུ་སྡེ་ཚན་གྱི་དབྱེ་ཁག་ཁ་བའི་ནང་ལུ་ཚུད་ནུག། འབྲུག་དང་ཡེ་མེན་གྱི་སྡེ་ཚན་གཉིས་ཆ་ར་གིས་སྦྱོང་བརྡར་མཇུག་འདི་ད་རེས་ལྕང་གླིང་མའི་ཐང་ལུ་འབད་ཡོདཔ་ཨིན། འགྲན་བསྡུར་འདི་ཡང་Home and Away Fixture ཟེར་སྡེ་ཚན་བཞི་ཆ་ར་གི་རྒྱལ་ཁབ་ནང་ཚར་རེ་རྩེད་དགོཔ་ཨིན་མས། འཛམ་གླིང་རྐང་རྩེད་ཚོགས་པ་ཕི་ཕ་གི་གནས་རིམ་ནང་འབྲུག་པའི་སྡེ་ཚན་འདི་ཨང་182པ་དང་ཡེ་མེན་འདི་ཨང་158པ་སྦེ་ཡོདཔ་ཨིན། ཏེ་ད་རིས་གནས་ཚུལ་ཞལ་འཛོམས་ཚོགས་ས་ལུ་སྡེ་ཚན་གཉིས་ཆ་རའི་སློབ་སྟོན་པ་དང་འགོ་ཁྲིདཔ་ཚུ་གིས་རྩེད་འགྲན་གྱི་དོན་ལུ་ཐབས་ལམ་ཚུ་ག་དེ་སྦེ་ར་བཏོན་ཡོད་ག་དང་གྲུབ་འབྲས་ག་ཅི་བཟུམ་ཅིག་ཐོན་པའི་རེ་བ་ཡོད་ག་གི་བསམ་འཆར་བཤད་ཅི། Opponent is individually. ངོ་རྐྱང་སྦེ་བལྟ་བ་ཅིན་ང་བཅས་ཀྱི་རྐང་རྩེདཔ་ཚུ་དང་ཕྱདཔ་ད་བྱམས་ཆེ་ཚུ་གནས་རིམ་མཐོ་སུ་སྦེ་ཡོད་རུང་རྐང་རྩེད་འདི་སྡེ་ཚན་མཉམ་རུབ་སྦེ་རྩེད་དགོ་པའི་རྩེདམོ་ཅིག་ཨིན། དེ་འབདཝ་ལས་ང་བཅས་ཀྱི་སྦྱང་བ་ཚུ་ཡང་སྡེ་ཚན་སྦེ་འབད་དོ། ཕར་ལུ་མར་ལུ་གོལ་ཅིག་བཙུགས་ད་རུང་རང་གི་ཧོངས་ཐོག་སྡེ་ཚན་མཉམ་རུབ་སྦེ་རྒྱལ་སྲུང་འབད་ནི་འདི་ཁག་ཆེ། མི་ངོ་རྐྱང་གི་རིག་རྩལ་ཚུ་ཁག་ཆེཝ་ཨིན་རུང་གྲུབ་འབྲས་སྟོན་དགོ་པ་ཅིན་སྡེ་ཚན་མཉམ་རུབ་སྦེ་རྩེད་དགོཔ་ཨིན། Individually, of course, important. ང་བཅས་ཡེ་མེན་གྱི་སྐོར་ལས་ཡང་ང་བཅས་ཧ་ལམ་ཅིག་ནོ་ལེཇ་ཐོབ་ཅི་ལགས། ཁོང་ག་དེ་སྦེ་རྩེད་འོང་ག་ཨ་ནི་ག་དེ་སྦེ་འོང་ག། དེ་འབདཝ་ད་ནངས་པ་འདི་མེཆ་འདི་ཐད་ཀར་འདི་གནམ་མེད་ས་མེད་ཨིམ་པོར་ཊེནཊ་ཨིན་ལགས་ང་བཅས་ཀྱི་དོན་ལུ། ཏེ་ང་བཅས་ཕརསཊ་མེཆ་ཨིན་ལགས། ཨ་ནི་AFC ཀོ་ལི་ཕའིང་གི། ཏེ་ང་བཅས་ཨ་ནི་མེཆ་འདི་རྒྱལ་ར་རྒྱལ་དགོ་ལགས། དེ་འབདཝ་ད་ང་བཅས་ཕེནསི་ལགས་སཔོར་ཊརསི་ལགས་ག་ར་ཏེ་མེཆ་བལྟ་བར་བྱོན་གནང་ཟེར་ཞུ་ནི་ཨིན་ལགས། ཏེ་ང་བཅས་ཀྱིས་ནངས་པ་འདི་ཧོམ་ཨེཌ་ཝན་ཊེཇ་ཊེཀ་འབད་ར་འབད་ནི་ལགས། The Liga in Yemen is not ཏེ་འགྲན་བསྡུར་འདི་གི་དོན་ལུ་གྲ་སྒྲིག་བཟུམ་ཅིག་སྦེ་ང་བཅས་ཀྱིས་ཡེ་མེན་ལུ་ར་སྦྱོང་བརྡར་གྱི་ལས་རིམ་ཅིག་འགོ་འདྲེན་འཐབ་ཅི། ཏེ་ཡེ་མེན་ལུ་རྐང་རྩེད་ཀྱི་འགྲན་བསྡུར་འདི་ལེགས་ཤོམ་ཅིག་འགོ་འདྲེན་འཐབ་ནི་མེདཔ་ལས་ང་བཅས་ཀྱིས་དུས་རྒྱུན་དུ་ར་ནང་འཁོད་ལུ་རྐང་རྩེད་འགྲན་བསྡུར་འགོ་འདྲེན་འཐབ་སྟེ་ལྕོགས་གྲུབ་ཡོད་མི་ཚུ་རྒྱལ་ཡོངས་ཀྱི་སྡེ་ཚན་ནང་ལེན་དོ། ཏེ་ང་བཅས་ཀྱི་སྡེ་ཚན་ནང་ཨི་རག་དང་བྷ་རེན་སའུ་དི་ཨ་ར་བི་ཡ་དང་ཨོ་མཱན་རྒྱལ་ཁབ་ཀྱི་རྐང་རྩེད་འགྲན་བསྡུར་ནང་རྩེད་མི་ལེ་ཤ་ཡོད། འགྲན་བསྡུར་འདི་གི་དོན་ལུ་ག་ར་གྲ་སྒྲིག་ཚིག་ཟིན། Bahrain, in Saudi, in Oman. This important means everything to us, not just the team. ཨ་ནི་རྩེད་འགྲན་འདི་ང་བཅས་ལུ་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་ཨིན། འདི་སྡེ་ཚན་རྐྱངམ་ཅིག་ལུ་མེན་པར་ཡེ་མེན་རྒྱལ་ཁབ་ལུ་ར་ཁག་ཆེ་ཏོག་ཏོ་ཨིན། ང་བཅས་རྒྱལ་ཁབ་ཀྱི་མི་ཚུ་ང་བཅས་ཀྱིས་གྲུབ་འབྲས་ལེགས་ཤོམ་སྦེ་འབག་འོང་མནོ་སྟེ་རེ་བ་སྦོམ་བསྐྱེད་དེ། དེ་འབད་ནི་འདི་གིས་ང་བཅས་ཀྱིས་ཡང་ཁོང་ཆ་ཁྱབ་དཔའ་ཉམས་བསྐྱེད་བཅུག་ནི་དང་སེམས་དགའ་བཅུག་ནི་གི་རེ་བ་ཡོད། རྩེད་འགྲན་འདི་གི་དོན་ལུ་བློ་སྟོབས་དང་གྲ་སྒྲིག་ཚུ་ག་ར་ཚུད་དེ་ཡོད། But we're prepared as well. We've been working very hard. རྩེད་འགྲན་འདི་གི་ཤུལ་མ་འབྲུག་པའི་སྡེ་ཚན་འདི་བྷྲུ་ནའི་ལུ་འགྱོ་ཞིནམ་ལས་སྤྱི་ཟླ་དྲུག་པའི་སྤྱི་ཚེས་10ལུ་ཁོང་གི་སྡེ་ཚན་དང་ཆ་རྩེད་ནི་ཨིན་མས། དེ་ལས་སྤྱི་ཟླ་10པའི་ནང་ལེ་བྷ་ནོན་རྒྱལ་ཁབ་དང་ཆ་རྩེད་ནི་ཨིནམ་ད་སྤྱི་ཟླ་11པའི་ནང་ལོག་སྟེ་ར་ཡེ་མེན་དང་གཅིག་ཁར་རྩེད་ནི་ཨིན་མས། ཏེ་འབྲུག་པའི་སྡེ་ཚན་གྱི་འགྲན་བསྡུར་འདི་སང་ཕོད་སྤྱི་ཟླ་གསུམ་པའི་སྤྱི་ཚེས་31ལུ་ལྕང་གླིང་མའི་ཐང་ནང་སྦེ་བྷྲུ་ནའི་དང་རྩེད་དེ་མཇུག་བསྡུ་ནིའི་ལས་རིམ་འདུག། སྤྱི་ལོ་2027ལོའི་AFC ཨེ་ཤི་ཡན་ཀབ་འགྲན་བསྡུར་གྱི་དོན་ལས་ད་ལྟོ་ཚུན་རྒྱལ་ཁབ་18མཐའ་འཁྱོལ་ཏེ་ཡོདཔ་ད་འགྲན་བསྡུར་འདི་སའུ་དི་ཨ་རེ་བི་ཡ་ལུ་སྦེ་སྤྱི་ལོ་2027གྱི་སྤྱི་ཟླ་དང་པའི་སྤྱི་ཚེས་7ལས་སྤྱི་ཟླ་གཉིས་པའི་སྤྱི་ཚེས་25ཚུན་འགོ་འདྲེན་འཐབ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་སྙན་ཞུ་འདི་རྣམ་རྒྱལ་སྒྲོལ་མ་གིས་བསྡུ་ལེན་འབདཝ་ཨིན། གནས་ཚུལ་གཙོ་དོན་འདི་ཚུ་ལོག་ཞུ་གེ། སྤྱི་ལོ་2025ལོའི་ན་གཞོན་གསེར་གྱི་རྟགས་མའི་ལས་རིམ་ཐེངས་17པའི་མཇུག་བསྡུ་གི་རྟེན་འབྲེལ་ནང་མི་དབང་རྒྱལ་ཡུམ་ཚེ་རིང་དཔལམོ་དབང་ཕྱུག་མཆོག་དང་སྐུ་འཁོར་རྣམས་ཀྱིས་གྲལ་བཞུགས་གནང་ནུག། བད་ཀན་ནད་གཞི་བརྟག་དཔྱད་འབད་ནིའི་མཐུན་རྐྱེན་TB མོ་བཱའིལ་ཀི་ལི་ནིཀ་ཟེར་མི་འདི་གིས་བད་ཀན་ནད་གཞི་བརྟག་དཔྱད་འབད་ནི་འཇམ་ཏོང་ཏོ་བཟོ་སྟེ་ཡོདཔ་ཨིན་མས། སྤྱི་ལོ་2027ལོའི་AFC ཨེ་ཤི་ཡན་ཀབ་འགྲན་བསྡུར་གྱི་དོན་ལུ་གོ་སྐབས་རྩེད་འགྲན་གྱི་སྐོར་ཐེངས་མཇུག་འདི་ནངས་པ་ལས་འགོ་བཙུགས་ནི་ཨིན་མས། གནམ་བཟང་ངན་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་ས་གནས་ཁག་ཚུ་ནང་ལས་ཕར་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་སྦེ་འདུག། འཕྲོ་མཐུད་དེ་གི་སྦེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་སྐོར་ལས་ཞུ་གེ། དང་པ་ར་ནངས་པ་རང་ཟླ་དང་པའི་26གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་རབ་གནས་དབང་བསྐུར་འབད་ནི་ལྷ་སྲུང་གསོལ་ནི་དང་བྱ་སྒོ་རྐྱབ་ནི་གོ་གནས་གསརཔ་བསྐོ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་ཞིང་ཁ་ལུ་སོན་བཏབ་ནི་དང་སྐྱེ་ཤིང་མེ་ཏོག་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་ཁྱིམ་ལཱ་གསརཔ་འགོ་བཙུགས་ནི་དང་སྡོད་གནས་སྤོ་ནི་ཁྱིམ་ཐོག་བཀབ་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་དེ་ལས་ཀླུ་མཆོད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས། གནངས་ཚེ་རང་ཟླ་དང་པའི་གི་27གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ཚུ་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་ལྷ་བསངས་ཁྲུས་གསོལ་འབད་ནི་དང་ལྷ་སྲུང་གསོལ་ནི་གོ་གནས་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་དང་རིག་གནས་ཡིག་རྩིས་ལྷབ་ནི་བང་མཛོད་བཙུགས་ནི་དང་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་བག་མ་གཏོང་ལེན་འབད་ནི་ཞིང་ཁ་ལུ་སོན་བཏབ་ནི་དང་སྐྱེ་ཤིང་མེ་ཏོག་བཙུགས་ནི་ཀླུ་མཆོད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་དེམ་ཅིག་ཞུ་ཚརཝ་ཨིན། འཕྲོ་མཐུད་དེ་གི་སྦེ་ལྷན་ཁག་དང་ལས་སྡེ་ལས་ཁུངས་ཁག་སོ་སོ་ལུ་ཡོད་པའི་མི་མང་གི་ཁྱབ་བསྒྲགས་དང་གསལ་བསྒྲགས་འདི་ཚུ་གཟིགས་གནང་གསན་གནང་། གནས་ཚུལ་གཟིགས་མི་དང་གསན་མི་ག་ར་ལུ་བཀའ་དྲིན་ཆེ་ལགས། འབྲུག་མཁའ་འགྲུལ་ལས་འཛིན་ཚད་ཀྱིས་ད་ལྟོ་ཚུན་ཚོད་ཀྱི་རིང་ལུ་འབྲེལ་ཡོད་ཚོང་མགྲོན་པ་ཚུ་ལུ་ཞབས་ཏོག་ཚུ་མ་བཏུབ་བཏུབ་སྦེ་ར་ཕུལ་དོ་ཡོདཔ་ད་ད་རུང་ཡང་འབྲུག་མཁའ་འགྲུལ་གྱི་འཕུར་འགྲུལ་ཞབས་ཏོག་སྤྲོ་སྣང་ཅན་དང་སྟབས་བདེ་ཏོག་ཏོ་སྦེ་ར་ཕུལ་ཐབས་ལུ་ལས་རིམ་གསརཔ་ཚུ་གཞི་བཙུགས་འབད་དེ་ཡོད། ཁྱོད་རའི་ཧེ་མ་ལས་ཡོད་པའི་འཐུས་མིའི་ཨང་རིམ་ཚུ་ཨང་གནས་བདུན་ལུ་བསྒྱུར་བཅོས་འབད་དེ་ཡོདཔ་ད་དཔེར་ན་169_27131་ཨིན། ཁྱོད་རའི་འཐུས་མི་ཨང་གསརཔ་ལེན་ནི་གི་དོན་ལུ་གཤམ་འཁོད་ཀྱི་གོ་རིམ་ལུ་གནས་གནང་། མཁའ་འགྲུལ་གྱི་ཡོངས་འབྲེལ་ནང་ལུ་འགྱོ་ཞིནམ་ལས་དང་པ་ར་ང་བཅས་འབྲུག་མཁའ་འགྲུལ་གྱི་ཡོངས་འབྲེལ་ནང་ལུ་འགྱོ་ཞིནམ་ལས་འཐུས་མི་ཨང་ཡང་ན་ཐོ་བཀོད་འབད་ཡོད་པའི་གློག་འཕྲིན་ཁ་བྱང་ཚུ་བཙུགས་ཏེ་གསང་ཡིག་བཙུགསཔ་ད་ཁྱོད་རའི་འཐུས་མི་ཨང་གསལ་སྟོན་འབད་འོང་། ཨང་འདི་ལག་ལེན་འཐབ་སྟེ་དངུལ་སྤྲོད་ལེན་འབད་ནི་དང་ཡང་ཅིན་Forgot Membership Number གུ་ཨེབ་པ་ཅིན་ཁྱོད་རའི་གློག་འཕྲིན་ནང་ལུ་འཐུས་མི་ཨང་ཚུ་ཐོན་འོང་། ག་དེམ་ཅིག་སྦེ་ཁྱོད་རའི་གསང་ཡིག་འདི་བརྗེད་སོང་པ་ཅིན་Forgot Password ནང་ལུ་འགྱོ་བ་ཅིན་གསང་ཡིག་ལོག་བཟོ་ནིའི་དོན་ལུ་ལམ་སྟོན་ཚུ་བྱིན་འོང་། དེ་མ་ཚད་རང་གི་ནོ་མི་ནི་བཞི་དེ་ཅིག་བཙུགས་ཚུགས་ནི་དང་དེ་བཙུགས་ནི་གི་དོན་ལུ་ཡོངས་འབྲེལ་ནང་ལུ་འཁོད་དེ་ཡོད་པའི་ཨེ་ཀའུནཊ་ནང་ལུ་འགྱོ་ཞིནམ་ལས་My Family ཟེར་མི་འོག་ལུ་ཡོད་མི་ནོ་མི་ནི་ནང་ཚང་དགོ་མི་ཚུ་བཙུགས་ཏེ་དེའི་བྱ་འགུལ་རིམ་པ་ཚུ་ཚར་ཞིནམ་ལས་ནོ་མི་ནི་ཚུ་གསལ་སྟོན་འབད་འོང་། ཁ་གསལ་གྱི་དོན་ལུ་Happiness Smiles ཊིམ་དང་གཅིག་ཁར་happiness@drukair.com.bt ནང་ལུ་འབྲེལ་བ་མཛད་གནང་། སྐུ་གཟུགས་བཟང་པོ་ལགས། རྒྱལ་སྤྱིའི་ཚོང་འབྲེལ་འགྲེམས་སྟོན་འདི་ཏེ་ཚོང་འབྲེལ་དང་ཚོང་ལས་འགྲེམས་སྟོན་སྦོམ་ཤོས་ཅིག་ཨིནམ་ལས་ལས་རིམ་འདི་སྤྱི་ཟླ་གསུམ་པའི་སྤྱི་ཚེས་26ལས་ཏེ་30ཚུན་ཉིན་གྲངས་ལྔ་གི་རིང་ལུ་ཏེ་འགོ་འདྲེན་འཐབ་ནི་ཟེར་ཨིན་མས། ཚོང་འབྲེལ་འགྲེམས་སྟོན་འདི་ནང་ལུ་ཏེ་ནེ་པཱལ་དང་འབྲུག་དེ་ལས་རྒྱ་གར་རྒྱལ་ཁབ་ཚུ་ལས་ཐོན་པའི་གི་ནང་འཁོད་ཐོན་སྐྱེད་ཚུ་ཏེ་འགྲེམས་སྟོན་འབད་ནི་ཨིནམ་ད་ཏེ་ཚོང་འབྲེལ་འགྲེམས་སྟོན་འདི་ལས་བརྟེན་རང་སོའི་ས་གནས་ཀྱི་ཐོན་ཁུངས་ཚུ་ཚོང་འབྲེལ་འཐབ་སྟེ་ཏེ་རྒྱལ་སྤྱི་གི་གནས་ཚད་ཁར་ཚོང་འབྲེལ་འཐབ་ནི་ལུ་གོ་སྐབས་བཟོ་ཚུགས་ནི་ཨིན་མས། ཏེ་དུས་ཅི་རྒྱལ་སྤྱིའི་ཚོང་འབྲེལ་འགྲེམས་སྟོན་གྱི་ལས་རིམ་འདི་ནང་ལུ་ནེ་པཱལ་རྒྱལ་ཁབ་ལས་ཏེ་ལས་སྡེ་45དང་རྒྱ་གར་རྒྱལ་ཁབ་ལས་ཏེ་ལས་སྡེ་75དེ་ལས་ང་བཅས་ར་འབྲུག་ལུ་བཟོ་མི་ཐོན་སྐྱེད་ཚུ་སྤྱན་འབུལ་འབད་དེ་ཏེ་ཚོང་འབྲེལ་གྱི་དོན་ལུ་འགྲེམས་སྟོན་པ་20གིས་བཅའ་མར་གཏོགས་དོ་ཟེར་ཨིན་མས། དེ་འབདཝ་ལས་ཏེ་དུས་ཅི་རྒྱལ་སྤྱིའི་ཚོང་འབྲེལ་འགྲེམས་སྟོན་འདི་ཏེ་ང་བཅས་ལྕང་གླིང་མའི་ཐང་ལུ་ཡོད་པའི་སྣུམ་འཁོར་བཞག་སའི་གི་ས་གོ་ནང་ལུ་སྦེ་འགོ་འདྲེན་འཐབ་ནི་ཨིནམ་ལས་ཏེ་ག་ར་གིས་འདི་ནང་ལུ་བཅའ་མར་གཏོགས་པར་བྱོན་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྒྱང་བསྒྲགས་རེ་ཌིའོ་ནང་ཚོང་ལས་གནས་ཚུལ་ཞུན་དག་པ་གཅིག་གི་ས་སྟོང་ཡོད་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་མི་སྟོབས་སྡེ་ཚན་ནང་ལུ་སྤྱི་ཟླ་བཞི་པའི་སྤྱི་ཚེས་30གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་གསེར་གྱི་ལུང་བསྟན་གྱིས་སྤྱི་ཟླ་བཞི་པའི་ནང་ལྷ་ས་ལུ་གནམ་གྲུའི་ཐོག་ལས་ཉིན་གྲངས་21གི་རིང་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་50སྦེ་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་གནས་སྐོར་ཚུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་སྦེ་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་རྫོགས་ཏོག་ཏོ་སྦེ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་3སི་ཊར་དང་4སི་ཊར་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་17558396གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་རྫས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་མིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་ཆོག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་བཙུགས་ཏེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་ཆོགཔ་ཨིན། གལ་སྲིད་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010དང་སྒྲིག་གཞི་2016དང་འཁྲིལ་ཏེ་ཉེས་བྱ་དངུལ་ཀྲམ་500རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་སྟོང་ཕྲག་རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་ཆོག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་སྟོང་ཕྲག་10རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་སྟོང་ཕྲག་གཅིག་ལས་སྟོང་ཕྲག་36གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། བཙག་འཐུ་ལས་གྲུབ་པའི་གི་འཐུས་མི་ཅིག་སྦེ་ཁྱེད་ལུ་ཨ་ནི་བཟོ་གེ་འབད་གེ་བཅའ་གེ་ཟེར་ཚོགས་ཁང་ནང་ལུ་བརྗོད་ཆ་དོ་པས་ཟེར། ཏེ་ཧེ་མ་གི་ཤུལ་ཨིན་ན་ཡང་ཅིན་ད་རིས་ཀྱི་གྲུབ་འབྲས་སྦེ་ཐོན་དོ་ག་པ་གཉིས་སྦེ་ཆ་དོ་པས་ཟེར། ཏེ་ཆོས་ཟབ་ཟེར་དུས་ཟབ་ཟེར་དེ་བཟུམ་སྦེ་གོ་སྐབས་ཡོད་ས་ལུ་ཉེན་ཁ་ཡང་དེ་སྦེ་ཉེན་ཁ་ཚུ་ཐོན་ཡོད་པས་ཟེར། ལགས་སོ། ར་སའི་ཁོང་ཚེ་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་རེས་ཀྱི་ལས་རིམ་འདི་ཨིན་པ་ཅིན་ད་ང་བཅས་ར་གི་རྒྱལ་ཁབ་ནང་ལུ་ད་རེས་དཔལ་འབྱོར་གྱི་གནས་སྟངས་འདི་ཚུ་དང་འཁྲིལ་འབདཝ་ད་གཞུང་གི་འཆར་གཞི་དང་སྲིད་བྱུས་འབད་རུང་ཡང་འདྲ་གཙུག་སྡེ་ཁག་གི་དམིགས་གཏད་འབད་རུང་ཡང་འདྲ་གཙོ་རིམ་ཅིག་ག་ཅི་གུ་བཟུངམ་སྨོ་ཟེར་བ་ཅིན་ལྟ་བཤལ་གོང་འཕེལ་གུ་ཏེ་གཙོ་རིམ་བཟུང་སྟེ་གི་སྦེ་ཕྱག་ལཱ་གནངམ་ཨིན་པས་ཟེར་ཞུ་ནི་ཨིན་ལགས། དེ་འབདཝ་ལས་བརྟེན་ད་རེས་ང་ར་གི་དོན་ཚན་ཡང་གདམ་ཁ་ཏེ་ལྟ་བཤལ་གྱི་གཙུག་སྡེ་ཚུ་ལྟ་བཤལ་གྱི་ལས་སྡེ་ཚུ་ལྟ་བཤལ་གྱི་གནས་སྟངས་ཚུ་ག་དེ་སྦེ་ར་འགྱོ་དོ་ག་གུ་གཞི་བཟུང་སྟེ་གི་སྦེ་དྲི་ལན་གྱི་ལས་རིམ་ཅིག་ཕུལ་ནི་སྦེ་ང་ར་གི་སྐུ་མགྲོན་འདི་ཨིན་པ་ཅིན་ལྟ་བཤལ་ལས་ཁུངས་ཀྱི་མདོ་ཆེན་ནང་བཞུགས་ཏེ་གི་སྦེ་ཡོད་ཟེར། ནཱ་གི་དུས་ཚོད་བཏོན་ང་བཅས་ཀྱི་ལས་རིམ་ནང་ལུ་བཅའ་མར་གཏོགས་གནང་མི་ལུ་བཀའ་དྲིན་ཆེ། བྱོན་པ་ལེགས་སོ་ལགས། ད་དང་པ་ར་སྤྱི་ཚོགས་བཞི་པ་གི་གཞུང་འདི་དབུ་བརྙེས་སྦེ་ཉིནམ་དང་པའི་ནང་ལས་ར་ཏེ་འཛིན་སྐྱོང་གི་བཀའ་རྒྱ་ཁག་13་དེ་ཅིག་གནང་ཡི་ཟེར། ཁག་13་གནང་མི་གི་གྲས་ལས་ཁག་གསུམ་འདི་ཏེ་ལྟ་བཤལ་གོང་འཕེལ་གུ་དམིགས་གཏད་བསྐྱེད་དེ་གི་སྦེ་གནང་ཡི་ཟེར། བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་ལུ་ཁག་གཉིས་གནང་སྟེ་གི་སྦེ་འདུག་ཟེར། ཁག་གཅིག་འདི་ཨིན་པ་ཅིན་དང་ལེན་འཆར་གཞི་ཅིག་ག་དེ་སྦེ་འབད་ནི་ཨིན་ན་ཅིག། དེ་དང་འབྲེལ་ཏེ་གི་སྦེ་ས་མཚམས་ཁྲོམ་ཁ་ལས་ཕར་ལྟ་བཤལ་གྱི་གནས་སྟངས་ཅིག་ག་དེ་སྦེ་ལེགས་བཅོས་འབད་ན་ཅིག། དེ་དང་རིགས་འབྲེལ་ཏེ་གི་སྦེ་ར་ཕྱི་འབྲེལ་དང་ཕྱིར་ཚོང་ལྷན་ཁག་ལུ་ཨིན་པ་ཅིན་གཞུང་འབྲེལ་གྱི་གཞུང་ཕྱིའི་སྐུ་ཚབ་ཀྱི་ཡིག་ཚང་དང་གཞུང་ཚབ་ཡིག་ཚང་ཚུ་བརྒྱུད་དེ་གི་སྦེ་དེ་ཚུ་དང་མཉམ་འབྲེལ་འབད་དེ་གི་སྦེ་དེ་ཚུ་ག་དེ་སྦེ་རྒྱ་སྐྱེད་བཏང་ན་གོང་འཕེལ་ག་དེ་སྦེ་ཐོན་ནི་ཨིན་ན་གུ་གཞི་བཟུང་སྟེ་གི་སྦེ་བཀའ་རྒྱ་གནང་མི་དེ་ཚུ་ཏེ་ད་རེས་གནང་སྦེ་ལོ་ཡང་ལྷག་སོ་ཡི་ཟེར། ཨིན་ད་ལུ་བཀའ་རྒྱ་གནང་མི་ལས་བརྟེན་ཏེ་གི་སྦེ་ལྟ་བཤལ་གོང་འཕེལ་ནང་ལུ་ལྷན་ཐབས་ཅིག་ག་དེ་སྦེ་ར་བྱུང་སྟེ་ཡོད་ག་གི་ཏེ་གྲུབ་འབྲས་ཅིག་ག་ར་གིས་རེ་བ་རེ་ཆེ་བསྐྱེདཔ་ཨིན་པས་ཟེར། དེ་ཅིག་ཕན་རླབས་ཅིག་ག་ཅི་ར་བྱུང་སྟེ་གི་སྦེ་ཡོད་ག་ཟེར། དང་པ་ར་ང་བཅས་འབྲུག་ལྟ་བཤལ་ལས་ཁུངས་ཀྱི་ཁ་ཐུག་ལས་འབྲུག་རྒྱང་བསྒྲགས་ལས་འཛིན་ལུ་གནམ་མེད་ས་མེད་བཀའ་དྲིན་ཆེ་ཞུ་ནི། ཏེ་ང་བཅས་ང་གིས་འབད་དེ་ར་འབད་རུང་དེ་བཟུམ་མའི་གོ་སྐབས་གནང་མི་ལུ་ལོག་ཅི་ལེགས་ཅི་ར་ཏེ་ལེགས་ཤོམ་ཨིན་པས་ཟེར་ཞུ་སྟེ་ར་ཡོད་ཞུ་ནི། ད་ང་བཅས་ནཱ་རྒྱང་བསྒྲགས་ལུ་འོང་སྦེ་དེ་བཟུམ་ལྟ་བཤལ་གྱི་སྐོར་ལས་ལས་རིམ་གྱི་སྐོར་ལས་ནཱ་ལུ་གསུང་གྲོས་གནངམ་ད་ལུ་ད་མི་མང་གིས་མཁྱེན་ཚུགས་པས་ལགས། ལྟ་བཤལ་གྱི་སྐོར་ལས་ཏེ་གནམ་མེད་ས་མེད་གོ་སྐབས་ལེགས་ཤོམ་ཅིག་ཨིན་པས་ཟེར་ཞུ་ནི། ཏེ་ཧེ་མ་ར་ང་བཅས་གཞུང་གི་བཀའ་རྒྱ་གསུམ་བཀའ་རྒྱ་13་ཡོད་མི་ནང་ལས་བཀའ་རྒྱ་གསུམ་འདི་ལྟ་བཤལ་ལུ་ཨིན་པས། ཏེ་གནམ་མེད་ས་མེད་གོ་སྐབས་སྦོམ་ཨིན་པས་ཟེར་ཞུ་ནི། ང་བཅས་ལྟ་བཤལ་ལས་ཁུངས་ཀྱི་ཁ་ཐུག་ལས་འབད་བ་ཅིན་ཏེ་ལྷན་ཁག་ལས་ཁ་ཐུག་ལས་འབད་དེ་ར་ཏེ་གོ་སྐབས་སྦོམ་ཨིན་པས་ཟེར་ཞུ་ནི། དེ་ནང་ལུ་ངོ་མ་ར་ད་ང་བཅས་ལུ་གཞུང་གི་བཀའ་རྒྱ་གཅིག་འདི་ལོ་གཅིག་ལུ་ལྟ་བཤལ་གྱངས་ཁ་འབད་བ་ཅིན་འབུམ་གསུམ་དེ་ཅིག་འབག་འོང་སྦེ་ཏེ་བཀའ་རྒྱ་གཅིག་འདི་ཡོད་ཞུ་ནི། ཏེ་ད་དང་ཞག་རོགས་མི་རྗེ་བློན་ཆེན་འདི་དང་ང་བཅས་ར་བློན་པོ་གིས་གསུང་ནི་འདུག། དེ་ནང་ལུ་སང་ཕོད་འབད་བ་ཅིན་ང་བཅས་ཀྱིས་འབུམ་གསུམ་དེ་ཅིག་བསྐྱེད་ཚུགས་ཟེར། ང་བཅས་ཀྱི་རེ་བ་འདི་བསྐྱེད་ཚུགས་པ་ཅིན་འབད་ཚུགས་པ་ཅིན་དེ་ཅིག་ར་རྩ་འགེངས་ནི་ཟེར་ཞུ་ནི་ལགས། ཏེ་སང་ཕོད་འདི་ག་དེ་དྲག་དྲག་ང་བཅས་རྩ་འགེངས་འོང་ལགས། ཏེ་འདི་ང་བཅས་ར་ལས་ཁུངས་ཀྱི་ཁ་ཐུག་ལས་ཡང་འདི་གཙོ་བཏོན་དགོཔ་འདི་གནམ་མེད་ས་མེད་ཁག་ཆེ་ལགས། འདི་ང་བཅས་ཀྱིས་འབུམ་གསུམ་དེ་ཅིག་ནང་བསྐྱེད་ཚུགས་པ་ཅིན་འདི་ང་བཅས་ཀྱི་ཧོ་ཊེལ་ཟེར་ཟ་ཁང་ཉལ་ཁང་དེ་ལས་འདི་ནང་ལུ་ལམ་སྟོན་པ་གའིཌ་ཌ་རའི་ཝར་ཡོད། དེ་ལས་ཨི་ཁྲོམ་དང་དེ་གི་དེ་རུ་གྲོང་གསེབ་དང་མི་སེར་མང་ལུ་ཕན་ཐོགས་པས་ལགས། ལྟ་བཤལ་ལེགས་ཤོམ་ནང་འོང་ཚུ་བསྐྱེད་ཚུགས་པ་ཅིན་འདི་འབད་ནི་འདི་གིས་ང་བཅས་ལས་ཁུངས་ཀྱིས་འདི་ལུ་གནམ་མེད་ས་མེད་ཤུགས་བཏོན་ཞུ་ནི། ཏེ་ཨ་ནི་བསྐྱེད་ཐབས་ཀྱི་དོན་ལས་ང་བཅས་ག་ཅི་འབད་ཡི་ཟེར་བ་ཅིན་བཀའ་རྒྱ་གཅིག་འདི་འདི་ནང་ལུ་འབུམ་གསུམ་བསྐྱེད་དགོཔ་འདི་ཨེག་ཤཱན་པི་ལཱན་བཟོ་དགོ་ཟེར་འཆར་གཞི་ཅིག་བཟོ་དགོ་ཟེར་འདི་བཀའ་གནང་འཆར་གཞི་བཟོ་སྦེ་ང་བཅས་གཞུང་ལུ་ཕུལ། འདི་ནང་ལུ་འཆར་གཞི་ནང་ལུ་དབྱེ་བ་མ་འདྲཝ་སྦེ་ང་བཅས་ཁག་ཆེ་འདི་ཡོད་ཞུ་ནི། འདི་ནང་ལུ་སྲིད་བྱུས་འབད་བ་ཅིན་འདི་ག་ཅི་ག་དེ་སྦེ་བསྒྱུར་བཅོས་འབད་དགོ་པ་ཅིན་ག་ཅི་འབད་དགོ་ག། དེ་ལས་ཚོང་འབྲེལ་གྱི་ལཱ་མར་ཀེ་ཊིང་འབད་བ་ཅིན་ག་ཅི་ར་འབད་དགོ་ག། འདི་ནང་ལུ་ད་རུང་ལྟ་བཤལ་ནཱ་ལས་ཕར་འོངམ་ད་ལུ་སིམ་ལེསི་ཟེར་སྟབས་བདེ་ཏོག་ཏོ་བཟོ་ནི་གི་དོན་ལས་ག་ཅི་ར་འབད་དགོ་ག། ཁག་བཞི་ལྔ་དེ་ཅིག་ང་བཅས་འདི་ནང་ཚུད་དེ་ཡོད་ཞུ་ནི། འདི་ནང་ལུ་བལྟ་སྟེ་གི་སྦེ་ང་བཅས་ལ་ལུ་ཅིག་ཧ་ལམ་འབད་ཚར་ཡི་ཞུ་ནི། ད་ཚོང་འབྲེལ་ནང་ཤུགས་བསྐྱེད་དགོཔ་འདི་གནམ་མེད་ས་མེད་ཁག་ཆེ་ཞུ་ནི་ལགས། ད་ང་བཅས་མ་པ་འབྲུག་རྒྱལ་ཁབ་འདི་ལྟ་བཤལ་གྱི་དོན་ལས་ཡོངས་གྲགས་ཅན་ཅིག་སྦེ་འདི་ནང་ལུ་གི་རིན་ཟེར་རི་ཇེ་ནེ་རེ་ཊིབ་ཟེར་ཡུན་བརྟན་གྱི་ཏེ་གནོད་པ་ཉུང་ཤོས་ཅིག་སྦེ་ཏེ་ལྟ་བཤལ་ལས་བརྟེན་ཏེ་གི་སྦེ་ང་བཅས་ར་གི་ལམ་ལུགས་ཟེར་འབད་དེ་ར་འབད་རུང་རང་བཞིན་གནས་སྟངས་འབད་རུང་ལེགས་ཤོམ་བཟོ་མི་གི་རྒྱལ་ཁབ་ཅིག་ཡོངས་གྲགས་དེ་སྦེ་གྱུར་ནི་གྱུར་ཏེ་ཡོདཔ་འདི་ཡོདཔ་ལས་བརྟེན་ཏེ་གི་སྦེ་ང་པ་ད་ལྟོ་ཡོངས་གྲགས་གྱུར་ཏེ་འདུག། ཨིན་དེ་འབད་དེ་ར་འབད་རུང་ད་ལྟོ་ང་བཅས་གྱངས་ཁ་མངམ་ནང་བསྐྱེད་དགོ་ནི་འདི་གིས་ཏེ་ཚོང་འབྲེལ་འབད་དགོཔ་འདི་གནམ་མེད་ས་མེད་ཁག་ཆེ། ད་ལྟོ་ཨེམ་ཅིག་སྦེ་ཞུ་གེ། ཨ་ནི་ཧེ་མ་གི་འདི་ཨ་ནི་ཨིན་ཟེར་ཞུ་ནི་ཨིན་ལགས། ལགས་བཀའ་དྲིན་ཆེ་ལགས། ད་ཅི་ཨ་ནི་གཞུང་གི་དམིགས་ཡུལ་ར་འབད་རུང་གཞུང་གི་དམིགས་གཏད་ར་འབད་རུང་ལྟ་བཤལ་གྱི་གྱངས་ཁ་འདི་འབུམ་གསུམ་གུ་བསྐྱེད་ནི་འདི་ཨིན་པས་ཟེར། ཨིནམ་ད་ལུ་ལོག་ཅི་ཁ་ལས་ལྟ་བཤལ་འོང་དགོ་ན་ང་བཅས་ར་གི་རྒྱལ་ཁབ་ཀྱི་གནས་སྟངས་ཡང་བལྟ་དགོ་པས་ལགས། མ་གཞི་ནཱ་ལས་གསུང་དོ་བཟུམ་སྦེ་ཨིན་པས། ང་བཅས་ར་རྒྱལ་ཁབ་འདི་ལམ་སྲོལ་ལེགས་ཤོམ་སྦེ་བདག་འཛིན་འབད་མི་གི་མིང་གཏམ་རང་བཞིན་གནས་སྟངས་བདག་འཛིན་འབད་མི་གི་མིང་གཏམ་འདི་ཚུ་སྦོམ་སྦེ་ཡོད་དེ་ར་འབད་རུང་ཏེ་རྒྱལ་ཁབ་ནང་ལུ་གཞི་རྟེན་མཐུན་རྐྱེན་ཞན་མི་ཚུ་གིས་མནོ་བསམ་ཡང་བཏང་དགོ་པས། གནད་དོན་ཞན་མི་ཚུ་གིས་མནོ་བསམ་ཡང་བཏང་། ལྟ་བཤལ་གྱི་གནས་སྟངས་ཞན་མི་ཚུ་ཡང་མནོ་བསམ་བཏང་འབདཝ་ད་འབུམ་གསུམ་གུ་འདི་བསྐྱེད་ཚུགསཔ་ཅིག་ག་དེ་སྦེ་འོང་ག་ཟེར་གྱི་མནོ་བསམ་རེ་བཏངམ་མས་ཟེར། དེ་ཅིག། ང་བཅས་ཀྱིས་འབད་བ་ཅིན་འདི་དུས་ཅི་འབད་མ་ཚུགས་ན་གཙང་ཕུད་དེ་འབད་ཚུགས་ཟེར་མནོཝ་མས་ལགས། འདི་བཀལ་དགོཔ་ར་འདུག་ལགས། ཏེ་ལྕགས་ལྟ་བཤལ་གྱི་གྱངས་ཁ་འདི་ཡར་སེང་དགོཔ་ར་འདུག། ང་བཅས་ཀྱིས་ད་ཅི་ཞུ་བཟུམ་སྦེ་ཟ་ཁང་དང་དེ་ལས་ལམ་སྟོན་པ་འདི་ཚུ་ལ་ལུ་ཅིག་ལཱ་གཡོག་མེད་པར་སྡོད་ནུག། ཏེ་ཧོ་ཊེལ་འདི་ཚུ་ལགས། ད་ཟ་ཁང་དང་ཉལ་ཁང་འདི་ཚུ་རུང་བུ་ལོན་སྤྲོད་དགོ་པས། ལོན་འདི་ཚུ་འདུག། སོ་ཨ་ནི་འབདཝ་ད་ལུ་འབུམ་གསུམ་འདི་བཀལ་ར་བཀལ་དགོ་པས་ཞུ་ནི་ལགས། ད་ཨ་ནི་ང་བཅས་ཁ་ཐུག་ལས་འབད་བ་ཅིན་འདི་བཀལ་དགོཔ་འདུག་ཟེར་ཞུ་ནི། འདི་ནང་ལུ་ད་ལྟོ་ཅིག་ཨ་ནི་སྦེ་གཟིགས་དགོ་ནི་མས་པ་ལགས། ང་བཅས་ཀྱིས་ད་འབུམ་གསུམ་ནང་ལུ་བཀལ་ཚུགས་པས་ག་ཟེར་བ་ཅིན་ང་བཅས་རྩ་འགེངས་འདི་ར་བཀལ་དགོ་པས་ཟེར་ཞུ་ནི་ལགས། དེ་ལས་ནཱ་འབུམ་གསུམ་འདི་ནཱ་འོང་ཞིནམ་ལས་ང་བཅས་ཀྱི་ནཱ་ལུ་སྟབས་བདེཝ་མ་བདེཝ་ག་དེ་སྦེ་འདུག་ག་ཟེར་དེ་ཡང་ལ་ལུ་ཅིག་གིས་དྲི་བ་དེ་སྦེ་བཀོདཔ་ཨིན་པས། ཏེ་ང་བཅས་ཀྱིས་དེ་སྦེ་ཐོ་བལྟཝ་ད་ལུ་ད་ཧོ་ཊེལ་གྱི་གྱངས་ཁ་ག་དེ་ཅིག་འདུག་ག། ལམ་སྟོན་པ་གི་གྱངས་ཁ་ག་དེ་ཅིག་འདུག་ག། ད་ག་རི་ཧ་ཡ་རིང་ག་རི་ང་བཅས་ཀྱི་རླུང་འཁོར་ཧ་ཡར་ནང་བྱིན་མི་གི་གྱངས་ཁ་ག་དེ་ཅིག། ཨ་ནི་བལྟཝ་ད་འདི་ང་བཅས་འབུམ་གསུམ་འདི་ནཱ་བཀལ་ད་པ་ཅིན་འདི་འདི་ལུ་གནོད་པ་འདི་གནམ་མེད་ས་མེད་ཅིག་འོང་ར་མི་འོང་ནི་མས་ལགས། ད་ཕན་པ་ར་འོང་ནི་མས། དེ་འབད་ནི་འདི་གིས་ང་བཅས་འབུམ་གསུམ་འདི་བཀལ་དགོཔ་ར་འདུག་ཟེར་ཞུ་ནི་ཨིན། ལགས། ད་བཀལ་དགོཔ་འདུག་ཟེར་མི་འདི་ཏེ་ག་ར་གིས་ངོས་ལེན་འདུག་ཟེར། ག་ཅི་སྨོ་ཟེར་བ་ཅིན་ལྟ་བཤལ་ལས་བརྟེན་ད་ཅི་ནཱ་ལས་གསུངས་ཏེ་ལགས། མི་སྡེ་ཐེམ་ཐད་ཁར་ལས་ཕར་གཙུག་སྡེ་ཐེམ་ཐད་ཁར་ལས་ཕར་ཕན་ཐོགས་ཡོད་ནི་འདི་གིས་ཏེ་ལྟ་བཤལ་འདི་དང་དཔལ་འབྱོར་ལུ་སྦོམ་སྦེ་ཕན་ཐོགས་པའི་ཁར་ཕན་ཐོགས་གཞན་ཁ་གཞན་ལས་ཡོད་ནི་འདི་གིས་ཏེ་ལྟ་བཤལ་འདི་ཁག་ཆེ་ར་ཆེ་ཟེར། དེ་འབདཝ་ད་བཀལ་ཚུགས་པའི་གི་འོས་འབབ་ཅིག་ཡོད་ག་ཟེར། ང་བཅས་ར་གི་རྒྱལ་ཁབ་ཀྱི་གནས་སྟངས་ཅིག་འབདཝ་ད། འདི་དྲི་བ་གནམ་མེད་ས་མེད་ལེགས་ཤོམ་ཨིན་པས་ལགས། ང་བཅས་ལྟ་བཤལ་ལས་ཁུངས་འབད་དེ་ར་འབད་རུང་ལྷན་ཁག་ལས་འབད་དེ་ར་འབད་རུང་ད་ག་དེ་སྦེ་ནཱ་ལུ་བཀལ་ཚུགས་ཞུ་ནི་ལགས། ཏེ་འོས་འབབ་ཅིག་ཡོད་ཞུ་ནི། ད་འོས་འབབ་འདི་ག་དེ་སྦེ་བཟོཝ་སྨོ་ཟེར་བ་ཅིན་ང་བཅས་ཀྱིས་ད་འབྲུག་རྒྱལ་ཁབ་འདི་སྤྲོ་བ་ཆེ་ཏོག་ཏོ་གི་རྒྱལ་ཁབ་ཅིག་བཟོ་དགོ་ནི་མས་པ་ལགས། ཧེ་མ་ལས་ར་ང་བཅས་ཀྱི་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པ་མི་དབང་མངའ་བདག་རིན་པོ་ཆེ་གིས་འབད་ད་ལྟོ་མི་དབང་མངའ་བདག་རིན་པོ་ཆེ་གིས་འབད་དེ་གིས་འབད་ང་བཅས་ལུ་འདི་ལྟ་བཤལ་གྱི་སྲིད་བྱུས་ལམ་ལུགས་ལེགས་ཤོམ་ཅིག་གནང་བཞག། དེ་ལས་ད་ལྟོ་དགེ་ལེགས་ཕུག་གི་ཁྲོམ་འདི་གི་སྐོར་ལས་གནམ་མེད་ས་མེད་དར་ཁྱབ་འགྱོ། དེ་ལས་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་སྐོར་ལས་དར་ཁྱབ་འགྱོ། ང་བཅས་རང་བཞིན་གནས་སྟངས་ལུ་གཙོ་བཏོན་མི་གི་རྒྱལ་ཁབ་ཅིག་ཨིན་པས། དེ་སྦེ་ཡོངས་གྲགས་འགྱོ་ནི་འདི་གིས་ཁོང་སྤྲོ་བ་ལེན་མི་ལེ་ཤ་འདུག་ལགས། ད་འདི་ལུ་བརྟེན་ཏེ་གིས་སྦེ་ང་བཅས་ཀྱི་ལྟ་བཤལ་གྱི་ལས་ཁུངས་དང་འབད་རུང་ལྷན་ཁག་ལས་འབད་རུང་ག་དེ་ཅིག་འབད་དགོཔ་འདུག་ཟེར་བ་ཅིན་ང་བཅས་འབྲུག་རྒྱལ་ཁབ་འདི་སྤྲོ་བ་ཆེ་ཏོག་ཏོ་བཟོ་དགོཔ་འདི་གནམ་མེད་ས་མེད་ཁག་ཆེ་ར། ཏེ་འདི་ནང་ལུ་ང་བཅས་ག་ཅི་འབད་དོ་ཟེར་བ་ཅིན་མཉམ་འབྲེལ་གྱི་ཐོག་ལས་ལགས། ང་བཅས་སྒེར་གྱི་ནང་བཅའ་མར་གཏོགས་མི་དང་དེ་ལས་ལས་སྡེ་དང་ལས་ཁུངས་སོ་སོ་ནང་ལུ་གཅིག་ཁར་སྦེ་ལཱ་འབད་དགོཔ་གནམ་མེད་ས་མེད་ཁག་ཆེ་ལགས། ཁོང་དང་མཉམ་འབྲེལ་གྱི་ཐོག་ལས་ང་བཅས་ཀྱི་རྒྱལ་ཁབ་འདི་སྤྲོ་བ་ཆེ་ཏོག་ཏོ་ག་དེ་སྦེ་ཨེ་ཊེརེག་ཊིབ་ག་དེ་སྦེ་བཟོ་དོ་ཟེར་བ་ཅིན་ད་རྫོང་ཁག་རེ་རེ་ལུ་ང་བཅས་ཀྱི་ཨིང་སྐད་ནང་འབད་བ་ཅིན་སི་ཊར་ཨེ་ཊེརེག་ཤཱན་ཟེར། ད་འདི་ནང་ལུ་ང་བཅས་ཀྱི་སྤ་རོ་རྫོང་ཁག་བཟུམ་འབད་བ་ཅིན་འདི་མནོ་བསམ་བཏངམ་ད་ར་སྤ་རོ་ཟེར་བ་ཅིན་སྟག་ཚང་བཟུམ་ཅིག་སྦེ་མགར་ས་འབདན་ཡང་ཅིན་ཚ་ཆུ་ཡང་ཅིན་རོ་ཡལ་ཧའི་ལེནཌ་ཕེསི་ཊི་ཝལ་བཟུམ་སྦེ་ཟེར་ཨ་ནི་བཟུམ་གྱི་རྫོང་ཁག་རེ་རེ་ལུ་རེ་རེ་བཟོ་བཞག། དེ་ལས་ཟླཝ་རེ་རེ་ལུ་ལོ་གཅིག་ལུ་ཟླཝ་12འབདཝ་ད་ཟླཝ་རེ་རེ་ལུ་སི་ཊར་ཨེ་ཊེརེག་ཤཱན་རེ་རེ་བཟོ་ད་པ་ཅིན་དེ་བཟུམ་སྦེ་གི་ང་བཅས་ཨེ་ཊེརེག་ཊིབ་བྷུ་ཊཱན་འདི་འོང་དགོ་མནོ་ས་བཟོ་ད་པ་ཅིན་ད་ཕྱི་གླིངཔ་འདི་ཚུ་ཝའི་ང་འབྲུག་རྒྱལ་ཁབ་ལུ་འགྱོ་བ་ཅིན་ད་ཟླཝ་དང་པ་ལུ་འགྱོ་བ་ཅིན་ཨ་ནཱ་ལུ་ཨ་ནི་གི་དོན་ལུ་འགྱོ་དགོ་ནི་མས། ཟླ་ལྔ་ནང་འབད་བ་ཅིན་ང་ཨ་ནི་སྦེ་འགྱོ་དགོ་ནི་མས་ཟེར། ད་ཨ་ནི་བཟུམ་གྱི་བཟོ་ད་པ་ཅིན་ད་རང་བཞིན་གྱིས་ར་ལགས་སོ་ཤལ་མི་ཌི་ཡ་ཟེར་སྨོ། ད་རེས་ནངས་པ་འདི་གནམ་མེད་ས་མེད་ཡོངས་གྲགས་ཊིཀ་ཊོཀ་འབད་དེ་ར་འབད་རུང་ཕེསི་བུཀ་འབད་དེ་ར་འབད་རུང་ཨ་ནི་བཟུམ་མའི་བཙུགས་མི་སྨོ་ལགས། མི་ནཱ་འོང་ནི་གི། ད་ཅི་ང་ར་ཕར་བྷུ་ཊཱན་ཨིན་ཊར་ནེ་ཤ་ནཱལ་མེ་ར་ཐོན་བང་རྒྱུག་གི་ལས་རིམ་ནང་ཁོང་བཅའ་མར་གཏོགས་མི་ནང་ལུ་དེ་ནང་ལུ་ང་ར་འགྱོ་ཡི་ལགས། ང་གིས་ཁོང་ལུ་ཕྱི་གླིངཔ་འདི་ཚུ་ལུ་དྲི་བ་དྲིས་ལན་འབདཝ་ད་ལུ་ཁོང་གིས་འབྲུག་རྒྱལ་ཁབ་ཀྱི་སྐོར་ལས་ག་དེ་སྦེ་ཤེས་ཅི་ཟེར་བ་ཅིན་སོ་ཤལ་མི་ཌི་ཡ་ཨོན་ལའིན་ཟེར་ཨ་ནི་སྦེ་ཁོང་སླབ་མི་ལེ་ཤ་འདུག། སོ་ཨ་ནི་བཟུམ་གྱི་ང་བཅས་ཀྱིས་ཨེ་ཊེརེག་ཊིབ་བཟོ་ད་པ་ཅིན་དེ་ནང་ལུ་འོས་འབབ་འདུག་ཟེར་ཞུ་ནི། ཏེ་གཅིག་འདི་ག་ཅི་འབད་དགོ་ཟེར་བ་ཅིན་ང་བཅས་ར་གི་སྒེར་གྱི་ནང་བཅའ་མར་གཏོགས་མི་གི་ཁོང་ལུ་ཁོང་དང་གཅིག་ཁར་མཉམ་འབྲེལ་གྱི་ཐོག་ལས་ད་ང་བཅས་ཀྱི་དམིགས་ཡུལ་དང་དམིགས་པ་འདི་ཨ་ནི་སྦེ་ཨིན། ད་འབུམ་གསུམ་ནང་བཀལ་ནི། ད་ང་བཅས་གཅིག་ཁར་སྦེ་ག་ཅི་ག་དེ་སྦེ་ལཱ་འབད་ཚུགས་པས་ག་ཟེར། ཁོང་གིས་ག་ཅི་འབད་དོ་ག། ང་བཅས་ག་ཅི་འབད་ཚུགས་པས་ག། ང་བཅས་འབད་མི་འདི་ཁོང་གིས་ག་དེ་སྦེ་འབད་ཚུགས་པས་ག། སོ་ཨ་ནི་འདི་ང་བཅས་ཀྱིས་གཞི་བཙུགས་གནང་ཡི་གཞི་བཙུགས་ཅིག་ཞུ་ནི། ཨ་ནི་བཟུམ་གྱི་ལས་རིམ་འདི་འདི་ཧེ་མ་ཡང་ཡོད། ད་ལྟོ་གི་འབད་བ་ཅིན་ Friends of Bhutan ཟེར་ལྟ་བཤལ་གྱི་ཆ་རོགས་ཟེར་དེ་གི་ལས་རིམ་ཅིག་བཟོ་སྦེ་ང་བཅས་ཀྱིས་དེ་ལུ་དེ་སྦེ་འབད་དོ་ཞུ་ནི། སོ་སོ་འདི་ད་ང་བཅས་ཀྱི་ཕྱི་འབྲེལ་གྱི་ཚོང་ international marketing འདི་གནམ་མེད་ས་མེད་ཁག་ཆེ་ལགས། དེ་ནང་ལུ་ཕར་གྱི་ལྟ་བཤལ་གྱི་ཚོང་ལཱ་འབད་མི་འདི་ཚུ་དང་གཅིག་ཁར་བློ་སླབ། དེ་ལས་ཁོང་ལུ་རྒྱབ་སྐྱོར་འབད། ང་བཅས་ཀྱི་ནཱ་གི་སྒེར་གྱི་ལྟ་བཤལ་ལས་ཁུངས་ལས་ལས་ཁུངས་ཀྱི་འགོ་འདྲེན་གྱི་ཐོག་ལས་ཕར་ལུ་ཊེ་རེ་ཝལ་ཕེར་ཟེར་དེ་ནང་ལུ་ལྟ་བཤལ་གྱི་ཚོང་ལཱ་འབད་ས་གི་ས་གོ་དེ་ནང་ལུ་འགྱོ་གོ་བརྡ་སྤྲོད་འབད་ཨ་ནི་འབད་བ་ཅིན་འདི་འོས་འབབ་འདི་ཡོད་ཟེར་ཞུ་ནི། ཏེ་དེ་ནང་ལུ་མ་དངུལ་མེད་རུང་ར་འབད་ཐབས་འདུག། ཏེ་མ་དངུལ་ཡོད་པ་ཅིན་དེ་བ་དྲག་སྦེ་འབད་ཚུགས་པས་ལགས། ད་ཨ་ནི་ནང་ལུ་འོས་འབབ་འདི་ང་བཅས་ཀྱིས་གནམ་མེད་ས་མེད་ཨ་ནི་འོས་འབབ་ལེགས་ཤོམ་འདུག་ཟེར་མཐོང་ཡི་ཅིག་ཨིན། མ་པ་རྫོང་ཁག་རེ་རེ་ས་གོ་དཔེ་འབད་བ་ཅིན་ནཱ་སྤ་རོ་བཟུམ་ཅིག་འབདན་སྟག་ཚང་བཟུམ་སྦེ་ས་གོ་གཞན་ཁར་ཡང་དེ་བཟུམ་མའི་གི་ཅེ་རི་ཊི་དང་འཆར་གཞི་གི་ལས་རིམ་ཚུ་ནང་ཚུད་དེ་ཡོདཔ་འོང་དེ་མས་ལགས། ཨིན་རུང་ལྟ་བཤལ་གྱི་ལོ་རྒྱུས་ཅིག་སླབ་འབདཝ་ད་ལུ་ལོག་ཅི་ལུང་ཕྱོགས་འདྲ་མཉམ་མེད་པའི་གི་ལོ་རྒྱུས་ར་ཐོནམ་ཨིན་པས་ཟེར། ལྟ་བཤལ་གྱི་ནཱ་ནུབ་ཕྱོགས་ཁ་ཐུག་ཤུགས་རྐྱབ་སུ་ཅིག་ཕར་ཤར་ཕྱོགས་དང་དབུས་ཕྱོགས་ཁ་ཐུག་མར་ལྷོ་ཕྱོགས་ཁ་ཐུག་དུམ་གྲ་ཅིག་ལྟ་བཤལ་གྱི་གྱངས་ཁ་ཉུང་སུ་ཅིག་སྦེ་སྦེ་ན་ཧིང་ཕྱི་ཧིང་ལས་ཀྱི་ལོ་རྒྱུས་ཨིན་ལགས། ད་རེས་འབད་རུང་ལོ་རྒྱུས་ཅིག་དེ་ར་ཐོནམ་ཨིན་པས་ཟེར། ཨ་ནི་འབདཝ་ད་ལུང་ཕྱོགས་འདྲ་མཉམ་སྦེ་འགྱོ་ཐབས་ལུ་ལྟ་བཤལ་གྱི་འཆར་གཞི་དང་ལས་རིམ་སྲིད་བྱུས་ཚུ་ཡང་འདྲཝ་མ་འདྲཝ་ཅིག་ག་ཅི་འོང་དོ་ག་ཟེར་མི་ཅིག་ཐུགས་མནོ་བསམ་བཏངམ་མས་ཟེར། ག་ཅི་སྨོ་ཟེར་བ་ཅིན་དམིགས་གཏད་སྦོམ་སྦེ་བཞག་པ་ཅིན་དེ་ཚུ་ནང་ལུ་ཡང་འགྱུར་བ་ཅིག་ག་དེ་སྦེ་འོང་ག་ཟེར་མི་ཅིག། ལགས། ཨ་ནི་ལུང་ཕྱོགས་འདྲ་མཉམ་གྱི་འདི་དེ་བ་གནམ་མེད་ས་མེད་ལེགས་ཤོམ་ཨིན་པས་ཟེར་ཞུ་ནི། ཏེ་འདི་ང་བཅས་བློ་ཧ་ལམ་ཅིག་སླབ་ཅི་ལགས། ཏེ་ད་སྲིད་བྱུས་ག་དེ་སྦེ་ལེགས་ཤོམ་བཟོ་སྟེ་ར་འབད་རུང་འཆར་གཞི་ག་དེ་སྦེ་ལེགས་ཤོམ་བཟོ་སྟེ་ར་འབད་རུང་ད་མར་ཕར་ས་ཕྱོགས་ཕར་ལུང་ཕྱོགས་ཁར་འགྱོ་བལྟ་དོ་ལུ་ལེགས་ཤོམ་མ་འགྱོ་བ་ཅིན་འདི་ཁུངས་མིན་འདུག་ཞུ་ནི། སྲིད་བྱུས་ག་དེ་སྦེ་འགྱོ་ད་ད་ལྟོ་ག་དེ་སྦེ་ལེགས་ཤོམ་འགྱོ་དོ་ཟེར་བ་ཅིན་མར་བསམ་གྲུབ་ལྗོངས་མཁར་ལས་ཧེ་མ་འབད་བ་ཅིན་འདི་རྒྱལ་སྤྱི་གི་ལྟ་བཤལ་ཨིན་ཊར་ནེ་ཤ་ནཱལ་ཊུ་རིསཊ་འདི་ཁོང་ཕར་ལས་གཟིགས་ད་འཐོན་འགྱོ་མི་ཚུགས་པས་ལགས། ད་ན་ཧིང་ལས་འབད་རུང་རྒྱ་གར་གཞུང་གིས་མར་ད་རང་ག་ལུ་སྦེ་ཁོང་ར་གི་ཡིག་ཚང་གསརཔ་ཅིག་ཚུ་ཨ་ནི་གི་ཨ་ནི་བཟོ་ནི་འདི་གིས་ད་གྱངས་ཁ་ཡར་སེང་དོ་ཞུ་ནི། ད་ཧེ་མ་ནཱ་སྤ་རོ་ཐིམ་ཕུག་སྤུ་ན་ཁ་འོང་མི་འདི་ཚུ་ལོག་འགྱོ་སྟེ་གིས་སྦེ་མར་བསམ་གྲུབ་ལྗོངས་མཁར་ལས་གཟིགས་ཏེ་གིས་སྦེ་འཐོན་འགྱོ་ནི་གི་གོ་སྐབས་ཡོད་ལགས། ཏེ་ཨ་ནི་འདི་གནམ་མེད་ས་མེད་ལེགས་ཤོམ་ཨིན་ཟེར་ཞུ་ནི། འདི་བཟུམ་སྦེ་ང་བཅས་འབྲུག་ལྟ་བཤལ་ལས་ཁུངས་ཀྱི་དེ་ལས་འགོ་འདྲེན་ལས་སྦེ་ཨ་ནི་GF Eco Tourism Project ཟེར་རང་བཞིན་གནས་སྟངས་དང་འབྲེལ་བ་ཡོད་མི་གི་ལྟ་བཤལ་གྱི་ལས་རིམ་ཡང་ཕར་རྫོང་ཁག་ཤར་ཕྱོགས་རྫོང་ཁག་བཞི་ནང་ལུ་ཡོད། དེ་ལས་གཞལམ་སྒང་འབདཝ་ད་རྫོང་ཁག་ལྔ་ལུ་ཡོད། དེ་ནང་ལུ་གི་ཅིག་ལས་རིམ་ལྟོ་ཚན་ཅིག་འདི་ག་ཅི་ཟེར་བ་ཅིན་ད་ནཱ་བུ་གིས་ཡང་གོ་གོ་འོང་ལགས། ཨ་ནི་ཨེ་ཏོ་མེ་ཏོ་གི་བདུན་ཕྲག་ཟེར་རོ་ཌོ་ཌེན་ཌོན་ཝིཀ་ཟེར་མི་ཅིག་འདི་ད་མི་ལེ་ཤ་ར་ཕར་འགྱོ་ནི་ཟེར་སླབ་ཨིན་པས། ང་བཅས་ལུ་གནམ་མེད་ས་མེད་སེམས་དགའ་ཡི། འདི་བཟུམ་མའི་གི་བཀྲ་ཤིས་གཡང་མཚོ་ལུ་བལྟ་བ་ཅིན་འདི་ཁྲུང་ཁྲུང་དཀརམོ་གི་ཕེར་ཝེལ་དགའ་སྟོན་ཟེར་དེ་ཡང་ཡོད། དེ་ལས་མར་ཁ་རུང་ལུ་བལྟ་བ་ཅིན་ཊ་ར་གོ་པཱན་ཟེར་བྱ་གི་ད་བྱ་གནམ་མེད་ས་མེད་ལེགས་ཤོམ་ཨིན་པས་ལགས། ཨ་ནི་གི་དེ་ལས་བང་རྒྱུག་གི་ལས་རིམ་དེ་ལས་འདི་དང་འདྲཝ་སྦེ་ང་བཅས་ར་གི་ཊེགསི་ཊའིལ་ཟེར་སྨོ་ལགས། གོ་དང་དཀྱི་ར་གི་ལས་རིམ་ཚུ་ཨ་ནི་བཟུམ་གྱི་བཟོ་སྟེ་ཡོད་པས་ལགས། ང་བཅས་ཀྱི་ལས་རིམ་ད་ཧེ་མ་འདི་ད་མར་ལས་གཟིགས་ནི་གི་གོ་སྐབས་གནམ་མེད་ས་མེད་མེད་ནི་འདི་གིས་ཨ་ནི་བཟུམ་ལས་རིམ་བཟོ་ད་རུང་གནམ་མེད་ས་མེད་ཅིག་ཨ་ནི་ལེགས་ཤོམ་འགྱོ་མི་ཚུགས་པས་ལགས། ནཱ་ལས་ར་འགྱོ་དགོ་ནི་མས། འགྱོ་རུང་ནཱ་ལས་འགྱོ་ལོག་འོང་རུང་། དེ་ལས་སྤ་རོ་ལས་ང་བཅས་ཀྱི་ཌོ་མེསི་ཊིཀ་གི་མཁའ་འགྲུལ་འདི་ལག་ལེན་འཐབ་པ་ཅིན་ཐད་ཐད་ར་གནམ་གཤིས་གནས་སྟངས་ཀྱི་ལེགས་ཤོམ་འགྱོ་མི་ཚུགས་པས་ལགས། ད་མར་ལས་ད་ལྟོ་གོ་སྐབས་འབད་ནི་འདི་གིས་ད་ཨ་ནི་འདི་ལེགས་ཤོམ་འགྱོ་ནི་མས། ད་ལུང་ཕྱོགས་འདྲ་མཉམ་འདི་ཅིག་ཕར་ལས་བར་འཛོམས་ཀྱི་འཆར་གཞི་བཟོ་སྟེ་གིས་སྦེ་ཏེ་མར་ལས་གཟིགས་ནི་གི་གོ་སྐབས་ཡོད། དེ་ལས་ནཱ་ལས་ང་བཅས་ཀྱི་ལྟ་བཤལ་གྱི་སྦྱིན་བདག་འདི་ཚུ་ཡང་ཕར་དང་ཚུར་ནཱ་གི་ལས་རིམ་འདི་ཚུ་ཕར་བཟོ་ཚུགསཔ་ད་ལུ་ང་བཅས་སྟབས་བདེ་ནི་མས། ཅིག་ང་བཅས་འབྲུག་ལྟ་བཤལ་ལས་ཁུངས་ཀྱིས་ད་རེས་ནངས་པ་ག་ཅི་འབད་ཡི་ཟེར་བ་ཅིན་ཕར་གྱི་ལམ་སྟོན་པ་གི་ལས་རིམ་ཅིག་འགོ་བཙུགས་ཡི་ཟེར་ཞུ་ནི་ལགས། ད་ཕར་ཤར་ཕྱོགས་ཁ་ཐུག་ར་འབད་རུང་མར་ལྷོ་ཕྱོགས་ཁ་ཐུག་ར་འབད་དེ་ར་འབད་རུང་ད་ཁོང་ལྟ་བཤལ་འོངམ་ད་ལུ་ལམ་སྟོན་པ་མེད་པ་ཅིན་སྟབས་མི་བདེ། ཏེ་ང་བཅས་ཀྱིས་གཙོ་བོ་ཁོང་ཉམས་མྱོང་ལེགས་ཤོམ་ཐོབ་མི་ཅིག་ར་ང་བཅས་ལམ་སྟོན་པ་ལུ་ཏན་ཏན་ཨིན་ཞུ་ནི། དེ་འབད་ནི་འདི་གིས་ལམ་སྟོན་པ་སྦྱོང་བརྡར་ལེགས་ཤོམ་སྦེ་བྱིན་གྱིས་ཕར་བཙུགས་དགོཔ་འདི་གནམ་མེད་ས་མེད་ཁག་ཆེ། བསམ་རྫོང་ཁ་ལུ་ང་བཅས་ཀྱིས་ལས་རིམ་འགོ་བཙུགས་ཚར་ཡི་ལགས། ད་ལྟོ་སྦྱོང་བརྡར་འདི་མར་དགེ་ལེགས་ཕུག་བྱིན་པའི་སྒང་ཨིན། ད་དེ་བཟུམ་མའི་གི་ལས་རིམ་བཙུགས་ཚར་བ་ཅིན་ད་མི་ཕར་གཟིགས་ཡང་ཚུགས་པས། འཐོན་འགྱོ་ཡང་ཚུགས་པས། ཁོང་གིས་འཐོན་འགྱོ་ཚུགས་པས། དེ་ལས་ཕར་གྱི་ལས་རིམ་ཚུ་བཟོ་འབདཝ་ད་ལུ་ང་བཅས་ཀྱིས་ཨ་ནི་བཟུམ་གྱི་གནས་སྟངས་འདི་ཚུ་ལེགས་ཤོམ་སྦེ་བཟོ་ཚར་བ་ཅིན་ཏེ་ལུང་ཕྱོགས་འདྲ་མཉམ་འདི་ལེགས་ཤོམ་འགྱོ་འོང་ཟེར་མི་ཅིག་འདི་ད་ཅི་ཞུ་བཟུམ་ཨིན་ལགས། ཨ་ནི་སི་ཊར་ཨེ་ཊེག་ཤཱན་ཟེར་མི་འདི་ད་རྫོང་ཁག་རེ་རེ་ལུ་རེ་རེ་བཟོ་བ་ཅིན་ད་པདྨ་དགའ་ཚལ་ལུ་ང་འགྱོ་ནི་ཨིན་ཟེར་བ་ཅིན་ཨ་ནི་སི་ཊར་ཨེ་ཊེག་ཤཱན་འདི་ད་ལྟོ་གནམ་མེད་ས་མེད་ཅིག་ང་བཅས་ཀྱིས་ཐད་རི་བ་རི་སླབ་མི་ཚུགས་པས་ལགས། ད་ང་བཅས་ཀྱིས་ཨ་ནི་བཟོ་ཚར་ཞིནམ་ལས་པདྨ་དགའ་ཚལ་འགྱོ་ཡི་ཟེར་བ་ཅིན་ག་ར་གིས་ལགས་ཨ་ནི་གི་དོན་ལས་འགྱོ་དགོ། ད་བསམ་རྫོང་ཁ་འབད་བ་ཅིན་ཨ་ནི་གི་དོན་ལས་འགྱོ་དགོ། བཀྲ་ཤིས་གཡང་རྩེ་འབད་བ་ཅིན་ཨ་ནི་གི་དོན་ལས་འགྱོ་དགོ་ཟེར་བཟོ་ད་པ་ཅིན་འདྲ་མཉམ་སྦེ་འགྱོ་ནི་མས་ལགས། ཐིམ་ཕུག་འབད་བ་ཅིན་ཨ་ནི་ཅིག་འདུག། སྤ་རོ་ཨ་ནི་སྦེ་འདུག། བསམ་རྫོང་ཁ་འབད་བ་ཅིན་ཨ་ནི་སྦེ་འདུག། སོ་ཅིག་ང་བཅས་ཀྱིས་ཨ་ནི་སྦེ་འཆར་གཞི་ཨ་ནི་སྦེ་བརྩམ་དོ་ཞུ་ནི་ཨིན་ལགས། ལགས། ད་ཅི་མ་འོངས་པའི་ནང་ལུ་ང་བཅས་རྒྱལ་ཁབ་ཀྱི་དམིགས་གཏད་ག་ཅི་བསྐྱེདཔ་སྨོ་ཟེར་བ་ཅིན་ང་བཅས་ར་གི་རྒྱལ་ཁབ་ར་ལྟ་བཤལ་གྱི་ལྟེ་བ་ཅིག་སྦེ་བཟོ་ནི་ཟེར། ལྟ་བཤལ་འོང་མི་གི་རྒྱལ་ཁབ་ཅིག་སྦེ་ཡོངས་གྲགས་ཐོན་དགོ་ནི་མས་པ་ལགས། ད་ཡོངས་གྲགས་ཐོན་དགོ་ང་བཅས་ར་གི་རྒྱལ་ཁབ་ནང་ལུ་ལྟ་བཤལ་འོང་ནི་གི་གོ་སྐབས་དང་ས་གོ་འདི་ཚུ་བལྟ་དགོ་པས་ཟེར། མ་གཞི་ནཱ་ལས་འཆར་གཞི་གི་རིམ་པ་དང་ལས་རིམ་འདྲཝ་མ་འདྲཝ་ལེ་ཤ་ཅིག་ར་གསུངས་ཏེ་ར། ཨིན་རུང་དམིགས་བསལ་གྱི་ལྟ་བཤལ་འོང་མི་གི་རྒྱལ་ཁབ་ཅིག་སྦེ་བཟོ་དགོ། དམིགས་བསལ་གྱི་ལས་རིམ་ལེ་ཤ་བཟོ་དགོ་པས་ཟེར། ད་ལྟོ་ང་བཅས་ར་གི་རྒྱལ་ཁབ་ནང་ཡོངས་གྲགས་འདི་གཅིག་འདི་མཐའ་འཁོར་ར་ཨིན་པས་ཟེར། གཅིག་འདི་ཆོས་དང་ལམ་སྲོལ་ལས་བརྟེན་ཏེ་གིས་སྦེ་གནས་རྩ་ཅན་འདི་ཚུ། དེ་ལས་ད་ལྟོ་ནཱ་ལས་རིམ་པ་དག་པ་ཅིག་སྒྲིག་སྟེ་གིས་སྦེ་གསུངས་གནང་ཡི་ལགས། ལས་རིམ་ཁག་དག་པ་ཅིག། ཨ་ནི་ཚུ་གུ་སྦེ་མནོ་བསམ་བཏང་པ་ཅིན་ཏེ་ལས་རིམ་དེམ་ཅིག་གིས་འདི་ལྟ་བཤལ་གྱི་ལྟེ་བ་སྦེ་ག་དེ་སྦེ་བཟོ་ཚུགས་ག་ཟེར་གྱི་མནོ་བསམ་རེ་ཡང་བཏངམ་ཨིན་པས་ཟེར། ཨ་ནི་འབདཝ་ད་མ་འོངས་པའི་ནང་ལུ་ང་བཅས་ར་གི་རྒྱལ་ཁབ་འདི་ལྟ་བཤལ་གྱི་དོན་ལུ་ཡོངས་གྲགས་ཅན་གྱི་རྒྱལ་ཁབ་ལྟ་བཤལ་གྱི་ལྟེ་བ་ཅིག་སྦེ་བཟོ་དགོ། ནཱ་ལས་ཕར་དུས་ཚོད་དང་བསྟུན་ཏེ་སྦེ་གི་འགྱུར་བ་ག་ཅི་ར་འོང་དགོ་པས་གཟིགསཔ་མས་ག་ཟེར། ལགས། འདི་ཨ་ནི་ཡང་དེ་གནམ་མེད་ས་མེད་དྲི་བ་གནམ་མེད་ས་མེད་ལེགས་ཤོམ་ཨིན་པས་ཟེར་ཞུ་ནི་ཨིན་ལགས། ད་མི་མང་གིས་མཁྱེན་དགོཔ་འདི་ག་ཅི་འདུག་ཟེར་བ་ཅིན་ལྟ་བཤལ་གྱི་ལྟེ་བ་ཟེར་ང་བཅས་ཀྱི་ཡོངས་གྲགས་ཐོན་མི་འདི་ད་ ཐད་ཐད་ཁར་གོ་བ་འདི་སོ་སོ་སྦེ་ལེན་ནི་འདུག་པ་ལགས་ཁོང་གིས། ད་ནཱ་གིས་གསུངས་དོ་བཟུམ་སྦེ་ཡང་ཅིན་ལས་རིམ་འདི་ལྟ་བཤལ་གྱི་ནང་ལུ་ཉམས་མྱོང་ལེན་ནི་གི་ལས་རིམ་འདི་ཚུ་འདི་བལྟ་བ་ཅིན་འདི་ཚེས་བཅུ་ལུ་རང་བཞིན་གནས་སྟངས་རྐྱངམ་ཅིག་སྦེ་མཐོང་ཡི། ཏེ་དེ་ལུ་བརྟེན་ཏེ་གིས་སྦེ་ང་བཅས་ཀྱི་ལྟ་བཤལ་ལྟེ་བ་འདི་ཡོངས་གྲགས་ཅན་ཅིག་འདི་འགྱོ་མི་ཚུགས་བཟུམ་ཅིག་སྦེ་མི་མང་གིས་ཨ་ནི་སྦེ་མཇལ་དོ་མས། ད་ང་བཅས་ཀྱིས་འབད་བ་ཅིན་འདི་འདི་ནང་ལུ་ང་བཅས་ཀྱིས་ལྟ་བཤལ་པ་ཚུ་ལུ་ད་དྲི་བ་དྲིས་ལན་འབད་དོ་ལགས། ད་ང་བཅས་འབྲུག་རྒྱལ་ཁབ་ལུ་འོངམ་ད་ལུ་ཁྱོད་ཀྱི་ཉམས་མྱོང་གཙོ་ཆེན་འདི་ཉམས་མྱོང་ལེགས་ཤོམ་འདི་ར་ག་ཅི་སྨོ་ཟེར་ང་བཅས་དྲིཝ་ད་ལུ་འབྲུག་པའི་མི་དང་འབྲུག་པའི་མི་གི་ལམ་ལུགས་ཟེར་ཨིན་ཟེར་སླབ་མས་ལགས། དེ་འདི་ཅིག་སྨོ་ལགས། དེ་ཁག་ཆེ་ལགས། སོ་སོ་འདི་ང་བཅས་འབྲུག་རྒྱལ་ཁབ་འདི་ར་གནས་སྟངས་ད་ལྟོ་གི་གནས་སྟངས་འདི་ར་གནམ་མེད་ས་མེད་ལེགས་ཤོམ་འདུག་ཟེར། སྐྱིད་ཏོང་ཏོ་དགའ་ཏོང་ཏོ། དེ་ལས་དགའ་ཏོག་ཏོ། དེ་ལས་ལ་ལུ་ཅིག་གིས་སླབ་ཨིན་པས། ད་ང་བཅས་ནཱ་འོངམ་ད་ལུ་ད་ནཱ་འོང་ཞིནམ་ལས་ཁོང་ལུ་མི་ཚེ་ལུ་འགྱུར་བཅོས་ཊེན་སི་ཕོར་མེ་ཤཱན་ཅིག་འོང་ནི་འདུག་ཟེར། ད་ཁྱོད་ཀྱིས་གཞན་མི་རྒྱལ་ཁབ་བཟུམ་སྦེ་མ་འདྲཝ་མ་འདྲཝ་སྦེ་བཟོ་དགོཔ་འདི་མིན་འདུག་ཟེར་ཁོང་ཨ་ནི་སླབ་མས། ཨ་ནི་འདི་མཁྱེན་དགོཔ་གནམ་མེད་ས་མེད་ཁག་ཆེ་ལགས། ད་ང་བཅས་ཀྱི་སེ་ལིང་པོའིནཊ་ཟེར་སླབ་མས་ཨིང་ལིཤ་ནང་ལུ་སྨོ་ལགས། ཨ་ནི་བཟུམ་ཨ་ནི་འདི་ང་བཅས་ཨ་ནི་མེན་པ་ལགས། ང་བཅས་ད་ལྟོ་གི་མི་མང་གིས་དེ་འབད་ནི་འདི་གིས་ང་བཅས་ཨ་ནི Friends of Tourism ཟེར་མི་ལས་རིམ་འདི་གནམ་མེད་ས་མེད་ཁག་ཆེ་ལགས། ཊུ་རི་ཛམ་ཟེརཝ་ད་ལུ་ཕྱི་ལྟ་བཤལ་གྱི་མི་ཁ་ལུ་འདི་Department of Tourism ལྟ་བཤལ་ལས་ཁུངས་ཊུར་གའིཌ་ཟེར་རྐྱངམ་ཅིག་མེན་པ་ལགས། ང་བཅས་ག་ར་BPS ཨིན་ཏེ་ར་འབད་རུང་པོ་ལིསི་ཨིན་ཏེ་ར་འབད་རུང་ཁྲིམས་འཛིན་འགག་སྡེ་ཨིན་ཏེ་ར་འབད་རུང་གྲོང་གསེབ་ཀྱི་མི་ག་ར་ཁོང་གིས་འབྲུག་རྒྱལ་ཁབ་སྦེ་ཁོང་གིས་ངོས་ལེན་ཨ་ནི་འབདཝ་ད་ལུ་འདི་གནམ་མེད་ས་མེད་གཅིག་ཁར་སྦེ་ཞབས་ཏོག་ལེགས་ཤོམ་ཞུ་དགོཔ་འདི་གལ་ཆེ་བས་ལགས། ད་ག་ནི་ལུ་བརྟེན་ཏེ་གིས་སྦེ་ང་བཅས་ཀྱིས་ད་མི་གི་ང་བཅས་ལམ་ལུགས་ལུ་བརྟེན་ཏེ་གིས་སྦེ་ཁོང་ལུ་ཉམས་མྱོང་ལེགས་ཤོམ་ཐོབ་ནི་འདི་གནམ་མེད་ས་མེད་ཨ་ནི་མཁྱེན་དགོཔ་འདི་ཁག་ཆེ་ལགས། ད་འདི་རྐྱངམ་ཅིག་སྦེ་བཞག་པ་ཅིན་བཏུབ་ག་ཟེར་འདི་མི་བཏུབ་པས་ཞུ་ནི་ལགས། ད་ད་རེས་ནངས་པ་སོ་སོ་མ་འདྲཝ་མ་འདྲཝ་སྦེ་འོང་མས་ལགས། ད་ན་གཞོན་འདི་ཚུ་གིས་འབད་བ་ཅིན་འདི་རོགས་མ་འདྲཝ་མ་འདྲཝ་འབད་ནི་འདུག། བང་རྒྱུག་གི་ལས་རིམ་ལོ། སའི་ཀལ་རྩེ་ནི་ལོ། རེཕ་ཊིང་འགྱོ་ནི་ལོ། དེ་ལས་རི་བཤལ་འགྱོ་ནི་ཊེ་ཀིང་སྦེ་འགྱོ་ནི་ལོ། བན་ཇི་ཇམ་པིང་འབད་ནི་ཟེར་གནམ་གྲུ་ལས་མཆོང་ནི་ལོ། དེ་ལས་རོག་ཀ་ལའིམ་བིང་ཟེར་བྱག་གུ་ལས་འཛེག་ནི་ཟེར་ཨ་ནི་བཟུམ་ལས་རིམ་ལེ་ཤ་ཁོང་ལུ་ག་ཏེ་གུ་ཏེ་རྒྱལ་ཁབ་ནང་འབད་དེ་ལས་ད་ཅི་འབྲུག་རྒྱལ་ཁབ་ནང་ལུ་གོ་སྐབས་ཡོདཔ་སྦོམ་འདུག་པ་ལགས། ཨ་ནི་བཟུམ་གྱི་ང་བཅས་ཀྱིས་ལས་རིམ་བཟོ་དགོཔ་འདི་ཁག་ཆེ་ལགས། ད་གཙོ་བོ་གཙོ་བོ་ར་ང་བཅས་ཀྱི་ནཱ་གི་ང་བཅས་ཨེ་སེཊ་ཟེར་སྨོ་ལགས། ང་བཅས་ར་ནཱ་གི་འབྲུག་རྒྱལ་ཁབ་ཀྱི་ལྟ་བཤལ་གྱི་དོན་ལས་ཡོད་མི་འདི་ར་ང་བཅས་མི་འབྲུག་པའི་མི་གི་ལམ་ལུགས་ཟེར་ད་འབྲུག་པའི་མི་གི་འབད་བཞག་བྱ་བཞག་འབད་དེ་ར་འབད་རུང་ག་ཅི་ཨ་ནི་མེན་པ་ལགས། ཨ་ནི་ལུ་བརྟེན་ཏེ་གིས་ཁོང་གིས་པ་འབྲུག་པའི་མི་འདི་ང་བཅས་ཕར་འགྱོ་བའི་སྒང་ལས་རོགས་གནམ་མེད་ས་མེད་ཡིད་ཁར་འོང་ཏོག་ཏོ་འདུག་ཟེར། ཆ་རོགས་འབད་མི་འདུག་ག་ར་གིས་ཏེ་ག་ཏེ་ཕར་ལས་ཁྲོམ་བཤལ་འགྱོ་བ་ཅིན་ཁྱེད་ག་ཏེ་ལས་སྨོ་ཟེར། ག་ཏེ་སྨོ་ཟེར་གནམ་མེད་ས་མེད་སྤྲོ་བ་སྐྱེ་མི་ལེ་ཤ་འདུག། ཨ་ནི་གནམ་མེད་ས་མེད་ལེགས་ཤོམ་འདུག་ཟེར། ཨོ་ཐེན་ཊིག་ཟེར་མི་ཅིག་ཨོ་ཐེན་ཊི་སི་ཊི་ཟེར་མི་ཅིག་ད་དེ་ནང་ལུ་ང་བཅས་ཀྱིས་ད་གནམ་མེད་ས་མེད་འགྱུར་བཅོས་མ་འགྱོ་བས་ཟེར། ཧེ་མ་ལམ་ལུགས་ཟེར་འདི་ཨོ་ཐེན་ཊིག་སྦེ་ར་སྡོད་ནུག། ང་བཅས་ར་གི་འབད་བཞག་བྱ་བཞག་འབད་དེ་ར་འབད་རུང་སྒོ་རྒྱན་ཐང་འབད་དེ་ར་འབད་རུང་ཁ་ཙ་ང་ཕྱི་གླིངཔ་ཅིག་ཁར་བློ་སླབ་ད་ལུ་ཁོ་གིས་སླབ་དེས་ལགས། ཁྱོད་ཀྱིས་སྒོ་རྒྱན་མི་འདི་འདི་གཞན་མི་གིས་ད་ཊའི་སུཊ་སྦེ་ཁོང་ར་གིས་འབད་བ་ཅིན་འདི་ཐད་ཐད་ཁར་རྐྱངམ་ཅིག་གྱོན་ཏེ་འདུག་པ་ལགས། ད་ང་བཅས་ནཱ་དེ་སྦེ་མེན་པས། ད་ཁྱོད་ཀྱི་ལམ་ལུགས་ཟེར་འདི་ཨ་ནི་སྦེ་ར་འདུག། ཨ་ནི་འབད་ནི་འདི་ང་བཅས་ལེགས་ཤོམ་མཐོང་མས་ཟེར། ཨ་ནི་འདི་གནམ་མེད་ས་མེད་ནཱ་མི་མང་གིས་མཁྱེན་དགོཔ་འདི་ད་རོགས་མཁྱེན་མཁྱེན་མས། ཨ་ནི་འདི་གནམ་མེད་ས་མེད་ལེགས་ཤོམ་ཨིན་པས་ཟེར་ཞུ་ནི་ང་བཅས་འབད་བ་ཅིན། ལགས། ད་ཅི་མ་པ་ད་རེས་དུས་ཚོད་དང་བསྟུན་འབདཝ་ད་དུས་ཚོད་རན་ནུག། ཕྱག་ལཱ་ཡང་གནངམ་མས་ཟེར། ཕྱག་ལཱ་གནངམ་དང་གཅིག་ཁར་སྦེ་ཅིག་འདི་དུས་ཚོད་གཅིག་ཁར་ད་ནཱ་ལས་ཕར་ལོ་ངོ་དགུ་བཅུ་ཐམ་དེ་ཅིག་གི་ནང་འཁོད་ནང་ལྟ་བཤལ་གྱི་འཆར་གཞི་ཨམ་ཅིག་སྒོ་འབྱེད་གནང་ཡི་ཟེར། གསར་བཏོན་གནང་ཡི་ཟེར། ད་ཨ་ནི་འབདཝ་ད་ད་ལྟོ་ཚུན་ཚོད་ང་བཅས་ར་གི་རྒྱལ་ཁབ་ནང་ལུ་མ་པ་ལམ་ལུགས་སྲོལ་ལུ་ཡིད་ཆེས་ངོས་ལེན་ལེགས་ཤོམ་སྦེ་ཐོབ་པ་གིས་མ་ཚད་ལྟ་བཤལ་ལས་ལེ་ཤ་འོང་དོ། དམིགས་པ་ཡང་སྦོམ་སྦེ་བསྐྱེད་དོ། དམིགས་པ་དང་འཁྲིལ་འཁྲིལ་གྱི་རིམ་པ་ཚུ་ཡང་ཚར་གཅིག་བ་ཚར་གཅིག་གོམ་པ་མདུན་དུ་སྤོ་སྟེ་གི་སྦེ་གོང་འཕེལ་ཐལ་ཡི་གང་འདུག་ཟེར། ཨིན་རུང་ད་ནི་འཆར་གཞི་ཨམ་ཅིག་གསར་བཏོན་འབད་འབདཝ་ད་ལུ་རེ་བ་རེ་ཆེ་ཅིག་ག་ཅི་བསྐྱེདཔ་སྨོ་ཟེར་བ་ཅིན་ད་ལྟོ་ཚུན་ཚོད་ལྟ་བཤལ་ནང་ལུ་ཡོད་པའི་གི་སྟབས་མ་བདེཝ་ཚུ་ཨ་ནི་འཆར་གཞི་ཨམ་འདི་ལས་བརྟེན་ཏེ་གི་སྦེ་སེལ་ཚུགས་པའི་གི་གོ་སྐབས་ཅིག་ག་ཅི་འོང་ག་ཟེར་མི་ཅིག་ཨ་ནི་རེ་བ་རེ་ཆེ་བསྐྱེདཔ་ཨིན་པས་ཟེར། ཅིག་འདི་ད་འཆར་གཞི་ཨམ་ཨ་ནི་བཟུམ་ཅིག་མ་བཏུབ་བཏུབ་སྦེ་ཡོངས་སུ་རྫོགསཔ་སྦེ་བཟོ་ཞིནམ་ལས་ལྟ་བཤལ་ལས་བརྟེན་ཏེ་གི་སྦེ་ཧེ་མ་མེད་པའི་གི་གྲུབ་འབྲས་གསརཔ་ཧེ་མ་མེད་པའི་གི་ལེགས་བསྒྱུར་གཞི་བསྒྱུར་གསརཔ་ཅིག་འདི་ལས་ག་ཅི་འབག་ཚུགས་ག་ཟེར་མི་གིས་ཨ་ནི་སྦེ་རེ་བ་རེ་ཆེ་བསྐྱེདཔ་མས་ཟེར། དེ་ནང་ལུ་འཆར་གཞི་ཨམ་ཡོད་ཚད་ཅིག་ཞུ་དགོ་ཞུ་མས་ཟེར་ཡ་སྨོ་ལགས། བཅུད་བསྡུ་ཚུལ་ཅིག་སྦེ་དེ་གི་འགྱུར་བ་ཨ་ནི་སྦེ་འབག་ཚུགས་གྲུབ་འབྲས་ཨ་ནི་སྦེ་སྟོན་ཚུགས་ཟེར་མི་ཅིག་ག་ཅི་གསུང་ནི་ཡོད། ལགས་ལགས། བཀའ་དྲིན་ཆེ་ལགས། ད་དང་ཞག་ཨིན་ལགས། འཆར་གཞི་ཨམ་འདི་ང་བཅས་ཀྱིས་ཅིག་བཟོ། ད་འདི་ནང་ལུ་ཅིག་འཆར་གཞི་ཨམ་བཟོ་དགོ་མི་འདི་ད་ཅིག་འདི་ང་བཅས་སེམས་ཁར་བཞག་དགོཔ་འདི་མི་དབང་མངའ་བདག་རིན་པོ་ཆེ་གི་དགེ་ལེགས་ཕུག་གི་ཁྲོམ་འདི་གནམ་མེད་ས་མེད་སེམས་ཁར་བཞག་དགོཔ་འདི་གནམ་མེད་ས་མེད་གལ་ཆེ་ཞུ་ནི། ད་འབྲུག་རྒྱལ་ཁབ་འདི་ཧེ་མ་ར་དགེ་ལེགས་ཕུག་ཁྲོམ་འདི་གཞི་བཙུགས་གནང་། དེ་ལས་ང་བཅས་འབྲུག་རྒྱལ་ཁབ་འདི་དགེ་ལེགས་ཕུག་ཁྲོམ་བཟུམ་སྦེ་འགྱོ་དགོ་པ་ཅིན་ང་བཅས་ལས་སྡེ་འདི་ཚུ་ཡང་དེ་བཟུམ་གྱི་འདི་ལུ་དམིགས་ཏེ་གི་སྦེ་འགྱུར་བཅོས་འགྱོ་དགོ་པས་ལགས། འདི་ལུ་བརྟེན་ཏེ་གི་སྦེ་ལཱ་འདི་ཚུ་ད་ལྟོ་འབད་མི་འདི་ཚུ་ད་ཅི་ཞིབ་ཅིག་འབད་འབད་ལ་ལུ་བཏུབ་མི་འདི་ཚུ་འབད་དེ་ར་ད་མ་བཏུབ་མི་འདི་ཚུ་བཞག། ད་གསརཔ་རིག་པ་གསརཔ་བཏོན་དགོཔ་འདི་ཁག་ཆེ་བས་ལགས། ད་འཆར་གཞི་ཨམ་ལས་བརྟེན་ཏེ་གི་སྦེ་ང་བཅས་ལྟ་བཤལ་འདི་ད་ག་དེ་སྦེ་འདི་ལུ་ང་བཅས་ཀྱིས་དམིགས་ཏེ་གི་སྦེ་ལཱ་འབད་དགོ་པས། ཏེ་ཅིག་འདི་ཨ་ནི་ཞུ་ནི། ཅིག་འདི་ང་བཅས་ད་འདི་ཨ་ནི་ཅིག་ལྟ་ཡི་ལགས། དུས་རབས་21པ་གི་མདུན་ལམ་ཟེར་སྨོ་ལགས། 21st Economic Roadmap འདི་ལྟ་ཡི། འདི་ནང་ལུ་ལས་སྡེ་ གསུམ་ནང་ལས་གཅིག་ལྟ་བཤལ་ཨིན་མས་ལགས། ད་དེ་ནང་ལུ་ཡང་ང་བཅས་སེམས་ཁར་བཞག་དགོཔ་འདི་ཁག་ཆེ། ཏེ་དཔལ་འབྱོར་གྱི་གོང་འཕེལ་གཏང་དགོ་པ་ཅིན་གཅིག་འདི་གཙོ་ཆེན་གཅིག་འདི་ལྟ་བཤལ་སྦེ་ར་བྱུང་མས། སོ་ལྟ་བཤལ་འདི་ལྟ་བཤལ་ཨམ་ལས་བརྟེན་ཏེ་གིས་སྦེ་ང་བཅས་ཀྱིས་འདི་ལམ་འདི་ལེགས་ཤོམ་སྦེ་བཏོན་དགོ་ནི་མས་པ་ལགས། ང་བཅས་ལྟ་བཤལ་ལས་སྡེ་ལུ་ལྟ་བཤལ་བཟོ་གྲྭ་ཁང་ལུ་ལམ་འདི་ལེགས་ཤོམ་ཏེ་ཨ་ནི་ཨིན་ཟེར་ཞུ་ནི། ལྟ་བཤལ་གྱི་འདི་ནང་ལུ་ང་བཅས་ཀྱི་བི་ཞཱན་ཟེར་དམིགས་པ་དང་དམིགས་ཡུལ་འདི་ག་ཅི་ཨིན་ན། ལྟ་བཤལ་ལས་ཁུངས་ལས་སྡེ་ཁང་གི་ཏེ་ང་བཅས་ཀྱི་འདི་ནང་ལུ་ཝེ་ལིའུ་ཟེར་ད་འདི་ནང་ལུ་ཕྱག་ཞུཝ་ད་ལུ་ག་དེ་སྦེ་ཞུ་དགོ་ག། ལས་རིམ་བརྩམ་ད་ལུ་ག་དེ་སྦེ་བརྩམ་དགོ་ག། ད་གཅིག་ལྟ་བཤལ་ཨམ་འདི་བཟོ་དགོ་མི་གཅིག་འདི་ད་ང་བཅས་རྫོང་ཁག་འབད་དེ་ར་འབད་རུང་ལས་སྡེ་སོ་སོ་ལྷན་ཁག་སོ་སོ་ལས་ཁུངས་སོ་སོ་འབད་དེ་ར་འབད་རུང་ཁོང་གིས་ཡང་ལྟ་བཤལ་གྱི་རྒྱབ་སྐྱོར་ལེ་ཤ་འབད་མི་ཡོད་པ་ལགས། འདི་ནང་ལུ་ད་ང་བཅས་འཆར་གཞི་ཨམ་འདི་ཨ་ནི་འཆར་གཞི་ཨམ་འདི་ད་བཟོ་ཚར་ཞིནམ་ལས་ཁོང་གིས་ཡང་ཏེ་ལག་ལེན་འཐབ་དགོཔ་འདི་ཁག་ཆེ་ལགས། ཏེ་ལ་ལུ་ཅིག་གིས་རོགས་དང་ཅ་ལས་རོགས་ལག་ལེན་འཐབ་ནི་འགོ་བཙུགས་ཡི་ཟེར་ང་བཅས་ལུ་དེ་སྦེ་གསུངམ་ཨིན་པས། ཏེ་གནམ་མེད་ས་མེད་ལེགས་ཤོམ་ཨིན་པས་ལགས། དམིགས་ཡུལ་གཅིག་འདི་ལྟ་བཤལ་ཨམ་ལུ་བརྟེན་ཏེ་གིས་སྦེ་སོ་སོ་དེ་ཚུ་གིས་ལྟ་བཤལ་གྱི་འཆར་གཞི་བཟོཝ་ད་ལུ་ཨ་ནི་ལུ་གཞི་བཞག་སྟེ་གིས་སྦེ་འདི་ལུ་བརྟེན་ཏེ་གིས་སྦེ་འཆར་གཞི་བཟོ་དགོཔ་འདི་ཁག་ཆེ། ང་བཅས་ཀྱི་ལྟ་བཤལ་ཨམ་འདི་ཏེ་ད་ཅི་ཞུ་བཟུམ་སྦེ་ཏེ་དགེ་ལེགས་ཕུག་གི་ཁྲོམ་འདི་གིས་དམིགས་ཏེ་གིས་སྦེ་དེ་ལས་དཔལ་འབྱོར་གྱི་ནང་ལུ་དགོཔ་འདི་ག་ཅི་ག། ཏེ་10X ཨི་ཀོ་ནོ་མི་ཟེར་ད་ལྟོ་གི་འབད་མི་ལས་ཚར་10་སྦེ་མངམ་འབད་དགོཔ་སྦེ་ང་བཅས་ཀྱིས་མི་འབད་དེ་ར་འབད་རུང་གྲུབ་འབྲས་འབད་དེ་ར་འབད་རུང་ཨ་ནི་བཟུམ་འབད་དགོཔ་ད་ལུ་ད་གནས་སྟངས་ར་སོ་སོ་ཡར་སོ་ཡི་པ་ལགས། ད་ཧེ་མ་གི་ལྟ་བཤལ་གྱིས་འབད་དོ་མི་འདི་ཡང་ལེགས་ཤོམ་ཨིན་པས། ད་ལས་ཕར་འདི་ད་མ་འདྲཝ་སྦེ་འབད་དགོ་ནི་མས། དེ་འབད་ནི་འདི་གིས་འཆར་གཞི་ཨམ་འདི་བཟོ་དགོཔ་འདི་གནམ་མེད་ས་མེད་ཁག་ཆེ་ལགས། དེ་ལུ་དམིགས་ཏེ་གིས་སྦེ་བཟོ་དགོཔ་ཁག་ཆེ། ཏེ་ཨ་ནི་བཟུམ་འཆར་གཞི་ཨམ་ཅིག་ཡོད་པ་ཅིན་ལྟ་བཤལ་ནང་ལུ་བཅའ་མར་གཏོགས་མི་ལེ་ཤ་ཡོད་ལགས། ད་འཆར་གཞི་ཨམ་ལུ་བརྟེན་ཏེ་ང་བཅས་སླབ་འོང་ལགས། ད་འཆར་གཞི་ཨམ་ཨ་ནི་སྦེ་བཟོ་སྟེ་ཡོད། ཁྱོད་ཀྱིས་ལས་རིམ་ག་དེ་འབད་རུང་དེ་ལུ་གཞི་བཞག་སྟེ་གིས་སྦེ་དེ་ལུ་བརྟེན་ཏེ་གིས་སྦེ་བཟོ་གནང་ཟེར། ད་ཨ་ནི་ཅིག་བཟོ་དགོ་མི་ཨ་ནི་ཨིན་ཟེར་ཞུ་ནི། ལགས། ད་གཅིག་འདི་དུས་རབས་21་པའི་དཔལ་འབྱོར་གྱི་མདུན་ལམ་ནང་ལུ་དཔལ་འབྱོར་གོང་འཕེལ་ཐད་གོ་གཙོ་རིམ་ཅན་གྱི་ལས་སྡེ་ཅིག་འདི་ལྟ་བཤལ་འདི་ར་ཨིན་པས་ཟེར། ཨ་ནི་འབདཝ་ད་ལུ་མ་འོངས་པའི་ནང་ལུ་འདི་ལྟ་བཤལ་གྱི་གཙུག་སྡེ་ཟེར་མི་འདི་གཞན་དང་མ་འདྲཝ་ཅིག་སྦེ་ར་ཐོན་འོང་ཟེར། དེ་ཚེ་ང་བཅས་གྲོས་བསྡུར་གྱི་རིམ་པ་ཚུ་ནང་ཡང་དེ་སྦེ་ར་བྱུང་ཡི་ལགས། ཨ་ནི་འབདཝ་ད་ཏེ་ནཱ་ལྟ་བཤལ་ནང་ཧེ་མ་ལས་ཕྱག་ལཱ་གནང་མི་ཉམས་མྱོང་ཡོད་མི་ཅིག་ཨིན། ད་རེས་འབད་བ་ཅིན་གཙུག་སྡེ་སྦོམ་ཤོས་ཅིག་གི་ཕྱག་འགན་བཞེས་ཏེ་གིས་སྦེ་མདོ་ཆེན་སྦེ་ཕྱག་ཞུཝ་ཨིན་པས་ཟེར། ཨ་ནི་འབདཝ་ད་དཔལ་འབྱོར་གྱི་དམིགས་ཡུལ་ནང་ལུ་འཆར་གཞི་ནང་ལུ་འབད་ཟེར་ཚུད་ད་སྦེ་རང་གིས་ར་ཕོག་ཐོབ་ནི་མས་པ་ལགས། ནཱ་བཟུམ་ཅིག་སྦེ་ཉམས་མྱོང་ཡོདཔ་ལས་བརྟེན་ཏེ་གིས་སྦེ་ནེ་སེམས་སི་ར་འདི་འགྱོ་ཚུགས་ག་སྨོ་ཟེར་གྱི་ཐེ་ཚོམ་རེ་མི་ཆགས་པས་ག་ལགས། འཆར་གཞི་གི་རིམ་པ་ཚུ་གཟིགས་འབདཝ་ད། ལགས། ཨ་ནི་དཔལ་འབྱོར་གྱི་དམིགས་ཡུལ་སྒྲུབ་ཐབས་འདི་ད་ཨ་ནི་སྦེ་ཁ་ལེ་ཤ་སྦེ་དབྱེ་བ་ཕྱེ་དགོ་ནི་མས་ལགས། ད་ང་བཅས་ཀྱི་འདི་ནང་ལུ་གཅིག་འདི་ང་བཅས་ཀྱི་ད་ལྟ་བཤལ་གྱི་ཨམ་འདི་ནང་ལུ་དཔལ་འབྱོར་ཅིག་ར་དཔལ་འབྱོར་ནང་ར་གཙོ་བོ་བཏོན་ནི་སྦེ་ཨིན་པ་ལགས་གཅིག་འདི། ད་དེ་ནང་ལུ་ཨ་ནི་མས་ལགས། ང་བཅས་ཀྱི་ཡུན་བརྟན་གྱི་འཐུས་ཡོད་པ་ལགས། ཨེསི་ཊི་ཨེཕ་ཟེར་ཌོ་ལར་100་རེ་མི་རེ་རེ་གིས་100་རེ་ལུ་སྤྲོད་མི་འདི་གིས་ད་ཕན་པ་འདི་ག་དེ་འབབ་ཁུངས་འདི་ག་དེ་བྱུང་དོ་ག། དེ་བ་དྲག་སྦེ་ག་ཅི་འདུག་ཟེར་བ་ཅིན་ད་དེ་ནང་ལུ་གནམ་གྲུ་གི་ཤོག་ཅན་གྱི་ཏི་རུ་སྤྲོད་དགོ་པས་སྨོ་ལགས། དེ་ནང་ལུ་འབབ་ཁུངས་འདུག། ཟ་ཁང་ནང་ལུ་དེ་ལས་ག་རི་ཧའི་རིང་གི་དེ་ལས་ཅ་ལ་ཉོ་དགོ་པས། ཨ་ནི་ག་ར་ཡོངས་བསྡོམས་ཀྱི་ཚུད་ད་འདི་ཏི་རུ་ཧ་ལམ་ཅིག་འདུག་ལགས། ད་ང་བཅས་ཀྱི་ད་ལྟ་བཤལ་ལས་ཁུངས་ཀྱིས་འབད་ད་པ་ཅིན་དེ་ནང་ལུ་དཔལ་འབྱོར་གྱི་གཙོ་ཆེན་སྦེ་ལྟ་བཤལ་གྱི་བཟོ་གྲྭ་ཁང་འདི་ཊུ་རི་ཛམ་ཨིན་ཌས་ཊི་རི་དཔལ་འབྱོར་གྱི་གཙོ་ཆེན་ཅིག་འབད་ཚུགས་པ་ཅིན་འབད་ཚུགས་ནི་མས་ལགས། ང་བཅས་ཀྱིས་འབད་བ་ཅིན་ད་ལྟ་བཤལ་འདི་ཨ་ནི་མེན་པ་ལགས། ལྟ་བཤལ་རྐྱངམ་ཅིག་སྦེ་མེན་པ་ལགས། ད་ལྟ་བཤལ་བཟོ་ཅི་སོ་ནམ་འབད་དེ་ར་འབད་རུང་ཨ་ནི་ལས་ཁུངས་དང་བཟོ་གྲྭ་ཁང་སོ་སོ་སོ་ག་ར་ཁོང་གིས་གཅིག་ཁར་སྦེ་འཐུས་མས་ལགས་ནི། ད་ཀྲོསི་སེཀ་ཊོར་ལགས་འདུག་པ་ལགས། ད་ལྟ་བཤལ་པ་ཅིག་འགྱོ་བ་ཅིན་ད་ག་རི་ནང་འགྱོ་དགོ་པས་སྨོ་ལགས། དེ་ལས་ལམ་སྟོན་པ་དེ་འོག་ཅིག་ཨ་ནི་གི་དེ་ལས་ཕན་ཐོགས་པས། དེ་ལམ་བདའ་སྟེ་གིས་ཅ་ལ་ཉོ་ད་གི་ཕན་ཐོགས་པས། ཉལ་ས་གི་བཟའ་ཚང་གི་དེ་ལས་མི་མ་འདྲཝ་མ་འདྲཝ་ཕྱད་ནི་འདུག། ཁ་ཙ་ང་གིས་ད་རུང་སོ་སོ་ཅིག་ལུ་ཅིག་ད་ཅི་ཁ་སླབ་ཅི་ལགས། ཁོ་རོགས་བེསི་བོལ་ཟེར་ཅིག་རྩེད་ནི་འདུག། ད་ཁོ་གི་སྤྲོ་བ་འདི་ཨ་ནི་མས་ལགས། ནཱ་བེསི་བོལ་ཨིན་མས་ལགས། ཏེ་ཧེ་མ་དང་ཞག་ཀུན་གསལ་ཕོ་བྲང་ལུ་པར་ཅིག་བཏབ་སྦེ་ནཱ་བརྡ་བརྒྱུད་ནང་ཐོན་ཡོད་པ་ལགས། བེསི་བོལ་བྷུ་ཊཱན་ལུ་གཞི་བཙུགས་འདུག། ཨ་ནི་སྦེ་འདུག་ཟེར། ཏེ་ཁོང་ཕར་ཡུ་ཨེསི་ལུ་འགྱོ་སྟེ་གིས་ཨ་ནི་ཅིག་ལས་རིམ་ཅིག་ཐོན་ཡི་ལགས། ད་ཁོ་ཨ་ནི་མི་འཚོལ་སྦེ་འགྱོ་ནུག་ལགས། ད་ཁོ་གིས་ང་ལུ་ག་ཅི་སླབ་མས་ཟེར་བ་ཅིན་ད་ངེ་གི་སྤྲོ་བ་འདི་བེསི་བོལ་ཨིན། ང་ལྟ་བཤལ་པ་སྦེ་འོང་མི། ད་ད་ལས་ཕར་འགྱོ་ཞིནམ་ལས་ནཱ་འབྲུག་པའི་གི་བེསི་བོལ་ཚོགས་པ་གི་བེསི་བོལ་ཚོགས་པ་ལུ་ང་གིས་ཆ་རོགས་འབད་ནི་ཨིན་ཟེར། ད་ཨ་ནི་གི་ད་དཔལ་འབྱོར་གྱི་ཨ་ནི་ལུ་བལྟ་བ་ཅིན་འདི་ཨ་ནཱ་ལུ་ཡང་གནམ་མེད་ས་མེད་ཕན་པ་འདུག་པ་ལགས། ཨ་ནི་བཟུམ་འབད་ནི་ཨ་ནི་བཟུམ་ནང་གོ་སྐབས་ལེ་ཤ་ཡོད་ནི་དེ་གིས་ང་བཅས་ཀྱིས་འབད་བ་ཅིན་འདི་ལྟ་བཤལ་འདི་ད་ལྟོ་ཡང་རོགས་གཙོ་ཆེན་སྦེ་གཞུང་གིས་དེ་སྦེ་བཀའ་གནངམ་ཨིན་པས། ང་བཅས་ལུ་འབད་དེ་ར་འབད་རུང་གོ་སྐབས་སྦོམ་ཨིན་ཟེར་ཞུ་ནི་ཨིན་ལགས། ལྟ་བཤལ་ལས་ཁུངས་ལས་འབད་དེ་ར་འབད་རུང་འདི་གོ་སྐབས་གནམ་མེད་ས་མེད་ལེགས་ཤོམ་ཅིག་ཨིན་པས། ད་འདི་ནང་ལུ་ཐད་རི་བ་རི་སྦེ་རོགས་བཀའ་ཨ་ནི་བཟུམ་སྦེ་གནང་དེ་བཟུམ་གྱི་གཙོ་ཆེན་གྱི་ལས་རིམ་ཅིག་སྦེ་བཀའ་གནངམ་ད་ལུ་ང་བཅས་ལུ་འདི་གོ་སྐབས་སྦོམ་ཨིན་པས་ལགས། ཨ་ནི་འདི་ལྟ་བཤལ་འདི་གི་ལགས། ལགས། ད་ཅི་འདི་ཧེ་མ་ཡང་ང་ར་གིས་ལྟ་བཤལ་དང་འབྲེལ་བའི་གི་ལས་རིམ་ཁག་མང་རབས་ཅིག་འབྲེལ་བ་འཐབ་འགོ་འདྲེན་འཐབ་སྟེ་གིས་སྦེ་ཕུལ་ཡི་ཟེར། ཨ་ནི་གང་ཅི་འདི་ལྟ་བཤལ་ལས་བརྟེན་ཏེ་གིས་སྦེ་ཕྱག་ལཱ་གནང་མི་ལེ་ཤ་ཡོདཔ་སྨོ་ལགས། ཟ་ཁང་ཚོགས་པ་འབད་རུང་ཐད་ཀར་འབྲེལ་བ་ཡོད་མི་མས། ལམ་སྟོན་ཚོགས་པ་ལྟ་བཤལ་ལམ་སྟོན་ཚོགས་པ་ཟེར་ལྟ་བཤལ་ལག་ལེན་ཚོགས་པ་ཟེར་ཚོགས་པ་ལེ་ཤ་ཅིག་འབྲེལ་བ་འདུག་པ་ལགས། ལྟ་བཤལ་ནང་ལུ་ནཱ་གིས་འདི་ར་གསུངས་མི་སྦེ་ལྟ་བཤལ་ལུ་ལེ་ཤ་འོང་པ་ཅིན་ཁོང་ལུ་ཐེམ་ཐེ་ཁ་ལས་ཕར་ཕན་ཐོགས་ཟེར། དེ་འབདཝ་ད་ལུ་ཁོང་གིས་སྲིད་བྱུས་ནང་མ་བཏུབ་ཅིག་ར་དེ་ར་སླབ་སྡོད་ནི་ཡོད་ཟེར། ཨིན་རུང་སྐབས་ཅིག་འདི་སྲིད་བྱུས་ཆེམ་ཅིག་མ་འདྲཝ་ལགས། ཨིན་རུང་ཁོང་གི་ལོ་རྒྱུས་ཚུ་ཡང་ཉན་དགོ་པས་སྨོ་ལགས། ཉན་སྦེ་སྦེ་ད་རེས་དུས་ཚོད་དང་བསྟུན་འབདཝ་ད་ད་ཁོང་ལུ་ཡང་ཁེ་གྱོང་བཏུབ་ཅིག་བཟོ་དགོ། སྲིད་བྱུས་ཀྱི་འགྱུར་བ་ཨ་ནི་བཟུམ་ཅིག་དགོ་པས་ཟེར་གཞུང་ལུ་བསྟུན་གྲོས་རེ་ཞུ་ནི་ཡོད་ག་ཟེར། ལགས་ལགས། དེ་དྲི་བ་གནམ་མེད་ས་མེད་ལེགས་ཤོམ་ཨིན་པས་ཟེར་ཞུ་ནི། ད་འདི་ང་བཅས་མ་པ་ཨ་ནི་བློ་འདི་ལྟ་བུ་ན་བུ་སླབ་བཟུམ་ཅིག་ར་ཨིན་ལགས་ང་བཅས། ད་ཨ་ནི་ག་ཅི་མཁྱེན་དགོཔ་འདུག་ཟེར་བ་ཅིན་ང་བཅས་ལྟ་བཤལ་འགོ་དང་པ་སྤྱི་ལོ་1971ལུ་འགོ་བཙུགསཔ་ད་ལུ་ད་འབྲུག་རྒྱལ་བཞི་པ་གིས་ང་བཅས་ལུ་གོལ་ཌེན་གིཕཊ་ཟེར་ཡར་ལས་གསོལ་རས་བཟུམ་ཅིག་ར་མས་པ་ལགས། High value low volume ཟེར་མི་འདི་མི་མང་གིས་ག་ཅི་མཁྱེན་དགོཔ་འདུག་ཟེར་བ་ཅིན་ཨིང་སྐད་ནང་ཞུ་བ་ཅིན་རི་ཇེ་ནེ་རེ་ཊིབ་ཟེར་མས་ལགས། ལྟ་བཤལ་ལས་བརྟེན་ཏེ་གིས་སྦེ་ང་བཅས་ཀྱི་འབྲུག་པའི་གི་མི་སེར་མི་གི་ལམ་ལུགས་ཚུ་ལུ་ལེགས་ཤོམ་ང་བཅས་ར་ལུ་ལེགས་ཤོམ་རང་བཞིན་གནས་སྟངས་ལུ་ལེགས་ཤོམ་རྒྱལ་ཁབ་ལུ་ལེགས་ཤོམ་འགྱོ་ནི་གི་དམིགས་ཏེ་གིས་སྦེ་དེ་སྦེ་རོགས་གསོལ་རས་གནང་ནུག་པ་ལགས། གིཕཊ་ཟེར་གོལ་ཌེན་རི་ཇེ་ནེ་རེ་ཊིབ་ཟེར་ཧའི་ཝེ་ལུ་ཟེར་མི་འདི་ལྟ་བཤལ་ལས་བརྟེན་ཏེ་གིས་གནོད་པ་འདི་མ་པ་ལས་མེདཔ་སྦེ་བཟོ་དགོ་པས། ཕན་པ་རྐྱངམ་ཅིག་ཡོདཔ་སྦེ་ལས་འགུལ་གསརཔ་བཟོ་སྟེ་ར་འབད་རུང་ལྟ་བཤལ་གྱི་མ་དངུལ་ལས་བརྟེན་ཏེ་གིས་སྦེ་བཟོ། འབྲུག་རྒྱལ་ཁབ་ལུ་ལེགས་ཤོམ་ནི་འབྲུག་པའི་གི་མི་ནང་འབྲུག་པའི་མི་སེར་ལུ་ལེགས་ཤོམ་ཕན་ཐོགས་ནི་གི་དོན་ལས་རྐྱངམ་ཅིག་ང་བཅས་ལུ་གནང་ནུག་པ། ཨ་ནི་འདི་མཁྱེན་དགོཔ་འདི་ག་ར་ཁག་ཆེ་ཞུ་ནི། ད་ལྟ་བཤལ་ལས་བརྟེན་ཏེ་གིས་ད་ཨ་ནི་འདི་མ་འགྲུབ་པ་ཅིན་ད་སྲིད་བྱུས་འགྱུར་བཅོས་འགྱོ་དགོ་ལགས། ལྟ་བཤལ་གྱི་སྲིད་བྱུས་ཀྱིས་འབྲུག་རྒྱལ་ཁབ་འདི་ལུ་མ་ཕན་པ་ཅིན་ད་མ་པ་ང་བཅས་ར་གི་ལྟ་བཤལ་གྱི་འདི་ནང་བཅའ་མར་གཏོགས་མི་གི་ད་ཅི་ནཱ་གིས་གསུངས་དོ་བཟུམ་སྦེ་ཨིན་ལགས། ལམ་སྟོན་པ་ལོ་ཧོ་ཊེལ་གྱི་སྨོ་ཟ་ཁང་གི་དེ་ལས་ཉལ་ཁང་གི་དེ་ལས་ལག་ལེན་འཐབ་མི་གི་པ་ལགས་ཨེབ་ཊོ་འདི་ཚུ་ད་ཅིག་ཅིག་རྐྱངམ་ཅིག་ཕན་ཐོགས་པ་མི་བཏུབ་ལགས། འབྲུག་རྒྱལ་ཁབ་ལགས། ད་ང་བཅས་ར་མི་དབང་མངའ་བདག་རིན་པོ་ཆེ་གིས་རྒྱལ་ཡོངས་དུས་ཆེན་ནང་གསུངས་ཡི། Tourism is an invaluable industry for Bhutan ཟེར། ཨ་ནི་འདི་གནམ་མེད་ས་མེད་ཁག་ཆེ་ལགས་ང་བཅས་ལུ། ལྟ་བཤལ་གྱི་སྲིད་བྱུས་འདི་ད་འབྲུག་རྒྱལ་ཁབ་ལུ་མ་ཕན་པར་ད་སྤྱི་ལུ་རྐྱངམ་ཅིག་ཕན་ཐོགས་པ་ཅིན་མི་བཏུབ་པས་པ་ལགས། འབྲུག་རྒྱལ་ཁབ་ལུ་ཕན་དགོ་པས་ལགས། ཧེ་མ་ལས་གཞི་བཙུགསཔ་ད་ར་ང་བཅས་འདི་སྒང་ལུ་སྤྱི་ལོ་1974ལུ་ང་བཅས་འགོ་བཙུགསཔ་ད་ལུ་དཔལ་འབྱོར་གྱི་གོ་སྐབས་གནམ་མེད་ས་མེད་མིན་འདུག་ལགས་ང་བཅས་ལུ། ཏི་རུ་བཟོ་ཐབས་ཀྱི་གོ་སྐབས་གནམ་མེད་ས་མེད་མིན་འདུག་ལགས། འདི་ནང་ལུ་ང་བཅས་ཀྱིས་སྲིད་བྱུས་མེད་པར་སྦེ་ལྟ་བཤལ་ལེ་ཤ་འོང་བཅུག་པ་ཅིན་འདི་ནང་ལུ་ཏི་རུ་ལེ་ཤ་བཟོ་ཚུགས་པས་ལགས། དེ་འབདཝ་ད་མི་དབང་མངའ་བདག་རིན་པོ་ཆེ་གིས་འབྲུག་བཞི་པ་གིས་ག་ཅི་གསུངས་གནང་ནུག་ཟེར་བ་ཅིན་ང་བཅས་ལུ་ད་རེས་བཟུམ་སྦེ་གི་བྲེནཌ་འདི་བཟོ་དགོ་པ་ཅིན་ད་ལྟོ་ང་བཅས་ལུ་ཡོངས་གྲགས་ཅན་སྦེ་ཐོན་སོང་པ་ལགས། རྒྱལ་ཁབ་མར་འཛམ་གླིང་ནང་ལུ། ཨ་ནི་འདི་ག་དེ་སྦེ་འོང་ཡི། ཧེ་མ་ཨ་ནི་སྦེ་གཞི་བཙུགས་ནི་འདི་གིས། ཨ་ནི་འདི་ག་དེ་སྦེ་ག་ཅི་སྦེ་གཞི་བཙུགས་ཡི་ཟེར་བ་ཅིན་ང་བཅས་རྒྱལ་ཁབ་ལུ་ཕན་ཐབས་ཀྱི་དོན་ལས་ལྟ་བཤལ་གྱི་འདི་ད་གཙོ་ཅན་ཅིག་ད་འདི་ནང་ལུ་རྒྱལ་ཁབ་ལུ་ཕན་ནི་རྐྱངམ་ཅིག་མེན་པས་ལགས། ང་བཅས་རང་དབང་རང་བཙན་ལུ་ཕན་མས་ཟེར་ནི། ཨིང་སྐད་ནང་འབད་བ་ཅིན་སོཕཊ་པ་ཝར་ཟེར་མས་སྨོ་ལགས། འདི་ནང་ལུ་རང་དབང་རང་བཙན་ཨ་ནི་ལུ་གནམ་མེད་ས་མེད་ཕན་ཐོགས་པས་ལགས། ལྟ་བཤལ་ལས་བརྟེན་ཏེ་གིས་སྦེ་འབྲུག་རྒྱལ་ཁབ་འདི་ཨ་ནི་བཟུམ་ཅིག་ཨིན་ཟེར་དར་ཁྱབ་འགྱོ་སྟེ་འདུག་ལགས། ང་ར་འབད་དེ་ར་འབད་རུང་གོ་གན་སྦེ་རྒྱལ་ཁབ་ག་ཏེ་འགྱོ་རུང་ར་བྷུ་ཊཱན་ཟེར་ཧེ་པི་ནེསི་ཟེར་ཝོན་ཌར་ཕུལ་ཀིང་ཟེར་ཨ་ནི་སྦེ་སླབ་མས་ཁོང་གིས། རྒྱལ་ཁབ་ཀྱི་སྐོར་ལས་ཁོང་གིས་ཨ་ནི་སྦེ་སླབ་མས། ང་བཅས་རའི་འབྲུག་རྒྱལ་ཡོངས་དགའ་སྐྱིད་དཔལ་འཛོམས་སྐོར་ལས་སླབ་མས། ལམ་ལུགས་སྲོལ་སྐོར་ལས་སླབ་མས། སོ་ཨ་ནི་འདི་ལྟ་བཤལ་ལས་བརྟེན་ཏེ་གིས་སྦེ་དེ་སྦེ་ལེགས་ཤོམ་ཡར་སོ་ནུག་སྨོ་ལགས། སོ་ཨ་ནི་འབད་ནི་འདི་གིས་མི་མང་གིས་མཁྱེན་དགོཔ་འདི་ང་བཅས་ཀྱིས་མ་པ་ལྟ་བཤལ་ལས་ཁུངས་ཀྱི་ལྟ་བཤལ་ལས་སྡེ་བཟོ་གྲྭ་ཁང་འདི་ལེགས་ཤོམ་བཟོ་ནི་དམིགས་ཡུལ་འདི་འདི་ངོ་མ་འདི་ར་འདི་ཨིན། དེ་འབདཝ་ད་འདི་སྲིད་བྱུས་ལས་བརྟེན་ཏེ་གིས་སྦེ་འབྲུག་རྒྱལ་ཁབ་ལུ་འདི་ཕན་ཐོགས་འདི་གནམ་མེད་ས་མེད་ཁག་ཨ་ནི་དེ་སྦེ་ར་ག་ར་གིས་ཐུགས་ཁར་གནང་དགོཔ་འདི་གནམ་མེད་ས་མེད་ཁག་ཆེ་བས་ལགས། ལགས། སྲིད་བྱུས་བཟངམ་ལས་བརྟེན་ཏེ་གིས་སྦེ་ཕན་ཐོགས་བསམ་གྱིས་མ་ཁྱབ་པའི་འབྱུང་མི་འདི་གུ་ར་གནད་འདི་ཕྱག་ལཱ་གནང་དགོ་པས། ནཱ་གིས་འདི་གསོལཝ་བཏབ་ཨིན་པས། བཀའ་དྲིན་ཆེ་ཟེར། ད་རེས་དུས་ཚོད་བཏོན་གནང་བྱོན་གནང་མི་ལུ་བཀའ་དྲིན་ཆེ་ལགས། ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། འབྲུག་མཁའ་འགྲུལ་ལས་འཛིན་ཚད་ཀྱིས་ད་ལྟོ་ཚུན་ཚོད་ཀྱི་རིང་ལུ་འབྲུག་ལུ་ཚོང་མགྲོན་པ་ཚུ་ལུ་ཞབས་ཏོག་ཚུ་མ་བཏུབ་བཏུབ་སྦེ་ར་ཕུལ་དོ་ཡོདཔ་ད་ད་རུང་ཡང་འབྲུག་མཁའ་འགྲུལ་གྱི་འཕུར་འགྲུལ་ཞབས་ཏོག་སྤྲོ་སྣང་ཅན་དང་སྟབས་བདེ་ཏོག་ཏོ་སྦེ་ར་ཕུལ་ཐབས་ལུ་ལས་རིམ་གསརཔ་ཚུ་གཞི་བཙུགས་འབད་དེ་ཡོད། ཁྱོད་རའི་ཧེ་མ་ལས་ཡོད་པའི་འཐུས་མིའི་ཨང་རིམ་ཚུ་ཨང་གནས་བདུན་ལུ་བསྒྱུར་བཅོས་འབད་དེ་ཡོདཔ་ད་དཔེར་ན་169_27131། ཁྱོད་རའི་འཐུས་མི་ཨང་གསརཔ་ལེན་ནི་གི་དོན་ལུ་གཤམ་འཁོད་ཀྱི་གོ་རིམ་ལུ་གནས་གནང་། མཁའ་འགྲུལ་གྱི་ཡོངས་འབྲེལ་ནང་ལུ་འགྱོ་ཞིནམ་ལས་དང་པ་ར་ང་བཅས་འབྲུག་མཁའ་འགྲུལ་གྱི་ཡོངས་འབྲེལ་ནང་ལུ་འགྱོ་ཞིནམ་ལས་འཐུས་མི་ཨང་ཡང་ན་ཐོ་བཀོད་འབད་ཡོད་པའི་གློག་འཕྲིན་ཁ་བྱང་ཚུ་བཙུགས་ཏེ་གསང་ཡིག་བཙུགསཔ་ད་ཁྱོད་རའི་འཐུས་མི་ཨང་གསལ་སྟོན་འབད་འོང་། ཨང་འདི་ལག་ལེན་འཐབ་སྟེ་དངུལ་སྤྲོད་ལེན་འབད་ནི་དང་ཡང་ཅིན་ Forgot Membership Number གུ་ཨེབ་པ་ཅིན་ཁྱོད་རའི་གློག་འཕྲིན་ནང་ལུ་འཐུས་མི་ཨང་ཚུ་ཐོན་འོང་། ག་དེམ་ཅིག་སྦེ་ཁྱོད་རའི་གསང་ཡིག་འདི་བརྗེད་སོང་པ་ཅིན་ Forgot Password ནང་ལུ་འགྱོ་བ་ཅིན་གསང་ཡིག་ལོག་བཟོ་ནིའི་དོན་ལུ་ལམ་སྟོན་ཚུ་བྱིན་འོང་། དེ་མ་ཚད་རང་གི་ནོ་མི་ནི་བཞི་དེ་ཅིག་བཙུགས་ཚུགས་ནི་དང་དེ་བཙུགས་ནི་གི་དོན་ལུ་ཡོངས་འབྲེལ་ནང་ལུ་འཁོད་དེ་ཡོད་པའི་ཨེ་ཀའུནཊ་ནང་ལུ་འགྱོ་ཞིནམ་ལས་ My Family ཟེར་མི་འོག་ལུ་ཡོད་མི་ནོ་མི་ནི་ནང་ཚང་དགོ་མི་ཚུ་བཙུགས་ཏེ་དེའི་བྱ་སྒོའི་རིམ་པ་ཚུ་ཚར་ཞིནམ་ལས་ནོ་མི་ནི་ཚུ་གསལ་སྟོན་འབད་འོང་། ཁ་གསལ་གྱི་དོན་ལུ་ Happiness Smile Team དང་གཅིག་ཁར་ happiness@drukair.com.bt ནང་ལུ་འབྲེལ་བ་མཛད་གནང་། སྐུ་གཟུགས་བཟང་པོ་ལགས། རྒྱལ་སྤྱིའི་ཚོང་འབྲེལ་འགྲེམས་སྟོན་འདི་ཏེ་ཚོང་འབྲེལ་དང་ཚོང་ལས་འགྲེམས་སྟོན་ སྦོམ་ཤོས་ཅིག་ཨིནམ་ལས་ལས་རིམ་འདི་སྤྱི་ཟླ་གསུམ་པའི་སྤྱི་ཚེས་26ལས་ཏེ་30ཚུན་ཉིན་གྲངས་ལྔ་གི་རིང་ལུ་ཏེ་འགོ་འདྲེན་འཐབ་ནི་ཟེར་ཨིན་མས། ཚོང་འབྲེལ་འགྲེམས་སྟོན་འདི་ནང་ལུ་ཏེ་ནེ་པཱལ་དང་འབྲུག་དེ་ལས་རྒྱ་གར་རྒྱལ་ཁབ་ཚུ་ལས་ཐོན་པའི་གི་ནང་འཁོད་ཐོན་ཁུངས་ཚུ་ཏེ་འགྲེམས་སྟོན་འབད་ནི་ཨིནམ་ད་ཏེ་ཚོང་འབྲེལ་འགྲེམས་སྟོན་འདི་ལས་བརྟེན་རང་སོའི་ས་གནས་ཀྱི་ཐོན་ཁུངས་ཚུ་ཚོང་འབྲེལ་འཐབ་སྟེ་ཏེ་རྒྱལ་སྤྱི་གི་གནས་ཚད་ཁར་ཚོང་འབྲེལ་འཐབ་ནི་ལུ་གོ་སྐབས་ཚུ་ཚུད་ནི་ཨིན་མས། ཏེ་དུས་ཅི་རྒྱལ་སྤྱིའི་ཚོང་འབྲེལ་འགྲེམས་སྟོན་གྱི་ལས་རིམ་འདི་ནང་ལུ་ནེ་པཱལ་རྒྱལ་ཁབ་ལས་ཏེ་ལས་སྡེ་45དང་རྒྱ་གར་རྒྱལ་ཁབ་ལས་ཏེ་ལས་སྡེ་75། དེ་ལས་ང་བཅས་ར་འབྲུག་ལུ་བཟོ་མི་ཐོན་ཁུངས་ཚུ་སྤྱན་འབུལ་འབད་དེ་ཏེ་ཚོང་འབྲེལ་གྱི་དོན་ལུ་འགྲེམས་སྟོན་པ་20གིས་བཅའ་མར་གཏོགས་དོ་ཟེར་ཨིན་མས། དེ་འབདཝ་ལས་ཏེ་དུས་ཅི་རྒྱལ་སྤྱིའི་ཚོང་འབྲེལ་འགྲེམས་སྟོན་འདི་ཏེ་ང་བཅས་ལྕང་གླིང་མའི་ཐང་ལུ་ཡོད་པའི་སྣུམ་འཁོར་བཞག་སའི་གི་ས་གོ་ནང་ལུ་སྦེ་འགོ་འདྲེན་འཐབ་ནི་ཨིནམ་ལས་ཏེ་ག་ར་གིས་འདི་ནང་ལུ་བཅའ་མར་གཏོགས་པར་བྱོན་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྒྱང་བསྒྲགས་རེ་ཌིའོ་ནང་ཚང་ལ་གནས་ཚུལ་ཞུན་དག་པ་གཅིག་གི་ས་སྟོང་ཡོད་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་མི་སྟོབས་སྡེ་ཚན་ནང་ལུ་སྤྱི་ཟླ་བཞི་པའི་སྤྱི་ཚེས་30གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.bbs.bt ནང་ལུ་གསན་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་གསེར་གྱི་ལུང་བསྟན་གྱིས་སྤྱི་ཟླ་བཞི་པའི་ནང་ལྷ་ས་ལུ་གནམ་གྲུའི་ཐོག་ལས་ཉིན་གྲངས་21གི་རིང་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་50སྦེ་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་གནས་སྐོར་ཚུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་སྦེ་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་རྫོགས་ཏོག་ཏོ་སྦེ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཐི་རི་སི་ཊར་དང་ཕོར་སི་ཊར་ནང་ཨིནམ་ལས་བྱོན་འདོད་ཡོད་མི་ཚུ་གིས་17558396གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་རྫས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་དོན་མིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་ཆོག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་བཙུགས་ཏེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་ཆོགཔ་ཨིན། གལ་སྲིད་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010དང་སྒྲིག་གཞི་2016དང་འཁྲིལ་ཏེ་ཉེས་བྱ་དངུལ་ཀྲམ་500རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་སྟོང་ཕྲག་རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་ཆོག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་སྟོང་ཕྲག་10རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་སྟོང་ཕྲག་གཅིག་ལས་སྟོང་ཕྲག་36གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། Kuzuzangpo and welcome to the English news of the BBS with me, Yeshe Gyaltsuen. First, the headlines. Her Majesty Queen Mother Tshering Pem Wangchuck graces Golden Youth Award 2025 conclusion as Tenzin Yechenma Dorji wins. AI-powered TB mobile clinic screens over 400 people in 1 month. And Bhutan eyes win over Yemen in high-stakes AFC Asian Cup 2027 qualifier tomorrow. Now the details. Tenzin Yechenma Dorji, a student of Yangchenphug Higher Secondary School in Thimphu, has won the 17th Golden Youth Award 2025. She will receive a scholarship to continue her studies abroad. Her Majesty Queen Mother Tshering Pem Wangchuck and royal family members graced the closing ceremony yesterday. Their Royal Highnesses Princess Chimi Yangzom Wangchuck, Princess Kezang Choden Wangchuck, and Prince Ugyen Jigme Wangchuck also attended the ceremony. Speaking at the closing ceremony to the youths gathered, Her Majesty Queen Mother Tshering Pem Wangchuck said remembering their roots while recognizing that they are the future of the nation is important. Her Majesty highlighted the need for perseverance in difficult times and resilience to overcome challenges. After Her Majesty's address, it was the moment of truth. The winner is Tenzin Yangchenma Dorji from Yangchenphug Higher Secondary School. Following the week-long contest, 15-year-old Tenzin Yechenma Dorji, who is from Thimphu, was declared the winner of the 17th edition of the award. She said she has always dreamt of participating in the Golden Youth Award and winning it was the icing on the cake. I would like to pay my gratitude to His Majesty the Fourth Druk Gyalpo, for it is with His Majesty's vision that youth like myself are able to pursue such opportunities. I will also shoulder many responsibilities and make sure to fulfill those responsibilities and prove that I am worthy of this award, sir. Milan Sunwar from Sherabling Higher Secondary School in Trongsa is the first runner-up. I have made a lot of friends with their own talent, people that are greater than me, and I've got an opportunity to learn from them. And the most favorite part about my camp was the talent show, where each of us were allowed to show their own talent, express in their own ways and all. And the final thing that I would like to say was the overall experience of the camp, which was very best. The food was best, and even the YVIA mentors, the escort teachers, everyone was doing their best, and that really inspired us to do our best too. Starting this year, both the winner and the first runner-up will receive scholarships to study at the United World College Wales in the UK and the United World College Canada. Meanwhile, Kingel Wangchu Dorji from Bhutan Football Federation Academy in Thimphu and Euphelma Menza from Gelephu Middle Secondary School in Sarpang were declared as second and third runners-up respectively. Each year, 80 students selected from 20 districts take part in the Golden Youth Award. The participants are assessed on academic competencies, extra-co-curricular activities, innovation, talent, and communication skills. The Golden Youth Award Camp, which began in 2008, serves as a platform to inspire and empower young individuals. For Jamyang Lodey, Tashi Dekar, BBS News. The nearly 3-week-long Longchen Nyingthig Tsape Wanglung ceremony administered by Namkhai Nyingpo Rinpoche in Gelephu concluded today. Tens of thousands of devotees received the Thangtong Tshewang from Namkhai Nyingpo Rinpoche. The empowerment and oral transmission were initiated for the success of His Majesty the King's visionary Gelephu Mindfulness City project and the well-being of all sentient beings. With economic development and rapid urbanization, wastewater management has become a growing challenge globally, according to the UN Water. In Bhutan, wastewater is polluting rivers, affecting both human health and ecosystems. During the Please Project Waste Symposium in Thimphu, researchers and experts presented innovative solutions to address waste pollution. From improper disposal of untreated wastewater from households, industries and businesses to dumping plastic waste, rivers and streams in the country are contaminated. According to researchers, wastewater from car washes is one of the major pollutants. They say car washes are mostly built near stream and without proper drainage or treatment facilities. Surface water pollution due to discharge of wastewater in Bhutan is a pressing issue, and then we can solve this issue through policies and practices. And likewise, if we embrace circular economy, like where we can recover energy, nutrients. The ecological risk that's associated to the wastewater being released into Thimphu River is very essential because it's concerning for human health and also for the ecology. And some of the solutions that could be implemented would be phytoremediation. The phytoremediation capability of plants is quite high, and if phytoremediation is implemented, then the plants can filter out these heavy metals through taking up the nutrients. They say the country could tap into wastewater circular economy, where wastewater is seen as a resource to generate clean energy and fertilize soil. Beside wastewater, Bhutan generates more than 170 metric tons of solid waste daily, equivalent to 170 garbage trucks, according to National Waste Inventory Survey 2019. To address the waste issues, the Waste Symposium conducted today hopes to turn researches on waste management into practical solutions, bringing changes in communities. We realized that there was not a lot of waste research done in Bhutan. And then we looked deeper and it turns out there's a lot of waste research that's already been done. So then we realized the problem is not the lack of waste research, but the lack of coordination, alignment between waste research and waste work. So we called this symposium together with the simple goal of connecting waste workers with waste researchers la, so that moving forward, whenever there's any work related to waste, it can be evidence-based. The Bhutan Ecological Society and the Plastic Free Rivers and Seas for South Asia, or PLEASE project, organized the symposium. Deki Lhazom for BBS News. The TB mobile clinic introduced in the country last month has made detecting tuberculosis easier. The van, equipped with modern technology, including artificial intelligence, has screened more than 400 individuals in Thimphu and Samtse so far. Among them, 80 were screened today while observing World Tuberculosis Day at the Royal Thimphu College in Thimphu. The theme of this year's World TB Day is "Yes, we can end TB, commit, invest, deliver," reminding that the disease is curable. The mobile van has not only made it easier for the public to test for tuberculosis infection without the need to visit hospitals, but it has also eased screening for the health officials. བད་ཀན་འདྲིལ་བཅོས་སྨན་བཅོས་ཁང་འདི་ནང་ལུ་ཏེ་དེང་སང་གི་ཏེ་འཕྲུལ་ཆས་འདི་ཚུ་ཡོད་ཟེར་ཞུ་ནི། The TB mobile clinic is equipped with modern technologies. Starting from X-rays is done using digitalized system. Additionally, the van is equipped with artificial intelligence to check for infections in the lungs without the need of a radiologist. ཏེ་དེ་སྦེ་གྲུབ་འབྲས་ཚུ་སྟོན་ཚུགས་ཟེར་ཞུ་ནི་ལགས། The van enables rapid detection and confirmation of TB cases. It is equipped with a digital X-ray system powered by AI, which automatically reads a chest X-ray for infections, and a GeneXpert system to confirm tuberculosis infection on a collected sputum sample. Artificial intelligence གི་reading འདི་ཏེ་ཀླད་ཀོར་དང་། If the AI reading is above 0.4, it indicates an abnormality in the lungs. So we collect the sputum samples of the clients and examine in the GeneXpert system. The client is referred for further medical treatment if we diagnose the test as positive. ང་བཅས་ཀྱི་མི་ངོམ་འདི་དེ་འཕྲོ་ལས་ཏེ་སྨན་བཅོས་ཀྱི་ཞབས་ཏོག་གི་རིམ་པ་ནང་ཏེ་སོང་ཟེར་ཞུ་ནི་ལགས། Additional features of the TB mobile clinic include a biosafety system for sample processing and an ultraviolet system for infection control. The van will enhance detection, contact tracing, and TB screening among high-risk and vulnerable population. The vehicle, costing more than 300,000 US dollars, was procured through the United Nations Development Programme with funding from the Global Fund under the COVID-19 Response Mechanism grant. For Kezang Chophel, this is Samten Dolkar, BBS News. The Education and Skills Development Ministry plans to expand the Technical Training Institute Samthang in Wangdue Phodrang. It is to increase the employability of youth and transform the technical and vocational education and training, or TVET system, in the country. The expansion project includes construction of additional infrastructure. The new facilities will help ease the accommodation shortage, enabling the enrollment of more trainees in the future as the institute prepares to introduce new courses soon. The Salan Tendre for the construction of new infrastructure was held today. New facilities proposed for construction include a creative art block, a dining hall, site development, internal road, water and sewer network, and renovation of warden and matron quarters, spanning more than 11 acres of land. There will be five courses under the creative arts section, such as hair and beauty therapy, sound technician, movie making, light technician, and electric vehicle technician. These new courses are expected to enhance the employment opportunities for youth. According to the management of the institute, hair and beauty therapy training was introduced last year, but the trainees have been facing accommodation shortage. This issue is expected to be eased once the infrastructure development project completes. Particularly, we are focusing on two infrastructure at the moment. One is the dining hall, because we don't have adequate dining hall for the students. The second one is the creative art building, where we will have five new courses. For example, hair and beauty, we have already started last year, but then we are conducting this training in the old infrastructures, and which does not really is conducive for conducting this health and beauty course. Through the expansive project, the institute plans to go inclusive by enrolling children and youth with disabilities from special education needs or SEN schools and TVET institutions, along with their instructors and teachers. The project will make a unique contribution to strengthening infrastructure as well as inclusive education and skills development by engaging private training providers, civil society organizations, and local communities by introducing digital fabrication technologies to produce assistive devices for children with disabilities. The expansion project is part of efforts to reform TVET through strategic plans such as skills development, industry partnership, private sector engagement, and capacity strengthening. Samthang Technical Training Institute has 13 courses, excluding the five new courses expected to be introduced soon. Likewise, the institute currently has around 300 students and plans to enroll over 2,000 trainees after the completion of the construction project. The Asian Development Bank is funding the project worth 32 million US dollars. The project is scheduled for completion by 2027. For Shenga Dorji in Wangdue Phodrang, Karma Samten Wangda, BBS News. Bhutan has committed 750 million ngultrum over the next decade to protect its tiger population and strengthen conservation efforts. Under the Tiger Action Plan 2024-2033, launched last year, initiatives such as anti-poaching patrols, habitat preservation, and community awareness programs are being implemented. Last year, over 46 million ngultrum was allocated. Following the expiry of the 2018-2023 action plan, the new action plan adopts a holistic strategy. It focuses on strengthening anti-poaching patrols, habitat conservation, community awareness programs, and scientific research to support the country's tiger population. Officials from the Nature Conservation Division say this plan aligns with Bhutan's commitment to biodiversity protection under the country's gross national happiness philosophy. From the 46 million ngultrum allocated last year, various activities such as awareness programs, training, and the implementation of the Spatial Monitoring and Reporting Tool or SMART patrolling system were carried out. Further, more than 240 forestry officials have received training in wildlife crime investigation, while 24 field offices have enhanced their anti-poaching capabilities through improved patrolling and intelligence-led operations. While conservation efforts are underway, officials say human-tiger conflict remains a significant challenge. Last year alone, nearly 70 domestic animals were reported killed by tigers. While the department has introduced measures such as compensation schemes and electric fencing to mitigate losses, officials say balancing wildlife protection and community livelihoods remains a major concern. Looking ahead, the conservation plan for this year includes expanding smart patrols, increasing infrastructure support for anti-poaching, and integrating more tiger sites under the Conservation Assured Tiger Standards, or CATS. It is a global accreditation scheme that sets minimum standards for effective management of tiger conservation areas, encouraging countries to improve management practices and contribute to increasing tiger populations. Bhutan saw a significant rise in its tiger population from 103 in 2015 to 131 in 2022. Tigers hold immense ecological and cultural significance in the country. As apex predators, they play a crucial role in maintaining the balance of forest ecosystems by regulating prey populations. Their presence is also deeply rooted in Bhutanese spiritual beliefs, with tigers being revered in local folklore and religious traditions. For Kinley Bidha, Deki Lhazom for BBS News. In sports news, Bhutan is set to kick off the third and final round of the AFC Asian Cup 2027 qualifiers. The Dragon Boys will take on Yemen in their opening match at 6 p.m. tomorrow at the Changlimithang Stadium. Competing in Group B, Bhutan will also face Brunei and Lebanon in this crucial stage of the tournament. Both teams completed their official training session for the qualifiers today at the Changlimithang Stadium. The qualifiers will be played in a home and away league format, which will run from March this year to March next year. Bhutan is ranked 24 places below Yemen at 182nd in the FIFA standings. During the pre-match press conference this morning, the head coaches and captains shared their expectations and strategies for the tournament. Opponent is individually very high level than our team's individual. But football is team sports. So basically we training as a group every time. So basic, we fight by the group. Then finally, when get goal, when defense time, individually, of course, important. For this game, and the atmosphere is positive and motivated, and we are ready for tomorrow match. The Yemen may be experienced, but we have passion. And football is not just about skill, it's about teamwork and discipline. The Liga in Yemen is not working. That's why every time I prepare a camp in Yemen for local players, and after we call all professional players. We have many professional players who plays in Iraq, in Bahrain, in Saudi, in Oman. This important means everything to us, not just the team, but also the whole nation of Yemen. They are waiting for us to give good results, and as a team as well, we want to make them happy as much as we can. So yeah, it was very important. And for the other things that I want to speak about as well, I'm confident, we are confident, but we're prepared as well. We've been working very hard. Bhutan is in Group B alongside Lebanon, Yemen and Brunei. Next, Bhutan will travel to Brunei to face the Southeast Asian nation on June 10. The Dragon Boys will then play Lebanon home and away in October. In November, Bhutan will be on the road for the second leg against Yemen before concluding the qualifiers against Brunei at Changlimithang on March 31st next year. The group winners from each of the six groups in the qualifiers will advance to the 19th edition of the AFC Asian Cup. 18 teams have already secured their spots in the final tournament as group winners and runners-up from the second round. The quadrennial International Men's Football Championship will take place in Saudi Arabia from January 7 to February 5, 2027. For Karma Wangdi, Sonam Pem for BBS News. A reminder of the headlines. Her Majesty Queen Mother Tshering Pem Wangchuck graces Golden Youth Award 2025 conclusion as Tenzin Yangchenma Dorji wins. AI-powered TB mobile clinic screens over 400 people in 1 month. And Bhutan eyes win over Yemen in high-stakes AFC Asian Cup 2027 qualifier tomorrow. In the weather forecast from the NCHM, partly to mostly cloudy weather is expected over the country during the next 3 days. Thunderstorms and gusty winds are likely over isolated places of the country during the same period. Well, that is all from the newsroom. You can catch all our stories on our website and social media platforms. Thank you for watching. Take care. Unlock a world of benefits with Drukair's upgraded frequent flyer program. We are thrilled to announce an exciting update to your Happiness Smiles loyalty program. As a part of our continuous commitment to enhancing your experience, we have upgraded to a brand new, more efficient loyalty system. What's changing? Membership number. Your existing membership number has been changed to a 7-digit number, for example, 1690271. To retrieve your new membership number, simply follow these steps. 1. Visit our website and log in using your old membership number or registered email. 2. Enter your password and log in. 3. Your new membership number will be displayed in your account. Use this number for all future transactions, or you can get your new membership number by clicking on Forgot Membership Number, and an email will be sent to your registered email with your new membership number. If you have forgotten your password, you can click on Forgot Password and follow the instructions to reset it. New feature, Nominees for Redemption. We are excited to introduce the nominee feature, which allows you to add up to four nominees to your account. While nominees cannot accrue miles, they will be eligible for redemption of award tickets and upgrades. Going forward, only individuals listed as your nominees will be eligible to use your miles for award tickets or airport upgrades. How to add nominees? 1. Log into your account on our website. 2. Under My Family, select the nominee option. 3. Fill in the required details and submit the request. 4. Once processed on our end, your nominee list will be visible in your account. Should you have any questions or require assistance, please feel free to contact our Happiness Smiles team at the email address happiness@drukair.com.bt. Pursuant to Section 39 of Licensing Regulation for Solar Power Plant 2024, the Electricity Regulatory Authority notifies the general public that the office has received an application from the Department of Energy, Ministry of Energy and Natural Resources for the issuance of development, construction, generation, operation and maintenance license for 5 megawatt peak solar PV project located in Seifu, Wangdue Phodrang. Therefore, the office informs the general public that the Seifu Solar PV project's application is available for inspection within the limits of commercial confidentiality at ERA Secretariat during office hours with effect from 21st March 2025 till 21st April 2025, and invites directly affected parties and local authorities in areas affected by the project who object to granting the development, construction, generation and operation and maintenance license, whether on personal, environmental or other grounds, to lodge with the authority an objection within 21st April 2025. The Bhutan Broadcasting Service is pleased to announce vacancies for the post of one radio news editor, Tshangla. Interested candidates fulfilling the prescribed eligibility criteria may submit your applications along with the mandatory documents listed in TOR to the HR section within 30th of April 2025. For details, please log on to www.bbs.bt or call 322600 during office hours. The National Pension and Provident Fund notifies all members with unclaimed pension and provident fund benefits to claim them at the earliest. The list of members has been published on its official website. Therefore, the members or their legal nominees are requested to visit the NPPF office with the necessary documents to process their claims. Failure to claim the benefits will result in forfeiture. For further details, please visit nppf.org.bt or contact the designated focal person mentioned below. For civil category, contact Tashi Dema at 17536373. For armed forces category, contact Thinley Dorji at 17600832. And for private, please contact Dhan Kumar Ghale at 77369048. The Bhutan Broadcasting Service is pleased to re-announce the vacancies for one Human Resource Officer on contract and one Internal Auditor or Audit Manager on regular appointment. For Senior Human Resource Officer, applicants must hold a minimum of a bachelor's degree in human resources, business administration, or a related field. Additionally, candidates should have at least 8 years of progressive experience in HR in a similar role. For Internal Auditor or Audit Manager, applicants must have a bachelor's degree in accounting, finance, or a related field. Candidates should also have a minimum of 6 years of experience in finance, accounts, internal auditing, or other related areas. Interested candidates who meet the eligibility criteria are invited to submit their applications addressed to the CEO by 30th April 2025 before 5 p.m. For further details or to view the terms of reference, please call 02322600 during office hours or visit our website at www.bbs.bt. Applicants who have already applied before are requested to reapply with updated documents. Kuzuzangpo and warm welcome. This is Sonam Yuden, host for your today's program. Tourism plays a crucial role in Bhutan's economy. Why? Because it contributes significantly to revenue generation, job creation, and sustainable development. Beyond its economic impact, tourism serves as a platform for cultural exchange, promoting Bhutan's unique heritage and traditions to the world. To gain deeper insights into the tourism sector in our country, today we have Damchoe Rinzin, the Director of the Department of Tourism. Thank you so much for joining us, sir. So before I ask you the question, I would like to ask you to introduce yourself first, la. Thank you, Sonam. Firstly, I would like to thank the Bhutan Broadcasting Service for organizing a program like this. BBS is a very, very important partner for tourism, because it helps create awareness about tourism. Just like you began at how important tourism is, it's important for people to understand the importance of tourism, because tourism is everybody's business. Tourism is a strategic national asset, and every Bhutanese is a partner of tourism. So that's why it's important that we have a program like this. My name is Damchoe, again, like you mentioned earlier. My name is Damchoe, and I am the Director for Department of Tourism. And it's a pleasure to be talking to you today. So let us start with the question now. During the last Meet the Press session, the government announced its aim to have an annual target of 300 tourists arrived in the country by 2026. So do you think that it is possible, considering Bhutan's infrastructure and workforce? And what are some of the measures that are in place to attract more tourists while also ensuring that there is sustainability? Okay. Thank you for the question, Sonam. It's for the department and the ministry, it's a great opportunity that the government has given this ambitious target of 300,000, and which we are trying to achieve by end of next year. For the interest of the industry in Bhutan, the department will always try its best to achieve this number as soon as possible, including this year. But next year, we certainly hope that we'll include 300,000 tourists. This is very important, like you mentioned about economic, employment, and sustainable impacts that it brings. It has much more impact that tourism can bring. It has the soft power. It has the intangible impact that it brings. So it's very important for Bhutan that tourism, it's vibrant. So we will do our best in getting 300,000, and we feel that 300,000 is achievable by next year. And if you are asking me about whether we have enough infrastructure, resources in terms of hotels, in terms of guides, in terms of transport, in terms of tour operators, we have enough. In fact, we can even do more than 300,000 at the moment. So we are ready. And of course, we all know that Bhutan is a very exciting, beautiful country, and it has not been explored. Most part of Bhutan has not been explored. So there is a huge opportunity, and 300,000 will not be a big number for us. ལགས་ལགས། I think our viewers would also love to know what are some of the measures or plans. I must firstly acknowledge that our private sector is very important for us. The things that they do, the department must support. And this is one of the key areas of how we can bring in 300,000. So that's very important. Now, in terms of the plans and activities that the department is working on is, I want to share something called the star attraction, star attraction, or sometimes people refer it as a hero attraction. So we want to have one star attraction for every Dzongkhag, so that when you talk about Dagana, then there'll be one star attraction for Dagana. You can talk about Gasa, one star attraction for Gasa. For example, Gasa, you can say the Gasa Tshochu or the Royal Highland Festival. You can say Paro Taktsang for Paro. So we want to have one star attraction as soon as possible, so that when tourists ask, "What do I do when I go to Samdrup Jongkhar?" then you have a star attraction to start with. Because the challenge just now is it's difficult for people to say, "Oh, what can you do in Samdrup Jongkhar? What can you do in Pema Gatshel? What can you do in Sarpang, Tsirang, Paro, Thimphu?" So we want to just get this into people's mind that these are there across Bhutan to make it more attractive. Similarly, we want to have one star attraction for every month. We want to make Bhutan a year-round destination. Honorable Prime Minister, in numerous occasions, beautifully described how every season is so beautiful. That's why it's important that every Bhutanese puts that in your mind, saying every season is beautiful, because it is beautiful. I like summer, lush green, winter clear skies, golden autumn, flowery spring. You know, we have this. This is on our advantage, and we request everybody to not say Bhutan is a seasonal destination. So we are looking at this star attraction to make Bhutan very attractive. If you make Bhutan an attractive destination, the demand is there. The demand is already there. We are blessed by the golden gift of high value, low volume tourism. It was how it was started in 1974. And at the core of this is regenerative tourism. You know, regenerative. Through tourism, you make the lives of Bhutanese better. Through tourism, you make the economic sector better. Through tourism, you make culture better, environment better. So we have this already a brand evolved out of this high value, low volume tourism, a sustainable brand, high value brand, a country that has legendary monarchs, a country that's championing environment preservation and conservation. So we already have this brand. So the opportunity is huge for us, and we just have to get it right. And we can do it together with the private sector, with the other agency partners, whether it's NGOs, government agencies. So this is doable for us. ལགས་ལགས་ལགས། So on his first day, the Prime Minister issued executive orders and also directives to various ministries. And several directives were also related to tourism. Yes. So what are the current progress of these directives and how far has the work advanced ལགས? Okay. Yes, I think there were three directives for tourism. One was to develop an action plan to achieve 300,000, which we already did, and it's being operationalized at the moment. This action plan has about five themes. One is policy related, regulations related. The other one is marketing. Then there is rules. There's seamless services. So, and then payment gateways. You know, things that would really make it easier for a tourist to come and visit Bhutan. So that's already being done. One of the areas that also we were looking at is making sure that, you know, we have easy flow of tourists. So how can we make it easier for tourists to find Bhutan online, book services online when they are here, the payment gateway systems, because we want them to spend more money. So these are all being a part of the action plan. 300,000 action plan is being operationalized at the moment. The other one is to assess the 24 hours ST waiver for the border towns, which also we did it. We looked at different scenarios and maintained status quo. So 24 hours waiver for SDF to staying within the first designated immigration checkpoint. Then also, of course, looking at other areas like spreading tourism in other parts of the country. So it's very much on track in terms of the executive orders being issued to the tourism industry. And I want to reiterate again that it is such a great opportunity for tourism industry that there's so much focus from the government. HPM, the Honorable Prime Minister, is leading himself of tourism. He has been repeatedly saying that tourism is a key industry for, so for the tourism industry, for the department, for the ministry, it is a great opportunity. And it's the perfect opportunity because the country is looking to have GMC. GMC is such an important thing for us. Tourism must align with the vision of GMC, and that is why it's a very crucial for us and also a very exciting opportunity for tourism. Yes, la. So to address the long-standing challenges of seasonality, the government last year introduced subsidized airfare for the international tourists, right? Yes. So how has this initiative contributed towards an increase of tourist arrival last winter and this spring, la? Okay. This was started December last year, so it's been only 2 months, and the number, it's, of course, there is positive impact to it, and we are grateful to the government for giving this support, because more numbers, the government may lose a bit by giving us airfare subsidy, but what happens, what is the positive impact when more number of people come here? Then the hotels are benefited, the restaurants are benefited, the handicraft shops are benefited, farmers are benefited, shops are benefited. So there is huge chain of beneficiaries when number comes in. So it's important that through such measures, tourists are made to come and visit Bhutan. So it has a positive impact, which has been 2 months, but we are looking for a very good impact for that. It's good to hear that it is making a positive impact. But the biggest concern that we have right now when it comes to tourism sector is how the tourists and the visitors are more concentrated in western parts of the country, right? Yes. Where a lot of visitors do not necessarily go, and then there is a less tourist flow in the eastern and south region in the country. Yes, yes. So why do you think there has been a little success when it comes to diversifying tourist flow in that area? And what is the department doing to make sure that there is a balanced tourist flow across the country, la? Okay, that's also a very important question. I think the accessibility has been a key issue. International tourists could not enter and exit from eastern Bhutan, from Samdrup Jongkhar. We only opened last year. So that will be one of the good important propellers of, you know, tourists going to eastern and also ultimately southern and central Bhutan. At the moment, before that, tourists had to come to Paro, they fly, and sometimes the domestic airfare is interrupted by the weather conditions, as we all know. So they had no option but to drive and come back. Now they can, you know, people have come to, we have an opportunity for people who have come and visited western Bhutan, like Paro, Thimphu, and tell them, "Go to eastern Bhutan." Now you can enter from Samdrup Jongkhar, do the eastern part, central part, and go back from, exit from Samdrup Jongkhar. That is going to be a huge thing. And we'll still continue to have this domestic access. And with Gelephu Airport coming 2029, it's going to be a big game changer, because when you enter Gelephu, it spreads central, western and eastern. So that's going to be a huge game changer. So in preparation to this, the department is working in making these places very attractive. We have a GEF ecotourism project in five dzongkhags, Trashiyangtse, Mongar, Lhuentse, Trashigang and Zhemgang. So especially these four eastern dzongkhag will have all this environmental biodiversity programs. The exciting upcoming Rhododendron Week is gonna happen next month, 3rd to 9th. We have the Black-necked Crane Farewell Festival in Trashiyangtse. We have Khardung La Tragopan races and a bird watching sites being developed. So there are numerous activities being initiated, and it wasn't like we didn't initiate something like that in the past, but it didn't happen because the accessibility was a big issue. But now with Samdrup Jongkhar opening and soon Gelephu, of course, you know, huge impact for Bhutan. So that will really address the spread of tourism. And we have in the department, we're making sure that there's a certain, we work on certain interventions to increase certain percentage of tourists going to other parts of the country. So that extra attraction concept was one, but we also have other activities like the marathons, you know, river rafting, bird watching, textile tours, all being lined up. Some are already taking place. So these will all play an important role of, you know, attracting tourists in other places. One of the last thing I want to mention is the department initiated a local guide certification program for Samdrup Jongkhar, Gelephu, and soon it'll be in Trashigang. So these areas will have these local guides who play an important role. Guides play a very important role in the experience of tourists. So we have initiated this in eastern Bhutan, southern Bhutan, and of course in Trashigang as well, sorry, part of the eastern Bhutan. So these are all interventions in preparation to spreading tourism across Bhutan. Lasla, you mentioned just now about how now you're also initiating the local guide certification, right? So how do you think it will help boost tourism in that area? It's It will boost, it'll certainly have a positive impact. At the moment, the challenge is the limited number that we had previously. Now it's increasing as we couldn't get a good service provider to go with them. Now with this certification program, they have this exciting group of people who are excited to take tourists around. There's a youth, class 12 passed youth, who are very passionate, who are driven to really showcase their own communities. So this is going to have a good impact in terms of bringing impact to the tourism industry there. ལགས་ལགས། So we are embracing now the digital transformation. The whole world is embracing it. So how is the department making use of it, where you are enhancing seamless booking and payment systems and also looking into, you know, using social media and online campaigns to attract more visitors? Yes. We have used social media for a long time now. Our social media team is doing a very great job in terms of putting content from across Bhutan regularly on other parts that are not seen, you know, southern, central, northern, eastern. So we try and focus more on this because now I think Western has had enough attention. So we, through social media, we're also doing that. Then we also, we developed a tourism app. The first phase is complete. It's called the Tourism Bhutan app. You're welcome to download. And there it has got information. But our goal is we're into second phase, and this is being developed with support from GovTech. The ultimate goal of this app is a one window for tourists. That caters to all needs of tourists. So that tourist, once he or she downloads the app, they can transfer their money. It can be used as GoBob, like the Bank of Bhutan GoBob or any other payment. They can transfer their money and use seamlessly when they purchase things like that. Because at the moment, we have still some issues of POS, some tourists not being able to purchase through their international cards or payment mode. So this mobile app is going to be, it can also feature service providers. Tourists can connect, and there will be a lot of things we can do. So we are using that mobile application, and also we are also working with partners like RMA, banks on, and then of course we have this DoMCIIP, Department of Intellectual Properties and Creative and Intellectual Property, who is really looking at creative sector. They're doing a study, of course, on what is the challenges that they have as a service provider, as a sellers in terms of using POS. So we're working with all these stakeholders, and it's good that we have a big ministry that's economic driven, so we can, you know, it's very easy for us to work together. So that is being also worked out because it's important for tourists to have opportunities to buy and make it seamless, as you said, like you said, of purchasing it. So these are all being put in place to make sure that we get the benefit out of tourism and tourists have a seamless stay in Bhutan. Yes, sir. So in the last Meet the Press session, we reporters had the opportunity to interact with the ministers, right? So the Prime Minister mentioned and emphasized that there is a need to change the foreigners' perception of Bhutan being too expensive and unwelcoming to tourists. So how does the department view this statement, and do you think that there is really a need to change the foreigners' perception towards our country? Yes, I agree, there's a need to changing his perception. And I must also add that this works both ways, you know, negative as well as positive. Negative because then it deters people coming to Bhutan. They think that, "Oh, it's so difficult to get to Bhutan, might as well go somewhere else." It's positive because then people, you know, as human beings, we want to do something we can't do. We want to get something that we can't get. So there is this urge that's being put in people, interest is put in people because it's so difficult to get into Bhutan, because they think that you can't make it to Bhutan, they want to go. You know, there's a brand created. So that way it's positive. But I agree with His Excellency Honorable Prime Minister that there's a lot to be done in terms of creating this awareness, because if they know that Bhutan welcomes responsible, mindful, conscious traveler, and it's not as bad as what they think, then we can have more people looking at Bhutan and planning and visiting Bhutan. So that's why it's important that we create this awareness that, and in all our presentations, in all our engagement, we always have a slide saying that it is easy to come to Bhutan, visa is easy. If you're looking to travel to Bhutan, you get in touch with a tour operator, or you can do your own visa, but you must use the service of a tour operator if you're looking to conduct a tour, or you can book a hotel directly as well. You can get in touch with a guide if you need a guiding services. So these information will have to be communicated to tourists very clearly. This way we are working through our social media, our international partners, our tour operator friends, hoteliers. So this is important that we do a concerted effort, and through a master plan that we just launched on 21st February, coinciding with His Majesty's birthday. Yes, la. So can you tell me a little more about the master plan that was recently launched? Okay. On what are the plans ahead? Okay, thank you. What's really going to happen? Thank you, Sonam. This is the master plan that we launched, and you get a soft copy on our website, bhutan.travel. And we really urge people, especially who have interest in tourism, to have a read, because our master plan, tourism must align with the vision of GMC, Gelephu Mindfulness City, economic, IT, business. We must align, and keeping in mind our high value regenerative. And that's why the subtitle is Leveraging Regenerative Tourism for Comprehensive National Development. So we must align. And that's why it's important that our partners refer this master plan. It's a master plan for tourism industry, and with one vision for tourism industry. So it's very important. And we are very good, we are very happy that it's also aligned with the 21st Economic Roadmap launched on the same day. And tourism is one of the three key sectors. So it also aligns with the five focus areas of the 21st Economic Roadmap. We have four pillars in the master plan. To briefly say, is one of the pillars is how to have a collaborative Bhutan, wholesome Bhutan approach, where everybody works together as one tourism industry. Then we have green and regenerative tourism focus. The other one is making Bhutan a year-round destination. It is a year-round destination. We just have to change the perceptions and narratives of why it has to be convinced as a year-round destination. And then the fourth one is spreading tourism equitably, equally across Bhutan. So that's the focus. So this master plan is very timely, aligned with the vision of GMC, and of course now perfectly fits with the 21st Economic Roadmap, giving the tourism industry and people and agencies who take part in tourism a clear path towards tourism, making sure that they align with high value regenerative tourism that was gifted in 1974 by His Majesty the Great Fourth. Yes, la. So tourism, it involves various stakeholders like hoteliers, travel agencies, and tour operators, among others. So how does the department make sure that you really communicate with them well and then address their challenge that they face at the ground level? Okay, it's an important question again. Tourism, you know, we say, rightly so, tourism is everybody's business. Every Bhutanese is a partner of tourism. Sometimes we say stakeholder, but we don't want to say stakeholder because as if it has a negative connotation. You know, stake means you have to have some lobbying or interest. So every Bhutanese is a partner of tourism. So it's a huge, beyond tour operators, guides, hoteliers, transport operators, it's beyond that. Every Bhutanese is a partner of tourism, you know. Everybody benefits directly or indirectly. Everybody has a say. Whether you're looking at tourists or not looking at tourists, you have a say because you have your behavior towards tourists, right? So it's important. So how do we communicate? There are a few things, of course, publications is one, but we've initiated something called, we just had this fourth Tashil Zumdu. We call it a Zumdu because online session where we do it every month, and we discuss a topic each, and this is where people can be anywhere in the world, sign up and they ask questions and discuss about tourism. So that's one way of communicating with tourism. One is like what we are doing now through BBS. We work with our media partners, social influencers of communicating through using them, you know, the influencers. We have a fantastic group of national influencers. We wish that we could work more. And then, of course, the other media group. So this is how we communicate. But something that we have initiated, coinciding with the celebration of Druk Thukse, 28th December last year, we started something called the Friends of Tourism program. The whole idea of Friends of Tourism program is we want to communicate to every Bhutanese that you are an important partner of tourism. You have a role. Whether you are employed in tourism or not, you have a role, because everybody has a role. You have benefited directly or indirectly. Indirectly, through STF. STF brings implications to funding, free healthcare, free education, peaceful roads. These are how they are benefited. So it's important. So that's why these are some of the initiatives that we're looking at to communicate to general public about the important role they play. The last question that I have for you is, you already mentioned about the star attraction. Yes. What are the new marketing strategies other than star attraction that you have to attract and then make Bhutan as a top travel destination in the global market? Yes, this is also a very important question. You know, our goal is to make Bhutan a very attractive, exciting destination to star attractions for the month or the dzongkhags, and working together with other agencies. The other aspect is, how do we get people to Bhutan? So that's very important. So one important is working with the private sector. So we go together events in other countries. We work through through programs like that, whether social media or collaborative approach. We get them to feature whatever is important in tourism in their websites, brochures. We get them to attend seminars, conduct seminars. So this is one way we do it. The other one is, you know, we organize Bhutan road shows. This is where in international cities and countries that are of interest to us, we invite our private sector, we do a presentation about Bhutan, then we get them to network with people there, the travel industry people, so that they can connect and bring more people here. That is one. The other ones, we work with international public relation agencies and sales representative agencies. Their job is to increase the attractiveness of Bhutan in the source and making sure that tour operators, international tour operators, media, they all promote and send people to Bhutan. So that's another way of working with them. Then we do invite press that are interest to us, like BBC Travel, who Erin Lewis, who wrote an article feature on her being one of the top 25 features. So we work press with influencers, key opinion leaders, who we invite them, and then when they are here, they have a big follower, right? So they think, "Oh, this person that I love, my idol has gone to Bhutan. I want to go to Bhutan," right? So we have marketing, things like that as well. Then we also have, we sign joint marketing activities. We work closely with our airlines because they play an important role. They, you know, explore new routes. They look for fixed departures. They look charter flights. So these are some of the marketing activities that we conduct to make sure that we just can't remain attractive. We just can't say Bhutan is such a beautiful country, come. We must go there and tell them why you must visit Bhutan. So that these are some of the things, among others, that the department does together with the private sector and other agencies. Don't forget that we have other government, non-government agencies that help us as partners of tourism, as friends of tourism. So this is how we make sure that it's communicated internationally. And also Bhutanese traveling out is also very important because they assume that you know everything about tourism. So that's why every Bhutanese, we must communicate to them as friends of tourism, that they understand and they make sure that they convince international friends to come to Bhutan. So these are some of the ways of how the department works in creating awareness and marketing Bhutan. Yes, thank you so much, sir, for sharing your insights and expertise today ལགས། We really appreciate your time today. With this, we come to the end of today's program. As Bhutan continues to position itself as a high-value, low-volume destination, remaining and maintaining a steady tourist arrival throughout the year still remains a challenge. With today's program, we learned that addressing these issues through strategic policies and innovative initiatives will surely ensure thriving and resilient tourism sector. Thank you for all the viewers watching from home. Until next time, stay safe and take care. Unlock a world of benefits with Drukair's upgraded frequent flyer program. We are thrilled to announce an exciting update to your Happiness Smiles loyalty program. As a part of our continuous commitment to enhancing your experience, we have upgraded to a brand new, more efficient loyalty system. What's changing? Membership number. Your existing membership number has been changed to a seven-digit number, for example, 1690271. To retrieve your new membership number, simply follow these steps. One, visit our website and log in using your old membership number or registered email. Two, enter your password and log in. Three, your new membership number will be displayed in your account. Use this number for all future transactions, or you can get your new membership number by clicking on Forgot Membership Number, and an email will be sent to your registered email with your new membership number. If you have forgotten your password, you can click on Forgot Password and follow the instructions to reset it. New feature, Nominees for Redemption. We are excited to introduce the nominee feature, which allows you to add up to four nominees to your account. While nominees cannot accrue miles, they will be eligible for redemption of award tickets and upgrades. Going forward, only individuals listed as your nominees will be eligible to use your miles for award tickets or airport upgrades. How to add nominees? One, log into your account on our website. Two, under My Family, select the nominee option. Three, fill in the required details and submit the request. Four, once processed on our end, your nominee list will be visible in your account. Should you have any questions or require assistance, please feel free to contact our Happiness Smiles team at the email address happiness@drukair.com.bt. Pursuant to Section 39 of Licensing Regulation for Solar Power Plant 2024, the Electricity Regulatory Authority notifies the general public that the office has received an application from the Department of Energy, Ministry of Energy and Natural Resources for the issuance of development, construction, generation, operation and maintenance license for 5 megawatt peak solar PV project located in Lusephu, Wangdiphodrang. Therefore, the office informs the general public that the Seifu Solar PV project's application is available for inspection within the limits of commercial confidentiality at ERA Secretariat during office hours with effect from 21st March 2025 till 21st April 2025, and invites directly affected parties and local authorities in areas affected by the project who object to granting the development, construction, generation and operation and maintenance license, whether on personal, environmental or other grounds, to lodge with the authority an objection within 21st April 2025. The Bhutan Broadcasting Service is pleased to announce vacancies for the post of one radio news editor, Tshangla. Interested candidates fulfilling the prescribed eligibility criteria may submit your applications along with the mandatory documents listed in TOR to the HR section within 30th of April 2025. For details, please log on to www.bbs.bt or call 322600 during office hours. The National Pension and Provident Fund notifies all members with unclaimed pension and provident fund benefits to claim them at the earliest. The list of members has been published on its official website. Therefore, the members or their legal nominees are requested to visit the NPPF office with the necessary documents to process their claims. Failure to claim the benefits will result in forfeiture. For further details, please visit nppf.org.bt or contact the designated focal person mentioned below. For civil category, contact Tashi Dema at 17536373. For armed forces category, contact Thinley Dorji at 17600832. And for private, please contact Dhan Kumar Ghale at 77369048. The Bhutan Broadcasting Service is pleased to re-announce the vacancies for one Human Resource Officer on contract and one Internal Auditor or Audit Manager on regular appointment. For Senior Human Resource Officer, applicants must hold a minimum of a bachelor's degree in human resources, business administration, or a related field. Additionally, candidates should have at least 8 years of progressive experience in HR in a similar role. For Internal Auditor or Audit Manager, applicants must have a bachelor's degree in accounting, finance, or a related field. Candidates should also have a minimum of 6 years of experience in finance, accounts, internal auditing, or other related areas. Interested candidates who meet the eligibility criteria are invited to submit their applications addressed to the CEO by 30th April 2025 before 5 p.m. For further details or to view the terms of reference, please call 02322600 during office hours or visit our website at www.bbs.bt. Applicants who have already applied before are requested to reapply with updated documents. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. Today, my dog made me happy. When I woke up early in the morning, my dog was by my side. He was trying to wake me up, so that made me happy. My butter chicken made me happy since after a long time it turned to the best and it was so yummy. The customer was so happy that it makes me happy. So in the morning, my wife cooked aloo dum and puri breakfast for me. So that's my favorite dish. And she also made me a cup of coffee. So that made me really happy. My cat is very playful, and every morning I play with her. That make me happy. Recently, I have composed my own songs, and it is released yesterday la. And I've gone in my social media, and I saw many viewers and likes and shares in my social account la. And that makes me really happy today la. Kuzuzangpo and welcome to the English news of the BBS with me, Yeshi Gyaltsuen. First, the headlines. Her Majesty Queen Mother Tshering-pem Wangchuck graces Golden Youth Award 2025 conclusion as Tenzin Yechenma Dorji wins. AI-powered TB mobile clinic screens over 400 people in 1 month. And Bhutan eyes win over Yemen in high-stakes AFC Asian Cup 2027 qualifier tomorrow. Now the details. Tenzin Yechenma Dorji, a student of Yangchenphug Higher Secondary School in Thimphu, has won the 17th Golden Youth Award 2025. She will receive a scholarship to continue her studies abroad. Her Majesty Queen Mother Tshering-pem Wangchuck and royal family members graced the closing ceremony yesterday. Their Royal Highnesses Princess Chimi Yangzom Wangchuck, Princess Kezang Choden Wangchuck, and Prince Ugyen Jigme Wangchuck also attended the ceremony. Speaking at the closing ceremony to the youths gathered, Her Majesty Queen Mother Tshering-pem Wangchuck said remembering their roots while recognizing that they are the future of the nation is important. Her Majesty highlighted the need for perseverance in difficult times and resilience to overcome challenges. After Her Majesty's address, it was the moment of truth. The winner is Tenzin Yangchenma Dorji from Yangchenphug Higher Secondary School. Following the week-long contest, 15-year-old Tenzin Yechenma Dorji, who is from Thimphu, was declared the winner of the 17th edition of the award. She said she has always dreamt of participating in the Golden Youth Award and winning it was the icing on the cake. I would like to pay my gratitude to His Majesty the Fourth Druk Gyalpo, for it is with His Majesty's vision that youth like myself are able to pursue such opportunities. I will also shoulder many responsibilities and make sure to fulfill those responsibilities and prove that I am worthy of this award, sir. Milan Sunwar from Sherabling Higher Secondary School in Trongsa is the first runner-up. I have made a lot of friends with their own talent, people that are greater than me, and I've got an opportunity to learn from them. And the most favorite part about my camp was the talent show, where each of us were allowed to show their own talent, express in their own ways and all. And the final thing that I would like to say was the overall experience of the camp, which was very best. The food was best, and even the YVIA mentors, the escort teachers, everyone was doing their best, and that really inspired us to do our best too. Starting this year, both the winner and the first runner-up will receive scholarships to study at the United World College Wales in the UK and the United World College Canada. Meanwhile, Kingel Wangchuk Dorji from Bhutan Football Federation Academy in Thimphu and Euphelma Menza from Gelephu Middle Secondary School in Sarpang were declared as second and third runners-up respectively. Each year, 80 students selected from 20 districts take part in the Golden Youth Award. The participants are assessed on academic competencies, extra co-curricular activities, innovation, talent, and communication skills. The Golden Youth Award Camp, which began in 2008, serves as a platform to inspire and empower young individuals. For Jamyang Lodey, Tashi Dekar, BBS News. The nearly 3-week-long Longchen Nyingthig Tsapi Wanglung ceremony administered by Namkhai Nyingpo Rinpoche in Gelephu concluded today. Tens of thousands of devotees received the Thangtong Tshewang from Namkhai Nyingpo Rinpoche. The empowerment and oral transmission were initiated for the success of His Majesty the King's visionary Gelephu Mindfulness City project and the well-being of all sentient beings. With economic development and rapid urbanization, wastewater management has become a growing challenge globally, according to the UN Water. In Bhutan, wastewater is polluting rivers, affecting both human health and ecosystems. During the Please Project Waste Symposium in Thimphu, researchers and experts presented innovative solutions to address waste pollution. From improper disposal of untreated wastewater from households, industries and businesses to dumping plastic waste, rivers and streams in the country are contaminated. According to researchers, wastewater from car washes is one of the major pollutants. They say car washes are mostly built near stream and without proper drainage or treatment facilities. Surface water pollution due to discharge of wastewater in Bhutan is a pressing issue, and then we can solve this issue through policies and practices. And likewise, if we embrace circular economy, like where we can recover energy, nutrients. The ecological risk that's associated to the wastewater being released into Thimphu River is very essential because it's concerning for human health and also for the ecology. And some of the solutions that could be implemented would be phytoremediation. The phytoremediation capability of plants is quite high, and if phytoremediation is implemented, then the plants can filter out these heavy metals through taking up the nutrients. They say the country could tap into wastewater circular economy, where wastewater is seen as a resource to generate clean energy and fertilize soil. Beside wastewater, Bhutan generates more than 170 metric tons of solid waste daily, equivalent to 170 garbage trucks, according to National Waste Inventory Survey 2019. To address the waste issues, the Waste Symposium conducted today hopes to turn researches on waste management into practical solutions, bringing changes in communities. We realized that there was not a lot of waste research done in Bhutan. And then we looked deeper and it turns out there's a lot of waste research that's already been done. So then we realized the problem is not the lack of waste research, but the lack of coordination, alignment between waste research and waste work. So we called this symposium together with the simple goal of connecting waste workers with waste researchers la, so that moving forward, whenever there's any work related to waste, it can be evidence-based. The Bhutan Ecological Society and the Plastic Free Rivers and Seas for South Asia, or PLEASE project, organized the symposium. Deki Lhazom for BBS News. The TB mobile clinic introduced in the country last month has made detecting tuberculosis easier. The van, equipped with modern technology, including artificial intelligence, has screened more than 400 individuals in Thimphu and Samtse so far. Among them, 80 were screened today while observing World Tuberculosis Day at the Royal Thimphu College in Thimphu. The theme of this year's World TB Day is "Yes, we can end TB, commit, invest, deliver," reminding that the disease is curable. The mobile van has not only made it easier for the public to test for tuberculosis infection without the need to visit hospitals, but it has also eased screening for the health officials. བད་ཀན་འདྲིལ་བཅོས་སྨན་བཅོས་ཁང་འདི་ནང་ལུ་ཏེ་དེང་སང་གི་ཏེ་འཕྲུལ་ཆས་འདི་ཚུ་ཡོད་ཟེར་ཞུ་ནི། The TB mobile clinic is equipped with modern technologies. Starting from X-rays is done using digitalized system. Additionally, the van is equipped with artificial intelligence to check for infections in the lungs without the need of a radiologist. ཏེ་དེ་སྦེ་གྲུབ་འབྲས་ཚུ་སྟོན་ཚུགས་ཟེར་ཞུ་ནི་ལགས། The van enables rapid detection and confirmation of TB cases. It is equipped with a digital X-ray system powered by AI, which automatically reads a chest X-ray for infections, and a GeneXpert system to confirm tuberculosis infection on a collected sputum sample. Artificial intelligence གི་reading འདི་ཏེ་ཀླད་ཀོར་དང་། If the AI reading is above 0.4, it indicates an abnormality in the lungs. So we collect the sputum samples of the clients and examine in the GeneXpert system. The client is referred for further medical treatment if we diagnose the test as positive. ང་བཅས་ཀྱིས་མི་ངོམ་འདི་དེ་འཕྲོ་ལས་ཏེ་སྨན་བཅོས་ཀྱི་ཞབས་ཏོག་གི་རིམ་པ་ནང་ཏེ་སོང་ཟེར་ཞུ་ནི་ལགས། Additional features of the TB mobile clinic include a biosafety system for sample processing and an ultraviolet system for infection control. The van will enhance detection, contact tracing, and TB screening among high-risk and vulnerable population. The vehicle, costing more than 300,000 US dollars, was procured through the United Nations Development Programme with funding from the Global Fund under the COVID-19 Response Mechanism Grant. For Kezang Chophel, this is Samten Dolkar, BBS News. The Education and Skills Development Ministry plans to expand the Technical Training Institute Samthang in Wangdue Phodrang. It is to increase the employability of youth and transform the technical and vocational education and training, or TVET system, in the country. The expansion project includes construction of additional infrastructure. The new facilities will help ease the accommodation shortage, enabling the enrollment of more trainees in the future as the institute prepares to introduce new courses soon. The Salan Tendre for the construction of new infrastructure was held today. New facilities proposed for construction include a creative art block, a dining hall, site development, internal road, water and sewer network, and renovation of warden and matron quarters, spanning more than 11 acres of land. There will be five courses under the creative arts section, such as hair and beauty therapy, sound technician, movie making, light technician, and electric vehicle technician. These new courses are expected to enhance the employment opportunities for youth. According to the management of the institute, hair and beauty therapy training was introduced last year, but the trainees have been facing accommodation shortage. This issue is expected to be eased once the infrastructure development project completes. Particularly, we are focusing on two infrastructure at the moment. One is the dining hall, because we don't have adequate dining hall for the students. The second one is the creative art building, where we will have five new courses. For example, hair and beauty, we have already started last year, but then we are conducting this training in the old infrastructures, and which does not really is conducive for conducting this health and beauty course. Through the expansive project, the institute plans to go inclusive by enrolling children and youth with disabilities from special education needs or SEN schools and TVET institutions, along with their instructors and teachers. The project will make a unique contribution to strengthening infrastructure as well as inclusive education and skills development by engaging private training providers, civil society organizations, and local communities by introducing digital fabrication technologies to produce assistive devices for children with disabilities. The expansion project is part of efforts to reform TVET through strategic plans such as skills development, industry partnership, private sector engagement, and capacity strengthening. Samthang Technical Training Institute has 13 courses, excluding the five new courses expected to be introduced soon. Likewise, the institute currently has around 300 students and plans to enroll over 2,000 trainees after the completion of the construction project. The Asian Development Bank is funding the project worth 32 million US dollars. The project is scheduled for completion by 2027. For Changa Dorji in Wangdue Phodrang, Karma Samten Wangda, BBS News. Bhutan has committed 750 million ngultrum over the next decade to protect its tiger population and strengthen conservation efforts. Under the Tiger Action Plan 2024-2033, launched last year, initiatives such as anti-poaching patrols, habitat preservation, and community awareness programs are being implemented. Last year, over 46 million ngultrum was allocated. Following the expiry of the 2018-2023 action plan, the new action plan adopts a holistic strategy. It focuses on strengthening anti-poaching patrols, habitat conservation, community awareness programs, and scientific research to support the country's tiger population. Officials from the Nature Conservation Division say this plan aligns with Bhutan's commitment to biodiversity protection under the country's Gross National Happiness philosophy. From the 46 million ngultrum allocated last year, various activities such as awareness programs, training, and the implementation of the Spatial Monitoring and Reporting Tool or SMART patrolling system were carried out. Further, more than 240 forestry officials have received training in wildlife crime investigation, while 24 field offices have enhanced their anti-poaching capabilities through improved patrolling and intelligence-led operations. While conservation efforts are underway, officials say human-tiger conflict remains a significant challenge. Last year alone, nearly 70 domestic animals were reported killed by tigers. While the department has introduced measures such as compensation schemes and electric fencing to mitigate losses, officials say balancing wildlife protection and community livelihoods remains a major concern. Looking ahead, the conservation plan for this year includes expanding SMART patrols, increasing infrastructure support for anti-poaching, and integrating more tiger sites under the Conservation Assured Tiger Standards or CATS. It is a global accreditation scheme that sets minimum standards for effective management of tiger conservation areas, encouraging countries to improve management practices and contribute to increasing tiger populations. Bhutan saw a significant rise in its tiger population from 103 in 2015 to 131 in 2022. Tigers hold immense ecological and cultural significance in the country. As apex predators, they play a crucial role in maintaining the balance of forest ecosystems by regulating prey populations. Their presence is also deeply rooted in Bhutanese spiritual beliefs, with tigers being revered in local folklore and religious traditions. For Kinley Bidha, Deki Lhazom for BBS News. In sports news, Bhutan is set to kick off the third and final round of the AFC Asian Cup 2027 qualifiers. The Dragon Boys will take on Yemen in their opening match at 6 p.m. tomorrow at the Changlimithang Stadium. Competing in Group B, Bhutan will also face Brunei and Lebanon in this crucial stage of the tournament. Both teams completed their official training session for the qualifiers today at the Changlimithang Stadium. The qualifiers will be played in a home and away league format, which will run from March this year to March next year. Bhutan is ranked 24 places below Yemen at 182nd in the FIFA standings. During the pre-match press conference this morning, the head coaches and captains shared their expectations and strategies for the tournament. Opponent is individually very high level than our team's individual. But football is team sports. So basically we training as a group every time. So basic, we fight by the group. Then finally, when get the goal, when defense time, individually, of course, important. For this game, and the atmosphere is positive and motivated, and we are ready for tomorrow match. The Yemen may be experienced, but we have passion. And football is not just about skill, it's about teamwork and discipline. The Liga in Yemen is not working. That's why every time I prepare a camp in Yemen for local players, and after we call all professional players. We have many professional players who plays in Iraq, in Bahrain, in Saudi, in Oman. This important means everything to us, not just the team, but also the whole nation of Yemen. They are waiting for us to give good results, and as a team as well, we want to make them happy as much as we can. So yeah, it was very important. And for the other things that I want to speak about as well, I'm confident, we are confident, but we're prepared as well. We've been working very hard. Bhutan is in Group B alongside Lebanon, Yemen and Brunei. Next, Bhutan will travel to Brunei to face the Southeast Asian nation on June 10. The Dragon Boys will then play Lebanon home and away in October. In November, Bhutan will be on the road for the second leg against Yemen before concluding the qualifiers against Brunei at Changlimithang on March 31st next year. The group winners from each of the six groups in the qualifiers will advance to the 19th edition of the AFC Asian Cup. 18 teams have already secured their spots in the final tournament as group winners and runners-up from the second round. The quadrennial International Men's Football Championship will take place in Saudi Arabia from January 7 to February 5, 2027. For Karma Wangdi, Sonam Pem for BBS News. A reminder of the headlines. Her Majesty Queen Mother Tshering Pem Wangchuck graces Golden Youth Award 2025 conclusion as Tenzin Yangchenma Dorji wins. AI-powered TB mobile clinic screens over 400 people in 1 month. And Bhutan eyes win over Yemen in high-stakes AFC Asian Cup 2027 qualifier tomorrow. In the weather forecast from the NCHM, partly to mostly cloudy weather is expected over the country during the next 3 days. Thunderstorms and gusty winds are likely over isolated places of the country during the same period. Well, that is all from the newsroom. You can catch all our stories on our website and social media platforms. Thank you for watching. Take care. Unlock a world of benefits with Drukair's upgraded frequent flyer program. We are thrilled to announce an exciting update to your happiness, smiles, loyalty program. As a part of our continuous commitment to enhancing your experience, we have upgraded to a brand new, more efficient loyalty system. What's changing? Membership number. Your existing membership number has been changed to a 7-digit number, for example, 1690271. To retrieve your new membership number, simply follow these steps. 1. Visit our website and log in using your old membership number or registered email. 2. Enter your password and log in. 3. Your new membership number will be displayed in your account. Use this number for all future transactions, or you can get your new membership number by clicking on Forgot Membership Number, and an email will be sent to your registered email with your new membership number. If you have forgotten your password, you can click on Forgot Password and follow the instructions to reset it. New feature, Nominees for Redemption. We are excited to introduce the nominee feature, which allows you to add up to four nominees to your account. While nominees cannot accrue miles, they will be eligible for redemption of award tickets and upgrades. Going forward, only individuals listed as your nominees will be eligible to use your miles for award tickets or airport upgrades. How to add nominees? 1. Log into your account on our website. 2. Under My Family, select the nominee option. 3. Fill in the required details and submit the request. 4. Once processed on our end, your nominee list will be visible in your account. Should you have any questions or require assistance, please feel free to contact our Happiness Miles team at the email address happiness@drukair.com.bt. Pursuant to Section 39 of Licensing Regulation for Solar Power Plant 2024, the Electricity Regulatory Authority notifies the general public that the office has received an application from the Department of Energy, Ministry of Energy and Natural Resources for the issuance of development, construction, generation, operation and maintenance license for 5 megawatt peak solar PV project located in Seifu, Wangdue Phodrang. Therefore, the office informs the general public that the Seifu Solar PV project's application is available for inspection within the limits of commercial confidentiality at ERA Secretariat during office hours with effect from 21st March 2025 till 21st April 2025, and invites directly affected parties and local authorities in areas affected by the project who object to granting the development, construction, generation and operation and maintenance license, whether on personal, environmental or other grounds, to lodge with the authority an objection within 21st April 2025. The Bhutan Broadcasting Service is pleased to announce vacancies for the post of one radio news editor, Tshangla. Interested candidates fulfilling the prescribed eligibility criteria may submit your applications along with the mandatory documents listed in TOR to the HR section within 30th of April 2025. For details, please log on to www.bbs.bt or call 322600 during office hours. The National Pension and Provident Fund notifies all members with unclaimed pension and provident fund benefits to claim them at the earliest. The list of members has been published on its official website. Therefore, the members or their legal nominees are requested to visit the NPPF office with the necessary documents to process their claims. Failure to claim the benefits will result in forfeiture. For further details, please visit nppf.org.bt or contact the designated focal person mentioned below. For civil category, contact Tashi Dema at 17536373. For armed forces category, contact Thinley Dorji at 17600832. And for private, please contact Dhan Kumar Ghale at 77369048. The Bhutan Broadcasting Service is pleased to re-announce the vacancies for one Human Resource Officer on contract and one Internal Auditor or Audit Manager on regular appointment. For Senior Human Resource Officer, applicants must hold a minimum of a bachelor's degree in human resources, business administration, or a related field. Additionally, candidates should have at least 8 years of progressive experience in HR in a similar role. For Internal Auditor or Audit Manager, applicants must have a bachelor's degree in accounting, finance, or a related field. Candidates should also have a minimum of 6 years of experience in finance, accounts, internal auditing, or other related areas. Interested candidates who meet the eligibility criteria are invited to submit their applications addressed to the CEO by 30th April 2025 before 5 p.m. For further details or to view the terms of reference, please call 02 322600 during office hours or visit our website at www.bbs.bt. Applicants who have already applied before are requested to reapply with updated documents. Kuzuzangpo and warm welcome. This is Sonam Yuden, host for your today's program. Tourism plays a crucial role in Bhutan's economy. Why? Because it contributes significantly to revenue generation, job creation, and sustainable development. Beyond its economic impact, tourism serves as a platform for cultural exchange, promoting Bhutan's unique heritage and traditions to the world. To gain deeper insights into the tourism sector in our country, today we have Damchoe Rinzin, the Director of the Department of Tourism. Thank you so much for joining us, sir. So before I ask you the question, I would like to ask you to introduce yourself first, la. Thank you, Sonam. Firstly, I would like to thank the Bhutan Broadcasting Service for organizing a program like this. BBS is a very, very important partner for tourism because it helps create awareness about tourism. Just like you began at how important tourism is, it's important for people to understand the importance of tourism because tourism is everybody's business. Tourism is a strategic national asset, and every Bhutanese is a partner of tourism. So that's why it's important that we have a program like this. My name is Damchoe, again, like you mentioned earlier. My name is Damchoe, and I am the Director for Department of Tourism. And it's a pleasure to be talking to you today. So let us start with the question now. During the last Meet the Press session, the government announced its aim to have an annual target of 300 tourists arrived in the country by 2026. So do you think that it is possible, considering Bhutan's infrastructure and workforce? And what are some of the measures that are in place to attract more tourists while also ensuring that there is sustainability? Okay. Thank you for the question, Sonam. It's for the department and the ministry. It's a great opportunity that the government has given this ambitious target of 300,000, and which we are trying to achieve by end of next year. For the interest of the industry in Bhutan, the department will always try its best to achieve this number as soon as possible, including this year. But next year, we certainly hope that we'll include 300,000 tourists. This is very important, like you mentioned about economic, employment, and sustainable impacts that it brings. It has much more impact that tourism can bring. It has the soft power. It has the intangible impact that it brings. So it's very important for Bhutan that tourism, it's vibrant. So we will do our best in getting 300,000, and we feel that 300,000 is achievable by next year. And if you are asking me about whether we have enough infrastructure, resources, in terms of hotels, in terms of guides, in terms of transport, in terms of tour operators, we have enough. In fact, we can even do more than 300,000 at the moment. So we are ready. And of course, we all know that Bhutan is a very exciting, beautiful country, and it has not been explored. Most part of Bhutan has not been explored. So there is a huge opportunity, and 300,000 will not be a big number for us. ལགས་ལགས། I think our viewers would also love to know what are some of the measures or plans. I must firstly acknowledge that our private sector is very important for us. The things that they do, the department must support. And this is one of the key areas of how we can bring in 300,000. So that's very important. Now, in terms of the plans and activities that the department is working on is, I want to share something called the star attraction, star attraction, or sometimes people refer it as a hero attraction. So we want to have one star attraction for every Dzongkhag, so that when you talk about Dagana, then there'll be one star attraction for Dagana. You can talk about Gasa, one star attraction for Gasa. For example, Gasa, you can say the Gasa Tshochu or the Royal Highland Festival. You can say Paro Taktsang for Paro. So we want to have one star attraction as soon as possible, so that when tourists ask, "What do I do when I go to Samdrup Jongkhar?" then you have a star attraction to start with. Because the challenge just now is it's difficult for people to say, "Oh, what can you do in Samdrup Jongkhar? What can you do in Pema Gatshel? What can you do in Sarpang, Tsirang, Paro, Thimphu?" So we want to just get this into people's mind that these are there across Bhutan to make it more attractive. Similarly, we want to have one star attraction for every month. We want to make Bhutan a year-round destination. Honorable Prime Minister, in numerous occasions, beautifully described how every season is so beautiful. That's why it's important that every Bhutanese puts that in your mind, saying every season is beautiful, because it is beautiful. I like summer, lush green, winter clear skies, golden autumn, flowery spring. You know, we have this. This is on our advantage, and we request everybody to not say Bhutan is a seasonal destination. So we are looking at this star attraction to make Bhutan very attractive. If you make Bhutan an attractive destination, the demand is there. The demand is already there. We are blessed by the golden gift of high value, low volume tourism. It was how it was started in 1974. And at the core of this is regenerative tourism. You know, regenerative. Through tourism, you make the lives of Bhutanese better. Through tourism, you make the economic sector better. Through tourism, you make culture better, environment better. So we have this already a brand evolved out of this high value, low volume tourism, a sustainable brand, high value brand, a country that has legendary monarchs, a country that's championing environment preservation and conservation. So we already have this brand. So the opportunity is huge for us, and we just have to get it right. And we can do it together with the private sector, with the other agency partners, whether it's NGOs, government agencies. So this is doable for us. ལགས་ལགས་ལགས། So on his first day, the Prime Minister issued executive orders and also directives to various ministries. And several directives were also related to tourism. Yes. So what are the current progress of these directives and how far has the work advanced ལགས? Okay. Yes, I think there were three directives for tourism. One was to develop an action plan to achieve 300,000, which we already did and it's being operationalized at the moment. This action plan has about five themes. One is policy related, regulations related. The other one is marketing. Then there is rules. There's seamless services. So and then payment gateways. You know, things that would really make it easier for a tourist to come and visit Bhutan. So that's already being done. One of the areas that also we were looking at is making sure that, you know, we have easy flow of tourists. So how can we make it easier for tourists to find Bhutan online, book services online when they are here, the payment gateway systems, because we want them to spend more money. So these are all being a part of the action plan, 300,000 action plan is being operationalized at the moment. The other one is to assess the 24 hours ST waiver for the border towns, which also we did it. We looked at different scenarios and maintained status quo. So 24 hours waiver for SDF to staying within the first designated immigration checkpoint. Then also, of course, looking at other areas like spreading tourism in other parts of the country. So it's very much on track in terms of the executive orders being issued to the tourism industry. And I want to reiterate again that it is such a great opportunity for tourism industry that there's so much focus from the government. HPM, the Honorable Prime Minister, is leading himself of tourism. He has been repeatedly saying that tourism is a key industry for, so for the tourism industry, for the department, for the ministry, it is a great opportunity. And it's the perfect opportunity because the country is looking to have GMC. GMC is such an important thing for us. Tourism must align with the vision of GMC, and that is why it's a very crucial for us, and also a very exciting opportunity for tourism. Yes, la. So to address the long-standing challenges of seasonality, the government last year introduced subsidized airfare for the international tourists, right? Yes. So how has this initiative contributed towards an increase of tourist arrival last winter and this spring, la? Okay. This was started December last year, so it's been only 2 months, and the number is, of course, there is positive impact to it, and we are grateful to the government for giving this support, because more numbers, the government may lose a bit by giving us airfare subsidy, but what happens, what is the positive impact when more number of people come here? Then the hotels are benefited, the restaurants are benefited, the handicraft shops are benefited, farmers are benefited, shops are benefited. So there is huge chain of beneficiaries when number comes in. So it's important that through such measures, tourists are made to come and visit Bhutan. So it has a positive impact, which has been 2 months, but we are looking for very good impact for that. So it's good to hear that it is making a positive impact. But the biggest concern that we have right now when it comes to tourism sector is how the tourists and the visitors are more concentrated in western parts of the country, right? Yes. Where a lot of visitors do not necessarily go, and then there is a less tourist flow in the eastern and south region in the country. Yes, yes. So why do you think there has been a little success when it comes to diversifying tourist flow in that area? And what is the department doing to make sure that there is a balanced tourist flow across the country, la? Okay, that's also a very important question. I think the accessibility has been a key issue. International tourists could not enter and exit from eastern Bhutan, from Samdrup Jongkhar. We only opened last year. So that will be one of the good important propellers of, you know, tourists going to eastern and also ultimately southern and central Bhutan. At the moment, before that, tourists had to come to Paro, they fly, and sometimes the domestic airfare is interrupted by the weather conditions, as we all know. So they had no option but to drive and come back. Now they can, you know, people have come to, we have an opportunity for people who have come and visited western Bhutan, like Paro, Thimphu, and tell them, "Go to eastern Bhutan." Now you can enter from Samdrup Jongkhar, do the eastern part, central part, and go back from, exit from Samdrup Jongkhar. That is going to be a huge thing. And we'll still continue to have this domestic access. And with Gelephu Airport coming 2029, it's going to be a big game changer, because when you enter Gelephu, it spreads central, western and eastern. So that's going to be a huge game changer. So in preparation to this, the department is working in making these places very attractive. We have a GEF ecotourism project in five dzongkhags, Trashiyangtse, Mongar, Lhuentse, Trashigang and Zhemgang. So especially these four eastern dzongkhag will have all this environmental biodiversity programs. The exciting upcoming Rhododendron Week is going to happen next month, 3rd to 9th. We have the Black-necked Crane Farewell Festival in Trashiyangtse. We have Khardung La Tragopan races and bird watching sites being developed. So there are numerous activities being initiated, and it wasn't like we didn't initiate something like that in the past, but it didn't happen because the accessibility was a big issue. But now with Samdrup Jongkhar opening and soon Gelephu, of course, you know, huge impact for Bhutan. So that will really address the the spread of tourism. And we have in the department, we are making sure that we work on certain interventions to increase certain percentage of tourists going to other parts of the country, so that extra attraction concept was one. But we also have other activities like the marathons, you know, river rafting, bird watching, textile tours, all being lined up. Some are already taking place. So these will all play an important role of, you know, attracting tourists in other places. One of the last thing I want to mention is the department initiated a local guide certification program for Samdrup Jongkhar, Gelephu, and soon it will be in Trashigang. So these areas will have these local guides who play an important role. Guides play a very important role in the experience of tourists. So we have initiated this in eastern Bhutan, southern Bhutan, and of course in Trashigang as well, sorry, part of eastern Bhutan. So these are all interventions in preparation to spreading tourism across Bhutan. ལགས་ལགས། You mentioned just now about how now you are also initiating the local guide certification, yes, right? So how do you think it will help boost tourism in that area? It will boost, it'll certainly have a positive impact. At the moment, the challenge is the limited number that we had previously. Now it's increasing as we couldn't get a good service provider to go with them. Now with this certification program, they have this exciting group of people who are excited to take tourists around. There's a youth, class 12 passed youth, who are very passionate, who are driven to really showcase their own communities. So this is going to have a good impact in terms of bringing impact to the tourism industry there. ལགས་ལགས། So we are embracing now the digital transformation. The whole world is embracing it. So how is the department making use of it, where you are enhancing seamless booking and payment systems and also looking into, you know, using social media and online campaigns to attract more visitors? Yes. We have used social media for a long time now. Our social media team is doing a very great job in terms of putting content from across Bhutan regularly on other parts that are not seen, you know, southern, central, northern, eastern. So we try and focus more on this because now I think Western has had enough attention. So we, through social media, we're also doing that. Then we developed a tourism app. The first phase is complete. It's called the Tourism Bhutan app. You're welcome to download. And there it has got information. But our goal is we're into second phase, and this is being developed with support from GovTech. The ultimate goal of this app is a one window for tourists. That caters to all needs of tourists. So that tourist, once he or she downloads the app, they can transfer their money. It can be used as GoBob, like the Bank of Bhutan GoBob or any other payment. They can transfer their money and use seamlessly when they purchase things like that. Because at the moment, we have still some issues of POS, some tourists not being able to purchase through their international cards or payment mode. So this mobile app is going to be, it can also feature service providers. Tourists can connect, and there will be a lot of things we can do. So we are using that mobile application, and also we are also working with partners like RMA, banks on, and then of course we have this DoMCIIP, Department of Intellectual Properties and Creative and Intellectual Property, who is really looking at creative sector. They're doing a study, of course, on what is the challenges that they have as a service provider, as a sellers in terms of using POS. So we're working with all these stakeholders, and I think it's good that we have a big ministry that's economic driven, so we can, you know, it's very easy for us to work together. So that is being also worked out because it's important for tourists to have opportunities to buy and make it seamless, as you said, like you said, of purchasing it. So these are all being put in place to make sure that we get the benefit out of tourism and tourists have a seamless stay in Bhutan. Yes, sir. So in the last Meet the Press session, we reporters had the opportunity to interact with the ministers, right? So the Prime Minister mentioned and emphasized that there is a need to change the foreigners' perception of Bhutan being too expensive and unwelcoming to tourists. So how does the department view this statement, and do you think that there is really a need to change the foreigners' perception towards our country? Yes, I agree, there's a need to changing his perception. And I must also add that this works both ways, you know, negative as well as positive. Negative because then it deters people coming to Bhutan. They think that, "Oh, it's so difficult to get to Bhutan, might as well go somewhere else." It's positive because then people, you know, as human beings, we want to do something we can't do. We want to get something that we can't get. So there is this urge that's being put in people, interest that's put in people because it's so difficult to get into Bhutan, because they think that you can't make it to Bhutan, they want to go. You know, there's a brand created. So that way it's positive. But I agree with His Excellency Honorable Prime Minister that there's a lot to be done in terms of creating this awareness, because if they know that Bhutan welcomes responsible, mindful, conscious traveler, and it's not as bad as what they think, then we can have more people looking at Bhutan and planning and visiting Bhutan. So that's why it's important that we create this awareness that, and in all our presentations, in all our engagement, we always have a slide saying that it is easy to come to Bhutan, visa's easy. If you're looking to travel to Bhutan, you get in touch with a tour operator, or you can do your own visa, but you must use the service of a tour operator if you're looking to conduct a tour, or you can book a hotel directly as well. You can get in touch with a guide if you need a guiding services. So these information will have to be communicated to tourists very clearly. This way we are working through our social media, our international partners, our tour operator friends, hoteliers. So this is important that we do a concerted effort, and through a master plan that we just launched on 21st February, coinciding with His Majesty's birthday. So can you tell me a little more about the master plan that was recently launched? Okay. On what are the plans ahead? Okay, thank you. What's really going to happen? Thank you, Sonam. This is the master plan that we launched, and you get a soft copy on our website, bhutan.travel. And we really urge people, especially who have interest in tourism, to have a read, because our master plan, tourism must align with the vision of GMC, Gelephu Mindfulness City, economic, IT, business. We must align, and keeping in mind our high value regenerative. And that's why the subtitle is Leveraging Regenerative Tourism for Comprehensive National Development. So we must align. And that's why it's important that our partners refer this master plan. It's a master plan for tourism industry, and with one vision for tourism industry. So it's very important. And we are very good, we are very happy that it's also aligned with the 21st Economic Roadmap launched on the same day. And tourism is one of the three key sectors. So it also aligns with the five focus areas of the 21st Economic Roadmap. We have four pillars in the master plan. To briefly say, is one of the pillars is how to have a collaborative Bhutan, wholesome Bhutan approach, where everybody works together as one tourism industry. Then we have green and regenerative tourism focus. The other one is making Bhutan a year-round destination. It is a year-round destination. We just have to change the perceptions and narratives of why it has to be convinced as a year-round destination. And then the fourth one is spreading tourism equitably, equally across Bhutan. So that's the focus. So this master plan is very timely, aligned with the vision of GMC, and of course now perfectly fits with the 21st Economic Roadmap, giving the tourism industry and people and agencies who take part in tourism a clear path towards tourism, making sure that they align with high value regenerative tourism that was gifted in 1974 by His Majesty the Great Fourth. ལགས་སོ། So tourism, it involves various stakeholders like hoteliers, yes, travel, yes, agencies, and tour operators, among, yes, others. So how does the department make sure that you really communicate with them well and then address their challenge that they face at the ground level? Okay, it's an important question again. Tourism, you know, we say, rightly so, tourism is everybody's business. Every Bhutanese is a partner of tourism. Sometimes we say stakeholder, but we don't want to say stakeholder because as if it has a negative connotation. You know, stake means you have to have some lobbying or interest. So every Bhutanese is a partner of tourism. So it's a huge, beyond tour operators, guides, hoteliers, transport operators. It's beyond that. Every Bhutanese is a partner of tourism. You know, everybody benefits directly or indirectly. Everybody has a say. Whether you're looking at tourists or not looking at tourists, you have a say because you have your behavior towards tourists, right? So it's important. So how do we communicate? There are a few things, of course, publications is one, but we've initiated something called, we just had this fourth Tashil Zumdu. We call it a Zumdu because online session where we do it every month, and we discuss a topic each, and this is where people can be anywhere in the world, sign up and they ask questions and discuss about tourism. So that's one way of communicating with tourism. One is like what we are doing now through BBS. We work with our media partners, social influencers of communicating through using them, you know, the influencers. We have a fantastic group of national influencers. We wish that we could work more. And then, of course, the other media group. So this is how we communicate. But something that we have initiated, coinciding with the celebration of Druk Thukse, 28 December last year, we started something called the Friends of Tourism program. The whole idea of Friends of Tourism program is we want to communicate to every Bhutanese that you are an important partner of tourism. You have a role. Whether you are employed in tourism or not, you have a role, because everybody has a role. You have benefited directly or indirectly. Indirectly, through STF. STF brings implications to funding free healthcare, free education, peaceful roads. These are how they are benefited. So it's important. So that's why these are some of the initiatives that we're looking at to communicate to general public about the important role they play. The last question that I have for you is, you already mentioned about the star attraction. Yes. What are the new marketing strategies other than star attraction that you have, okay, to attract and then make Bhutan as a top travel destination, yes, in the global, yes, market? Yes, this is also a very important question. You know, our goal is to make Bhutan a very attractive, exciting destination through star attractions for the month or Dzongkhags and working together with other agencies. The other aspect is how do we get people to Bhutan? So that's very important. So one important is working with the private sector. So we go together events in other countries. We work through programs like that with the social media or collaborative approach. We get them to feature whatever is important in tourism in their websites, brochures. We get them to attend seminars, conduct seminars. So this is one way to do it. The other one is, you know, we organize Bhutan roadshows. This is where in international cities and countries that are of interest to us, we invite our private sector, we do a presentation about Bhutan, then we get them to network with people there, the travel industry people, so that they can connect and bring more people here. That is one. The other ones, we work with international public relation agencies and sales representative agencies. Their job is to increase the attractiveness of Bhutan in the source and making sure that tour operators, international tour operators, media, they all promote and send people to Bhutan. So that's another way of working with them. Then we do invite press that are interest to us, like BBC Travel, who Erin Lewis, who wrote an article feature on her being one of the top 25 features. So we work press with influencers, key opinion leaders, who we invite them, and then when they are here, they have a big follower, right? So they think, "Oh, this person that I love, my idol has gone to Bhutan. I want to go to Bhutan," right? So we have marketing, things like that as well. Then we also have, we sign joint marketing activities. We work closely with our airlines because they play an important role. They, you know, explore new routes, they look for fixed departures, they look charter flights. So these are some of the marketing activities that we conduct to make sure that we just can't remain attractive. We just can't say Bhutan is such a beautiful country, come. We must go there and tell them why you must visit Bhutan. So these are some of the things, among others, that the department does together with the private sector and other agencies. Don't forget that we have other government, non-government agencies that help us as partners of tourism, as friends of tourism. So this is how we make sure that it's communicated internationally. And also Bhutanese traveling out is also very important because they assume that you know everything about tourism. So that's why every Bhutanese, we must communicate to them as friends of tourism, that they understand and they make sure that they convince international friends to come to Bhutan. So these are some of the ways of how the department works in creating awareness and marketing Bhutan. Yes, thank you so much, sir, for sharing your insights and expertise today la. We really appreciate your time today. With this, we come to the end of today's program. As Bhutan continues to position itself as a high-value, low-volume destination, remaining and maintaining a steady tourist arrival throughout the year still remains a challenge. With today's program, we learned that addressing these issues through strategic policies and innovative initiatives will surely ensure thriving and resilient tourism sector. Thank you for all the viewers watching from home. Until next time, stay safe and take care. Unlock a world of benefits with Drukair's upgraded frequent flyer program. We are thrilled to announce an exciting update to your Happiness Smiles loyalty program. As a part of our continuous commitment to enhancing your experience, we have upgraded to a brand new, more efficient loyalty system. What's changing? Membership number. Your existing membership number has been changed to a seven-digit number, for example, 1690271. To retrieve your new membership number, simply follow these steps. One, visit our website and log in using your old membership number or registered email. Two, enter your password and log in. Three, your new membership number will be displayed in your account. Use this number for all future transactions, or you can get your new membership number by clicking on Forgot Membership Number, and an email will be sent to your registered email with your new membership number. If you have forgotten your password, you can click on Forgot Password and follow the instructions to reset it. New feature, Nominees for Redemption. We are excited to introduce the nominee feature, which allows you to add up to four nominees to your account. While nominees cannot accrue miles, they will be eligible for redemption of award tickets and upgrades. Going forward, only individuals listed as your nominees will be eligible to use your miles for award tickets or airport upgrades. How to add nominees? 1. Log into your account on our website. 2. Under My Family, select the nominee option. 3. Fill in the required details and submit the request. 4. Once processed on our end, your nominee list will be visible in your account. Should you have any questions or require assistance, please feel free to contact our Happiness Miles team at the email address happiness@drukair.com.bt. Pursuant to Section 39 of Licensing Regulation for Solar Power Plant 2024, the Electricity Regulatory Authority notifies the general public that the office has received an application from the Department of Energy, Ministry of Energy and Natural Resources for the issuance of development, construction, generation, operation and maintenance license for 5 megawatt peak solar PV project located in Seifu, Wangdue Phodrang. Therefore, the office informs the general public that the Seifu Solar PV project's application is available for inspection within the limits of commercial confidentiality at ERA Secretariat during office hours with effect from 21st March 2025 till 21st April 2025, and invites directly affected parties and local authorities in areas affected by the project who object to granting the development, construction, generation and operation and maintenance license, whether on personal, environmental or other grounds, to lodge with the authority an objection within 21st April 2025. The Bhutan Broadcasting Service is pleased to announce vacancies for the post of one radio news editor, Tshangla. Interested candidates fulfilling the prescribed eligibility criteria may submit your applications along with the mandatory documents listed in TOR to the HR section within 30th of April 2025. For details, please log on to www.bbs.bt or call 322600 during office hours. The National Pension and Provident Fund notifies all members with unclaimed pension and provident fund benefits to claim them at the earliest. The list of members has been published on its official website. Therefore, the members or their legal nominees are requested to visit the NPPF office with the necessary documents to process their claims. Failure to claim the benefits will result in forfeiture. For further details, please visit nppf.org.bt or contact the designated focal person mentioned below. For civil category, contact Tashi Dema at 17536373. For armed forces category, contact Thinley Dorji at 17600832. And for private, please contact Dhan Kumar Ghale at 77369048. The Bhutan Broadcasting Service is pleased to re-announce the vacancies for one Human Resource Officer on contract and one Internal Auditor or Audit Manager on regular appointment. For Senior Human Resource Officer, applicants must hold a minimum of a bachelor's degree in human resources, business administration, or a related field. Additionally, candidates should have at least 8 years of progressive experience in HR in a similar role. For Internal Auditor or Audit Manager, applicants must have a bachelor's degree in accounting, finance, or a related field. Candidates should also have a minimum of 6 years of experience in finance, accounts, internal auditing, or other related areas. Interested candidates who meet the eligibility criteria are invited to submit their applications addressed to the CEO by 30th April 2025 before 5 p.m. For further details or to view the terms of reference, please call 02322600 during office hours or visit our website at www.bbs.bt. Applicants who have already applied before are requested to reapply with updated documents. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan.